པའི་རྒྱལ་ཁབ་ནང་། ཏེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ད་རིས་གཟའ་ཟླཝ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ཏེ་ལས་རིམ་ཕུལ་མི་ག་ར་གི་ཁ་ཐུག་ལས་དང་པ་ར་ཁྱེད་ལུ་དཔལ་འབྱོར་གྱི་སྐུ་གཟུགས་བཟང་པོ། ཏེ་ལས་རིམ་ཚུ་གི་གྲས་ལས་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་དེ་གི་ཤུལ་ལུ་ཏེ་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཏེ་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། ཐིམ་ཕུག་གི་ཁྲིམས་སྲུང་སྨྱུག་རྫས་ལྟ་རྟོག་སྡེ་ཚན་གྱིས་གཟའ་ཕུརཔ་གི་ཚེ་ཐིམ་ཕུག་ཡུལ་ཚོའི་སྤང་ལས་སྐྱེས་ལོ་26་ལས་29་གི་བར་ན་འབད་མི་ཏེ་སྨྱུག་རྫས་ནག་ཚོང་འཐབ་ཡོད་པའི་དོགས་པ་ཡོད་མི་ཕོ་སྐྱེས་གཉིས་དང་ཨམ་སྲུ་གཅིག་བཟུང་ནུག། ཏེ་ཁྲིམས་སྲུང་སྡེ་ཚན་དེ་གིས་ཡུལ་ཚོའི་སྤང་གི་ཚོད་བསྲེ་བཞག་ས་གི་ས་གོ་ནང་ལུ་སྣུམ་འཁོར་བོ་ལེ་རོ་དེ་གི་དེད་གཡོགཔ་དང་ཏེ་ཨམ་སྲུ་དེ་ཞིབ་དཔྱད་འབད་ཡོདཔ་ཨིན་པས། དེ་ཁར་ཁོང་གཉིས་སྨྱུག་རྫས་ནག་ཚོང་འཐབ་པའི་གི་དོགས་པ་ལུ་བརྟེན་ཏེ་ཁོང་གཉིས་ཀྱི་ཁྱིམ་ནང་ཡང་ཏེ་ཞིབ་དཔྱད་འབད་བའི་སྐབས་སྨྱུག་རྫས་ལ་ལུ་ཅིག་ཨེན་ཏ་གི་འོག་ལུ་དང་ཏེ་ལ་ལུ་ཅིག་མལ་ཆ་ནང་ལུ་སྦ་བཞག་སྟེ་ཡོདཔ་སྦེ་བདའ་ཟུན་ནུག། ཏེ་ཁྲིམས་སྲུང་འགག་པ་གིས་ཁོང་གཉིས་ཀྱི་ཁྱིམ་ནང་ལས་སྨྱུག་རྫས་སྟོང་ཕྲག་39་ལྷགཔ་ཅིག་ཐོབ་ཡོད་མི་དེ་ད་ལྟོ་ཚུན་ཚོད་སྨྱུག་རྫས་བཟུང་མི་ཚུ་གི་གྲས་ལས་ཏེ་མཐོ་ཤོས་ཨིན་མས། ད་རུང་ཁྲིམས་སྲུང་འགག་པ་གིས་དེ་ཚེ་ཕྱི་རུ་དོགས་པ་ཡོད་མི་ཨམ་སྲུ་དེ་གི་རྨགཔ་དེ་ཡང་ཏེ་ཐིམ་ཕུག་ཁྲོམ་ཁ་ལས་བཟུང་ནུག། ཏེ་ཞིབ་དཔྱད་ཚུ་འབད་བའི་སྐབས་སྨྱུག་རྫས་དེ་ཨམ་སྲུ་དེ་དང་ཏེ་མོ་གི་རྨགཔ་དེ་གིས་རྒྱ་གར་གྱི་ཚོང་པ་ཅིག་ལས་ལེན་ནུག་ཟེར་ཨིན་པས། དེ་དང་གཅིག་ཁར་ལུ་ཏེ་ཁྲིམས་སྲུང་གི་ཧོངས་ལས་ས་མཚམས་ཕྱི་ཁ་ལས་ཏེ་སྨྱུག་རྫས་འབག་འོང་མི་གི་སྣུམ་འཁོར་དེ་འཚོལ་བའི་སྒང་ཡོདཔ་ཨིན་པས། གཞལམ་སྒང་རྫོང་ཁག་བར་དོ་དང་ཏེ་ཤིང་མཁར་རྒེད་འོག་ནང་ལུ་ནདཔ་འབག་མི་གི་སྣུམ་འཁོར་ཅིག་མེད་ནི་དེ་གིས་གློ་བུར་གྱི་གནས་སྟངས་རེ་ཐོན་པའི་སྐབས་ཏེ་སྟབས་མ་བདེཝ་ཐོན་དོ་ཡོདཔ་ཨིན་པས། དེ་ཡང་ཏེ་རྒེད་འོག་གཉིས་ལས་གསོ་བའི་སྨན་ཁང་ཐག་20་དེ་ར་ཀི་ལོ་མི་ཊར་60་དེ་ཅིག་གི་ས་ཁར་འགྱོ་དགོ་དོ་ཡོདཔ་ཨིན་པས། དེ་མ་ཚད་ཏེ་ལམ་གྱི་གནས་སྟངས་ཡང་ལེགས་ཤོམ་མེདཔ་ལས་ནདཔ་ཚུ་ཏེ་དུས་ཚོད་ཁར་ལུ་སྨན་ཁང་ནང་ལུ་སྐྱེལ་ནི་གི་དོན་ལུ་ཏེ་སྣུམ་འཁོར་ཐོབ་ཚུགས་པ་ལུ་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། ཏེ་གནད་དོན་དེ་གི་སྐོར་ལས་འཕྲལ་ཁམས་ཅིག་ཁར་རྫོང་ཁག་ཚོགས་འདུ་ཚོགས་པའི་གི་སྐབས་ལུ་རྒེད་འོག་གཉིས་དེ་གི་ཏེ་འགོ་ཁྲིདཔ་ཚུ་གིས་རྒེད་འོག་དེ་གཉིས་ཀྱི་དོན་ལུ་ནདཔ་འབག་མི་གི་སྣུམ་འཁོར་ཅིག་དགོ་པའི་ཞུ་བ་ཕུལ་ནུག། བར་དོ་དང་ཤིང་མཁར་རྒེད་འོག་གཉིས་ཀྱི་ས་གནས་གཞུང་གི་འགོ་ཁྲིདཔ་ཚུ་གིས་རྒེད་འོག་དེ་གཉིས་ཀྱི་ནང་ནདཔ་འབག་མི་སྣུམ་འཁོར་རེ་ཐོབ་ཚུགས་པ་ཅིན་དེ་གིས་གློ་བུར་གྱི་སྟབས་མ་བདེཝ་ཐོན་པའི་སྐབས་ནདཔ་ཚུ་དུས་ཚོད་ཁར་སྨན་བཅོས་འབད་ཚུགས་ནི་ཨིནམ་མ་ཚད་མི་ཚུ་གི་སྲོག་སྐྱབས་ཡང་འབད་ཚུགས་ནི་མས་ཟེར་ཨིན་མས། བར་དོ་དང་ཤིང་མཁར་ཟེར་མི་དེ་ད་རྩ་ལས་མཐའ་ཟུར་ཅིག་སྦེ་འབདཝ་ད་ལུ་ད་སྣུམ་འཁོར་ལམ་དེ་ཚུ་ད་ལེགས་ཤོམ་ཅིག་མེད་འབདཝ་ད་ལུ་ད་ནདཔ་སྐྱེལ་འདྲེན་གྱི་སྣུམ་འཁོར་དེ་གནམ་མེད་ས་མེད་ཁག་ཆེ་དྲགས་ཅིག་ཐལ་འགྱུར་ཡར་སོ་ཞུ་ནི་ལགས། ཁྲི་ཁྲི་ནདཔ་སུབ་ཅིན་རེ་ཨ་ནི་བཟུམ་སྦེ་འོང་འབདཝ་ད་ད་གསོ་བའི་གི་མཐུན་རྐྱེན་ག་ནི་ཡང་མེད་འབདཝ་ད་ད་ང་བཅས་བུ་ལི་གི་ཨ་ནི་སྨན་ཁང་གི་འགྲུལ་འཁོར་འབུ་བ་ནང་ལས་ཕར་ཧེ་ཧེབ་ནང་གནམ་མེད་ས་མེད་ད་ལམ་རིང་དེ་མ་ཚད་ད་ལམ་གྱི་གནས་སྟངས་ཀྱི་ཨ་ནི་འབདཝ་ད་ལུ་ད་སྟབས་མ་བདེཝ་དེ་གནམ་མེད་ས་མེད་ཡོད་ལགས། ཏེ་གསོ་བའི་ལྷན་ཁག་གིས་སྤྱི་ལོ་2021་ལུ་བར་དོ་རྒེད་འོག་ལུ་མཐུན་རྐྱེན་ཆ་ཚང་ཡོད་མི་ནདཔ་འབག་མི་སྣུམ་འཁོར་ཅིག་བྱིན་ནུག། ཨིན་རུང་སྤྱི་ལོ་2021་ལུ་ནད་ཡམས་ཀྱི་དུས་ཚོད་ཁར་ལྷན་ཁག་གིས་སྣུམ་འཁོར་དེ་ལོག་ལེན་པའི་ཤུལ་རྒེད་འོག་ལུ་མ་བཏངམ་ཨིན་པས། ང་བཅས་ཀྱིས་ཧེ་མ་ཕར་ལུ་གནང་མི་གི་ཚབ་དེ་གནང་ཞིནམ་ལས་ཏེ་ཕར་ཚབ་དེ་ང་བཅས་ལུ་རྙིངམ་ཅིག་གནང་ཡི་ལགས། ད་རྙིངམ་འདི་གིས་ང་བཅས་ལུ་ཕན་མ་ཐོགས་ག་ཟེར་བ་ཅིན་ཏེ་ཕན་འདི་ཐོགས་ཡི། ཨིན་རུང་ར་དཔེ་སྦེ་ཞུ་བ་ཅིན་ནཱ་ལས་ཤངས་པ་རྫོང་ཁག་ལས་ཕར་ང་བཅས་ཁོམ་ཤར་རྒེད་འོག་ལྟེ་བ་ཚུན་ཚོད་འབད་བ་ཅིན་ཀི་ལོ་མི་ཊར་བཅད་པ་ཅིན་ཀི་ལོ་མི་ཊར་133་གྱི་ས་ཨིན་ལགས། ལམ་འདི་ཚུ་ག་ར་ང་བཅས་ར་གིས་ད་རྩི་ནག་བཏང་བཏངམ་མེན་མས། ག་ར་ཏེ་ང་བཅས་ར་གི་ཤིང་ལམ་འདི་ཚུ་ག་ར་གནམ་བྱཱར་གྱི་སྐབས་སུ་ལུ་ཤིང་ལམ་འདི་ཚུ་ག་ར་མེདཔ་འགྱོ་འབད་ནི་འདི་གིས་ནདཔ་འདི་ཚབས་ཆེན་ཅིག་ཐོན། ཏེ་ཕར་ལས་འོང་དེ་གི་ལམ་བར་ན་ལྷོད་པའི་སྐབས་སུ་ལུ་ཏེ་ནདཔ་འདི་ཐོབ་སྦེ་ལུས་པ་ཅིན་དེ་གིས་གནམ་མེད་ས་མེད་ཏེ་ཉེན་ཁ་འདུག་ལགས། དེ་ལུ་གཞལམ་སྒང་རྫོང་ཁག་གསོ་བའི་འགོ་དཔོན་གྱིས་ཞུ་མི་ནང་གནད་དོན་འདི་གི་སྐོར་ལས་འབྲེལ་བ་ཡོད་པའི་དབང་འཛིན་ལུ་ཞུ་བ་ཕུལ་ཏེ་ཡོད་ཟེར་ཨིན་མས། རྫོང་ཁག་གི་ཁ་ཐུག་ལས་ང་བཅས་ཧེ་མ་ཁོམ་ཤར་གྱི་སྨན་ཁང་གི་སྣུམ་འཁོར་འདི་ད་ཨིན་ཅི་མིན་ཅི་ང་བཅས་ལུ་ལོག་གསརཔ་ར་གནང་དགོ་ཟེར་ང་གིས་རྫོང་ཁག་གི་ཁ་ཐུག་ལས་ཁ་ཆ་ར་ཡི་གུ་ཡར་ཕུལ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་རྫོང་ཁག་བདག་སྐྱོང་གི་ཁ་ཐུག་ལས་ཡར་དྲག་ཤོས་མདོ་ཆེན་དང་དྲག་ཤོས་དྲུང་འཚོ་དང་གཅིག་ཁར་བསྟུན་ཏེ་འབད་དེ་གིས་སྦེ་ཏེ་ག་དེ་དྲག་དྲག་ང་བཅས་ཀྱི་ཧེ་མ་གི་ཨེམ་བུ་ལེནསི་མ་ཐོབ་སྟེ་འབད་རུང་གསརཔ་ག་དེ་དྲག་དྲག་གནང་ནི་སྦེ་ང་བཅས་ཀྱིས་ནཱ་རྫོང་ཁག་གི་ཁ་ཐུག་ལས་ཡི་གུ་ཕུལ། ཏེ་ང་བཅས་ཀྱི་ཁ་ཐུག་ལས་ཕོ་ལོ་འབད་གེ་ཟེར་ཞུ་ནི་ལགས། ཏེ་གཞན་མི་ཚོགས་འདུའི་འཐུས་མི་ཚུ་གིས་ཡང་བར་དོ་དང་ཤིང་མཁར་རྒེད་འོག་གི་ས་གནས་གཞུང་གི་འགོ་ཁྲིདཔ་ཚུ་གིས་ཞུ་བ་ཕུལ་མི་འདི་ལུ་རྒྱབ་སྐྱོར་ཡོདཔ་སྦེ་ཞུ་ནུག། དེ་ཡང་ཁོང་འཐུས་མི་ཚུ་གིས་རྒེད་འོག་འདི་གཉིས་འདི་ནང་གསོ་བའི་ཞབས་ཏོག་ཡར་དྲག་བཏང་ནི་ནང་ཕན་ཐོགས་ཚུགས་ནི་མས་ཟེར་ཨིན་མས། ཏེ་ད་རེས་གཞལམ་སྒང་རྫོང་ཁག་ནང་ལུ་ནདཔ་འབག་མི་སྣུམ་འཁོར་བདུན་ཡོདཔ་ཨིན་པས། གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་རྫོང་ཁག་བདེ་བ་ཐང་རྒེད་འོག་གི་མི་སེར་ཚུ་ཏེ་ཨེ་མ་གི་ལཱ་རྩ་འགེངས་འབད་བའི་ཤུལ་ལུ་ད་རེས་ཨེ་མ་གི་གོང་ལེགས་ཤོམ་མེདཔ་ལས་མི་ཚུ་དབུགས་སྐམ་སྟེ་འདུག། ཏེ་དེ་ན་ཧིང་དང་ཕྱདཔ་ད་དུས་ཅི་ཨེ་མ་ཀེ་ཇི་རེ་ལུ་ཏེ་དངུལ་ཀྲམ་120་དེ་ཅིག་གིས་མར་བབས་ཏེ་ཡོདཔ་ལས་ཏེ་མི་ཚུ་འོང་འབབ་བཟོ་ནི་ལུ་ཏེ་ཐོ་ཕོག་ནི་མས་ཟེར་ཨིན་མས། བདེ་བ་ཐང་སྡོང་ཕུག་གཡུས་ཚན་ནང་ལས་བྱང་ཆུབ་ལྷ་མོ་གིས་ཨེ་མ་བཙོང་སྟེ་འོང་འབབ་དངུལ་ཀྲམ་30000་དེ་ཅིག་བཟོ་དོ་ཡོདཔ་ཨིན་མས། ཨིན་རུང་དུས་ཅི་ཁྲོམ་ཁ་ལུ་ཨེ་མའི་གོང་མར་ཕབ་སོང་སྟེ་ཡོདཔ་ལས་འོང་འབབ་དངུལ་ཀྲམ་1000་ཡང་བཟོ་ཚུགས་པར་ལཱ་ཁག་བཏང་ནི་མས་ཟེར་བཤད་ཅི། ཏེ་ན་ཧིང་ཨེ་མ་ཀེ་ཇི་གང་ལུ་དངུལ་ཀྲམ་200་རེ་ཐོབ་ཚུགས་དོ་ཡོད་རུང་དུས་ཅི་དངུལ་ཀྲམ་80་ཡང་ཐོབ་ཚུགས་པར་ལཱ་ཁག་བཏང་དོ་ཡོདཔ་ཨིན་མས། གོ་མ་ཨ་ནི་ལས་ཨའི་ཐ་སྡོང་ཕུག་ག་སོ་ལོ། ཧེ་མ་ཨེ་མའི་གོང་ལེགས་ཤོམ་སྦེ་ཐོབ་ཚུགས་དོ་ཡོདཔ་མ་ཚད་བཙོང་མ་ཚུགས་པའི་དཀའ་ངལ་ཡང་མེད། ཨིན་རུང་ད་རེས་གོང་ལེགས་ཤོམ་ཐོབ་མི་ཚུགས་པས། དེ་ཁར་ཨེ་མ་བསྡུ་མ་ཚརཝ་ལས་ཆརཔ་རྐྱབ་ནི་དེ་གིས་ཨེ་མ་ཚུ་རུལ་འགྱོཝ་མས། ཐུ་རི་ཕང་ཉོ་ངམ་སུ་མ་ཁེ་ནེ་རང་ཏོ་འགྲིག་ལ་མེན་ན། གོ་མ་ཨ་ནི་ལུ་200་རེ་ཕང་ཉོ་ཆོག་ལགས། ན་ཧིང་ཨེ་མ་ཀེ་ཇི་གངམ་ལུ་དངུལ་ཀྲམ་200་རེ་ཐོབ་ཚུགས་ཏེ་ཡོད་རུང་དུས་ཅི་དངུལ་ཀྲམ་80་ཡང་ཐོབ་མི་ཚུགས་པས། ང་བཅས་ཨེ་མ་ཚུ་བདེ་བ་ཐང་ཁྲོམ་ཁར་བཙོང་པར་འབག་སྟེ་ཡོད་རུང་འཕྲལ་འཕྲལ་ཨེ་མ་བཙོང་མི་ཚུགས་པས། དེ་གིས་སྦེ་ཨེ་མ་ཚུ་མ་བསྡུ་བར་བཞག་དགོཔ་ཐོནམ་མས། ཡིད་ཆེས་ནང་ལས་ཨུ་ཁུ་རང་ནང་ནི་མ་ཕུད་པན་ཐན་ཅ་ལགས། ང་བཅས་ཨེ་མ་ཚུ་ཁྲོམ་ཁར་བཙོང་པར་འབག་དོ་ཡོད་རུང་ཨེ་མའི་གོང་ཐོབ་མི་ཚུགས་པས། དེ་གིས་སྦེ་འཕྲལ་འཕྲལ་ཨེ་མ་ཀེ་ཇི་གང་ལུ་དངུལ་ཀྲམ་50་དང་60་དེ་ཅིག་སྦེ་བཙོང་དགོ་པས། ཏེ་དུས་ཅི་ཨེ་མའི་གོང་ཐོབ་མ་ཚུགསཔ་ལས་མི་ཚུ་ད་ལས་ཕར་ཨེ་མའི་ལཱ་འབད་ནི་འདི་བཞག་དགོ་ནི་བཟུམ་ཅིག་འདུག་ཟེར་ཨིན་མས། ཨོ་ད་བུ་ཐོར་ཨའི་སོ་ནམ་སོ་ནམ་པ་ཨ་དིད་ཀེ་ལ་ནི་ཨོམ། གོང་ལེགས་ཤོམ་སྦེ་ར་ཐོབ་པ་ཅིན་ལཱ་བརྩོན་ཤུགས་བསྐྱེད་དེ་འབད་ནི་ནང་སེམས་ཤུགས་ཐོབ་པས། ཨིན་རུང་དུས་ཅི་བཟུམ་སྦེ་ཨེ་མའི་གོང་མ་ཐོབ་པའི་སྒང་ལས་ལཱ་འབད་ནི་གི་གི་ཐ་ཡང་བཅུག་མས། ཨའི་ལའི་ཕི་གན་བུ་སྤྲོ་བ་ཐུར་ཨུ་ཧུ་མ་ལ་ཨ་ནི་ཞུན་ཆ་ན། གེད་ཅུ་ར་ཐུར་ག་ལམ་ནི་ཨེ་རང་ཕན་ཤུ་ལ་ལ་སར། ཨེ་མ་ཀེ་ཇི་གངམ་ལུ་དངུལ་ཀྲམ་80་ཐོབ་མི་འདི་ཁེབ་ས་ར་མེད། ལགཔ་ཅིག་བཙུགས་ཏེ་ལཱ་འབད་བ་ཅིན་དེ་ལུ་གླ་དངུལ་ཀྲམ་300་སྤྲོད་དགོ། ལའི་ག་ལའི་པུ་རི་ཕ་ལ་ནི་རང་ཏེ་ལུ་ཉོག་མ་ལ་ནི། ཏེ་རྫོང་ཁག་དང་རྒེད་འོག་གི་ཧོངས་ལས་མི་སེར་ཚུ་ལུ་ཨེ་མ་བཙོང་ནི་གི་ཆ་རོགས་འབད་དོ་ཡོད་རུང་དུས་ཅི་ཁྲོམ་ཁ་ལུ་ཨེ་མ་ལེ་ཤ་འབག་འོང་མི་ཐོན་དོ་ཡོདཔ་ལས་གོང་འདི་མར་ཕབ་སོང་ནུག་ཟེར་ཨིན་མས། དེ་ཡང་བཀྲ་ཤིས་སྒང་དང་མོང་སྒར་དེ་ལས་པདྨ་དགའ་ཚལ་གྱི་མི་ཚུ་གིས་ཡང་ཨེ་མ་བཙོང་པར་བསམ་གྲུབ་རྫོང་ཁག་ལུ་འབག་འོང་དོ་ཡོདཔ་སྦེ་བཤད་ཅི། ཏེ་མི་ཚུ་གིས་ཨེ་མའི་ལཱ་འཕྲོ་མཐུད་དེ་ར་བརྩོན་ཤུགས་བསྐྱེད་བཅུག་ནིའི་དོན་ལུ་རྫོང་ཁག་བདག་སྐྱོང་གིས་ཨེ་མའི་ཐོན་ཤུགས་དེ་གིས་ཨེབ་ཅི་དང་ཨེ་ཙི་བཟོ་སྟེ་ཚོང་འབྲེལ་འཐབ་ནི་གི་འཆར་གཞི་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གྲུབ་རྫོང་ཁག་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་བསོད་ནམས་བཀྲ་ཤིས་ཀྱིས་བསྡུ་སྒྲིག་འབདཝ་ཨིན། འབྲུག་མཉམ་རུབ་ཚོགས་པ་གིས་ད་རིས་ད་རུང་ར་ཏེ་འདེམས་ངོ་ཅིག་གསལ་བསྒྲགས་འབད་ནུག། ཏེ་བསམ་རྩེ་བཀྲ་ཤིས་ཆོས་གླིང་འདེམས་ཁོངས་ཀྱི་ནང་ལས་འབྲུག་མཉམ་རུབ་ཚོགས་པའི་གི་འདེམས་ངོ་འདི་ཨ་མི་ན་གུ་རུང་གིས་ཏེ་དོ་འགྲན་འབད་ནི་ཨིན་པས། མོ་གིས་ད་ཨོསི་ཊྲེ་ལི་ཡ་ལུ་ཡོད་པའི་ཨེ་ཌིཐ་ཀོ་ཝན་གཙུག་ལག་སློབ་སྡེ་གི་ནང་ལས་ཤེས་རིག་གི་ནང་གཙུག་ལག་གོང་མའི་གི་ཤེས་ཚད་སྦྱང་ཡོདཔ་མ་ཚད་ཏེ་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་གི་ནང་ལས་ཤེས་རིག་གི་ནང་ལུ་ཏེ་གཙུག་ལག་གཞི་འཛིན་གྱི་ཤེས་ཡོན་ཡང་སྦྱང་ནུག། ཏེ་ད་རུང་མོ་གིས་སློབ་དཔོན་དང་ལེགས་སྦྱར་བ་སྦེ་ཕྱག་ཞུ་ཡོདཔ་ཨིན་པས། ཏེ་འབྲུག་མཉམ་རུབ་ཚོགས་པ་གིས་སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་འདུའི་བཙག་འཐུ་གི་དོན་ལུ་ད་ལྟོ་ཚུན་ཚོད་འདེམས་ངོ་14་གསལ་བསྒྲགས་འབད་ཚར་ཏེ་ཡོདཔ་ཨིན། དེ་བཟུམ་སྦེ་ཏེ་འབྲུག་ཕུན་སུམ་ཚོགས་པ་གིས་ཡང་ཏེ་སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་འདུའི་བཙག་འཐུ་གི་དོན་ལས་ད་རིས་རྒྱལ་ས་ལུ་འདེམས་ངོ་གསུམ་གསལ་བསྒྲགས་འབད་ནུག། ཏེ་འདེམས་ངོ་ཚུ་གིས་སྤ་རོ་དང་སྤུ་ན་ཁ་དེ་ལས་བཀྲ་ཤིས་སྒང་རྫོང་ཁག་གི་ འདེམས་ཁོངས་ཚུ་ནང་ལས་དོ་འགྲན་འབད་ནི་ཨིན་པས། ཏེ་ཚོགས་པ་འདི་གིས་ད་ལྟོ་ཚུན་ཚོད་འདེམས་ངོ་23་གསལ་བསྒྲགས་འབད་ཚར་ཏེ་ཡོདཔ་ཨིན། སྤ་རོ་རྫོང་ཁག་རྡོ་དཀར་ཤར་པ་འདེམས་ཁོངས་ནང་ལས་འབྲུག་ཕུན་སུམ་ཚོགས་པའི་འདེམས་ངོ་འདི་གཟིགས་སྐོར་ཨིན་མས། སྐྱེས་ལོ་54་ལང་མི་འདེམས་ངོ་འདི་གིས་ཐའི་ལེནཌ་གྱི་King Mongkut University of Information Technology ལས་བརྡ་དོན་འཕྲུལ་རིག་ནང་མཐོ་རིམ་གོང་མའི་ཤེས་ཚད་སྦྱངས་ནུག། ཁོ་གིས་ཧེ་མ་བསྟན་རྒྱས་ལྷན་ཁག་གི་འོག་ལུ་ཚོང་འབྲེལ་གཙོ་འཛིན་འགོ་དཔོན་སྦེ་ཕྱག་ཞུ་ཡོདཔ་ཨིན་མས། སྐྱེས་ལོ་51་ལང་མི་བསྟན་འཛིན་ཚེ་དབང་གིས་སྤུ་ན་ཁ་རྫོང་ཁག་གླིང་བུ་ཁ་སྟོད་ཝང་འདེམས་ཁོངས་ནང་ལས་འབྲུག་ཕུན་སུམ་ཚོགས་པའི་འདེམས་ངོ་སྦེ་དོ་འགྲན་འབད་ནི་ཨིན་མས། ཁོ་གིས་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་ནང་ལས་སེམས་ཅན་ཚན་རིག་ནང་མཐོ་རིམ་ཤེས་ཡོན་དང་སྒོ་ནོར་སྨན་བཅོས་ནང་ཌིཔ་ལོ་མ་གི་ཤེས་ཚད་མཐར་འཁྱོལ་ནུག། སྲིད་ཚོགས་ནང་མ་འཛུལ་བའི་ཧེ་མ་ཁོ་གིས་ལོ་དགུ་གི་རིང་སྒེར་སྡེ་ནང་ལཱ་འབད་སྡོད་ནུག། དེ་གི་ཧེ་མ་ཁོ་གིས་ཞི་གཡོག་དང་ས་གནས་གཞུང་ནང་ཕྱག་ཞུ་ཡོདཔ་ཨིན་མས། བཀྲ་ཤིས་སྒང་རྫོང་ཁག་བཀང་ལུང་བསམ་མཁར་དབུ་ཟུར་རོང་འདེམས་ཁོངས་ནང་ལས་འབྲུག་ཕུན་སུམ་ཚོགས་པའི་འདེམས་ངོ་འདི་སྐྱེས་ལོ་59་ལང་མི་ཀརྨ་ཆོས་འཕེལ་ཨིན་མས། ཁོ་གིས་USA གི་Arizona State University ལས་བཟོ་རིག་ནང་མཐོ་རིམ་གོང་མའི་ཤེས་ཚད་སྦྱངས་ཡོདཔ་ཨིན་མས། ཏེ་སྲིད་ཚོགས་ནང་མ་འཛུལ་བའི་ཧེ་མ་ཁོ་གིས་འཛམ་གླིང་སྤྱི་ཚོགས་ཀྱི་རྒྱབ་སྐྱོར་འབད་ཡོད་པའི་གནམ་གཤིས་འགྱུར་བའི་ལས་འགུལ་ཅིག་ནང་མཁས་མཆོག་ཅིག་སྦེ་ལཱ་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་བཟུམ་སྦེ་ཏེ་ཤར་ལྷོ་དང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་གློག་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་བ་ཅིན་ཏེ་ནངས་པ་རང་ཟླ་7པའི་ཚེས་20་ཏེ་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི། ཁྱིམ་གསར་པའི་ནང་འཛུལ་ནི། གོ་གནས་གསརཔ་བསྐོ་ནི། དགའ་སྟོན་རྟེན་འབྲེལ་བརྩི་ནི། ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི། གོང་མའི་ཞབས་སར་བཅར་ནི། ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ལེགས་པའི་བསྟུན་གྲོས་འབད་ནི་ཚུ་འབད་བ་ཅིན་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་དང་ཏེ་ཕྱི་རུ་ཆུ་ཚོད་6་དང་སྐར་མ་49་ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་པས། དེ་ལས་ཏེ་གནངས་ཚེ་རང་ཟླ་7པའི་21་གཟའ་ལྷགཔ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་སོགས་མ་གཏོགས་གཞན་ལྷ་གསོལ་གསོལ་ནི་དང་བྱ་སྒོ་རྐྱབ་ནི། གོ་གནས་གསརཔ་བསྐོ་ནི། ཡིག་ཚང་རྩིས་སྤྲོད་ལེན་འབད་ནི། སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི། ཁྱིམ་ཐོག་བཀབ་ནི། ཚོང་ལཱ་གསརཔ་འགོ་བཙུགས་ནི་དང་ཏེ་ལེགས་པའི་བསྟུན་གྲོས་འབད་ནི་ཚུ་ག་ནི་ཡང་མི་བཏུབ་པས། ཨིན་རུང་ཏེ་ཀླུ་ཐེབས་ཡོདཔ་ལས་ཀླུ་མཆོད་ནི་དང་ཀླུའི་བུམ་གཏེར་བཙུགས་ནི་ཚུ་ལེགས་ཤོམ་འདུག། མཁའ་འགྲོ་གི་རྒྱུ་ལམ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་མེན་པར་གསལ་བསྒྲགས་དང་གཞན་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། སེ་ར་མིག་བཟོ་སྐྲུན་ནང་ལུ་གཞི་སྒྱུར་གྱི་ལཱ་སྦོམ་སྦེ་བཟོ་ཡོད་པའི་འཇིགས་བྲལ་ལས་སྡེ་གིས་བཟོ་སྐྲུན་འབད་ཡོད་པའི་མཐིང་གཞིའི་ཊའིལ་ཚུ་ལག་ལེན་འཐབ་པ་ཅིན་རང་གི་ཁྱིམ་ནང་གི་མཐིང་གཞི་གི་དཔེ་རིས་མ་འདྲཝ་ག་བཟུམ་འབྲི་དགོ་རུང་འཇམ་ཧིང་དང་འཁྲིལ་མཛེས་ཏོག་ཏོ་སྦེ་འབྲི་ཚུགསཔ་ཨིན། དེ་འབདཝ་ལས་རང་སོའི་ཁྱིམ་ནང་གི་མཐིང་གཞི་ཚུ་འཇའ་ཆི་ཆི་དང་མི་ཁ་མཛེས་ཏོག་ཏོ་བཟོ་ཐབས་ལུ་ཐིམ་ཕུག་ཧེ་ཇོ་ལུ་ཡོད་པའི་འཇིགས་བྲལ་ལས་སྡེ་གི་སྤུས་ཚད་ཅན་གྱི་དཔེ་རིས་མ་འདྲཝ་ལེ་ཤ་ཡོད་པའི་མཐིང་གཞིའི་ཊའིལ་ཚུ་ལག་ལེན་འཐབ་གནང་། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཐིམ་ཕུག་ཧེ་ཇོ་ལུ་ཡོད་པའི་འཇིགས་བྲལ་ལས་སྡེ་ནང་ལུ་བྱོན་གནང་། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འཕྲུལ་རིགཔ་14་དང་སྲུང་སྐྱོབཔ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་9པའི་སྤྱི་ཚེས་15་ཕྱི་རུ་ཆུ་ཚོད་4་གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2343434་དང་ཐད་ཀར་ཨང་4་ཀླད་ཀོར་33་དེ་ལས་www.bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་ཐད་ཀར་ཨང་13་ཀླད་ཀོར་ཀླད་ཀོར་ནང་ལུ་འབྲེལ་བ་འཐབ་ནི་གི་དུས་ཚོད་འདི་དྲོ་པ་ཆུ་ཚོད་7་ལས་ཕྱི་རུ་ཆུ་ཚོད་9་ཚུན་ཕར་འགྱངས་འབད་དེ་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། ཁ་གསལ་གྱི་དོན་ལུ་13་ཀླད་ཀོར་ཀླད་ཀོར་དང་ཡང་ན་རྒྱལ་སྤྱིའི་ཞབས་ཏོག་ལེན་མི་ཚུ་གིས་97582763་ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་སྒོ་ནོར་གོང་འཕེལ་ཚད་འཛིན་གྱིས་གསལ་བསྒྲགས་འབད་མི་ནང་རྒྱལ་ཁབ་ནང་འཁོད་ཀྱི་སྒེར་སྡེ་གོང་འཕེལ་གཏང་ཐབས་ལུ་དམིགས་ཏེ་འབྲུག་སྒོ་ནོར་གོང་འཕེལ་ཚད་འཛིན་གྱི་ཐོན་སྐྱེད་ཚུ་ཚོང་པ་ཚུ་ལུ་ཚོང་འབྲེལ་འཐབ་བཅུག་ནི་ཟེར་ཨིན་མས། དེ་འབདཝ་ལས་སྤྱི་ཟླ་9པའི་སྤྱི་ཚེས་1་ལས་གཤམ་འཁོད་ངོས་འཛིན་ཅན་གྱི་ཚོང་པ་ཚུ་ལུ་ཚོང་སྒྱུར་འཐབ་བཅུག་འོང་ཟེར་ཨིན་མས། དེ་ཡང་ཐིམ་ཕུག་ཧོང་ཀོང་མར་ཀེཊ་ལུ་འབད་བ་ཅིན་ Farm Fresh Livestock Hub NPPF ཀོ་ལོ་ནི་ནང་ཨིན་པ་ཅིན་སིབ་འཇམ་དེ་བཟུམ་སྦེ་ཐིམ་ཕུག་BIL ཡིག་ཚང་གི་གདོང་ཕྱོགས་ལུ་འབད་བ་ཅིན་ལོ་ཀཱལ་ཌེ་རི་པོརོ་ཌག་ཆུ་བ་ཆུ་ལུ་ཕན་བདེ་ཤོབ་དང་ལྕང་འཁོར་ལོ་ལུ་ལྕང་འཁོར་ལོ་ཨའུཊ་ལེཊ། བ་སྦིས་ས་ལུ་ཟླ་བ་སྒྲོལ་མ་ཇེ་ནེ་རལ་ཤོབ། ལྕང་སྒང་ཁ་ལུ་ཀལ་ཌེན་ཀོན་ཝི་ནེནསི་སི་ཊོར། དེ་ལས་ཆུ་ཁ་ལུ་ཨིན་པ་ཅིན་ཕུན་ཚོགས་གླིང་ལུ་ལྷ་སྐྱིད་ཧོ་ཊེལ་གྱི་གདོང་ཕྱོགས་ལུ་ཡོད་པའི་ཀུན་བཟང་མཱརཊ། སྤ་རོ་ཁྲོམ་ཁར་འབད་བ་ཅིན་གུཌ་ཨེན་ཊར་པ་རའིཛ། བུམ་ཐང་བཱད་པ་ལ་ཐང་ལུ་ཚེ་རིང་ཇེ་ནེ་རལ་ཤོབ། བསམ་གྲུབ་ལྗོངས་མཁར་བསམ་རང་ལུ་འབད་བ་ཅིན་PD ཚོང་ཁང་། དེ་ལས་མཇུག་ར་མོང་སྒར་ལུ་འབྱོར་ལྡན་ཟས་ཀྱི་ཚོང་ཁང་ཚུ་ཨིན་མས། ཁ་གསལ་གྱི་དོན་ལུ་www.bhutanlivestock.bt ནང་གཟིགས་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་30ཚུན་སྤ་རོ་ལས་ག་ཡ་དང་ག་ཡ་ལས་སྤ་རོ་ཚུན་མི་ངོམ་བཞི་ཡོད་པ་ཅིན་བརྒྱ་ཆ་50མར་ཕབ་ཀྱི་ཞབས་ཏོག་ཡོད་ཟེར་ཨིན་མས། འདི་ནང་ལུ་ཁ་ཚིག་འགན་ལེན་ཚུ་ཡང་ཡོད་ཟེར་ཨིནམ་མ་ཚད་ཁ་གསལ་སྦེ་མཁྱེན་ཐབས་དང་ཤོག་འཛིན་25གི་དོན་ལུ་ཉེ་འདབས་ཀྱི་འབྲུག་མཁའ་འགྲུལ་གྱི་ཚོང་སྒྱུར་ངོ་ཚབ་དང་ཡང་ན་ཐད་ཀར་ཨང་130000གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་གནམ་གྲུའི་ཐོག་ལས་ཉིན་གྲངས་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ལས་དེ་ཡང་ད་ལྟོ་མི་ཡི་ལུས་རྟེན་ཐོབ་པའི་རིང་ལུ་དམ་པའི་ཆོས་ཡང་དག་པ་སྦེ་སྒྲུབ་མ་ཚུགས་རུང་སྒྲུབ་ཚུགས་པའི་ཁེ་ཕན་རེ་མི་འོང་ག་མནོ་སྟེ་དུས་ཅི་སྤྱི་ཟླ་8པ་ལས་བོད་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་མཇལ་ནི་གི་ཐུགས་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་གི་དོན་ལུ་ཨིང་སྐད་དང་ལྷོ་མཚམས་ཀྱི་ལས་རིམ་བཟོ་མི་དང་གསལ་བཤད་པའི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་9པའི་སྤྱི་ཚེས་8ཚུན་ཕར་འགྱངས་འབད་ཡི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་32260000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་ཞུ་ནི་འགོ་བཙུགསཔ་དང་གཅིག་ཁར་གཟིགས་གནང་མི་ག་ར་ལུ་ཚེ་དབང་ཆུ་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་སློབ་དཔོན་ཐུགས་རྗེ་དབང་མོ་གིས་སྦེ་སྐུ་གཟུགས་བཟང་པོ་ཟེར་ཞུ་གེ། དང་པ་ར་བདུན་ཕྲག་གནས་ཚུལ་གཙོ་དོན། མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་ཧེ་མ་གི་གཟའ་ཉི་མའི་ཚེ་རྒྱ་གར་བེང་ག་ལུ་རུ་ལུ་སྦེ་རྒྱལ་ཡོངས་ཁྲིམས་དོན་གཙུག་ལག་སློབ་སྡེ་གི་མཐའ་འཁྱོལ་མཛད་སྒོ་གི་དུས་སྟོན་ནང་དབུ་བཞུགས་གནང་ཡི། གསོ་བའི་བློན་པོ་དང་འཁྲིལཝ་ད་ཞབས་ཏོག་ག་ར་ཐོབ་ཚུགས་པའི་གསོ་བའི་ཞབས་ཏོག་གི་མ་དངུལ་འདི་གྲ་སྒྲིག་ཚུགས་ཏེ་ཡོདཔ་ཨིན་མས། འཕྲལ་ཁམས་ཅིག་ཁར་ལཱ་གཡོག་གི་འགོ་དཔོན་ཅིག་གིས་ཞིབ་འཚོལ་ཅིག་འབད་མི་གི་ནང་ན་གཞོན་དང་འབྲེལ་བའི་གི་ལཱ་གཡོག་མེད་པའི་དཀའ་ངལ་སེལ་ནི་གི་དོན་ལུ་འོས་འབབ་ཡོད་པའི་གི་ཐབས་ལམ་ཚུ་འཚོལ་ཏེ་འདུག། ད་སྙན་ཞུ་ཁ་གསལ། མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་ཧེ་མ་གི་གཟའ་ཉི་མའི་ཚེ་རྒྱ་གར་བེང་ག་ལུ་རུ་ལུ་སྦེ་རྒྱལ་ཡོངས་ཁྲིམས་དོན་གཙུག་ལག་སློབ་སྡེ་གི་ལོ་ལྟར་མཐའ་འཁོར་མཛད་སྒོ་གི་དུས་སྟོན་ཐེངས་31པའི་ནང་དབུ་བཞུགས་གནང་ཡི། ཏེ་མི་དབང་རྒྱལ་པོའི་སྲསམོ་མཆོག་གིས་རྒྱ་གར་གཞུང་གིས་མགྲོན་བརྡ་ཕུལ་བཞིན་དུ་ཉིནམ་བཞི་གི་རིང་གཟིགས་སྐོར་ནང་ལུ་བྱོན་ཏེ་ཡོདཔ་ཨིན་མས། མི་དབང་རྒྱལ་པོའི་སྲསམོ་མཆོག་གིས་དུས་སྟོན་འདི་ནང་སྐུ་མགྲོན་གཙོ་བོ་སྦེ་དབུ་བཞུགས་མཛད་གནང་ཡོདཔ་ཨིན་མས། ཏེ་རྒྱ་གར་གྱི་རྒྱལ་ཡོངས་ཁྲིམས་དོན་གཙུག་སྡེ་འདི་གཞུང་གི་ཁྲིམས་དོན་སློབ་གྲྭ་ཅིག་ཨིན་མས། དུས་སྟོན་འདི་ནང་རྒྱ་གར་གྱི་ཁྲིམས་སྤྱོད་བློན་པོ་དང་མངོན་མཐོ་དང་ཆེ་མཐོའི་ཁྲིམས་ཀྱི་འདུན་སའི་དྲང་དཔོན། དེ་ལས་རྒྱ་གར་གྱི་རྒྱབ་མི་ཚོགས་སྡེའི་ཁྲི་འཛིན་དང་ཚོགས་སྡེ་འདི་གི་འཐུས་མི། དེ་བཟུམ་སྦེ་ཀར་ནཱ་ཊ་ཀ་མངའ་སྡེའི་གཞུང་གི་བློན་པོ་དང་འགོ་དཔོན། དེ་ལས་རྒྱ་གར་གྱི་ཁྲིམས་དོན་འཐུས་མི་ཚུ་གིས་གྲལ་བཞུགས་གནང་ནུག། མི་དབང་རྒྱལ་པོའི་སྲསམོ་མཆོག་གིས་དུས་སྟོན་འདི་ནང་འཛོམས་མི་སྐུ་མགྲོན་2000དེ་ཅིག་ལུ་གསུང་བཤད་ཅིག་ཡང་གནང་ཡོདཔ་ད་དེའི་སྒང་སྐུ་མགྲོན་གཙོ་བོ་མཆོག་གིས་ཁྲིམས་དོན་དང་འབྲེལ་བའི་མཁས་རིག་གི་ལཱ་འབད་མི་ཚུ་གིས་མི་སྡེ་ནང་ཁག་ཆེ་བའི་འགན་ཁུར་འབག་དོ་ཡོད་མི་དང་གཙུག་སྡེ་འདི་ནང་ལས་མཐར་འཁྱོལ་མི་ཚུ་ལུ་ཁྲིམས་ཀྱི་བརྩི་མཐོང་དང་ཤེས་རབ་དེ་ལས་ཞབས་ཏོག་ཚུ་ཞུ་དགོཔ་ཁག་ཆེ་བའི་སྐོར་ལས་གསུངས་གནང་ནུག། His Majesty, my father, the fourth king, believed that as people need good doctors when they are sick, they need justice when they are wronged. to ensure a just, equitable, and sustainable society, he introduced the visionary framework of Gross National Happiness, or GNH. The GNH framework Guided by GNH, Our Majesties the Kings have demonstrated that justice, service, and wisdom are not mere ideals, but pillars that sustain a harmonious nation. Their profound service and commitment to justice is what makes them the true social engineers of Bhutan. ད་རུང་མི་དབང་རྒྱལ་པོའི་སྲསམོ་མཆོག་གིས་ཨིས་རོ་ཟེར་མི་རྒྱ་གར་གྱི་གནམ་སྟོང་ལས་སྡེ་ལུ་ཅནྡྲ་ཡཱན་3འདི་ཟླཝ་དགུ་ལུ་ལེགས་ཤོམ་སྦེ་ཆགས་ཚུགས་མི་ལུ་ཡང་བཀྲ་ཤིས་བདེ་ལེགས་ཡོད་ཟེར་གསུངས་གནང་ཡོདཔ་ཨིན་མས། I would like also today to take the opportunity to offer my congratulations to ISRO and to India for the absolutely historic soft landing on the moon, on the lunar South Pole. It was an amazing event to watch, and we celebrated together with you. So thank you so much for listening to me today. धन्यवाद. བཀྲ་ཤིས་བདེ་ལེགས། ཏེ་རྒྱ་གར་གྱི་རྒྱལ་ཡོངས་ཁྲིམས་དོན་གཙུག་སྡེ་འདི་རྒྱ་གར་ལུ་ཁྲིམས་ཀྱི་ཤེས་ཡོན་བྱིན་མི་གཙུག་སྡེ་གཙོ་བོ་ཅིག་ཨིནམ་མ་ཚད་འཇིགས་མེད་སེང་གེ་དབང་ཕྱུག་ཁྲིམས་དོན་སློབ་གྲྭའི་མཉམ་འབྲེལ་པ་གཙུག་སྡེ་ཅིག་ཡང་ཨིན་མས། ད་རུང་མི་དབང་རྒྱལ་པོའི་སྲསམོ་མཆོག་དང་རྒྱ་གར་གྱི་ཁྲིམས་སྤྱོད་བློན་པོ་གིས་ཁ་ཙ་གཙུག་སྡེ་འདི་གི་དཔེ་མཛོད་ཁང་གསརཔ་འདི་ཡང་སྒོ་འབྱེད་མཛད་གནང་ཡོདཔ་ཨིན་མས། ཏེ་གཟིགས་སྐོར་ལས་རིམ་གྱི་སྐབས་ལུ་མི་དབང་རྒྱལ་པོའི་སྲསམོ་མཆོག་གིས་རྒྱ་གར་གཞུང་གི་ཆེ་མཐོའི་འགོ་དཔོན་དང་དྲང་ཁྲིམས་ལྷན་སྡེའི་ངོ་ཚབ་དེ་ལས་རྒྱལ་ཁབ་འདི་ནང་ཁྲིམས་ཀྱི་ཞབས་ཏོག་བྱིན་མི་ལས་སྡེ་ཚུ་དང་གཅིག་ཁར་ཡང་ཕྱད་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་དེ་བི་ཀ་པྲ་དཱན་གྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། གསོ་བའི་མཁས་མཆོག་ཚུ་གིས་སླབ་མི་ནང་ཨམ་སྲུ་ཚུ་དང་ཕྱདཔ་ད་ཕོ་སྐྱེས་ཚུ་གི་ཁོང་རའི་གི་འཚོ་བ་འདི་སླབ་ནི་ལཱ་ཁག་བཏང་དོ་ཡོདཔ་ཨིན་མས། དེ་གིས་སྦེ་ཨམ་སྲུ་ཚུ་དང་ཕྱདཔ་ད་ཕོ་སྐྱེས་རང་སྲོག་རང་གིས་བཅད་མི་གི་གྱངས་ཁ་འདི་མཐོ་སུ་ཐོན་དོ་ཡོདཔ་ཨིན་མས། ཏེ་རྒྱལ་གཞུང་འབྲུག་གི་དགའ་བདེ་གི་ཐོ་བཀོད་དང་འཁྲིལཝ་ད་ཧེ་མ་གི་ལོ་བཞི་ནང་ཨམ་སྲུ་དང་ཕྱདཔ་ད་ཕོ་སྐྱེས་རང་སྲོག་བཅད་མི་གི་གྱངས་ཁ་འདི་མཐོ་སུ་ཡོདཔ་སྦེ་སྙན་ཞུ་འབད་ནུག། དེ་དང་གཅིག་ཁར་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་སེམས་ཁམས་མཁས་མཆོག་ཚུ་གིས་ཡང་ཕོ་སྐྱེས་ཚུ་གིས་རང་སྲོག་བཅད་ནི་གི་དཔའ་བཅམ་པའི་གི་སྐབས་ལུ་ཨམ་སྲུ་ཚུ་བ་ལྷགཔ་སྦེ་སེམས་ཐག་བཅདཔ་མས་ཟེར་ཨིན་མས། སྤྱི་ལོ་2021དང་2022ལུ་ཁྲིམས་སྲུང་ལུ་རང་སྲོག་བཅད་མི་གི་གནད་དོན་ཁག་212སྙན་ཞུ་འབད་ས་ལས་རང་སྲོག་བཅད་མི་144འདི་ཕོ་སྐྱེས་ཨིནམ་སྦེ་བཀོད་ནུག། དེ་བཟུམ་སྦེ་སྤྱི་ལོ་2019དང་2020ལུ་ཡང་རང་སྲོག་བཅད་མི་209ཐོན་ས་ལས་140ཕོ་སྐྱེས་ཨིནམ་སྦེ་སྙན་ཞུ་འབད་ཡོདཔ་ཨིན་མས། ཏེ་འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་ཨམ་སྲུ་དང་ཕྱདཔ་ད་ཕོ་སྐྱེས་རང་སྲོག་བཅད་མི་གི་གྱངས་ཁ་འདི་ལོག་ལྟབ་ལས་ལྷག་སྟེ་འདུག་ཟེར་ཨིན་མས། དེ་དང་གཅིག་ཁར་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་སེམས་ཁམས་མཁས་མཆོག་དྲུང་འཚོ་ཌམ་བར་ཀུ་མར་ནི་རོ་ལ་གིས་སླབ་མིའི་ནང་ཕོ་སྐྱེས་ཚུ་གིས་དེ་བཟུམ་གྱི་བྱ་ངན་ཚུ་ཁུ་སིམ་སི་སྦེ་འབདཝ་མས་ཟེར་བཤད་ཅི། Women are more forthcoming when it comes to seeking help, whereas men could also be suffering, but the ང་བཅས་ཀྱིས་བལྟཝ་ད་རྒྱབ་སྐྱོར་ལེན་ནི་གི་ཐད་ཁར་ཨམ་སྲུ་ཚུ་དྲག་དོ་བཟུམ་སྦེ་ཚོརཝ་མས། ཏེ་ཕོ་སྐྱེས་ཚུ་ལུ་འབད་བ་ཅིན་ཁོང་ར་སྟབས་མ་བདེཝ་ཐོན་ཏེ་ཡོད་རུང་སེམས་ཀྱིས་ར་སྒྲིང་སྒྲིང་ཡོདཔ་སྦེ་བཟོ་སྡོདཔ་མས། མི་ཚུ་གིས་ཡང་ཁྱོད་ཕོ་སྐྱེས་ཨིན་སྒྲིང་སྒྲིང་སྦེ་སྡོད་དགོ་ཟེར་སླབ་མས། དེ་གིས་སྦེ་རྒྱབ་སྐྱོར་ལེན་ནི་གི་ཚབ་ལ་ལུ་ཅིག་གིས་ཆང་དང་སྨྱོ་རྫས་སྤྱོད་དེ་དུས་ཚོད་ཁར་རྒྱབ་སྐྱོར་མི་ལེན་པས། Just to self-medicate themselves and they may not seek help in time. ཏེ་བི་བི་སི་གི་གནས་ཚུལ་ནང་ལུ་ཡང་ཨམ་སྲུ་ཚུ་ལུ་སེམས་ཁམས་ཀྱི་ནད་གཞི་ཐོབ་འཇམ་དོ་ཡོད་པའི་ཁར་རང་སྲོག་བཅད་ནི་གི་དཔའ་བཅམ་མི་གི་ཉེན་ཁ་མང་སུ་ཡོདཔ་ཨིན་མས། ཨིན་རུང་རང་སྲོག་བཅད་མི་གི་ཐད་ཁར་ཕོ་སྐྱེས་ཚུ་ལུ་ཉེན་ཁ་མང་སུ་ཡོདཔ་སྦེ་སྙན་ཞུ་འབད་ནུག། ཏེ་འབྲུག་ལུ་ནང་འཁོད་རྩུབ་སྤྱོད་དང་ཕོ་མོའི་དབྱེ་བ་ལུ་བརྟེན་པའི་སྟབས་མ་བདེཝ་ཐོན་མི་ཚུ་ལུ་བསླབ་སྟོན་གྱི་ཞབས་ཏོག་བྱིན་མི་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གིས་སླབ་མིའི་ནང་ཞབས་ཏོག་ཚུ་ཕོ་མོ་དབྱེ་བ་མེད་པར་འདྲ་མཉམ་སྦེ་ར་བྱིན་དོ་ཡོད་རུང་ཕོ་སྐྱེས་ཚུ་གིས་རྒྱབ་སྐྱོར་དེ་ཅིག་ར་ལེན་པར་འོང་མི་བཏུབ་པས་ཟེར་ཨིན་མས། So it's mainly, one is economic abuse and followed by ཨ་ནི་ལགས། སྟབས་མ་བདེཝ་གཙོ་བོ་ར་ཏི་རུ་དང་དེ་གི་འོག་ལས་ར་འཚོ་བ་དང་འབྲེལ་བའི་རྩུབ་སྤྱོད་བྱུངམ་ཨིན་མས། ཏེ་མི་ཚུ་གིས་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་འདི་ཨམ་སྲུ་ཚུ་ལུ་རྐྱངམ་ཅིག་རྒྱབ་སྐྱོར་འབདཝ་མས་ཟེར་མི་འདི་ཟེར་བ་ཨིན། ལས་སྡེ་འདི་ཕོ་མོ་གཉིས་ཆ་ར་ལུ་དབྱེ་བ་མེད་པར་རྒྱབ་སྐྱོར་བྱིན་མི་ལས་སྡེ་ཅིག་ཨིན། No gender biasness or gender discrimination when it comes to RENEW ལགས། ཏེ་དུས་ཅི་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ནང་ཨམ་སྲུ་147གྱིས་རྒྱབ་སྐྱོར་ལེན་པར་འོང་སྟེ་ཡོད་རུང་ཕོ་སྐྱེས་དྲུག་ལས་བརྒལ་མ་འོངམ་ཨིན་མས། དེ་དང་གཅིག་ཁར་སེམས་ཁམས་མཁས་མཆོག་དྲུང་འཚོ་ནི་རོ་ལགས་ཀྱིས་ཡང་སེམས་ཁམས་དང་འབྲེལ་བའི་སྟབས་མ་བདེཝ་ཡོད་མི་ག་ར་ལུ་རྒྱབ་སྐྱོར་འདྲ་མཉམ་བྱིན་དགོཔ་འདི་ཁག་ཆེ་ཟེར་བཤད་ཅི། ཏེ་ག་དེམ་ཅིག་སྦེ་མི་ག་ར་ཨིན་རུང་སེམས་ཁམས་དང་འབྲེལ་བའི་རྒྱབ་སྐྱོར་དགོ་པ་ཅིན་པདྨ་ལྟེ་བ་དང་གཅིག་ཁར་བཅད་ཁྲལ་དགོངས་ཡངས་ཨང་10010་དང་ཡང་ཅིན་112ནང་འབྲེལ་བ་འཐབ་དགོཔ་ཨིན་མས། དེ་བཟུམ་སྦེ་བསླབ་སྟོན་གྱི་ཞབས་ཏོག་གི་དོན་ལུ་ཡང་རྒྱལ་ཁབ་ནང་འཁོད་ཀྱི་སྨན་ཁང་ག་ར་ནང་ལས་ཐོབ་ཚུགསཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་གི་སྨན་ཁང་ཚུ་ནང་གསོ་བའི་ལཱ་འབད་མི་ཚུ་མ་ལངམ་པའི་དཀའ་ངལ་ཡོད་མི་དང་བསྟུན་སྒེར་གྱི་སྨན་ཁང་དང་ངོས་འཛིན་འབད་དེ་མེད་པའི་སྨན་ཁང་ཚུ་ནང་ལུ་ཞབས་ཏོག་ལེན་པར་འགྱོ་མི་གི་གྱངས་ཁ་འདི་ཡར་སེང་འགྱོ་དོ་ཡོདཔ་ཨིན་མས། ཏེ་མི་ཚུ་གིས་སླབ་མི་ནང་ཁོང་ཆ་ཁྱབ་ཀྱིས་སྒེར་གྱི་སྨན་ཁང་ཚུ་ནང་འགྱོ་མི་འདི་ཡང་གསོ་བའི་གི་ཞབས་ཏོག་ཚུ་མགྱོགས་དྲགས་སྦེ་ཐོབ་དོ་ཡོདཔ་མ་ཚད་སྤུས་ཚད་དང་ལྡནམ་སྦེ་བྱིན་མི་ལུ་བརྟེན་ཏེ་ཨིན་ཟེར་བཤད་ཅི། ང་བཅས་འབྲུག་རྒྱང་བསྒྲགས་ཀྱིས་ཐིམ་ཕུག་ལུ་སྡོད་མི་ལེ་ཤ་ཅིག་དང་གཅིག་ཁར་འབྲེལ་བ་འཐབ་སྟེ་ཡོདཔ་ད་ཁོང་ཆ་ཁྱབ་ཀྱིས་བཤད་མི་ནང་རྒྱལ་ཁབ་ནང་སྒེར་གྱི་སྨན་ཁང་མང་སུ་ཅིག་ངོས་འཛིན་འབད་དགོཔ་འདུག་ཟེར་ཨིན་མས། རྒྱལ་ཡོངས་གཙོ་བསྟེན་སྨན་ཁང་ནང་གསོ་བའི་ལཱ་འབད་མི་ལངམ་སྦེ་མེད་མི་དང་དུས་ཡུན་ལེ་ཤ་སྦེ་སྒུག་དགོཔ་ཐོན་མི་ལུ་བརྟེན་མི་ལེ་ཤ་ཅིག་གིས་ར་གསོ་བའི་ཞབས་ཏོག་ཚུ་ལེན་པར་ངོས་འཛིན་འབད་དེ་ཡོད་མི་དང་གཞན་མི་ངོས་འཛིན་འབད་དེ་མེད་མི་སྨན་ཁང་ཚུ་ནང་འགྱོ་དོ་ཡོདཔ་ཨིན་མས། I came from Gelephu for medical checkup to ང་ར་ལཱ་ཁག་སྦེ་གསོ་བའི་ཞབས་ཏོག་ལེན་པར་དགེ་ལེགས་ཕུག་ལས་ཐིམ་ཕུག་ལུ་འོང་ཡི། ཨིན་རུང་དྲུང་འཚོ་དང་ཕྱད་ནི་གི་དུས་སྟབས་འདི་སྤྱི་ཟླ་10པའི་སྤྱི་ཚེས་4གི་ཚེས་ལས་བརྒལ་མ་ཐོབ། དེ་གིས་སྦེ་ནད་ཚུན་ཚོད་སྒུག་ནི་འདི་ལཱ་ཁག་ཡོདཔ་ལས་སྒེར་གྱི་སྨན་ཁང་ནང་འགྱོ་ནི་སྦེ་ཐག་བཅད་ཅི། ནཱ་ལུ་གསོ་བའི་ཞབས་ཏོག་ཚུ་མགྱོགས་དྲགས་སྦེ་བྱིན་དོ་ཡོད་པའི་ཁར་བློ་ཡང་གཏད་ཚུགས་པས། It is very easier, faster and reliable. སྒེར་གྱི་སྨན་ཁང་འདི་ཏི་རུ་སྤྲོད་དགོ་རུང་ཐེངས་པོ་ཅིག་ནང་ར་ཨ་ནི་ཞབས་ཏོག་ཐོབ་ཚུགས་པས་ལགས། ཨ་ནི་འབད་ནི་བློ་འགྱོད་ག་ནི་ཡང་མེད་པར་ཞབས་ཏོག་འདི་ཚུ་ལེགས་ཤོམ་སྦེ་ཐོབ་ཚུགས་པས། ཏེ་ཨ་ནི་བཟུམ་ཅིག་ད་རྒྱལ་ཁབ་ག་ར་ལུ་ཡོད་པ་ཅིན་ཕན་ཐོགས་པས་ཟེར་ཞུ་ནི་སྦེ། हामीलाई लेट हुने रहेछ नि त। གྱལ་ནང་སྒུག་སྡོད་ནི་འདི་ལཱ་ཁག་འདུག། དེ་བཟུམ་སྦེ་ཐེ་ཐེ་དྲུང་འཚོ་ཚུ་ཡང་ཕྱད་མི་ཚུགས་པས། དེ་གིས་སྦེ་གཞུང་གིས་སྒེར་གྱི་སྨན་ཁང་མང་སུ་ཅིག་ངོས་འཛིན་འབད་བ་ཅིན་དང་ཡང་ཅིན་སྨན་ཁང་ཚུ་ནང་ཞབས་ཏོག་དང་ལས་བྱེདཔ་ཚུ་ཡར་སེང་འབད་བ་ཅིན་བཀའ་དྲིན་ཆེ་ནི་མས། अब दोर्खा भयो। གསོ་བའི་ལྷན་ཁག་དང་འཁྲིལཝ་ད་མི་ཚུ་གིས་གསོ་བའི་ཉེན་སྲུང་གི་གནད་དོན་ཚུ་ལུ་བརྟེན་ངོས་འཛིན་འབད་དེ་མེད་པའི་སྒེར་གྱི་སྨན་ཁང་ཚུ་ནང་ལས་ཞབས་ཏོག་ཚུ་ལེན་ནི་མི་འོང་ཟེར་ཨིན་མས། དེ་གིས་སྦེ་འཕྲལ་ཁམས་ཅིག་ཁར་ཐིམ་ཕུག་ལུ་མི་ཚུ་གིས་ངོས་འཛིན་འབད་དེ་མེད་པའི་སྒེར་གྱི་སྨན་ཁང་ཚུ་ནང་ལས་ཞབས་ཏོག་ཚུ་ལེན་དོ་ཡོདཔ་སྦེ་ལོ་རྒྱུས་ཚུ་དར་ཁྱབ་འགྱོ་བའི་ཤུལ་མ་ལྷན་ཁག་དེ་གིས་ཁྱབ་བསྒྲགས་ཅིག་བཏང་ནུག། This is like basically to do with in regards to the safety. དེ་སྦེ་ཁྱབ་བསྒྲགས་བཏང་མི་འདི་ཡང་མི་མང་འཕྲོད་བསྟེན་དང་འབྲེལ་བའི་ཉེན་སྲུང་གི་དོན་ལུ་ཨིན། ཏེ་ངོས་འཛིན་འབད་དེ་མེད་པའི་སྨན་ཁང་ཚུ་ལས་སྡེ་ག་གིས་ཡང་བདེན་དཔྱད་འབད་དེ་མེདཔ་ལས་ཞབས་ཏོག་བྱིན་མི་ཚུ་གི་ཤེས་ཚད་ཀྱི་ཐད་ཁར་ཉེན་ཁ་སྦོམ་སྦེ་ཡོད། དེ་བཟུམ་སྦེ་ཅ་ཆས་ཚུ་གི་སྤུས་ཚད་དང་ཞབས་ཏོག་ཚུ་གི་ཐད་ཁར་ཡང་དོགས་པ་ཡོད། The services that is being provided by those clinics. ད་རེས་གསོ་བའི་ལྷན་ཁག་གིས་འབྲུག་གསོ་བའི་ཞབས་ཏོག་གི་སྒྲིག་གཞི་ཅིག་ཟིན་བྲིས་བཏབ་པའི་བསྒང་ཡོདཔ་ད་དེ་ནང་གཞུང་དང་སྒེར་གྱི་གསོ་བའི་ཞབས་ཏོག་གཉིས་ཆ་ར་ཡར་དྲག་གཏང་ནི་གི་ལམ་སྟོན་ཚུ་ཚུད་དེ་ཡོདཔ་ཨིན་མས། འགོ་དཔོན་ཚུ་གིས་སླབ་མི་ནང་ལྷན་ཁག་གི་ཁ་ཐུག་ལས་སྒེར་གྱི་སྨན་ཁང་མང་སུ་ཅིག་ངོས་འཛིན་འབད་ནི་གི་འཆར་གཞི་ཡོད་ཟེར་ཨིནམ་ད་དེ་ཡང་སོ་གི་སྨན་བཅོས་ལུ་གཙོ་རིམ་བཟུང་ནི་སྦེ་ཡོད་ཟེར་བཤད་ཅི། གསོ་བའི་ལྷན་ཁག་དང་འཁྲིལཝ་ད་ད་རེས་སྒེར་གྱི་སྨན་ཁང་ཚུ་གི་དོན་ལས་ལམ་ལུགས་དང་སྒྲིག་གཞི་འདི་ཨིན་ཟེརཝ་ཅིག་ག་ནི་ཡང་མེད་ཟེར་ཨིན་མས། ཨིན་རུང་ལམ་ལུགས་དང་སྒྲིག་གཞི་འདི་བཟོ་ཚར་བའི་ཤུལ་མ་ངོས་འཛིན་འབད་དེ་མེད་པའི་སྒེར་གྱི་སྨན་ཁང་ཚུ་ལྟ་རྟོག་དམ་དམ་སྦེ་ར་འབད་འོང་ཟེར་ཨིན་མས། ཏེ་ལྷན་ཁག་གིས་བཀོད་མི་ནང་ད་རེས་ངོས་འཛིན་འབད་དེ་མེད་པའི་སྨན་ཁང་གི་གྱངས་ཁ་འདི་ཐོ་བཀོད་འབད་དེ་མེད་རུང་རྒྱལ་ཁབ་ནང་སྒེར་གྱི་སྨན་ཁང་དགུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། གསོ་བའི་ལྷན་ཁག་དང་འཁྲིལཝ་ད་ཞབས་ཏོག་ག་ར་ཐོབ་ཚུགས་པའི་གསོ་བའི་ཞབས་ཏོག་གི་དོན་ལུ་མ་དངུལ་ཐེར་འབུམ་5་ཆ་འཇོག་འབད་དེ་ཡོདཔ་ཨིན་མས། གསོ་བའི་ཞབས་ཏོག་ཚུ་ཡང་མཁལ་རྡོག་དང་དོན་ཧིང་གི་གཤག་བཅོས་འབད་ནི་དེ་ལས་ཀེན་སར་གྱི་ནད་གཞི་ཚུ་སྨན་བཅོས་འབད་ནི་ཚུ་ཨིན་མས། ཏེ་གསོ་བའི་བློན་པོ་གིས་གསུངས་མི་ནང་ཞབས་ཏོག་ཚུ་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་བྱིན་འོང་ཟེར་ཨིནམ་ད་གསོ་བའི་གི་ཞབས་ཏོག་གི་དོན་ལུ་མ་དངུལ་ཚུ་ཡང་རྒྱལ་སྤྱི་གི་གྲོགས་རམ་འབད་མི་གི་ལས་སྡེ་ཚུ་ནང་ལས་རྒྱབ་སྐྱོར་ཐོབ་སྟེ་ཡོདཔ་ཨིན་མས། ཞབས་ཏོག་ག་ར་ཐོབ་ཚུགས་པའི་གསོ་བའི་ཞབས་ཏོག་དེ་བྱིན་ནི་འགོ་བཙུགས་པའི་སྒང་ལས་ནདཔ་ཚུ་སྨན་བཅོས་འབད་བར་ཕྱི་ཁ་ལས་ཕར་གཏང་དགོཔ་མི་ཐོན་ནི་ཨིན་མས། དེ་བཟུམ་སྦེ་ད་རེས་ལྷན་ཁག་གིས་ནདཔ་ཚུ་ཕྱི་ཁར་སྨན་བཅོས་འབད་བར་བཏངམ་ད་ལོ་རེ་ནང་དངུལ་ཀྲམ་ཐེར་འབུམ་རེ་གི་རྩིས་ཟད་འགྲོ་བཏང་དོ་ཡོདཔ་ཨིན་མས། ཏེ་གསོ་བའི་བློན་པོ་གིས་འབད་བ་ཅིན་ཕྱིའི་རྒྱལ་ཁབ་ནང་སྨན་བཅོས་འབད་བར་བཏང་མི་ཚུ་ཡང་མང་ཤོས་ཅིག་མཁལ་རྡོག་གི་ནདཔ་དང་དེ་གི་འོག་ལས་ར་ཀེན་སར་དང་དོན་ཧིང་གི་ནད་གཞི་ཡོད་མི་ནདཔ་ཚུ་བཏང་དོ་ཡོདཔ་སྦེ་བཤད་ཅི། ཏེ་ནད་ཡམས་ཀྱི་སྐབས་ལུ་ང་བཅས་སྟབས་མ་བདེཝ་སྦོམ་སྦེ་ཐོན་ཡི་ལགས། ག་ཅི་སྨོ་ཟེར་བ་ཅིན་རོགས་ཀྱིས་མར་ལས་ང་བཅས་མི་ལེན། ནདཔ་མི་ལེན། འོང་ནི་མེད་ཟེར་བའི་སྒང་ལས་ང་བཅས་ར་ནཱ་ནདཔ་བཅོ་ཁ་རྐྱབ་གེ་ཟེར་བཅོ་ཁ་རྐྱབ་མ་ཚུགས། ཁྱད་ཆོས་མེད། མར་བཏང་གེ་ཟེར་རོགས་ཀྱིས་མར་ལས་ལེན་མ་བཏུབ་པས། ད་རུང་བློན་པོ་གིས་འབད་བ་ཅིན་རྒྱལ་ཁབ་ནང་གསོ་བའི་ལཱ་འབད་མི་ཚུ་གི་ལྕོགས་གྲུབ་ཡར་དྲག་བཏང་ནི་དང་དོན་ཧིང་དང་མཁལ་རྡོག་གི་གཤག་བཅོས་འབད་ནི་དེ་ལས་ཀེན་སར་གྱི་སྨན་བཅོས་ཚུ་འབད་ནི་ནང་སྦྱོང་བརྡར་བྱིན་ནི་གི་དོན་ལུ་ཕྱི་ཁ་ལས་ཁྱད་ཆོས་ཚུ་འབོ་འོང་ཟེར་ཨིན་མས། མར་ལས་རཱཇ་བི་དི་གི་ཌོག་ཊར་འདི་ཚུ་ནཱ་འོང་ཞིནམ་ལས་ང་བཅས་ཀྱི་ཌོག་ཊར་འདི་ཚུ་ནཱ་ཊེན་འབད་དེ་ལོ་ནང་ལུ་ཁོང་གིས་ཁྲེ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 ་སྦེ་ར་ནཱ་འོང་། ང་བཅས་ཀྱིས་ཨོ་པ་རེ་ཤཱན་འདི་འབད་དེ་ཨོ་པ་རེ་ཤཱན་འབདཝ་ད་ལུ་ང་བཅས་ནང་གི་འབྲུག་པའི་གི་མི་ངོམ་འབྲུག་པའི་གི་ཌོག་ཊར་འདི་ཚུ་ལུ་སྦྱོང་བརྡར་འདི་ནཱ་སྦེ་ར་ཧེནཌསི་ཨོན་ཟེར་སླབ་མས་ལགས་ཨིང་ལིཤ་ནང་འབད། ཨ་ནི་སྦེ་བྱིན་ཞིནམ་ལས་ཏེ་ཁོང་གིས་མར་ལས་ཡར་ཀོན་ཊི་ནུ་ཨས་སྦེ་གའིཌ་འབད་དེ་གིས་སྦེ་ཏེ་ང་བཅས་ཀྱི་ནཱ་གི་པྲོ་གརམ་འདི་ཨ་ནི་སྦེ་བིལཌ་འབད་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་བློན་ཆེན་ཡིག་ཚང་དང་འཁྲིལཝ་ད་ཞབས་ཏོག་ག་ར་ཐོབ་ཚུགས་པའི་གསོ་བའི་ཞབས་ཏོག་བྱིན་ནི་འདི་ལོ་ལྔ་གི་འཆར་གཞི་གི་གྲངས་སུ་མེན་ཟེར་ཨིན་མས། དེ་བཟུམ་སྦེ་སྨན་ཁང་འདི་གིས་གསོ་བའི་ཞབས་ཏོག་ཚུ་བྱིན་ནི་གི་དོན་ལས་ནམ་གྲ་སྒྲིག་ཚུད་འོང་ག་གི་ཐད་ཁར་ཏན་ཏན་མེདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། དུས་ཅི་སྤྱི་ཟླ་གཉིས་པའི་ནང་རྒྱལ་ཡོངས་གཙོ་བསྟེན་སྨན་ཁང་གིས་རྒྱལ་ཁབ་ནང་འགོ་དང་པ་ཀོག་ལི་ཡར་ཨིམ་པ་ལཱནཊ་ཟེར་རྣམ་ཅོ་མ་དགོ་མི་ཚུ་གཤག་བཅོས་འབད་དེ་རྣམ་ཅོ་དགོ་ཚུགས་པའི་འཕྲུལ་ཆས་བཙུགས་ནི་གི་གཤག་བཅོས་འགོ་འདྲེན་འཐབ་སྟེ་ཡོདཔ་ཨིན། དེ་སྒང་མི་གསུམ་ལུ་གཤག་བཅོས་འབད་དེ་ཡོདཔ་ད་ཁོང་ཆ་ཁྱབ་ཀྱིས་སླབ་མི་ནང་ལུ་གཤག་བཅོས་འབད་བའི་གི་ཤུལ་ཁོང་གི་གནས་སྟངས་ཚུ་ཡར་དྲག་སོང་ཡི་ཟེར་བཤད་ཅི། ཨིན་རུང་ཁོང་ཆ་ཁྱབ་མི་འཛོམས་ས་ལས་ཕར་འགྱོཝ་ད་ལཱ་ཁག་བཏངམ་མས་ཟེར་ཨིནམ་ད་དེ་ནང་ལུ་འཕྲུལ་ཆས་དེ་གིས་སྐྱེ་བོ་ཡོད་ཚད་ཅིག་བཟུང་དོ་ཡོདཔ་ལས་མས། དེ་སྒང་གཤག་བཅོས་འབད་མི་ནདཔ་གསུམ་གྱི་གྲས་ལས་གཅིག་སྤུ་ན་ཁ་སྟོད་པའི་ས་ལས་ཨ་ལུ་དྲུག་གི་ཨའི་ཨིན་མི་ཀུན་བཟང་ལྷམོ་ཨིན་མས། མོ་གིས་སླབ་མི་ནང་གཞེས་ཧིང་མོ་ར་རྣམ་ཅོ་མ་གོ་ཐལ་བའི་ཤུལ་ཕར་ཚུར་འབྲེལ་བ་འཐབ་ནི་ནང་ལཱ་ཁག་བཏང་དོ་ཡོད་ཟེར་ཨིན་མས། ཏེ་ཀུན་བཟང་མོ་ར་སྤུ་ན་ཁ་འཕྲིན་ལས་སྒང་ལུ་ཞོ་བཟོ་ནིའི་འཕྲུལ་ཁང་བཙུགས་ཏེ་སྡོདཔ་ཨིན་མས། རྣམ་ཅོ་མ་གོ་བར་སྡོད་པའི་དུས་ཚོད་ནང་ལུ་ང་གིས་ཏེ་ད་རྒྱབ་སྒོ་འགྱོ་ཞིནམ་ལས་ང་གིས་མི་གིས་ག་ཅི་སླབ་དོ་ག་ག་ཅི་འོང་དོ་ག་ནི་དུས་ཤིག་ད་ཏེ་རྩ་དང་པོ་ལས་ཧ་མི་གོ་ལགས། མིག་ཏོ་མ་མཐོངམ་བཟུམ་སྦེ་ར་རློན་གོ་རྩ་འགེངས་ག་ཅི་མ་ཤེསཔ་བཟུམ་སྦེ་ར་སྡོད་ཡི་ལགས། ཏེ་བློ་ཅིག་སླབ་སྟེ་འབད་རུང་ཡང་སྒྲ་འདི་ཚུ་མ་པ་ལས་དག་མི་ཚུགས་པས་ལགས། ཏེ་ཚོང་ཅིག་རྐྱབ་སྡོད་དེ་འབད་རུང་ཡང་ཏེ་ང་ར་རྒྱབ་སྒོ་རག་རོག་རེ་འབད་སྡོད། ཏེ་ཕར་ང་ཏེ་ང་ལས་ལུ་ཀཱས་ཊ་མར་ཨ་ནི་ཚོང་ཉོ་མི་འདི་ཚུ་ལོག་བྱོན་དོ་བྱོནམ་མས། ཏེ་ད་ད་རེས་བཟུམ་ཅིག་གི་དུས་ཚོད་ནང་ལུ་འདི་ད་ང་གིས་མི་ག་བཟུམ་ཅིག་དང་མཉམ་འདི་འབྲེལ་བ་འཐབ་སྟེ་འབད་རུང་ཡང་ད་ང་གིས་གནམ་མེད་ས་མེད་ལེགས་ཤོམ་སྦེ་འབྲེལ་བ་འཐབ་ཚུགས་པས་ལགས་ད། རྡོ་རྗེ། རྡོ་རྗེ། བསམ་འཕེལ། སངས་རྒྱས། བསམ་འཕེལ། བསམ་འཕེལ། མོ་གིས་སླབ་མི་ནང་གཤག་བཅོས་འབད་བའི་ཤུལ་རྒྱལ་ཡོངས་གཙོ་བསྟེན་སྨན་ཁང་ནང་མཁས་མཆོག་ཚུ་གིས་ཟླཝ་རེ་ནང་གོམས་འདྲིས་སྦྱོང་བརྡར་ཚར་གཉིས་རེ་བྱིན་དོ་ཡོད་མི་ནང་གྲལ་ཁར་གཏོགས་དོ་ཟེར་ཨིནམ་ད་དེ་གིས་མོ་ལུ་མི་ཚུ་དང་འབྲེལ་བ་འཐབ་ནི་ནང་ཕན་ཐོགས་ཏེ་ཡོད་ཟེར་བཤད་ཅི། ཀོག་ལི་ཡར་ཨིམ་པ་ལཱནཊ་འདི་འབད་དེ་སུའི་ཆི་ཨོན་འབད་སུའི་ཆི་ཨོན་འབད་བའི་གི་ཉིནམ་ནང་ལུ་ཏེ་ང་གིས་ཆུ་འདི་ཚུ་ཅོག་རོ་ཟེར་འོང་ས་གོ་ཡི་ལགས། དེ་ལས་མི་འདི་ཚུ་གི་སྐད་དེ་ལས་ཕྱི་ཁ་ལས་ཕར་འགྱོཝ་ད་ལུ་དེ་ལས་ཨ་ནི་ག་རི་འདི་ཚུ་གི་སྐད་ག་ར་གོ་ཡི་ལགས། ཅི་ཅུ་འདི་ཚུ་གི་སྐད་འདི་ཚུ་གོ་ཡི། ཏེ་ཨ་ནི་གོ་སྟེ་དེ་ལས་ཏེ་ནངས་པ་ལས་ཨ་ཙི་དྲགཔ་ཨ་ཙི་དྲགཔ་སྦེ་ཚིག་འདི་ཚུ་ཨ་ཙི་ཨ་ཙི་གོཝ་མས་པ་ལགས། དེ་བཟུམ་སྦེ་གཤག་བཅོས་འབད་ཡོད་མི་ཅིག་ཀྲོང་གསར་ལས་སྐྱེས་ལོ་21ལང་མི་ཡེ་ཤེས་ཚེ་རིང་ཨིནམ་ད་ཁོ་གིས་སླབ་མི་ནང་གཤག་བཅོས་འབད་བའི་ཤུལ་མི་ཚེའི་གནས་སྟངས་ཡར་དྲག་འགྱོ་སྟེ་ཡོད་ཟེར་ཨིན་མས། ཧེ་མ་ག་ཅི་སྦེ་འགྱོ་ཡི་ཟེར་བ་ཅིན་རྣམ་ཅོ་མ་གོ་འགྱོ་སྦེ། དེ་ལས་ག་ཏེ་འགྱོ་རུང་དེ་ལས་ག་ཅི་འགྱོ་རུང་བམ་བིང་ཆ་ཆ་རོགས་དགོ། དེ་ལས་རོགས་ཀྱི་རྒྱབ་ཁ་ལས་ལོ་སླབ་འབདཝ་ད་ལཱ་ཁག་བཏང་ཡི། ད་ལྟོ་ཨ་ནེམ་ཅིག་ཨོ་པ་རེ་ཤཱན་རྐྱབ་སྦེ་དེ་ལས་ཨ་ནི་ལས་འདི་རང་ག་ཏེ་འགྱོ་རུང་ང་ར་གཅིག་ར་འགྱོ་ཚུགས་པས་ཟེར་ནི་སྦེ་ཨིན་ན། དེ་ལས་ཐ་ན་ཆ་རོགས་ཅིག་ཁར་ལོ་སླབ་རུང་བམ་བིང་ཆ་ལུ་འགྱོ་ཆུན་ཅིག་བཏང་རུང་ག་ཅི་འབད་རུང་སྟབས་བདེ་ཏོག་ཏོ་སྦེ་དགོ་མས་ཟེར་ཞུ་ནི་སྦེ་ཨིན་ལགས། དྲུང་འཚོ་ཚུ་དང་འཁྲིལ་བ་ཅིན་ནདཔ་ཚུ་ལུ་གོམས་འདྲིས་སྦྱོང་བརྡར་བྱིན་དགོ་མི་དེ་ཡང་སྐད་མ་འདྲཝ་ཚུ་ལུ་ལང་ཤོར་ཚུད་བཅུག་ནིའི་དོན་ལས་ཨིན་ཟེར་བཤད་ཅི། ད་གཤག་བཅོས་འབད་ཞིནམ་ཟླཝ་གཅིག་གི་ནང་འཁོད་ལུ་ང་བཅས་ཀྱིས་ཚར་གཅིག་ད་དེ་ལས་ཟླཝ་གཉིས་གསུམ་ཚུ་བར་ན་ཚར་རེ་ད་རུང་ནདཔ་ང་བཅས་ནཱ་ལུ་འབོ་ཞིནམ་སྦེ་ཏེ་ང་བཅས་ཀྱིས་ཨ་ནི་སྦྱོང་བརྡར་འདི་བྱིན། ག་ཅི་སྨོ་ཟེར་བ་ཅིན་ད་ང་བཅས་ཀྱི་ཨ་རྟག་ཧ་ལུ་ང་བཅས་རའི་གི་རྣམ་ཅོ་ཨ་རྟག་ཧ་ལུ་གི་རྣམ་ཅོ་ནང་ལས་གོ་མི་གི་སྒྲ་འདི་དང་ཏེ་ཀོག་ལི་ཡར་ཨིམ་པ་ལཱནཊ་བཙུགས་ཞིནམ་ལས་སྦེ་གཤག་བཅོས་འབད་ཞིནམ་ལས་ཏེ་ཀོག་ལི་ཡར་ཨིམ་པ་ལཱནཊ་ལས་འོང་མི་གི་སྒྲ་འདི་ཅོག་མི་འཐད་ལགས། ཨ་ནི་འབད་ནི་འདི་གིས་སྦྱོང་བརྡར་བྱིན་དགོ་མི་འདི་ཨ་ནི་ལགས། ཀོག་ལི་ཡར་ཨིམ་པ་ལཱནཊ་ནང་ལས་གོ་མི་གི་སྒྲ་འདི་ང་བཅས་ཨ་རྟག་ཧ་ལུ་བློ་སྦེ་ལེགས་ཤོམ་སྦེ་གོ་ནི་གི་དོན་ལུ་སྦྱོང་བརྡར་འདི་བྱིན་དགོ་མི་གི་རྒྱུ་མཚན་ངོ་མ་འདི་ར་འདི་ཨིན་ལགས། ད་ཨ་ནི་ཨིམ་པ་ལཱནཊ་གི་ནང་ལས་གོ་མི་གི་ཚིག་འདི་ང་བཅས་ཀྱི་ནེ་ཅུ་རལ་རང་བཞིན་གྱི་སྐད་དང་དབྱེ་བ་མེདཔ་སྦེ་བཟོ་ནི་གི་དོན་ལུ་ཨ་ནི་ནདཔ་འདི་གིས་སྦྱང་བ་ཤུགས་ཆེ་དགོ་པས། ཁོ་ང་བཅས་རྣམ་ཅོ་གིས་ཨ་ནི་ ཨིམ་པི་ལཱནཊ་འདི་གི་ཐོག་ལས་སྦེ་ཧ་གོ་ནི་གི་དོན་ལུ་སྦྱང་བ་ཤུགས་ཆེ་ནི་གི་ཨ་ནི་ཡང་གཅིག་ཁར་གཅིག་ཁར་འབད་ཡི་ར་བྱུང་ལགས། ཨ་ནི་འབད་འགྱོ་བའི་ཤུལ་ལུ་ཏེ་ང་བཅས་རབ་བྱུང་པ་ཅིན་ཨ་ནི་ཀོག་ལི་ཡར་ཨིམ་པི་ལཱནཊ་བཙུགས་མི་ནདཔ་འདི་གིས་ཧབ་ཏ་གཅིག་ནང་ལུ་ཉུང་མཐའ་སེ་ཤཱན་གཉིས་གཉིས་དེ་རེ་འབད་ཚུགས་པ་ཅིན་ལེགས་ཤོམ་ཨིན་མས་ལགས། ཨ་ནི་སྦྱང་བ་འདི་ང་བཅས་ཀྱི་ཐེ་ར་པི་འདི། འདི་མ་ཚུགས་པའི་སྒོ་ལས་ང་བཅས་ནཱ་ལུ་འདི་ད་ང་བཅས་ཨ་ནི་སྦེ་ནཱ་ལས་ང་བཅས་ཞབས་ཏོག་སྤྲོད་མི་མི་གནམ་མེད་ས་མེད་མེདཔ་འབད་ནི་དེ་གིས་ཧབ་ཏ་རེ་ལུ་ཏེ་ཚར་རེ་བདུན་ཕྲག་རེ་ལུ་ཚར་རེ་སྦེ་ང་བཅས་ཕུལ་དོ་ཟེར་ཞུ་ནི་ལགས། མ་གཞི་དེ་སྦེ་རྣམ་ཅོ་གོ་ཚུགས་པའི་འཕྲུལ་ཆས་བཙུགས་མི་དེ་གིས་ནདཔ་ཚུ་གི་མི་ཚེ་ནང་འགྱུར་བ་སྦོམ་བཟོ་ནི་ཨིན་རུང་འཕྲུལ་ཆས་དེ་གི་གོང་ཚད་མཐོཝ་ལས་རྒྱལ་ཡོངས་གཙོ་བསྟེན་སྨན་ཁང་གིས་ཞབས་ཏོག་དེ་ཡུན་བརྟན་སྦེ་ག་དེ་སྦེ་བྱིན་ཚུགས་ག་ཟེར་བའི་ཚ་གྱང་ཡོདཔ་ཨིན་མས། ཏེ་རྣམ་ཅོ་གོ་ཚུགས་པའི་འཕྲུལ་ཆས་གཅིག་ལུ་དངུལ་ཀྲམ་འབུམ་བརྒྱད་དེ་ཅིག་གནས་དོ་ཡོདཔ་ཨིན་མས། གདོང་ལེན་འདི་གཙོ་བོ་ད་ར་ད་ང་བཅས་ར་གི་ད་ད་ལྟོ་གི་གནས་སྟངས་ནང་འབད་བ་ཅིན་ཏེ་ད་ཀོག་ལི་ཡར་ཨིམ་པི་ལཱནཊ་འདི་ནང་ལུ་འགྲོ་སོང་གནམ་མེད་ས་མེད་འགྱོཝ་མས་ལགས། ད་ཀོག་ལི་ཡར་ཨིམ་པི་ལཱནཊ་གཅིག་ལུ་ར་ཡོདཔ་ཅིག་ཏི་རུ་འབུམ་བརྒྱད་ལང་མི་ལང་ཅིག་འགྲོ་སོང་གཏང་དགོ་པས་ལགས། ཏེ་ཨ་ནི་འབདཝ་ད་ལུ་ད་ཞབས་ཏོག་འདི་ནཱ་ལས་ཕར་ཨ་རྟག་ཧ་ལུ་ཨ་རྟག་ར་དེ་སྦེ་ཕུལ་དགོ་པ་ཅིན་ཏེ་ང་བཅས་ལུ་མ་དངུལ་གྱི་རྒྱབ་སྐྱོར་འདི་དགོ་ར་དགོ་པས་ལགས་གཞུང་ལས། སྤྱི་ཟླ་11པའི་ནང་འགོ་འདྲེན་འཐབ་ནི་ཨིན་མི་གཤག་བཅོས་གོ་རིམ་གཉིས་པའི་སྐབས་ཨ་ལུ་དག་པ་ཅིག་གཤག་བཅོས་འབད་ནི་སྦེ་ཨིན་མས། ཏེ་རྒྱལ་ཡོངས་གཙོ་བསྟེན་སྨན་ཁང་དང་འཁྲིལཝ་ད་མ་དངུལ་ལངམ་སྦེ་ཡོད་པ་ཅིན་ཞབས་ཏོག་འདི་མི་རྒན་ཤོས་ཚུ་ལུ་ཡང་བྱིན་ནིའི་མནོ་བསམ་ཡོད་ཟེར་ཨིན་མས། སྨན་ཁང་གིས་ལོ་ལྔའི་འཆར་གཞི་12པའི་ནང་ཞབས་ཏོག་འདི་གི་དོན་ལུ་དངུལ་ཀྲམ་ས་ཡ་20བཞག་སྟེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། ཆེ་མཐོ་ཁྲིམས་ཀྱི་འདུན་ས་གིས་དྲང་དཔོན་གཉིས་དགོངས་པ་བཏང་བའི་ཤུལ་མ་རྩོད་དཔོན་ཡོངས་ཁྱབ་ལུང་བསྟན་སྒྲུབ་རྒྱུར་ཡང་ཞིབ་དཔྱད་འབད་ནིའི་དོན་ལས་ཚོགས་ཆུང་ཅིག་གཞི་བཙུགས་འབད་ནུག། ཏེ་ཧེ་མ་གི་ཟླཝ་དགུ་ཚུ་ཁམས་ཅིག་ཁར་ལུ་དྲང་ཁྲིམས་ལྷན་སྡེ་གིས་ཆེ་མཐོ་ཁྲིམས་ཀྱི་འདུན་ས་གི་དྲང་དཔོན་གཉིས་སྨྱོ་རྫས་ནག་ཚོང་དང་འབྲེལ་བའི་གི་གནད་དོན་ནང་ལུ་དྲང་ཁྲིམས་ལོག་སྤྱོད་འབད་ཡོད་མི་ལུ་བརྟེན་ཏེ་སྦེ་དགོངས་པ་བཏང་ཡོདཔ་ཨིན། ད་རུང་གནད་དོན་འདི་ནང་ལུ་རྩོད་དཔོན་ཡོངས་ཁྱབ་དང་ཀུན་གསལ་གསར་ཤོག་གི་རྩོམ་སྒྲིག་འགོ་དཔོན་ཡང་འབྲེལ་བ་ཡོད་པའི་གི་དོགས་པ་ཡོདཔ་ཨིན་མས། དྲང་ཁྲིམས་ལྷན་སྡེ་གི་དྲང་དཔོན་གཉིས་དགོངས་པ་བཏང་བའི་ཤུལ་བློན་ཆེན་ཡིག་ཚང་གིས་རྩོད་དཔོན་ཡོངས་ཁྱབ་ལུ་གནད་དོན་འདི་གི་སྐོར་ལས་སྙན་ཞུ་ཅིག་དགོ་པའི་ཞུ་བ་འབད་ནུག། དེ་ལུ་རྩོད་དཔོན་ཡོངས་ཁྱབ་ཀྱིས་བློན་ཆེན་ཡིག་ཚང་ལུ་ཞུ་བ་ཕུལ་བའི་ཤུལ་ཁས་བླངས་ཀྱི་ཐོག་ལས་དགོངས་ཞུ་འབད་ནི་སྦེ་ཞུ་ཡིག་ཕུལ་ཡོདཔ་ཨིན་མས། ཨིན་རུང་བློན་ཆེན་ཡིག་ཚང་གིས་ཞུ་ཡིག་དེ་ངོས་ལེན་མ་འབད་བར་ཡོདཔ་མ་ཚད་རྩོད་དཔོན་ཡོངས་ཁྱབ་ཡིག་ཚང་གིས་བཅའ་ཁྲིམས་2015ཅན་མ་དང་འཁྲིལ་སྙན་སེང་གི་དོན་ལུ་ཚོགས་ཆུང་ཅིག་གཞི་བཙུགས་འབད་ནུག། དེ་འབདཝ་ལས་ད་ལས་ཕར་རྩོད་དཔོན་ཡོངས་ཁྱབ་ཀྱིས་གནད་དོན་འདི་ག་དེ་སྦེ་འབད་ནི་ཨིན་ན་ཚོགས་ཆུང་འདི་གིས་གྲོས་ཐག་བཅད་མི་ལུ་རག་ལས་འོང་ཟེར་ཨིནམ་ད་ཚོགས་ཆུང་གི་གྲོས་ཐག་འདི་ཡང་མགྱོགས་སུ་ཅིག་སྦེ་ར་ཐག་བཅད་འོང་ཟེར་ཨིན་མས། དེ་དང་གཅིག་ཁར་རྩོད་དཔོན་ཡོངས་ཁྱབ་ཡིག་ཚང་གིས་བཅའ་ཁྲིམས་དང་འཁྲིལཝ་ད་རྩོད་དཔོན་ཡོངས་ཁྱབ་འདི་ག་དེམ་ཅིག་སྦེ་ཁོ་རའི་ཀུན་སྤྱོད་རྣམ་གཞག་ལས་འགལ་བའི་ལཱ་འབད་ནི་དང་ཤེས་ཅི་མཐོང་ཅི་ར་ཁྲིམས་འགལ་གྱི་ལཱ་འབད་དེ་ཡོད་པ་ཅིན་དགོངས་ཞུ་བཏང་ནི་དང་གཡོག་ནང་ལས་བཏོན་བཏང་འོང་ཟེར་བཀོད་དེ་ཡོདཔ་ཨིན་མས། ད་རུང་བློན་ཆེན་ཡིག་ཚང་གིས་སླབ་མི་ནང་ཚོགས་ཆུང་འདི་རང་དབང་གི་ཚོགས་ཆུང་ཅིག་ཨིནམ་ལས་སྙན་སེང་འབད་བའི་སྐབས་ཐོ་ཕོག་མི་བཅུག་ནིའི་དོན་ལུ་འཐུས་མི་ག་ཨིན་ན་འདི་མི་སླབ་ཟེར་ཨིན་མས། དེ་བཟུམ་སྦེ་ཚོགས་ཆུང་འདི་གིས་གནད་དོན་ཚུ་ཐག་མ་བཅད་ཚུན་ཚོད་གསལ་བསྒྲགས་མ་འབད་བར་བཞག་འོང་ཟེར་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། མོང་སྒར་ལུ་ཀུ་རི་གོང་རི་ཟམ་རམ་འགྱོ་མི་འདི་ཟླཝ་གཉིས་ཀྱི་ནང་འཁོད་ལུ་རྐྱབ་ནི་ཨིནམ་ལས་མགྱོགས་པ་ར་ས་གནས་འདི་ནང་རྒྱུན་འགྲུལ་འཐབ་མི་ཚུ་ལུ་སྟབས་བདེ་ཏོག་ཏོ་འགྱོ་ནི་ཨིན་མས། ཏེ་གནད་དོན་འདི་ཡང་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་གསུངས་ཡོདཔ་ཨིན། ཟམ་འདི་ཡང་ཚར་གཉིས་རམ་འགྱོ་ཡོདཔ་ད་དེ་ཡང་འགོ་དང་པ་ར་སྤྱི་ཟླ་ལྔ་པའི་གི་སྤྱི་ཚེས་23ལུ་སྣུམ་འཁོར་ཊི་པར་གཅིག་དང་གཅིག་ཁར་རམ་འགྱོ་ཡོདཔ་ཨིན། དེ་ལས་ཟམ་འདི་ལོག་སྟེ་རྐྱབ་སྟེ་སྦེ་བདུན་ཕྲག་གཉིས་ཀྱི་རྒྱབ་ལས་སྤྱི་ཟླ་དྲུག་པའི་ནང་ལུ་ད་རུང་ར་རམ་ཡར་སོཔ་ཨིན་མས། ཟམ་འདི་ཨིན་རྒྱུ་འདི་ཧེ་མ་གི་བཟུམ་སྦེ་ར་ཨིན། ཏེ་ད་ལྟ་བ་འདི་ཧེ་མ་གི་ཟམ་བཟུམ་ར་ཨིན། དེ་འབདཝ་ད་ལུ་ལྕགས་ཀྱི་ཧམ་པ་མ་འདྲཝ། ལགས། སྤུས་ཚད་མ་འདྲཝ། ད་ལྗིད་ཚད་འདི་ཧ་ལམ་ཊཱན་50ལས་མ་ཉུངམ་ཅིག། ཏེ་ང་བཅས་ཀྱིས་ཟམ་འདི་ཚུ་ག་ར་ངོས་འཛིན་འབད་ཚར་ཡི། ད་རིས་ང་བཅས་ཀྱིས་ཏི་རུ་ཡོད། ག་ཅི་ཡོད། ལགས། ད་ཨོར་ཌར་སལ་བ་ཨིན་པས། ང་བཅས་ག་ར་ཡང་ཉོ་ནི་གི་ཡིག་ཆ་འདི་ཚུ་ག་ར་རེ་ཌི་བཟོ་ཚར་ཡི། ད་ནཱ་ལས་ཕར་མཁས་མཆོག་འདི་ཚུ་སླབ་ཨིན་པས། ཟླཝ་གཉིས་ནང་ལུ་འདི་རྐྱབ་ཚར་འོང་ཟེར། ཐིམ་ཕུག་ལུ་ཡོད་པའི་འབྲུག་སྒྲོལ་མའི་ཡིག་ཚང་ནང་ཕྱི་རྒྱལ་ལས་ལག་རྟགས་རེ་འོང་མི་ཚུ་ཡོད་པ་ཅིན་ལག་རྟགས་ཚུ་ལག་པར་ཐོབ་ཚུན་ཚོད་དུས་ཚོད་མང་སུ་ཅིག་འགོར་དོ་ཡོདཔ་ཨིན་མས། ཏེ་འབྲུག་སྒྲོལ་མའི་ཡིག་ཚང་ནང་ལས་ལག་རྟགས་ཚུ་ཐོབ་ནི་གི་དོན་ལུ་དུས་ཡུན་རིང་སུ་འགོར་དོ་ཡོད་མི་ལུ་མི་ཚུ་དབུགས་སྐམ་དོ་ཡོདཔ་ཨིན་མས། མི་ཚུ་གིས་སླབ་མི་ནང་ཡོངས་འབྲེལ་ནང་སྦེ་ཅ་དམ་འཛིན་སྐྱོང་གི་ལམ་ལུགས་ལག་ལེན་འཐབ་མི་དེ་གིས་ལག་རྟགས་སྤྲོད་ལེན་ཚུ་འབད་ནི་ཚུ་མགུ་འཐོམ་སི་སི་ཡོདཔ་མ་ཚད་དུས་ཚོད་ཡང་ལེ་ཤ་འགོརཝ་མས་ཟེར་བཤད་ཅི། ཡོངས་འབྲེལ་ནང་སྦེ་ཅ་དམ་འཛིན་སྐྱོང་གི་ལམ་ལུགས་ECMS་འདི་ཡང་འོང་འབབ་དང་ཅ་དམ་ལས་ཁུངས་ཀྱིས་ཟད་འགྲོ་མར་ཕབ་འབད་ནི་དང་ཚོང་འབྲེལ་ཚུ་ཐོགས་ཆགས་མེད་པར་ཐོབ་ཚུགས་ནིའི་དོན་ལུ་འགོ་བཙུགས་ཡོདཔ་ཨིན། ཏེ་ད་རེས་ལམ་ལུགས་གསརཔ་འདི་ས་མཚམས་བདའ་སྟེ་ཚོང་འབྲེལ་གྱི་ལཱ་ཚུ་ཡར་དྲག་གཏང་ནིའི་དོན་ལུ་ལུང་ཕྱོགས་འོང་འབབ་དང་ཅ་དམ་ཡིག་ཚང་བརྒྱད་ཀྱི་ནང་ལུ་ལག་ལེན་འཐབ་དོ་ཡོདཔ་ཨིན་མས། ཨིན་རུང་ཕྱི་རྒྱལ་ལས་ལག་རྟགས་ལྷོད་དེ་འབྲུག་འགྲེམས་ཀྱི་ཞབས་ཏོག་ལེན་དགོཔ་ཐོན་མི་ཚུ་ཁོང་རའི་ལག་རྟགས་ཚུ་ཐོབ་ཚུགས་ཚུགས་དུས་ཚོད་ལེ་ཤ་འགོར་མི་ལུ་སེམས་མ་དགའ་བར་འདུག། མི་ཚུ་གིས་ཉོགས་བཤད་གཙོ་བོ་ར་ཕྱི་རྒྱལ་ལས་འབྲུག་འགྲེམས་ཡིག་ཚང་ལུ་བསྐྱལ་མི་ལག་རྟགས་ཚུ་དུས་ཚོད་ཁར་ཐོབ་མི་ཚུགས་པས་ཟེར་ཨིན་མས། ཏེ་ང་བཅས་རྒྱང་བསྒྲགས་ལུ་བཤད་མི་ནང་ECMS་གི་ལམ་ལུགས་གསརཔ་འདི་འགོ་བཙུགས་ཞིནམ་ལས་ཚུར་ལག་རྟགས་ཚུ་དུས་ཚོད་ཁར་ཐོབ་མ་ཚུགས་པའི་ཁར་ECMS་གི་ལམ་ལུགས་གསརཔ་འདི་ར་མགུ་འཐོམ་སི་སི་འདུག་ཟེར་ཨིན་མས། ཏེ་ECMS་གི་ཐོག་ལས་སྦེ་ལག་རྟགས་ལས་ལེན་དགོ་པ་ཅིན་ཁྲལ་བཏབ་ནི་གི་ཨང་གྲངས་ཡང་དགོཔ་ལས་ཁྲལ་ཨང་མེད་མི་མི་ངོམ་ཚུ་ལག་རྟགས་ཚུ་ད་ལྟོ་ཡང་ཐོབ་མ་ཚུགས་པར་ཡོད་ཟེར་བཤད་ཅི། འོང་འབབ་དང་ཅ་དམ་ལས་ཁུངས་ཀྱིས་བཀོད་མི་ནང་དེ་སྦེ་སྟབས་མ་བདེཝ་ཐོན་མི་ཚུ་ཁོང་གིས་ཧ་གོ་ཡི་ཟེར་ཨིན་མས། ལས་ཁུངས་འདི་གིས་བཀོད་མི་ནང་ECMS་གི་ལམ་ལུགས་འདི་ད་ལྟོ་གསརཔ་ཚར་གཅིག་འབདཝ་ལས་ལམ་ལུགས་འདི་ལུ་གོམས་འདྲིས་ཚུད་ཚུད་དུས་ཚོད་འགོར་འོང་ཟེར་བཤད་ཅི། དེ་ལས་ཁྲལ་བཏབ་མི་གི་ཨང་གྲངས་མེད་མི་ཚུ་གི་དོན་ལུ་ལས་ཁུངས་ཀྱིས་བཀོད་མི་ནང་ཁོང་རའི་ལག་རྟགས་ཚུ་ངོ་སྤྲོད་ལག་ཁྱེར་གྱི་ཨང་ལག་ལེན་འཐབ་སྟེ་ལེན་ཚུགས་ཟེར་ཨིན་མས། ཨིན་རུང་ཁོང་ཆ་ཁྱབ་ཁྲལ་བཏབ་མི་སྦེ་ཐོ་བཀོད་འབད་འབདཝ་མེད་པའི་བདེན་ཁུངས་སྟོན་དགོཔ་ཨིན་མས། དེ་དང་གཅིག་ཁར་འབྲུག་འགྲེམས་ཡིག་ཚང་ནང་ལས་འགོ་དཔོན་ཚུ་གིས་སླབ་མི་ནང་མ་གཞི་ལམ་ལུགས་འདི་དམིགས་གཏད་ལེགས་ཤོམ་བསྐྱེད་དེ་བཙུགས་ཡོད་རུང་རྒྱལ་སྤྱིའི་ལག་རྟགས་ཚུ་སྤྲོད་ནི་ནང་དུས་ཚོད་མང་སུ་འགོར་མས་ཟེར་ཨིན་མས། ཧེ་མ་འབད་བ་ཅིན་འབྲུག་འགྲེམས་ཡིག་ཚང་གིས་ཉིནམ་རེ་ནང་རྒྱལ་སྤྱིའི་ལག་རྟགས་16་དེ་རེ་སྤྲོད་དོ་ཡོད་རུང་ད་རེས་ECMS་གི་ལམ་ལུགས་འགོ་བཙུགས་ཞིནམ་ལས་ཉིནམ་རེ་ནང་རྒྱལ་སྤྱིའི་ལག་རྟགས་གསུམ་བཞི་ལས་བརྒལ་སྤྲོད་མི་ཚུགས་དོ་ཡོདཔ་ཨིན་མས། ཅ་དམ་ལས་ཁུངས་ཀྱིས་བཀོད་མི་ནང་ད་རེས་སྟབས་མ་བདེཝ་ཐོན་མི་འདི་གནས་སྐབས་ཅིག་གི་དོན་ལུ་རྐྱངམ་ཅིག་ཨིནམ་ལས་མི་ཚུ་གིས་འགྲོས་ཀྱིས་སྦེ་ལམ་ལུགས་གསརཔ་འདི་ལུ་གོམས་འདྲིས་ཚུད་འོང་ཟེར་བཤད་ཅི། ཨིན་རུང་ལག་རྟགས་ཚུ་དུས་ཚོད་ཁར་མགྱོགས་པ་སྦེ་དགོ་མི་མི་ངོམ་ཚུ་ཚ་གྱང་ལང་སྟེ་ར་སྡོད་དགོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་འཆི་མེད་རིག་འཛིན་དང་གཅིག་ཁར་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་དང་མི་སེར་གྱི་ན་གཞོན་ཚུ་ལུ་ལཱ་གཡོག་མེད་པའི་དཀའ་ངལ་འདི་ཚ་གྱང་ཆེ་བའི་གནད་དོན་ཅིག་སྦེ་ར་ཡོདཔ་ཨིན། ཨིན་རུང་འཕྲལ་ཁམས་ཅིག་ཁར་ལུ་ལཱ་གཡོག་གི་འགོ་དཔོན་ཅིག་གིས་ཞིབ་འཚོལ་ཅིག་འབད་མི་ནང་ན་གཞོན་དང་འབྲེལ་བའི་ལཱ་གཡོག་མེད་པའི་དཀའ་ངལ་སེལ་ནིའི་དོན་ལུ་འོས་འབབ་ཡོད་པའི་གི་ཐབས་ལམ་ཚུ་བཀོད་དེ་འདུག། དེ་ཡང་ཁོ་གིས་འབད་བ་ཅིན་ད་རེས་ནངས་པ་ལཱ་གཡོག་གི་གོ་སྐབས་དང་བསྟུན་སློབ་གྲྭ་ཚུ་གིས་ཡང་ཤེས་ཡོན་གྱི་ལས་རིམ་ཚུ་བསྒྱུར་བཅོས་འབད་དགོཔ་ཁག་ཆེ་ཟེར་ཨིན་མས། ཕུར་པ་བསོད་ནམས་ཝའི་པ་འདི་བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་ནང་ལཱ་གཡོག་གི་འགོ་དཔོན་ཅིག་ཨིནམ་ད་ཁོ་གིས་ཞིབ་འཚོལ་ཚུ་ཡང་ལོ་ལྔའི་འཆར་གཞི་10པ་དང་11་དེ་ལས་12པ་ཚུ་གུ་གཞི་བཞག་སྟེ་འགོ་འདྲེན་འཐབ་ནུག། ཏེ་ཁོ་གིས་ཞིབ་འཚོལ་དང་འཁྲིལཝ་ད་ལཱ་གཡོག་མེད་པའི་དཀའ་ངལ་འདི་སེལ་ནིའི་དོན་ལུ་ཐབས་ལམ་གསུམ་བཏོན་དགོ་པའི་གྲོས་འཆར་བཀོད་དེ་འདུག། ཐབས་ལམ་ཚུ་ཡང་གྲ་སྒྲིག་དང་ཡར་དྲག་དེ་ལས་ས་གོ་གསུམ་སྦེ་ཡོདཔ་ཨིན་མས། The 3P model can systematically address youth unemployment issues. And this logical ཐབས་ལམ་གསུམ་འདི་གིས་ན་གཞོན་ལཱ་གཡོག་གི་དཀའ་ངལ་ཚུ་ལམ་ལུགས་དང་འཁྲིལ་ཏེ་སེལ་འགྱོ་འོང་། ཏེ་ད་ལྟོ་གི་གནས་སྟངས་ལུ་བལྟ་བ་ཅིན་ང་བཅས་ཀྱིས་མང་སུ་ཅིག་ཐབས་ལམ་གསུམ་པ་འདི་གུ་གཙོ་བོ་བཏོན་དོ་བཟུམ་ཅིག་འདུག། ཐབས་ལམ་དང་པ་དང་གཉིས་པ་ཚུ་ལུ་ཡང་བརྩོན་ཤུགས་འདྲན་འདྲ་སྦེ་བསྐྱེད་དགོཔ་འདི་ཁག་ཆེ། More visible in terms of the last P portion, which is place. ད་རུང་ཁོ་གིས་སློབ་གྲྭ་ནང་སྡོད་པའི་སྒང་ལས་ར་ལཱ་གི་དོན་ལུ་གྲ་སྒྲིག་འབད་ནི་གི་ལས་རིམ་དཔེར་ན་སྦྱོང་ལཱ་དང་གཡོག་གི་སྦྱང་བ་བཟུམ་ཚུ་འགོ་བཙུགས་དགོ་པའི་རྒྱབ་སྣོན་འབད་ནུག། ཁོ་གིས་སླབ་མི་ནང་ལས་རིམ་དེ་ཚུ་གིས་ལཱ་གཡོག་མེད་པའི་དཀའ་ངལ་སེལ་ནི་ནང་ཕན་སྦོམ་སྦེ་ཐོགས་ཚུགས་ཟེར་ཨིན་མས། ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་དང་འཁྲིལཝ་ད་ད་རེས་རྒྱལ་ཁབ་ནང་ལཱ་གཡོག་མེད་མི་གི་ཚད་གཞི་འདི་བརྒྱ་ཆ་5.9་ཨིནམ་ད་དེ་ནང་ལས་ན་གཞོན་ལཱ་གཡོག་མེད་མི་གི་ཚད་གཞི་འདི་བརྒྱ་ཆ་28.6་ཨིནམ་སྦེ་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་འདི་དེམ་ཅིག་སྦེ་ཞུ་ཚར་ཡི། གཟིགས་གནང་མི་ག་ར་ལུ་བཀའ་དྲིན་ཆེ། སི་ར་མིག་བཟོ་སྐྲུན་ནང་ལུ་གཞི་སྒྱུར་གྱི་ལཱ་སྦོམ་སྦེ་བཟོ་ཡོད་པའི་འཇིགས་བྲལ་ལས་སྡེ་གིས་བཟོ་སྐྲུན་འབད་ཡོད་པའི་མཐིང་གཞིའི་ཊའིལ་ཚུ་ལག་ལེན་འཐབ་པ་ཅིན་རང་གི་ཁྱིམ་ནང་གི་མཐིང་གཞི་གི་དཔེ་རིས་མ་འདྲཝ་ག་བཟུམ་འབྲི་དགོ་རུང་འཇམ་ཧིང་དང་འཁྲིལ་མཛེས་ཏོག་ཏོ་སྦེ་འབྲི་ཚུགསཔ་ཨིན། དེ་འབདཝ་ལས་རང་སོའི་ཁྱིམ་ནང་གི་མཐིང་གཞི་ཚུ་འཇའ་ཆི་ཆི་དང་མི་ཁ་མཛེས་ཏོག་ཏོ་བཟོ་ཐབས་ལུ་ཐིམ་ཕུག་ཧེ་ཇོ་ལུ་ཡོད་པའི་འཇིགས་བྲལ་ལས་སྡེ་གི་སྤུས་ཚད་ཅན་གྱི་དཔེ་རིས་མ་འདྲཝ་ལེ་ཤ་ཡོད་པའི་མཐིང་གཞི་ཊའིལ་ཚུ་ལག་ལེན་འཐབ་གནང་། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཐིམ་ཕུག་ཧེ་ཇོ་ལུ་ཡོད་པའི་འཇིགས་བྲལ་ལས་སྡེ་ནང་ལུ་བྱོན་གནང་། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འཕྲུལ་རིགཔ་14དང་སྲུང་སྐྱོབ་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་9པའི་སྤྱི་ཚེས་15ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2343434དང་ཐད་ཀར་ཨང་4་ཀླད་ཀོར་33དེ་ལས་www.bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་ཐད་ཀར་ཨང་13་ཀླད་ཀོར་ཀླད་ཀོར་ནང་ལུ་འབྲེལ་བ་འཐབ་ནི་གི་དུས་ཚོད་འདི་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཕར་འགྱངས་འབད་དེ་ཞབས་ཏོག་ཚུ་ཕུལ་འོང་ཟེར་མས། ཁ་གསལ་གྱི་དོན་ལུ་13་ཀླད་ཀོར་ཀླད་ཀོར་དང་ཡང་ན་རྒྱལ་སྤྱིའི་ཞབས་ཏོག་ལེན་མི་ཚུ་གིས་97582763་ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་སྒོ་ནོར་གོང་འཕེལ་ཚད་འཛིན་གྱིས་གསལ་བསྒྲགས་འབད་མི་ནང་རྒྱལ་ཁབ་ནང་འཁོད་ཀྱི་སྒེར་སྡེ་གོང་འཕེལ་གཏང་ཐབས་ལུ་དམིགས་ཏེ་འབྲུག་སྒོ་ནོར་གོང་འཕེལ་ཚད་འཛིན་གྱི་ཐོན་སྐྱེད་ཚུ་ཚོང་པ་ཚུ་ལུ་ཚོང་འབྲེལ་འཐབ་བཅུག་ནི་ཟེར་མས། དེ་འབདཝ་ལས་སྤྱི་ཟླ་9པའི་སྤྱི་ཚེས་1ལས་གཤམ་འཁོད་ངོས་འཛིན་ཅན་གྱི་ཚོང་པ་ཚུ་ལུ་ཚོང་སྒྱུར་འཐབ་བཅུག་འོང་ཟེར་མས། དེ་ཡང་ཐིམ་ཕུག་ཧོང་ཀོང་མར་ཀེཊ་ལུ་འབད་བ་ཅིན་Farm Fresh Livestock Hub NPPF Colony ནང་ཨིན་པ་ཅིན་སིབ་འཇམ། དེ་བཟུམ་སྦེ་ཐིམ་ཕུག་BIL ཡིག་ཚང་གི་གདོང་ཕྱོགས་ལུ་འབད་བ་ཅིན་Local Dairy Product། ཆུ་བ་ཆུ་ལུ་ཕན་བདེ་ཤོབ་དང་ལྕང་འཁོར་ལོ་ལུ་ལྕང་འཁོར་ལོ་ཨའུཊ་ལེཊ། བ་བི་ས་ལུ་ཟླ་བ་སྒྲོལ་མ་ཇེ་ནེ་རལ་ཤོབ། ལྕང་སྒང་ཁ་ལུ་Golden Convenience Store། དེ་ལས་ཆུ་ཁ་ལུ་ཨིན་པ་ཅིན་ཕུན་ཚོགས་གླིང་ལུ་ལྷ་སྐྱིད་ཧོ་ཊེལ་གྱི་གདོང་ཕྱོགས་ལུ་ཡོད་པའི་ཀུན་བཟང་མཱརཊ། སྤ་རོ་ཁྲོམ་ཁར་འབད་བ་ཅིན་Good Enterprise། བུམ་ཐང་བཱད་པ་ལ་ཐང་ལུ་ཚེ་རིང་ཇེ་ནེ་རལ་ཤོབ། བསམ་གྲུབ་ལྗོངས་མཁར་བསམ་རང་ལུ་འབད་བ་ཅིན་PD ཚོང་ཁང་། དེ་ལས་མཇུག་ར་མོང་སྒར་ལུ་འབྱོར་ལྡན་ཟས་ཀྱི་ཚོང་ཁང་ཚུ་ཨིན་མས། ཁ་གསལ་གྱི་དོན་ལུ་www.bhutanlivestock.bt ནང་གཟིགས་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་30ཚུན་སྤ་རོ་ལས་ག་ཡ་དང་ག་ཡ་ལས་སྤ་རོ་ཚུན་མི་ངོམ་བཞི་ཡོད་པ་ཅིན་50%མར་ཕབ་ཀྱི་ཞབས་ཏོག་ཡོད་ཟེར་ཨིན་མས། འདི་ནང་ལུ་ཁ་ཚིག་འགན་ལེན་ཚུ་ཡང་ཡོད་ཟེར་ཨིནམ་མ་ཚད་ཁ་གསལ་སྦེ་མཁྱེན་ཐབས་དང་ཤོག་འཛིན་མཁོ་མངགས་ཀྱི་དོན་ལུ་ཉེ་འདབས་ཀྱི་འབྲུག་མཁའ་འགྲུལ་གྱི་ཚོང་སྒྱུར་ངོ་ཚབ་དང་ཡང་ན་ཐད་ཀར་ཨང་13་ཀླད་ཀོར་ཀླད་ཀོར་གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་གནམ་གྲུའི་ཐོག་ལས་ཉིན་གྲངས་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ལས་དེ་ཡང་ད་ལྟོ་མིའི་ལུས་རྟེན་ཐོབ་པའི་རིང་ལུ་དམ་པའི་ཆོས་ཡང་དག་པ་སྦེ་སྒྲུབ་མ་ཚུགས་རུང་སྒྲུབ་ཚུགས་པའི་ཁེ་ཕན་རེ་མི་འོང་ག་མནོ་སྟེ་དུས་ཅི་སྤྱི་ཟླ་8པ་ལས་བོད་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་མཇལ་ནི་གི་ཐུགས་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། Tenzin Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་25%ལས་85ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་གི་དོན་ལུ་ཨིང་སྐད་དང་ལྷོ་མཚམས་ཀྱི་ལས་རིམ་བཟོ་མི་དང་གསལ་བཤད་པའི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་9པའི་སྤྱི་ཚེས་8ཚུན་ཕར་འགྱངས་འབད་ཡི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཞབས་ལ་གསོལ་བ་འདེབས། ཁམས་གསུམ་སེམས་ཅན་འཁོར་བ་ལས་སྒྲོལ་ཕྱིར། འཆི་མེད་རྡོ་རྗེའི་སྐུ་མཆོག་རབ་བརྙེས་ནས། ཕྲིན་ལས་རྣམ་བཞིས་འགྲོ་བའི་དོན་མཛད་པའི། ཇི་སྲིད་འཚོ་ཞིང་གཞེས་པར་གྱུར་ཅིག་ཨོཾ་ཨ་གུ་རུ་ཨོ་རྒྱན་བཛྲ་བི་ཛ་ཡ། ཨཱརྱ་ཛྙཱ་ན་སིདྡྷི་ཧཱུྃ། ཨོཾ་ཨ་གུ་རུ་ཨོ་རྒྱན་བཛྲ་བི་ཛ་ཡ། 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 ཨཱརྱ་ཛྙཱ་ན་སིདྡྷི་ཧཱུྃ། ཐུགས་རྗེ་ཀུན་ལ་སྙོམས་པའི་བཅོམ་ལྡན་འདས། སེམས་ཙམ་ཐུབ་པའི་ངན་འགྲོའི་སྡུག་བསྔལ་སེལ། དུས་གསུམ་གནས་སའི་སངས་རྒྱས་མི་འགྱུར་ལྷ། བཻ་ཌཱུརྱའི་འོད་ལ་ཕྱག་འཚལ་ལོ། ཏདྱ་ཐཱ། ཨོཾ་བེ་ཁ་ཛེ་བེ་ཁ་ཛེ་མ་ཧཱ་བེ་ཁ་ཛེ་རཱ་ཛ་ས་མོ་ཀ་ཏེ་སྭཱ་ཧཱ། ཏདྱ་ཐཱ། ཨོཾ་བེ་ཁ་ཛེ་བེ་ཁ་ཛེ་མ་ཧཱ་བེ་ཁ་ཛེ་རཱ་ཛ་ས་མོ་ཀ་ཏེ་སྭཱ་ཧཱ། ཏདྱ་ཐཱ། ཨོཾ་བེ་ཁ་ཛེ་བེ་ཁ་ཛེ་མ་ཧཱ་བེ་ཁ་ཛེ་རཱ་ཛ་ས་མོ་ཀ་ཏེ་སྭཱ་ཧཱ། ཏདྱ་ཐཱ། ཨོཾ་བེ་ཁ་ཛེ་བེ་ཁ་ཛེ་མ་ཧཱ་བེ་ ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་གནམ་དགུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ཏེ་ལོག་སྟེ་ར་ཀེལ་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་ཚུ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་དབང་འདུས་ཕོ་བྲང་རྫོང་ནང་ལུ་ཏེ་བདེ་མཆོག་གི་སྐུ་འདྲ་ཅིག་དང་ལུ་ན་ནང་སྟོན་བཅུད་ལུ་ཡོད་པའི་དཔལ་ལྡན་ལྷ་མོའི་ལྷ་ཁང་གི་ནང་ལུ་དཔལ་ལྡན་ལྷ་མོའི་འཁོར་20གི་ཏེ་སྐུ་འདྲ་ཚུ་གནང་ནུག། རྒྱལ་ཁབ་ནང་ཆུ་མ་ལང་མི་གི་དཀའ་ངལ་སེལ་ཐབས་ལུ་ཏེ་ཡུ་ཨེསི་ཌོ་ལར་ས་ཡ་8་འབུམ་9་གནས་པའི་ལས་འགུལ་ཅིག་འགོ་བཙུགས་ནུག། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་ཏེ་དབང་འདུས་ཕོ་བྲང་རྫོང་གི་དོན་ལུ་རྒྱུ་ཟངས་ལས་གྲུབ་པའི་ཏེ་བདེ་མཆོག་གི་སྐུ་འདྲ་ཅིག་དང་ཏེ་ལུ་ན་ནང་སྟོན་བཅུད་ལུ་ཡོད་པའི་དཔལ་ལྡན་ལྷ་མོའི་ལྷ་ཁང་གི་དོན་ལས་དཔལ་ལྡན་ལྷ་མོའི་འཁོར་20གི་ཏེ་སྐུ་འདྲ་ཚུ་གནང་ཡོདཔ་ཨིན་པས། ཏེ་བདེ་མཆོག་གི་སྐུ་འདྲ་འདི་དབང་འདུས་ཕོ་བྲང་རྫོང་གི་འདུ་ཁང་ནང་ལུ་ཏེ་ད་རིས་ཕུལ་གནང་ནུག། དེ་ལས་དཔལ་ལྡན་ལྷ་མོའི་གི་སྐུ་འདྲ་ཚུ་གཟའ་སྤེནམ་གི་ཚེ་ལུ་ན་ནང་གི་མི་སེར་ཚུ་གིས་ཞུ་ཞིནམ་ལས་ཏེ་དཔལ་ལྡན་ལྷ་མོའི་ལྷ་ཁང་ནང་ཕུལ་ཡོདཔ་ཨིན་པས། ཏེ་ལྷ་ཁང་འདི་ཡང་སྤྱི་ལོ་2018ལུ་མི་དབང་མངའ་བདག་རིན་པོ་ཆེ་གིས་བཀའ་གནང་མི་དང་བསྟུན་ཏེ་བཞེངས་ཡོདཔ་ཨིན་པས། གཞལམ་སྒང་རྫོང་ཁག་བར་རྡོ་དང་ཏེ་ཤིང་མཁར་རྒེད་འོག་ནང་ལུ་ནདཔ་འབག་མི་གི་སྣུམ་འཁོར་ཅིག་མེད་ནི་དེ་གིས་གློ་བུར་གྱི་གནས་སྟངས་རེ་ཐོན་པའི་སྐབས་སྟབས་མ་བདེཝ་ཚུ་ཐོན་དོ་ཡོདཔ་ཨིན་པས། ཏེ་རྒེད་འོག་གཉིས་ལས་ཏེ་གསོ་བའི་སྨན་ཁང་ཐག་ཉེ་ཤོས་འདི་ར་ཀི་ལོ་མི་ཊར་60་དེ་ཅིག་གི་ས་ཁར་འགྱོ་དགོ་དོ་ཡོདཔ་ཨིན་པས། དེ་མ་ཚད་ཏེ་ལམ་གྱི་གནས་སྟངས་ཡང་ལེགས་ཤོམ་མེདཔ་ལས་ནདཔ་ཚུ་དུས་ཚོད་ཁར་ལུ་སྨན་ཁང་ནང་སྐྱེལ་ནི་གི་དོན་ལུ་ཏེ་སྣུམ་འཁོར་ཐོབ་ཚུགས་པར་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། ཏེ་གནད་དོན་དེ་གི་སྐོར་ལས་འཕྲལ་ཁམས་ཅིག་ཁར་ཚོགས་མི་རྫོང་ཁག་ཚོགས་འདུ་གི་སྐབས་ལུ་རྒེད་འོག་གཉིསཔོ་དེ་གི་ཏེ་འགོ་ཁྲིདཔ་ཚུ་གིས་རྒེད་འོག་དེ་གཉིས་ཀྱི་དོན་ལུ་ཏེ་ནདཔ་འབག་མི་སྣུམ་འཁོར་ཅིག་དགོ་པའི་ཞུ་བ་ཕུལ་ནུག། བར་རྡོ་དང་ཤིང་མཁར་རྒེད་འོག་གཉིས་ཀྱི་ས་གནས་གཞུང་གི་འགོ་ཁྲིདཔ་ཚུ་གིས་རྒེད་འོག་དེ་གཉིས་འདི་ནང་ནདཔ་འབག་མི་སྣུམ་འཁོར་རེ་ཐོབ་ཚུགས་པ་ཅིན་དེ་གིས་གློ་བུར་གྱི་སྟབས་མ་བདེཝ་ཐོན་པའི་སྐབས་ནདཔ་ཚུ་དུས་ཚོད་ཁར་སྨན་བཅོས་འབད་ཚུགས་ནི་ཨིནམ་མ་ཚད་མི་ཚུ་གི་སྲོག་སྐྱབས་ཡང་འབད་ཚུགས་ནི་མས་ཟེར་ཨིན་མས། བར་རྡོ་དང་ཤིང་མཁར་ཟེར་མི་འདི་ད་རྩ་ནས་མཐའ་ཐུག་ཅིག་སྦེ་འབདཝ་ད་ལུ་ད་སྣུམ་འཁོར་ལམ་འདི་ཚུ་ད་ལྟོ་ལེགས་ཤོམ་ཅིག་མེད་འབདཝ་ད་ལུ་ད་ནདཔ་སྐྱེལ་འདྲེན་གྱི་སྣུམ་འཁོར་འདི་གནམ་མེད་ས་མེད་ཁག་ཆེ་དྲགས་ཅིག་ཐལ་འགྱུར་ཡར་སོ་ཞུ་ནི་ལགས། འཕྲལ་འཕྲལ་ནདཔ་ཚུ་ཅིག་རེ་ཨ་ནི་བཟུམ་སྦེ་འོང་འབདཝ་ད་ད་གསོ་བའི་གི་མཐུན་རྐྱེན་ག་ནི་ཡང་མེད་འབདཝ་ད་ད་ང་བཅས་སྦུག་ལས་ཀྱི་ཨ་ནི་སྨན་ཁང་གི་འགྲུལ་འཁོར་འབུ་བ་ནང་ལས་ཕར་ལྷོདཔ་ད་གནམ་མེད་ས་མེད་ད་ལམ་རིང་དེ་མ་ཚད་ད་ལམ་གྱི་གནས་སྟངས་ཀྱི་ཨ་ནི་འབདཝ་ད་ལུ་ད་སྟབས་མ་བདེཝ་འདི་གནམ་མེད་ས་མེད་ཡོད་ལགས། ཏེ་གསོ་བའི་ལྷན་ཁག་གིས་སྤྱི་ལོ་2021་ལུ་བར་རྡོ་རྒེད་འོག་ལུ་མཐུན་རྐྱེན་ཆ་ཚང་ཡོད་མི་ནདཔ་འབག་མི་སྣུམ་འཁོར་ཅིག་བྱིན་ནུག། ཨིན་རུང་སྤྱི་ལོ་2021་ལུ་ནད་ཡམས་ཀྱི་དུས་ཚོད་ཁར་ལྷན་ཁག་གིས་སྣུམ་འཁོར་འདི་ལོག་ལེན་པའི་ཤུལ་རྒེད་འོག་ལུ་མ་བཏངམ་ཨིན་པས། ང་བཅས་ཀྱིས་ཧེ་མ་ཕར་ལུ་གནང་མི་གི་ཚབ་འདི་གནང་ཞིནམ་ལས་ཏེ་ཕར་ཚབ་འདི་ང་བཅས་ལུ་རྙིངམ་ཅིག་གནང་ཡི་ལགས། ད་རྙིངམ་འདི་གིས་ང་བཅས་ལུ་ཕན་མ་ཐོགས་ག་ཟེར་བ་ཅིན་ཏེ་ཕན་འདི་ཐོགས་ཡི། ཨིན་རུང་ར་དཔེ་སྦེ་ཞུ་བ་ཅིན་ནཱ་ལས་ཤངས་པ་རྫོང་ཁག་ལས་ཕར་ང་བཅས་ཁོམ་ཤར་རྒེད་འོག་ལྟེ་བ་ཚུན་ཚོད་འབད་བ་ཅིན་ཀི་ལོ་མི་ཊར་བཅད་པ་ཅིན་ཀི་ལོ་མི་ཊར་133་གྱི་ཚད་ཨིན་ལགས། ལམ་འདི་ཚུ་ག་ར་ང་བཅས་ར་གིས་ད་སི་ནང་བཏང་བཏངམ་མེན་ག་ར་ཏེ་ང་བཅས་ར་གི་ཤིང་ལམ་འདི་ཚུ་ག་ར་གནམ་བྱཱར་གྱི་སྐབས་སུ་ལུ་ཤིང་ལམ་འདི་ཚུ་ག་ར་མེདཔ་འགྱོ་འབད་ནི་འདི་གིས་ནདཔ་འདི་ཚབས་ཆེན་ཅིག་ཐོན་ཏེ་ཕར་ལས་འོང་དེ་གི་ལམ་བར་ན་ལྷོད་པའི་སྐབས་སུ་ལུ་ཏེ་མེདཔ་འདི་ཐོབ་སྦེ་ལུས་པ་ཅིན་དེ་གིས་གནམ་མེད་ས་མེད་ཏེ་ཉེན་ཁ་འདུག་ལགས། དེ་ལུ་གཞལམ་སྒང་རྫོང་ཁག་གསོ་བའི་འགོ་དཔོན་གྱིས་ཞུ་མི་ནང་གནད་དོན་འདི་གི་སྐོར་ལས་འབྲེལ་བ་ཡོད་པའི་དབང་འཛིན་ལུ་ཞུ་བ་ཕུལ་ཏེ་ཡོད་ཟེར་ཨིན་མས། རྫོང་ཁག་གི་ཁ་ཐུག་ལས་ང་བཅས་ཧེ་མ་ཁོམ་ཤར་གྱི་སྨན་ཁང་གི་སྣུམ་འཁོར་འདི་ད་ཨིན་ཅི་མིན་ཅི་ང་བཅས་ལུ་ལོག་གསརཔ་ར་གནང་དགོ་ཟེར་ང་གིས་རྫོང་ཁག་གི་ཁ་ཐུག་ལས་ཁ་ཆ་ར་ཡི་གུ་ཡར་ཕུལ་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་རྫོང་ཁག་བདག་སྐྱོང་གི་ཁ་ཐུག་ལས་ཡར་དྲག་ཤོས་མདོ་ཆེན་དང་དྲག་ཤོས་དྲུང་ཆེན་དང་གཅིག་ཁར་བསྟུན་ཏེ་འབད་དེ་གིས་སྦེ་ཏེ་ག་དེ་དྲག་དྲག་ང་བཅས་ཀྱི་ཧེ་མ་གི་ཨེམ་བུ་ལེནསི་མ་ཐོབ་སྟེ་འབད་རུང་གསརཔ་ག་དེ་དྲག་དྲག་གནང་ནི་སྦེ་ང་བཅས་ཀྱིས་ནཱ་རྫོང་ཁག་གི་ཁ་ཐུག་ལས་ཡི་གུ་ཕུལ། ཏེ་ང་བཅས་ཀྱི་ཁ་ཐུག་ལས་ཕོ་ལོ་ཨབ་འབད་གེ་ཟེར་ཞུ་ནི་ལགས། ཏེ་གཞན་མི་ཚོགས་འདུའི་འཐུས་མི་ཚུ་གིས་ཡང་བར་རྡོ་དང་ཤིང་མཁར་རྒེད་འོག་གི་ས་གནས་གཞུང་གི་འགོ་ཁྲིདཔ་ཚུ་གིས་ཞུ་བ་ཕུལ་མི་འདི་ལུ་རྒྱབ་སྐྱོར་ཡོདཔ་སྦེ་ཞུ་ནུག། དེ་ཡང་ཁོང་འཐུས་མི་ཚུ་གིས་རྒེད་འོག་འདི་གཉིས་འདི་ནང་གསོ་བའི་ཞབས་ཏོག་ཡར་དྲག་བཏང་ནི་ནང་ཕན་ཐོགས་ཚུགས་ནི་མས་ཟེར་ཨིན་མས། ཏེ་ད་རེས་གཞལམ་སྒང་རྫོང་ཁག་ནང་ལུ་ནདཔ་འབག་མི་སྣུམ་འཁོར་བདུན་ཡོདཔ་ཨིན་པས། གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ཐིམ་ཕུག་གི་ཁྲིམས་སྲུང་སྨྱོ་རྫས་ལྟ་རྟོག་སྡེ་ཚན་གྱིས་གཟའ་ཕུརཔ་གི་ཚེ་ཐིམ་ཕུག་ཡུལ་ཚན་སྤང་ལས་ཏེ་སྐྱེས་ལོ་26་ལས་29་གི་བར་ན་འབད་མི་སྨྱོ་རྫས་ནང་སོང་འཐབ་པའི་དོགས་པ་ཡོད་མི་ཕོ་སྐྱེས་གཉིས་དང་ཨམ་སྲུ་གཅིག་བཟུང་ནུག། ཏེ་ཁྲིམས་སྲུང་གི་སྡེ་ཚན་གྱིས་ཁོང་ཆ་ཁྱབ་ཡང་གསང་བའི་སྙན་ཞུ་ཐོབ་པའི་ཤུལ་ལུ་ཡུལ་ཚན་སྤང་ལས་བཟུང་ཡོདཔ་ཨིན་པས། ཏེ་ཁྲིམས་སྲུང་འགག་པ་གིས་ཁོང་ཆ་ཁྱབ་སྨྱོ་རྫས་ནང་སོང་འཐབ་པའི་དོགས་པ་ལུ་བརྟེན་ཏེ་ཁོང་གི་ཁྱིམ་ནང་ལུ་ཏེ་ཞིབ་དཔྱད་ཚུ་འབད་བའི་སྐབས་ཁོང་འབད་ས་ལས་སྨྱོ་རྫས་39,000་ལྷགཔ་ཅིག་ཡོདཔ་སྦེ་ཐོབ་ཡོདཔ་ད་ཏེ་ད་ལྟོ་ཚུན་ཚོད་སྨྱོ་རྫས་ཐོབ་མི་གི་གྲས་ལས་གྱངས་ཁ་མཐོ་ཤོས་ཨིན་མས། ད་རུང་ཁྲིམས་སྲུང་འགག་པ་གིས་དེ་ཚེ་ཕྱི་རུ་དོགས་པ་ཡོད་མི་ཨམ་སྲུ་དེ་གི་རྨགཔ་དེ་ཡང་ཐིམ་ཕུག་ཁྲོམ་ཁ་ལས་བཟུང་ནུག། ཏེ་ཞིབ་དཔྱད་ཚུ་འབད་བའི་སྐབས་སྨྱོ་རྫས་དེ་ཨམ་སྲུ་དེ་དང་མོ་གི་རྨགཔ་དེ་གིས་རྒྱ་ཡི་སྒང་གི་ཏེ་ཚོང་པ་ཅིག་ལས་ལེན་ནུག་ཟེར་ཨིན་པས། དེ་དང་གཅིག་ཁར་ལུ་ཁྲིམས་སྲུང་གི་ཧོངས་ལས་ས་མཚམས་ཕྱི་ཁ་ལས་སྨྱོ་རྫས་འབག་འོང་མི་གི་སྣུམ་འཁོར་དེ་འཚོལ་བའི་སྒང་ཡོདཔ་ཨིན་པས། བསམ་གྲུབ་ལྗོངས་མཁར་རྫོང་ཁག་བདེ་བ་ཐང་རྒེད་འོག་གི་མི་སེར་ཚུ་ཏེ་ཨེ་མ་གི་ལཱ་རྩ་འགེངས་ཏེ་འབད་བའི་གི་ཤུལ་ལུ་ད་རེས་ཨེ་མ་གི་གོང་ལེགས་ཤོམ་མེདཔ་ལས་ཏེ་མི་ཚུ་དབུགས་སྐམ་སྟེ་འདུག། ཏེ་དེ་ཡང་ཧེ་མ་ན་ཧིང་དང་ཕྱདཔ་ད་ཏེ་དུས་ཅི་ཨེ་མ་ཀེ་ཇི་རེ་ལུ་དངུལ་ཀྲམ་120་དེ་ཅིག་གི་གོང་བབས་ཏེ་ཡོདཔ་ལས་མི་ཚུ་འོང་འབབ་བཟོ་ནི་ལུ་ཐོ་ཕོག་ནི་མས་ཟེར་མས། བདེ་བ་ཐང་སྡོང་ཕུག་གཡུས་ཚན་ནང་ལས་བྱང་ཆུབ་ལྷ་མོ་གིས་ཨེ་མ་བཙོང་སྟེ་འོང་འབབ་དངུལ་ཀྲམ་30000་དེ་ཅིག་བཟོ་དོ་ཡོདཔ་ཨིན་མས། ཨིན་རུང་དུས་ཅི་ཁྲོམ་ཁ་ལུ་ཨེ་མའི་གོང་མར་ཕབ་སོང་སྟེ་ཡོདཔ་ལས་འོང་འབབ་དངུལ་ཀྲམ་1000་ཡང་བཟོ་ཚུགས་པར་ལཱ་ཁག་བཏང་ནི་མས་ཟེར་བཤད་ཅི། ཏེ་ན་ཧིང་ཨེ་མ་ཀེ་ཇི་གང་ལུ་དངུལ་ཀྲམ་200་རེ་ཐོབ་ཚུགས་དོ་ཡོད་རུང་དུས་ཅི་དངུལ་ཀྲམ་80་ཡང་ཐོབ་ཚུགས་པར་ལཱ་ཁག་བཏང་དོ་ཡོདཔ་ཨིན་མས། གོ་མ་ཨ་ནི་ལས་ཨའི་ཐ་སྡོང་ཕུག་ག་སོ་ལོ། ཧེ་མ་ཨེ་མའི་གོང་ལེགས་ཤོམ་སྦེ་ཐོབ་ཚུགས་དོ་ཡོདཔ་མ་ཚད་བཙོང་མ་ཚུགས་པའི་དཀའ་ངལ་ཡང་མེད། ཨིན་རུང་ད་རེས་གོང་ལེགས་ཤོམ་ཐོབ་མི་ཚུགས་པས། དེ་ཁར་ཨེ་མ་བསྡུ་མ་ཚརཝ་ལས་ཆརཔ་རྐྱབ་ནི་དེ་གིས་ཨེ་མ་ཚུ་རུལ་འགྱོཝ་མས། ཐེངས་ཁ་ཤས་པ་ངམ་སུ་མ་ཁེ་ནེ་རང་ད་འགྲིག་ལ་མེ་ལ། ཐུ་རི་ཕང་ངོ་ནེ་ལོ་ནི་གོ་མ་ཨ་ནེ་ལོ་200་རེ་ཕང་མྱོང་ཆོག་ལ། ན་ཧིང་ཨེ་མ་ཀེ་ཇི་གངམ་ལུ་དངུལ་ཀྲམ་200་རེ་ཐོབ་ཚུགས་ཏེ་ཡོད་རུང་དུས་ཅི་དངུལ་ཀྲམ་80་ཡང་ཐོབ་མི་ཚུགས་པས། ང་བཅས་ཨེ་མ་ཚུ་བདེ་བ་ཐང་ཁྲོམ་ཁར་བཙོང་བར་འབག་སྟེ་ཡོད་རུང་འཕྲལ་འཕྲལ་ཨེ་མ་བཙོང་མི་ཚུགས་པས། དེ་གིས་སྦེ་ཨེ་མ་ཚུ་མ་བསྡུ་བར་བཞག་དགོཔ་ཐོནམ་མས། ཡིད་ཆེས་ནང་ལས་ཨུ་ཁུ་རང་ནང་ནི་མ་ཕུད་པན་ཐན་ཆ་ལ། ང་བཅས་ཨེ་མ་ཚུ་ཁྲོམ་ཁར་བཙོང་པར་འབག་དོ་ཡོད་རུང་ཨེ་མའི་གོང་ཐོབ་མི་ཚུགས་པས། དེ་གིས་སྦེ་འཕྲལ་འཕྲལ་ཨེ་མ་ཀེ་ཇི་གང་ལུ་དངུལ་ཀྲམ་50་དང་60་དེ་ཅིག་སྦེ་བཙོང་དགོ་པས། ཏེ་དུས་ཅི་ཨེ་མའི་གོང་ཐོབ་མ་ཚུགསཔ་ལས་མི་ཚུ་ད་ལས་ཕར་ཨེ་མའི་ལཱ་འབད་ནི་འདི་བཞག་དགོ་ནི་བཟུམ་ཅིག་འདུག་ཟེར་ཨིན་མས། ཨོ་ད་བུ་ཐོར་ཨའི་སོ་ནམ་པ་ཨ་དིད་ཀེ་ལ་ནི་ཨོམ། གོང་ལེགས་ཤོམ་སྦེ་ར་ཐོབ་པ་ཅིན་ལཱ་བརྩོན་ཤུགས་བསྐྱེད་དེ་འབད་ནི་ནང་སེམས་ཤུགས་ཐོབ་པས། ཨིན་རུང་དུས་ཅི་བཟུམ་སྦེ་ཨེ་མའི་གོང་མ་ཐོབ་པའི་སྒང་ལས་ལཱ་འབད་ནི་གི་གི་ཐ་ཡང་བཅུག་མས། ལ་ནི་ཨོམ་ཨའི་ལའི་ཕི་གན་བུ་སྤྲོ་བ་ཐུར་ཨུ་ཧུ་མ་ལ་ཨ་ནི་ཞུན་ཆ་ན། 80་ར་ཐུར་ག་ལ་ནི་ཨེ་རང་ཕན་ཤུ་ལ་ལ་སར། ཨེ་མ་ཀེ་ཇི་གངམ་ལུ་དངུལ་ཀྲམ་80་ཐོབ་མི་འདི་ཁེབ་ས་ར་མེད། ལགཔ་ཅིག་བཙུགས་ཏེ་ལཱ་འབད་བ་ཅིན་དེ་ལུ་གླ་དངུལ་ཀྲམ་300་སྤྲོད་དགོ། ལའི་ག་ལེབ་ཏོ་རི་ཕ་ལ་ནི་རང་ཏེ་ལུ་ཉོག་མ་ལ་ནི། ཏེ་རྫོང་ཁག་དང་རྒེད་འོག་གི་ཧོངས་ལས་མི་སེར་ཚུ་ལུ་ཨེ་མ་བཙོང་ནི་གི་ཆ་རོགས་འབད་དོ་ཡོད་རུང་དུས་ཅི་ཁྲོམ་ཁ་ལུ་ཨེ་མ་ལེ་ཤ་འབག་འོང་མི་ཐོན་དོ་ཡོདཔ་ལས་གོང་འདི་མར་ཕབ་སོང་ནུག་ཟེར་ཨིན་མས། དེ་ཡང་བཀྲ་ཤིས་སྒང་དང་མོང་སྒར་དེ་ལས་པདྨ་དགའ་ཚལ་གྱི་མི་ཚུ་གིས་ཡང་ཨེ་མ་བཙོང་པར་བསམ་གྲུབ་ལྗོངས་མཁར་ལུ་འབག་འོང་དོ་ཡོདཔ་སྦེ་བཤད་ཅི། ཏེ་མི་ཚུ་གིས་ཨེ་མའི་ལཱ་འཕྲོ་མཐུད་དེ་ར་བརྩོན་ཤུགས་བསྐྱེད་བཅུག་ནིའི་དོན་ལུ་རྫོང་ཁག་བདག་སྐྱོང་གིས་ཨེ་མའི་ཐོན་ཤུགས་འདི་གིས་ཨེབ་ཅི་དང་ཨེ་ཙི་བཟོ་སྟེ་ཚོང་འབྲེལ་འཐབ་ནི་གི་འཆར་གཞི་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་བསོད་ནམས་བཀྲ་ཤིས་ཀྱིས་བསྡུ་སྒྲིག་འབདཝ་ཨིན། རྒྱལ་ཁབ་ནང་ཆུ་མ་ལངམ་པའི་དཀའ་ངལ་སེལ་ནི་གི་དོན་ལུ་ཡུ་ཨེསི་ཌོ་ལར་ས་ཡ་8་དང་འབུམ་9་གནས་པའི་ཆུའི་ལས་འགུལ་ཅིག་འགོ་བཙུགས་ཡོདཔ་ཨིན་མས། ཏེ་མ་དངུལ་དེ་དངུལ་ཀྲམ་གུ་རྩིས་ཕབ་པ་ཅིན་དངུལ་ཀྲམ་ས་ཡ་739་ལྷགཔ་ཅིག་གི་རྩིས་ཨིན་པས། ཏེ་ལོ་5་གི་རིང་ལུ་འགོ་འདྲེན་འཐབ་ནི་ཨིན་མི་ལས་འགུལ་དེ་འཛམ་གླིང་རང་བཞིན་གནས་སྟངས་མཐུན་རྐྱེན་གྱིས་ཏེ་གོང་འཕེལ་ཉུང་སུ་འགྱོ་མི་རྒྱལ་ཁབ་ཚུའི་མ་དངུལ་དང་ཏེ་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་ཚུ་གིས་རྒྱབ་སྐྱོར་འབདཝ་ཨིན་མས། ཏེ་ལས་འགུལ་དེ་གིས་མགར་ས་དང་སྤུ་ན་ཁ་དེ་ལས་རྩི་རང་རྫོང་ཁག་ཚུ་ནང་ཆུ་མ་ལངམ་པའི་གི་ཏེ་དཀའ་ངལ་སེལ་ནི་གི་དམིགས་གཏད་བསྐྱེདཔ་ཨིན་མས། ལས་འགུལ་དེ་ནང་ལུ་གཞུང་གི་ཧོངས་ལས་མཉམ་འབྲེལ་གྱི་མ་དངུལ་ཡུ་ཨེསི་ཌོ་ལར་ས་ཡ་25་ཐེབས་བཏང་ཞིནམ་ལས་དེ་གིས་མི་37,000་ལྷགཔ་ཅིག་ལུ་ཕན་ཐོགས་པའི་རེ་བ་ཡོདཔ་ཨིན་མས། ཏེ་ལས་འགུལ་དེ་གིས་གྲུབ་འབྲས་ལེ་ཤ་སྟོན་ནི་ཨིན་མི་གི་གྲས་ལས་མི་རློབས་19,000་ལྷགཔ་ཅིག་ལུ་ཞིང་ཆུ་དང་འཐུང་ཆུ་བཀྲམ་ནི་སྦེ་དམིགས་གཏད་བསྐྱེདཔ་ཨིན་མས། ད་རུང་ལས་འགུལ་གྱི་ལཱ་ཚུ་ནང་ཆུའི་རྐ་ཚུ་འཛིན་སྐྱོང་དང་བསྐྱར་གསོ་འབད་ནི་དེ་ལས་གནམ་གཤིས་འགྱུར་བ་དང་མཐུན་པའི་སོ་ནམ་གྱི་ལཱ་འགོ་བཙུགས་ཚུགས་ནི་ཚུ་ཚུད་དེ་ཡོདཔ་ཨིན་མས། དེ་གུ་ལས་འགུལ་དེ་གིས་རྒྱལ་ཁབ་ནང་གནམ་གཤིས་འགྱུར་བ་དང་མཐུན་པའི་ཆུའི་མཐུན་རྐྱེན་ཡར་དྲག་བཏང་སྟེ་དཔལ་འབྱོར་དང་གསོ་བ་དེ་ལས་བཟའ་འཐུང་ཉེན་སྲུང་ཚུ་སྒྲིང་སྒྲིང་བཟོ་ཚུགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། འབྲུག་མཉམ་རུབ་ཚོགས་པ་གིས་ད་རེས་ད་རུང་ར་འདེམས་ངོ་ཅིག་གསལ་བསྒྲགས་འབད་ནུག། དེ་བསམ་རྩེ་ཏེ་བཀྲ་ཤིས་ཆོས་གླིང་འདེམས་ཁོངས་ཀྱི་ནང་ལས་འབྲུག་མཉམ་རུབ་ཚོགས་པའི་གི་འདེམས་ངོ་དེ་ཏེ་ཨ་མི་ན་གུ་རུང་གིས་དོ་འགྲན་འབད་ནི་ཨིན་པས། མོ་གིས་ཨོསི་ཊྲེ་ལི་ཡ་ལུ་ཡོད་པའི་ཨེ་ཌིཐ་ཀོ་ཝན་གཙུག་ལག་སློབ་སྡེ་གི་ནང་ལས་ཤེས་རིག་གི་ནང་ལུ་གཙུག་ལག་གོང་མའི་གི་ཤེས་ཚད་སྦྱངས་ཡོདཔ་མ་ཚད་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་གི་ནང་ལས་ཤེས་རིག་གི་ནང་ལུ་གཙུག་ལག་གཞི་འཛིན་གྱི་ཏེ་ཤེས་ཡོན་ཡང་སྦྱངས་ནུག། ཏེ་མོ་གིས་སློབ་དཔོན་དང་ལེགས་སྦྱར་བ་སྦེ་ཕྱག་ཞུ་ཡོདཔ་ཨིན་པས། ཏེ་འབྲུག་མཉམ་རུབ་ཚོགས་པ་གིས་སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་འདུའི་བཙག་འཐུ་གི་དོན་ལུ་ད་ལྟོ་ཚུན་ཚོད་འདེམས་ངོ་14་གསལ་བསྒྲགས་འབད་ཚར་ཏེ་ཡོདཔ་ཨིན། དེ་བཟུམ་སྦེ་འབྲུག་ཕུན་སུམ་ཚོགས་པ་གིས་ཏེ་སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་འདུའི་བཙག་འཐུ་གི་དོན་ལུ་ཏེ་ད་རེས་རྒྱལ་ས་ལུ་འདེམས་ངོ་གསུམ་གསལ་བསྒྲགས་འབད་ནུག། ཏེ་འདེམས་ངོ་ཚུ་གིས་སྤ་རོ་དང་སྤུ་ན་ཁ་དེ་ལས་བཀྲ་ཤིས་སྒང་གི་རྫོང་ཁག་ཚུ་གི་ཏེ་འདེམས་ཁོངས་ཚུ་ནང་ལས་དོ་འགྲན་འབད་ནི་ཨིན་པས། ཚོགས་པ་དེ་གིས་ད་ལྟོ་ཚུན་ཚོད་འདེམས་ངོ་23་གསལ་བསྒྲགས་འབད་ཚར་ཏེ་ཡོདཔ་ཨིན། སྤ་རོ་རྫོང་ཁག་རྡོ་དཀར་ཤར་པ་འདེམས་ཁོངས་ནང་ལས་འབྲུག་ཕུན་སུམ་ཚོགས་པའི་འདེམས་ངོ་དེ་ཟེ་ཀོ་ཨིན་མས། སྐྱེས་ལོ་54་ལང་མི་འདེམས་ངོ་དེ་གིས་ཐའི་ལེནཌ་གྱི་King Mongkut's University of Information Technology ལས་བརྡ་དོན་འཕྲུལ་རིག་ནང་མཐོ་རིམ་གོང་མའི་ཤེས་ཚད་སྦྱངས་ནུག། ཁོ་གིས་ཧེ་མ་བསྟན་རྒྱས་ལྷན་ཁག་གི་འོག་ལུ་ཚོང་འབྲེལ་གཙོ་འཛིན་འགོ་དཔོན་སྦེ་ཕྱག་ཞུ་ཡོདཔ་ཨིན་མས། སྐྱེས་ལོ་51་ལང་མི་བསྟན་འཛིན་ཚེ་དབང་གིས་སྤུ་ན་ཁ་རྫོང་ཁག་བློན་པོ་ཁ་སྟོད་དབང་འདེམས་ཁོངས་ནང་ལས་འབྲུག་ཕུན་སུམ་ཚོགས་པའི་འདེམས་ངོ་སྦེ་དོ་འགྲན་འབད་ནི་ཨིན་མས། ཁོ་གིས་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་ནང་ལས་སེམས་ཅན་ཚན་རིག་ནང་མཐོ་རིམ་ཤེས་ཡོན་དང་སྒོ་ནོར་སྨན་བཅོས་ནང་ཌིཔ་ལོ་མ་གི་ཤེས་ཚད་མཐར་འཁྱོལ་ནུག། སྲིད་ཚོགས་ནང་མ་འཛུལ་བའི་ཧེ་མ་ཁོ་གིས་ལོ་དགུ་གི་རིང་སྒེར་སྡེ་ནང་ལཱ་འབད་སྡོད་ནུག། དེ་གི་ཧེ་མ་ཁོ་གིས་ཞི་གཡོག་དང་ས་གནས་གཞུང་ནང་ཕྱག་ཞུ་ཡོདཔ་ཨིན་མས། བཀྲ་ཤིས་སྒང་རྫོང་ཁག་བཀང་ལུང་བསམ་མཁར་དབུ་ཟོ་རོང་འདེམས་ཁོངས་ནང་ལས་འབྲུག་ཕུན་སུམ་ཚོགས་པའི་འདེམས་ངོ་དེ་སྐྱེས་ལོ་59་ལང་མི་ཀརྨ་ཆོས་འཕེལ་ཨིན་མས། ཁོ་གིས་ཡུ་ཨེསི་ཨེ་གི་ཨེ་རི་ཛོ་ན་སི་ཊེཊ་ཡུ་ནི་ཝར་སི་ཊི་ལས་བཟོ་རིག་ནང་མཐོ་རིམ་གོང་མའི་ཤེས་ཚད་སྦྱངས་ཡོདཔ་ཨིན་མས། ཏེ་སྲིད་ཚོགས་ནང་མ་འཛུལ་བའི་ཧེ་མ་ཁོ་གིས་འཛམ་གླིང་སྤྱི་ཚོགས་ཀྱིས་རྒྱབ་སྐྱོར་འབད་ཡོད་པའི་གནམ་གཤིས་འགྱུར་བའི་ལས་འགུལ་ཅིག་ནང་མཁས་མཆོག་ཅིག་སྦེ་ལཱ་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་དབང་འདུས་ཕོ་བྲང་རྫོང་ནང་ལུ་བདེ་མཆོག་གི་སྐུ་འདྲ་ཅིག་དང་ལུ་ནག་ནང་སྟོན་ཆོས་ལུ་ཡོད་པའི་དཔལ་ལྡན་ལྷ་མོའི་ལྷ་ཁང་གི་ནང་ལུ་དཔལ་ལྡན་ལྷ་མོའི་འཁོར་20གི་སྐུ་འདྲ་ཚུ་གནང་ནུག། རྒྱལ་ཁབ་ནང་ཆུ་མ་ལངམ་པའི་དཀའ་ངལ་སེལ་ནི་གི་དོན་ལུ་ཡུ་ཨེསི་ཌོ་ལར་ས་ཡ་8་དང་འབུམ་9་གནས་པའི་ལས་འགུལ་ཅིག་འགོ་བཙུགས་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཏེ་ས་གནས་ལ་ལུ་ཅིག་ནང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་བཟུམ་སྦེ་ཤར་ལྷོ་དང་ཏེ་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་གློག་བཀྱེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་བ་ཅིན་ཏེ་ནངས་པ་རང་ཟླ་7པའི་ཚེས་20་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི། ཁྱིམ་གསར་པའི་ནང་འཛུལ་ནི་གོ་གནས་གསརཔ་བསྐོ་ནི། དགའ་སྟོན་རྟེན་འབྲེལ་བརྩི་ནི་དང་ཚོང་ལཱ་གསརཔ་འགོ་བཙུགས་ནི། སྡོད་གནས་སྤོ་ནི། གོང་མའི་ཞབས་སར་བཅར་ནི། ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། དེ་བཞིན་ལེགས་པའི་བསྟུན་གྲོས་འབད་ནི་ཚུ་འབད་བ་ཅིན་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལུ་དང་ཕྱི་རུ་ཆུ་ཚོད་6་དང་སྐར་མ་49ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་7པའི་21་གཟའ་ལྷགཔ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ཉམསམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ལྷ་གསོལ་གསོལ་ནི་དང་ཕྱྭ་འགུགས་རྐྱབ་ནི། གོ་གནས་གསརཔ་བསྐོ་ནི། ཡིག་ཚང་རྩིས་སྤྲོད་ལེན་འབད་ནི། སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི། ཁྱིམ་ཐོག་བཀབ་ནི། ཚོང་ལཱ་གསརཔ་འགོ་བཙུགས་ནི། དེ་ལས་ལེགས་པའི་བསྟུན་གྲོས་འབད་ནི་ཚུ་ག་ནི་ཡང་མི་བཏུབ་པས། ཨིན་རུང་ཏེ་ཀླུ་ཐེབས་ཡོདཔ་ལས་ཀླུ་མཆོད་ནི་དང་ཀླུའི་བུམ་གཏེར་བཙུགས་ནི་ཚུ་འབད་བ་ཅིན་ལེགས་ཤོམ་འདུག། མཁའ་འགྲོ་གི་རྒྱུ་ལམ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་དང་ཏེ་གནམ་བཟང་ངན་དེ་ལས་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། མི་མང་གསལ་བསྒྲགས་དང་གཞན་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ། འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། སེ་ར་མིག་བཟོ་སྐྲུན་ནང་ལུ་གཞི་སྒྱུར་གྱི་ལཱ་སྦོམ་སྦེ་བཟོ་ཡོད་པའི་འཇིགས་བྲལ་ལས་སྡེ་གིས་བཟོ་སྐྲུན་འབད་ཡོད་པའི་མཐིང་གཞིའི་ཊའིལ་ཚུ་ལག་ལེན་འཐབ་པ་ཅིན་རང་གི་ཁྱིམ་ནང་གི་མཐིང་གཞི་གི་དཔེ་རིས་མ་འདྲཝ་ག་བཟུམ་འབྲི་དགོ་རུང་འཇམ་ཧིང་དང་འཁྲིལ་མཛེས་ཏོག་ཏོ་སྦེ་འབྲི་ཚུགསཔ་ཨིན། དེ་འབདཝ་ལས་རང་སོའི་ཁྱིམ་ནང་གི་མཐིང་གཞི་ཚུ་འཇའ་ཆི་ཆི་དང་མི་ཁ་མཛེས་ཏོག་ཏོ་བཟོ་ཐབས་ལུ་ཐིམ་ཕུག་ཧེ་ཇོ་ལུ་ཡོད་པའི་འཇིགས་བྲལ་ལས་སྡེ་གི་སྤུས་ཚད་ཅན་གྱི་དཔེ་རིས་མ་འདྲཝ་ལེ་ཤ་ཡོད་པའི་མཐིང་གཞི་ཊའིལ་ཚུ་ལག་ལེན་འཐབ་གནང་། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཐིམ་ཕུག་ཧེ་ཇོ་ལུ་ཡོད་པའི་འཇིགས་བྲལ་ལས་སྡེ་ནང་ལུ་བྱོན་གནང་། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འཕྲུལ་རིགཔ་14དང་སྲུང་སྐྱོབ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་9པའི་སྤྱི་ཚེས་15ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2343434དང་ཐད་ཀར་ཨང་4്་33དེ་ལས་www.bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་ཐད་ཀར་ཨང་1300ནང་ལུ་འབྲེལ་བ་འཐབ་ནི་གི་དུས་ཚོད་འདི་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཕར་འགྱངས་འབད་དེ་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། ཁ་གསལ་གྱི་དོན་ལུ་1300དང་ཡང་ན་རྒྱལ་སྤྱིའི་ཞབས་ཏོག་ལེན་མི་ཚུ་གིས་9758276300ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་སྒོ་ནོར་གོང་འཕེལ་ཚད་འཛིན་གྱིས་གསལ་བསྒྲགས་འབད་མི་ནང་རྒྱལ་ཁབ་ནང་འཁོད་ཀྱི་སྒེར་སྡེ་གོང་འཕེལ་གཏང་ཐབས་ལུ་དམིགས་ཏེ་འབྲུག་སྒོ་ནོར་གོང་འཕེལ་ཚད་འཛིན་གྱི་ཐོན་སྐྱེད་ཚུ་ཚོང་པ་ཚུ་ལུ་ཚོང་འབྲེལ་འཐབ་བཅུག་ནི་ཨིན་ཟེར་ཨིན་མས། དེ་འབདཝ་ལས་སྤྱི་ཟླ་དགུ་པའི་སྤྱི་ཚེས་1ལས་གཤམ་འཁོད་ངོས་འཛིན་ཅན་གྱི་ཚོང་པ་ཚུ་ལུ་ཚོང་སྒྱུར་འཐབ་བཅུག་འོང་ཟེར་ཨིན་མས། དེ་ཡང་ཐིམ་ཕུག་ཧོང་ཀོང་མར་ཀེཊ་ལུ་འབད་བ་ཅིན་Farm Fresh Livestock Hub NPPF Colony ནང་ཨིན་པ་ཅིན་སིབ་འཇམ། དེ་བཟུམ་སྦེ་ཐིམ་ཕུག་BIL ཡིག་ཚང་གི་གདོང་ཕྱོགས་ལུ་འབད་བ་ཅིན་Local Dairy Product། ཆུ་བ་ཆུ་ལུ་ཕན་བདེ་ཤོབ་དང་ལྕང་འཁོར་ལོ་ལུ་ལྕང་འཁོར་ལོ་ཨའུཊ་ལེཊ། བ་བི་ས་ལུ་ཟླ་བ་སྒྲོལ་མ་ཇེ་ནེ་རལ་ཤོབ། ལྕང་སྒང་ཁ་ལུ་Kelden Convenience Store། དེ་ལས་ཆུ་ཁ་ལུ་ཨིན་པ་ཅིན་ཕུན་ཚོགས་གླིང་ལུ་ལྷ་སྐྱིད་ཧོ་ཊེལ་གྱི་གདོང་ཕྱོགས་ལུ་ཡོད་པའི་ཀུན་བཟང་མཱརཊ། སྤ་རོ་ཁྲོམ་ཁར་འབད་བ་ཅིན་Good Enterprise། བུམ་ཐང་བཱད་པ་ལ་ཐང་ལུ་ཚེ་རིང་ཇེ་ནེ་རལ་ཤོབ། བསམ་གྲུབ་ལྗོངས་མཁར་བསམ་རང་ལུ་འབད་བ་ཅིན་PD ཚོང་ཁང་། དེ་ལས་མཇུག་ར་མོང་སྒར་ལུ་འབྱོར་ལྡན་ཟས་ཀྱི་ཚོང་ཁང་ཚུ་ཨིན་མས། ཁ་གསལ་གྱི་དོན་ལུ་www.bhutanlivestock.bt ནང་གཟིགས་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དགུ་པའི་སྤྱི་ཚེས་30ཚུན་སྤ་རོ་ལས་ག་ཡ་དང་ག་ཡ་ལས་སྤ་རོ་ཚུན་མི་ངོམ་བཞི་ཡོད་པ་ཅིན་བརྒྱ་ཆ་50མར་ཕབ་ཀྱི་ཞབས་ཏོག་ཡོད་ཟེར་ཨིན་མས། དེ་ནང་ལུ་ཁ་ཚིག་འགན་ལེན་ཚུ་ཡང་ཡོད་ཟེར་ཨིནམ་མ་ཚད་ཁ་གསལ་སྦེ་མཁྱེན་ཐབས་དང་ཤོག་འཛིན་25གི་དོན་ལུ་ཉེ་འདབས་ཀྱི་འབྲུག་མཁའ་འགྲུལ་གྱི་ཚོང་སྒྱུར་ངོ་ཚབ་དང་ཡང་ན་ཐད་ཀར་ཨང་130000གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་རྣམ་འགྲེལ་ཐོག་ལས་ཉིན་གྲངས་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ལས་དེ་ཡང་ད་ལྟོ་མི་ཡི་ལུས་རྟེན་ཐོབ་པའི་རིང་ལུ་དམ་པའི་ཆོས་ཡང་དག་པ་སྦེ་སྒྲུབ་མ་ཚུགས་རུང་སྒྲུབ་ཚུགས་པའི་ཁེ་ཕན་རེ་མི་འོང་ག་མནོ་སྟེ་དུས་ཅི་སྤྱི་ཟླ་8པ་ལས་བོད་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་མཇལ་ནི་གི་ཐུགས་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌི་ཡོ་གི་དོན་ལུ་ཨིང་སྐད་དང་ལྷོ་མཚམས་ཀྱི་ལས་རིམ་བཟོ་མི་དང་གསལ་བཤད་པའི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་དགུ་པའི་སྤྱི་ཚེས་8ཚུན་ཕར་འགྱངས་འབད་ཡི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་32260000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཨ་ནི་བཟུམ་གྱི་ཡི་གུ་ཚུ་མེ་སེན་ཇར་དང་ཝཊསི་ཨེཔ་དེ་ལས་ཊེ་ལི་གརམ་གྱི་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ལུ་ཕར་ཚུར་བསྐྱལ་ཏེ་སྦེ་འདུག། དེ་སྦེ་ཡི་གུ་ཕར་ཚུར་བསྐྱལ་མི་འདི་ཡང་བུམོ་ཚུ་གིས་ཏི་རུ་གི་དོན་ལུ་མོ་རའི་གཟུགས་ཚོང་སྒྱུར་འཐབ་ནི་གི་དོན་ལུ་དང་ཕོ་སྐྱེས་ཚུ་གིས་ཁོང་རའི་འདོད་པ་ཚིམ་ནི་གི་དོན་ལུ་ཨིན་མས། འབྲུག་རྒྱལ་ཁབ་འདི་ལྷོ་ཁ་ཐུག་ལུ་རྒྱ་གར་དང་བྱང་ཁ་ཐུག་ལུ་རྒྱ་ནག་རྒྱལ་ཁབ་གཉིས་ཀྱི་བར་ན་ཞི་བདེ་དང་དགའ་སྐྱིད་དང་ལྡནམ་སྦེ་ག་ནི་བ་དགའ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། དེ་ཁར་མི་རློབས་འབུམ་བདུན་ལྷགཔ་ཅིག་ལས་བརྒལ་མེད་མི་འབྲུག་རྒྱལ་ཁབ་ཀྱི་མི་སྡེ་དཔལ་འབྱོར་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་དང་སྲིད་བྱུས་དང་བསྟུན་ཏེ་གོང་འཕེལ་སྦོམ་སྦེ་ར་འགྱོ་སྟེ་ཡོད་མི་འདི་འཛམ་གླིང་ནང་ལུ་ཡོངས་གྲགས་ཅན་ཅིག་སྦེ་ཐོན་ཏེ་ཡོདཔ་ཨིན། ཨིན་རུང་ར་རྒྱལ་ཁབ་གོང་འཕེལ་འགྱོ་མི་དང་གཅིག་ཁར་ད་རེས་ནངས་པ་དེང་སང་གི་གནས་སྟངས་དང་བསྟུན་པའི་གདོང་ལེན་ཡང་ལེ་ཤ་ར་བྱུངམ་ཨིན་མས། དེ་ཡང་ན་གཞོན་ལེ་ཤ་ཅིག་ར་ཁྲོམ་སྦོམ་ཚུ་ནང་ལུ་ལཱ་གཡོག་དང་གཞན་མི་གོ་སྐབས་ཚུ་འཚོལ་ཏེ་འོང་མི་དེ་གིས་ཁྲོམ་ཁ་ལས་ཕར་མི་རློབས་ཀྱི་གྱངས་ཁ་ཡར་སེང་འགྱོ། མི་རློབས་མང་པའི་སྒང་ལས་ཁྲིམས་འགལ་གྱི་ལཱ་ངན་འབད་མི་ཡང་མང་སུ་ཐོན་ཏེ་སྦེ་འདུག། ཁྲིམས་འགལ་གྱི་ལཱ་ངན་ཚུ་གི་གྲས་ལས་གཅིག་དམིགས་བསལ་གྱིས་བུམོ་ཚུ་གིས་སྨད་འཚོང་འཐབ་མི་འདི་ཨིནམ་ད་ད་རེས་དེ་བཟུམ་གྱི་བྱ་ངན་འབད་མི་འདི་དར་ཁྱབ་འགྱོ་བའི་སྒང་ར་འདུག། འབྲུག་ལུ་སྨད་འཚོང་འཐབ་ནི་འདི་ཁྲིམས་འགལ་ཨིནམ་མ་ཚད་དེ་བཟུམ་གྱི་ལཱ་འབད་མི་ཚུ་ལུ་མི་སྡེ་གི་ཧོངས་ལས་ཁ་བཏང་མི་ཐོན་དོ་ཡོདཔ་ལས་སྨད་འཚོང་འཐབ་མི་ཚུ་གིས་སྨད་འཚོང་གི་ལཱ་འདི་ག་གིས་ཡང་མ་ཤེསཔ་སྦེ་གསང་བའི་ཐོག་ལུ་འབདཝ་ཨིན་མས། ཏེ་འབྲུག་གི་ཉེས་འགེལ་ཁྲིམས་དེབ་ཀྱི་དོན་ཚན་373དང་འཁྲིལཝ་ད་ལུ་ག་དེམ་ཅིག་སྦེ་མི་གཅིག་གིས་ཏི་རུ་དང་རྒྱུ་ནོར་གྱི་དོན་ལུ་མི་གཞན་དང་གཅིག་ཁར་འདོད་སྤྱོད་འབད་བ་ཅིན་དེ་སྨད་འཚོང་གི་གནོད་འགེལ་ཨིནམ་སྦེ་བཀོད་དེ་ཡོདཔ་མ་ཚད་གནོད་འགེལ་འདི་ལུ་ཉེས་ཕྲ་གི་ཉེས་ཁྲིམས་ཕོགཔ་སྦེ་བཀོད་དེ་འདུག། སྨན་ཚོང་འཐབ་ནི་འདི་ཁྲིམས་འགལ་ཨིན་ཏེ་ར་འབད་རུང་ཧེ་མའི་ལོ་ཚུ་ནང་ལུ་དེ་བཟུམ་གྱི་ཚོང་སྒྱུར་འཐབ་མི་འདི་ཡར་སེང་འགྱོ་སྟེ་ར་ཡོདཔ་ཨིན་མས། ཏེ་གསོ་བའི་ལྷན་ཁག་གིས་སྤྱི་ལོ་2019ལུ་ཞིབ་འཇུག་ཅིག་འབད་མི་དང་འཁྲིལཝ་ད་ལུ་རྒྱལ་ཁབ་ནང་འཁོད་ལུ་གཞང་བཙོང་གི་ལཱ་འབད་མི་600མ་ལངམ་ཅིག་གི་རྩིས་ཡོདཔ་སྦེ་སྙན་ཞུ་འབད་ནུག། ཞིབ་འཇུག་འདི་ཡང་གསོ་བའི་ལྷན་ཁག་གིས་པྲའིཌ་བྷུ་ཊཱན་དང་ལྷག་བསམ་གཉིས་དང་གཅིག་ཁར་མཉམ་འབྲེལ་འབད་དེ་སྦེ་འགོ་འདྲེན་འཐབ་ཡོདཔ་ཨིན་མས། ད་ང་བཅས་ཀྱི་ཞིབ་འཚོལ་འདི་གཙོ་བོ་ར་ད་ལས་རིམ་དང་འགོ་འདྲེན་དང་ཏེ་ད་འཆར་གཞི་ཨམ་འདི་ཏེ་ང་བཅས་ར་རྒྱལ་ཡོངས་ནད་འབུབ་ཨེཆ་ཨའི་ཝི་བཀག་ཐབས་ཏེ་ང་བཅས་ལས་རིམ་གྱིས་བཟོ་སྟེ་གིས་འབད་དེ་འབད་ཞུ་རུང་ཏེ་མ་བསྟར་སྤྱོད་འབད་མི་དང་ལག་ལེན་འཐབ་མི་ཚུ་ག་ར་མི་སྡེ་ཁོང་ར་ཨིན་ཟེར་ཞུ་ནི་ལགས། ད་ང་བཅས་ར་ཕོ་དང་ཕོ་གི་ཏེ་ད་ལི་ཊལ་བེ་བི་གི་མི་རློབས་ཀྱི་ནང་ལས་ང་བཅས་ཀྱིས་ཏེ་གདམ་ཁ་རྐྱབ། དེ་ལས་སྨད་འཚོང་མ་ཁོང་ར་ནང་ལས་གདམ་ཁ་རྐྱབ། དེ་ལས་ང་བཅས་ཕོ་ལས་སྦེ་མོ་འགྱོ་མི་དང་མོ་ལས་སྦེ་ཕོ་འགྱོ་མི་གི་མི་རློབས་ནང་ལས་ཏེ་གདམ་ཁ་རྐྱབ་འབད་ཞིནམ་ད་ཁོང་ལུ་སྦྱོང་བརྡར་བྱིན། ཏེ་ཁོང་ལུ་ཨ་ནི་ཞིབ་འཚོལ་འདི་གི་སྐོར་ལས་སྦྱོང་བརྡར་ཚུ་མ་བཏུབ་བཏུབ་སྦེ་བྱིན། འབད་འབད་ཞིནམ་ད་ལུ་ཏེ་གནས་ཚུལ་བསྡུ་ལེན་ཚུ་ག་ར་ཏེ་ཁོང་གིས་འབད་འབད་ཞིནམ་ད་ཁོང་ར་གི་མི་རློབས་ནང་ལུ་ཏེ་ཁོང་ར་སོང་ཞིནམ་ད་ལུ་གནས་ཚུལ་ཚུ་བསྡུ་ལེན་འབད། དེ་ལས་ང་བཅས་དང་གཅིག་ཁར་སྡོད་འབད་ཞིནམ་ད་ལུ་དེ་ཚུ་ག་ཡང་ང་བཅས་ཀྱིས་ཏེ་ད་ཞིབ་འཚོལ་གྱི་གནས་ཚུལ་འདི་བསྡུ་ལེན་འབད་ཞིནམ་ད་ལུ་དེ་ཚུ་ལེགས་ཤོམ་སྦེ་ང་བཅས་ཀྱིས་བརྟག་དཔྱད་དང་དབྱེ་ཞིབ་འབད། འབད་འབད་ཞིནམ་ད་ལུ་ཏེ་ང་བཅས་ཀྱིས་གྲུབ་འབྲས་སྙན་ཞུ་འདི་དེ་སྦེ་ཏེ་བཏོན་ཡི་ཟེར་ཞུ་ནི་ལགས། ཞིབ་འཚོལ་འདི་ནང་ལས་དང་པ་ར་MSM ཟེར་སླབ་ཨིན་མས། ཕོ་ལས་སྦེ་ཕོ་འབད་མི་འདི་1727དེ་ཅིག་ཨིན་པས་ཟེར་ཞུ་ནི། དེ་ལས་མོ་ལས་སྦེ་མོ་ཏེ་ད་ཕོ་ལས་སྦེ་མོ་འགྱོ་མི་དང་མོ་ལས་སྦེ་ཕོ་འགྱོ་མི་གི་གྱངས་ཁ་འདི་378དེ་ཅིག་ཨིན་ཟེར་ཞུ་ནི་ལགས། དེ་ལས་ང་བཅས་ཀྱི་ད་སྨད་འཚོང་མ་གི་ཏེ་ད་གྱངས་ཁ་འདི་ཏེ་ང་བཅས་ཀྱི་597དེ་ཅིག་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ང་བཅས་ར་གི་འདི་འབྲུག་རྒྱལ་ཁབ་ནང་གི་ཏེ་ད་གྱངས་ཁ་གྲངས་རྩིས་ཕོགཔ་འདི་གིས་སྦེ་ཨིན་ཟེར་ཞུ་ནི་ལགས། སོ་ཨ་ནི་སྦེ་འབདཝ་ད་ལུ་ང་བཅས་ཀྱི་རྒྱལ་ཁབ་ནང་ལུ་ད་འདི་ད་ཕོ་དང་ཕོ་ལས་ད་ལུས་འབྲེལ་འབད་མི་གི་མི་རློབས་དང་ཕོ་ལས་སྦེ་མོ་འགྱོ་མི་དང་མོ་ལས་སྦེ་ཕོ་འགྱོ་མི་གི་མི་རློབས་ཀྱི་གནས་སྟངས་ལེགས་ཤོམ་སྦེ་ཧ་གོ་འགྱོ་ཅིག་འབད་བ་ཅིན་ལགས། ད་ཉེན་ཁ་འདི་ཏེ་ད་ཕོ་ལས་སྦེ་མོ་འགྱོ་མི་འདི་ཚུ་ཨ་ཙི་ཙི་ཆེ་སུ་ཅིག་སྦེ་ཐོན་ཡི་ཟེར་ཞུ་ནི། འདི་ཐོན་དགོ་མི་འདི་གཙོ་བོ་ར་ད་ཁོང་གིས་དང་པ་ཅིག་ལུ་ད་འདི་བཟུམ་གྱི་ཏེ་སེགསི་ཝརཀ་ཟེར་སྨད་འཚོང་མའི་གི་ལུས་འབྲེལ་ནང་ལུ་ཡང་ཁོང་བཅའ་མར་གཏོགསཔ་ཨིན་མས། ཏེ་ཊེན་སེག་ཤ་ནཱལ་སེགསི་ཟེར་ང་བཅས་ཏེ་ད་རང་རང་སོ་སོ་གི་དགའ་བ་དང་མཐུན་པ་དང་གཅིག་ཁར་སྦེ་དེ་བཞིན་དུ་སྡོད་མི་གི་ཏེ་ད་གཉེན་གྲོགས་དང་ཏེ་ཆ་རོགས་མེན་ཟེར་ཞུ་ནི་ལགས། དགའཝ་མཐུནམ་བཟོ་ཞིནམ་ད་ལུ་དེ་ནང་ལུ་ང་བཅས་ཀྱིས་ཏེ་བརྗེ་སོར་ཏེ་ཡང་ན་མ་དངུལ་གྱི་བརྗེ་སོར་ཡང་ན་ང་བཅས་ཀྱིས་ཁོང་ལུ་ད་ཆུངམ་རེ་ཏེ་མོ་བཱའིལ་རེ་ཡང་ན་གོ་ལ་རེ་རྒྱན་ཆ་རེ་བྱིན་ཏེ་གིས་སྦེ་ཏེ་ལུས་འབྲེལ་གྱི་འབད་མི་འདི་ལུ་ང་བཅས་ཀྱིས་ཊེན་སེག་ཤ་ནཱལ་སེགསི་ཟེར་སླབ་ཨིན་ལགས། ད་ཨ་ནི་ཊེན་སེག་ཤ་ནཱལ་སེགསི་འདི་མང་ཤོས་ཅིག་ང་བཅས་ཀྱིས་ད་ཕོ་དང་ཕོ་གི་ལས་རིམ་གྱི་ཐད་ཁར་ལུ་འབད་འགྱོ་ཅིག་འབད་བ་ཅིན་ཕོ་ལས་སྦེ་མོ་འགྱོ་མི་གི་ཏེ་ཨམ་སྲུ་ཚུ་གི་བར་ན་ལུ་ཏེ་དེ་སྦེ་བྱུང་སྟེ་གིས་སྦེ་འདུག་ཟེར་ཞུ་ནི་ལགས། ང་བཅས་ར་རྒྱལ་ཁབ་ནང་ལུ་ཏེ་མི་རློབས་འདི་ཚུ་ཡང་ད་ཏེ་གྱངས་ཁ་འདི་ཏེ་ལོ་ལྟར་བཞིན་དུ་ཨ་ཙི་ཡར་སེང་འགྱོཝ་ལུ་བརྟེན་ཏེ་གིས་སྦེ་ད་ང་བཅས་ཀྱིས་གྲངས་རྩིས་ཅིག་ལེགས་ཤོམ་སྦེ་ཕོག་མ་ཚུགསཔ་འགྱོ་ཅིག་འབད་བ་ཅིན་ཏེ་ང་བཅས་ཀྱིས་འཆར་གཞི་དང་ལས་རིམ་བརྩམ་ད་ལུ་གཙོ་བོ་འདི་ར་མ་དངུལ་གྱི་བགོ་བཀྲམ་འདི་འབད་དགོ་ཟེར་ཞུ་ནི་ལགས། ད་ཨ་ནི་མ་དངུལ་གྱི་བགོ་བཀྲམ་འབད་ནི་གི་དོན་ལུ་ཏེ་ང་བཅས་ཀྱིས་གྱངས་ཁ་ག་དེ་ཅིག་ཨིན་ན་ཤེས་དགོཔ་འདི་ཁག་ཆེ་ཟེར་ཞུ་ནི། ཏེ་གཅིག་དང་པ་འདི་ཨིན་ཟེར་ཞུ་ནི་ལགས། དེ་ལས་ང་བཅས་ཀྱིས་ད་རེས་ཚུན་ཚོད་ཀྱི་ནང་འཁོད་ནང་ལུ་ཕྱི་རྒྱལ་ཁབ་ལས་ཏེ་ད་མ་དངུལ་གྱི་རྒྱབ་སྐྱོར་འཚོལ་ཏེ་གིས་སྦེ་འདི་འབད་ཞུ་རུང་ཏེ་གྲངས་རྩིས་འདི་གནམ་མེད་ས་མེད་ཀྱི་ཁག་ཆེ་ཏོག་ཏོ་ཨིན་ཟེར་ཞུ་ནི་ལགས། གྲངས་རྩིས་འདི་ལུ་བརྟེན་ཏེ་གིས་སྦེ་ཏེ་མ་དངུལ་ག་དེ་ཅིག་དགོཔ་ཨིན་ན་ཁོང་ལུ་རྩིས་ཁྲ་ཕོག་སྟེ་གིས་སྦེ་ཏེ་གྲངས་རྩིས་འདི་ལུ་བརྟེན་ཏེ་གིས་སྦེ་ལས་རིམ་དང་འཆར་གཞི་ཚུ་ག་བཟུམ་སྦེ་བཟོ་དགོཔ་ཨིན་ན་ཏེ་ས་གོ་ག་ཏེ་ལུ་བཟོ་དགོཔ་ཨིན་ན་ཏེ་འདི་ཚུ་ང་བཅས་ཀྱིས་ཏེ་འདི་ནང་ལུ་ཏིག་ཏིག་སྦེ་ཁེལ་ཚུགསཔ་ཨིན་པས་ཟེར་ཞུ་ནི་ལགས། ད་རུང་མཉམ་འབྲེལ་གྱི་ཞིབ་འཇུག་འདི་ནང་རྒྱལ་ས་ཐིམ་ཕུག་རྐྱངམ་གཅིག་ནང་ལུ་ར་སྨད་འཚོང་འཐབ་མི་100ལྷགཔ་ཅིག་ཡོདཔ་ཨིནམ་ད་དེ་ཡང་རྫོང་ཁག་ཚུ་གི་གྲས་ལས་མཐོ་ཤོས་ཅིག་ཐིམ་ཕུག་ལུ་ཡོདཔ་སྦེ་བཀོད་ནུག། དེ་གི་འོག་ལས་ར་ཆུ་ཁ་ལུ་50དང་གསར་སྤང་ལུ་30། དེ་ལས་བསམ་གྲུབ་ལྗོངས་མཁར་ལུ་29དང་སྤ་རོ་ལུ་28ཡོདཔ་མ་ཚད་རྫོང་ཁག་ག་ར་ནང་ལུ་སྨད་འཚོང་འཐབ་མི་ཡོདཔ་སྦེ་སྙན་ཞུ་འབད་ནུག། ཏེ་ང་བཅས་ར་ད་ལུས་ཚོང་རྐྱབ་མི་བལྟ་བ་ཅིན་ཏེ་ད་སི་ཀུལ་ནང་ལུ་བུམོ་ཆུང་ཀུ་འདི་ཚུ་ལུས་ཚོང་རྐྱབ་མི་གི་ལོ་རྒྱུས་འདུག་ལགས། གཞན་འདི་ལོ་ཨ་ནི་མི་ནང་ལས་ལུས་ཚོང་རྐྱབ་མི་གི་ལོ་རྒྱུས་ཨ་ནི་སྦེ་སྔོན་མ་ལས་ར་ཡོད་ལགས། ང་བཅས་ར་གི་ནཱ་ཨེཆ་ཨའི་ཝི་ནད་འབུབ་ཡོད་མི་གི་ལུས་ཚོང་རྐྱབ་མི་འདི་ཚུ་གིས་ཨམ་སྲུ་ཚུ་གིས་ར་སླབ་ནི་ཡོད་ལགས། ཁོང་གཅིག་ཁར་སྦེ་འབད་ནི་ཡོད་ཟེར་ལགས། ཏེ་ཨ་ནི་བཟུམ་སྦེ་བལྟ་བ་ཅིན་ཏེ་ལུས་ཚོང་འདི་ང་བཅས་ར་རྒྱལ་ཁབ་ནང་ལུ་བལྟ་བ་ཅིན་ག་ཏེ་ལུ་ཨིན་མས་པ་ལགས། དཔེར་ན་མ་ཤེས་པ་ཅིན་ཨོ་ཕིསི་ཅིག་ནང་ལུ་སི་ཊཱཕ་ཨམ་སྲུ་ཅིག་གིས་བོསི་ལས་ཨ་རྟག་ར་ཏི་རུ་ལེན་ས་ཡང་ཅིན་སྦེ་ཊེ་ནིང་ཝརཀ་ཤོབ་དང་དེ་འབདཝ་ད་བོསི་དང་མཉམ་གཅིག་སྡོད་དེ་འབད་བ་ཅིན་ཏེ་ང་བཅས་ར་ལུས་ཚོང་ཨིན་མས་པ་ལགས། ཚུར་ལེན་ལེནམ་ཡོད་པ་ལས་བརྟེན་ཏེ་གིས་སྦེ་ལགས། ག་ཏེ་ལུ་ཡང་ཏེ་ད་ཏེ་དར་ཁྱབ་འབད་དེ་གིས་སྦེ་ཨིན་མས་པ་ལགས། ད་ཏེ་ངོས་འཛིན་མ་འབདཝ་རྐྱངམ་ཅིག་མས་པ་ལགས། ང་ལུས་ཚོང་རྐྱབ་ཨིན་ཟེར་བའི་གི་ངོས་འཛིན་མ་འབདཝ་ངོས་མ་ལེནམ་རྐྱངམ་ཅིག་ར་ཨིན་མས་པ་ལགས། When you look at sex workers, we are not just talking about sex workers who are visible. We are also talking about sex workers who are home-based sex workers. So ང་བཅས་ཀྱིས་སྨད་འཚོང་འཐབ་མི་ཚུ་གི་སྐོར་ལས་ལོ་རྒྱུས་སླབ་པའི་སྐབས་ལུ་ཁོང་གདོང་ཁར་ཐོན་ཏེ་སྦེ་ལཱ་འབད་མི་རྐྱངམ་ཅིག་མེན་པར་ཞིནམ་ལས་ཁོང་རའི་ཁྱིམ་ནང་ལས་སྦེ་ལཱ་འབད་མི་ཚུ་ཡང་ཡོདཔ་ཨིན། ཏེ་ཁྱིམ་ནང་ལས་སྦེ་སྨད་འཚོང་གི་ལཱ་འབད་མི་གི་ཨམ་སྲུ་ཚུ་ སྤྲོ་སྟོན་ཁང་དེ་ཚུ་ནང་ལས་ཕར་ལུ་ཕོ་སྐྱེས་འཚོལ་ཏེ་སྦེ་འགྱོ་མི་ཚུ་མེན་པར་ཞིན་ན་མི་སྡེའི་བརྡ་བརྒྱུད་དེ་ཚུ་ནང་ལས་འབྲེལ་བ་འཐབ་སྟེ་གི་སྦེ་གཅིག་ཁར་སྡོད་མི་ཚུ་ཨིན་པས། ཏེ་དེ་གིས་སྦེ་ང་བཅས་ཀྱིས་དེ་བཟུམ་མའི་གི་སྨད་འཚོང་འཐབ་མི་ཚུ་ལུ་ཞབས་ཏོག་བྱིན་ཚུགས་པ་ལུ་ལཱ་ཁག་བཏངམ་ཨིན་པས། Who do sex work but are not visible because they are really hidden. So that is one front that we have not been able to penetrate. སྨད་འཚོང་འཐབ་མི་མང་ཤོས་ཅིག་གིས་ཁོང་རའི་ངོ་མ་སྟོན་པར་སླབ་དོ་བཟུམ་འབད་བ་ཅིན་ཁོང་ཆ་ཁྱབ་ཀྱི་ཕམ་ཉམ་ཆུང་ཚུ་འབདཝ་ལས་ལཱ་འདི་ཐབས་མེད་པར་འབད་དགོཔ་ཐོན་ཡི་ཟེར་ཨིན་མས། ཨིན་རུང་ལ་ལུ་ཅིག་གིས་སྤྲོ་བ་དང་ཏི་རུ་འཇམ་ཏོང་ཏོ་སྦེ་བཟོ་ཚུགས་ནི་དེ་གིས་སྨད་འཚོང་གི་ལཱ་འདི་འབད་དོ་ཡོདཔ་སྦེ་བཤད་ཅི། ཏེ་ཁོང་སྨད་འཚོང་འཐབ་མི་ཚུ་གི་གསང་བའི་གི་ཁེ་ཕན་ལུ་བལྟ་སྟེ་གི་སྦེ་ཁོང་གི་པར་དང་དེ་ལས་དགྲ་བཟུང་ཡོད་པའི་སྐད་ཚུ་ཨ་ཙི་རེ་བསྒྱུར་བཅོས་འབད་དེ་ཡོད་ཟེར་ཞུ་ནི། པ་ཏེ་ཟེར་ང་ལུ་ཕ་པི་ཅ་ཟེར་ང་ལུ་ཨ་ནི་སྦེ་ར་འདི་གུ་སྦེ་མི་ཚེ་གཅིག་ དྲོ་པ་ཊེམ་6ལས་ལཱ་ནང་ཐོན། ཕྱི་རུ་ཊེམ་10ནང་ག་ར་གིས་འགྱོ། ཀཱས་ཊ་མར་ཐོབ་པ་ཅིན་ག་ར་གིས་འགྱོ། དེ་ལས་ཨ་ནཱ་ལས་ཌའི་རི་རུམ་ནང་ཉལ་བར་འགྱོ། ཨ་ནི་སྦེ་ཆང་ཁང་ནང་སྡོད། ཨ་ནཱ་ལཱ་འབད་སྦེ་ཚོང་ཁང་ནང་འོང་སྦེ་དེ་ལས་སླབ་སྦེ་འགྱོ་གེ་ཟེར་སླབ་མས་མ་འགྱོ། ཏེ་ང་ཁྲེ་རི་ཁམ་ང་མུཌ་མི་འོང་མས་ཨ་ཅོ་ཨ་ནི་བཟུམ་འབད་ནི་གི། ཁྲེ་རི་ཁམ་མུཌ་འོང་མས་ཁྲེ་རི་ཁམ་མུཌ་མི་འོང་མས། ང་མུཌ་མེད་སླབ་སྦེ་ཨ་ནི་བཟུམ། ཏེ་ཁྲེ་རི་ཁམ་ང་ཐབས་ར་མེད་པར་འགྱོ་དགོཔ་ཐོན་མས། ཏེ་ཁྱིམ་མཚེས་ང་ལུ་མེད། ཕམ་སྤུན་ཆ་ང་ལུ་མེད་ཨ་ཅོ། ཨ་ནི་གིས་འགྱོ་དགོ་པས་ཏེ། བཟའ་དགོ་པས་འཐུང་དགོ་པས། ཨ་ནི་འབད་དགོ་པས། གོ་ལ་གྱོན་དགོ་པས། རྐངམ་ཅ་པལ་བཙུགས་དགོ་པས། ཉིནམ་གཅིག་ནང་མི་གཅིག་གཉིས་ཙམ་ཅིག། ཏི་རུ་ང་བཅས་ཀྱིས་ར་ཕིགསི་རྐྱབ་དགོ་ས། ཀེཤ་ཊུ་ཀེཤ་ལེན་པས་ང་བཅས་ཀྱིས། ཏི་རུ་མ་བྱིན་པ་ཅིན་འགྱོ་ནི་མེད། ཏི་རུ་བྱིན་པ་ཅིན་འགྱོ་བས། ཀེཤ་སྤྲོད་པའི་ཙམ་ཅིག་འགྱོ་ཡི། ཀེཤ་མ་སྤྲོད་ཅིན་ང་བཅས་འགྱོ་ནི་མེད། ལ་ལུ་གིས་ཤོབ་རྐྱབ་པས་པ་ཏེ་ས། སྟོང་ཕྲག་བརྒྱད་ཙམ་ཅིག་ཁམ་ཅིག་མི་ཐོབ་ལོ་ཏེ། ཨ་ནི་གིས་ང་ར་རུམ་གི་རེནཊ་སྤྲོད། ལྷག་འཕྲོ་ཡོད་མི་ང་ར་གོ་ལ་ཚུ་ཉོ། བཟའ་འཐུང་མ་ཅིག་ཀྲིག་ཀྲི་ལངམ་སྦེ། དཔེ་ཆ་རེ་ལྟ་ཡི་ང་ཏེ་ང་རའི་གོ་མ་ཆོད་པ་ཏེ། Now 10 years ཡར་སོ་ཡི། ང་ལུ་འདི་སྨོ་ལགས་ད་ཤུ་གར་ཌེ་ཌི་ཟེར་སླབ་པ་ཅིན་འདི་ང་ལུ་ཨ་ནི་བཟུམ་སྦེ་སླབ་མི་འདི་ཐོན་ཡི་ལགས། ད་ཨ་ནི་བཟུམ་སྦེ་ད་མིང་འདི་ག་ཅི་སླབ་ནི་སྨོ་ལགས། ཨ་ནི་བཟུམ་ཡོད། ཨ་ནི་བིཛ་ནེསི་འབད་མི་ཁོང་ར་ཝེལ་ནོན་མི་ར་ཨིན། ཨིན་ཏེ་ཝའི་ང་བཅས་ལུ་ཁྱོད་འདི་ང་གི་ག་ཅི་སྨོ་གརལ་ཕྲེནཌ་སྦེ་སྡོད་གེ་མེན་ན། ང་བཅས་ཁར་ཨ་ནི་སྦེ་སྡོད་པ་ཅིན་ང་བཅས་ལུ་ཚོང་ཁང་ཅིག་བཙུགས་བྱིན་འོང་། ཁྱོད་ར་ལུ་ཁྱིམ་ཅིག་བྱིན་འོང་སྨོ་ལགས། དེ་ལས་ག་རི་ཅིག་བྱིན་འོང་། ཁྱོད་ར་གི་ཌིའུ་ཊི་ག་རི་ཁྱོད་ང་ར་གཅིག་ཁར་ལེགས་ཤོམ་སྦེ་སྡོད་པ་ཅིན་ཟེར་ཨ་ནི་བཟུམ་སླབ་མི་ཐོན་ཡི་ང་ལུ། དེ་འབདཝ་ད་ང་གིས་འདི་ཉན་མ་བཏུབ་ལགས། བི་ཀོ་སི་ང་ཧེ་མ་ལས་ར་ཨ་ནི་སྦེ་འདི་ང་ལུ་ཨིན་ཇོའི་འདི་འབད་འོང་སྨོ་ལགས། ཨིན་ཇོའི་འབད་ག་ཅི་ར་འབད་འབད་དོ་འབད་རུང་དེ་འབདཝ་ད་ང་ཨ་ནི་བཟུམ་ཤུ་གར་ཌེ་ཌི་ཟེར་ཨ་ནི་བཟུམ་འདི་འདི་ང་འབད། གནམ་ལོ་2017ལས་ཡར་ད་འདི་ཏེ་ད་སྐྱེས་ལོ་མ་སྨིན་པ་ཏེ་སྐྱེས་ལོ་18ལས་མན་ཆད་འབད་མི་ཨ་ལུ་འདི་ཚུ་ཡང་དེ་བཟུམ་གྱི་ལཱ་ནང་ལུ་འབྲེལ་གཏོགས་ཡོདཔ་སྦེ་ང་བཅས་ཀྱིས་ཨ་ནི་སྦེ་འབྲེལ་བ་བྱུང་ཡི་ཟེར་ང་བཅས་དང་གཅིག་ཁར་ལུ་ཨ་ནི་སྦེ་ཐོ་བཀོད་དེ་ཡོད་ཟེར་སླབ་ནི་སྦེ་ཨིན་ལགས། ཨ་ནི་ཐོ་ཁ་འདི་ལགས། ད་ང་བཅས་འདི་མང་ཤོས་ཅིག་ར་ད་ཨ་ལུ་སྐྱེས་ལོ་18ལས་མར་ད་གི་ཨ་ལུ་བུམོ་སྨད་འཚོང་གི་ཨ་ནི་བཟུམ་ལཱ་ནང་ཡོད་མི་ཚུ་འབྲེལ་གཏོགས་ཡོད་མི་ཚུ་འབད་བ་ཅིན་ང་བཅས་དང་གཅིག་ཁར་25དེ་ཅིག་གནམ་ལོ་2017ལས་ཚུར་ད་ལྟོ་ཚུན་ཚོད་བར་ན་ལུ་ང་བཅས་གཅིག་ཁར་ཐོ་བཀོད་ནུག། མ་པ་ཡོད་ནི་འདི་ལེ་ཤ་ར་ཡོད་པའི་ལོ་རྒྱུས་ཨིན་མས། དེ་འབདཝ་ད་མང་ཤོས་ཅིག་ར་ང་བཅས་ཀྱི་གདོང་ཁར་ཐོན་ཏེ་ཨ་ནི་བཟུམ་སྦེ་ངོས་ལེན་འབད་དེ་རྒྱབ་སྐྱོར་འཚོལ་མི་འདི་ཏེ་ཁོང་25འབད་མི་ཅིག་ཡོད་ཟེར་ཞུ་ནི་ལགས། ད་ང་བཅས་ཀྱིས་ཞབས་ཏོག་ཕུལ་མི་ད་རུང་ཁོང་བུམོ་ཆ་ཁྱབ་འདི་རུང་ལ་ལུ་སྤ་རོ་དང་ཐིམ་ཕུག་དེ་ལས་ལ་ལུ་ཕུན་ཚོགས་གླིང་ཨ་ནི་རྫོང་ཁག་གསུམ་ནང་ལས་ཕར་ཡོད་ཟེར་ཞུ་ནི་ལགས། ད་འདི་ཚུ་རུང་ཧེ་མ་ང་བཅས་ཀྱིས་ཚོང་ར་ཆུང་ཀུ་ཅིག་ད་རུང་ཚོང་གི་རྒྱབ་སྐྱོར་དང་ལས་རིམ་གྱི་ཏེ་ལས་འགུལ་གྱི་རྒྱབ་སྐྱོར་ལས་རུང་སེབ་ད་ཅིལ་ཌེན་གྱི་རྒྱབ་སྐྱོར་ལས་འབད་དེ་ཨ་ནི་འདི་ཚུ་ལུ་ང་བཅས་ཀྱིས་ཚོང་ར་དང་དངུལ་ཕོགས་ཡར་རྒྱས་བཏང་ནི་གི་དོན་ལུ་ཁོང་ར་གི་མི་ཚེ་སྐྱོང་ནི་དོན་ལས་ཏེ་ཨ་ནི་བཟུམ་ཚོང་ར་གི་ལཱ་སྦྱོང་བརྡར་ཚུ་སྤྲོད་མི་འདི་ཚུ་ཧེ་མ་ཆུང་ཀུ་ཅིག་སྦེ་སྤྲོད་མི་འདི་ཏེ་ལ་ལུ་འདི་ཚུ་ཏེ་དེ་གུ་རྒྱ་སྐྱེད་བཏང་སྦེ་གནམ་མེད་ས་མེད་སྦོམ་ཡར་སོ་ཡི་ལགས། དེ་འབདཝ་ད་མང་ཤོས་ཅིག་འདི་ད་ཟླཝ་གཅིག་འདྲེས་མ་ཚུགས་ཟེར་ཞུ་ནི་ལགས། ག་ཅི་ཟེར་བ་ཅིན་ང་བཅས་ཀྱིས་བཙུགས་བྱིན་མི་ཚོང་འདི་གིས་ ཁོང་ལུ་ཟླཝ་གཅིག་ནང་ལུ་སྟོང་ཕྲག་བཅུ་ཐམ་15་ཡང་བཟོ་མ་ཚུགས་ཏེ་ཡོདཔ་མས་ལགས། ང་བལྟ་བ་ཅིན། དེ་རུང་ཁོང་ར་ཧེ་མ་ལས་འབད་སྡོད་མི་ལཱ་འདི་གིས་འབད་བ་ཅིན་ཏེ་ཉིནམ་གཅིག་གཉིས་ནང་ར་ཏེ་ཁོང་ཟླཝ་གཅིག་གི་ཁེབ་ས་འདི་ཉིནམ་གཅིག་གཉིས་ནང་ར་ཐོབ་པས་ཟེར། ཏེ་ཨ་ནི་བཟུམ་གྱི་བློ་སླབ་མི་ཐོན་ཏེ་ཚོང་ཡང་བཀོ་བཞག། ཏེ་ང་བཅས་ཀྱིས་ཕར་བྱིན་མི་འདི་ག་ར་འཕྲོ་བརླག་ཡར་སོ་ཡི་ལགས། མང་ཤོས་ཅིག་ར། ད་མར་འབད་དེ་ཡོད་མི་འདི་ཁོང་ལྔ་དེ་ཅིག་མི་འོང་ལགས། ཏེ་15་དེ་ཅིག་འདི་ད་རུང་ང་བལྟ་རུང་ཁོང་ར་གི་ཧེ་མ་གི་ལམ་བདའ་འགྱོ། ལ་ལུ་འདི་ཉེན་ཆེ་བ་སོ་ནུག། ཏེ་ལ་ལུ་ཚུ་ཏེ་ད་ང་བཅས་ཀྱིས་ག་དེ་སྦེ་ཏེ་ཁོང་དང་གཅིག་ཁར་ད་རུང་ལོག་སྟེ་ཕྱད་ནི་གི་ག་དེམ་ཅིག་དཔའ་བཅམ་རུང་ར་ད་ཁོང་ང་བཅས་མཐོང་མི་ང་ར་འགྱོ་འགྱོ་ཨ་ནི་ཨིན་པས། དེ་སྦེ་འབད་དེ་ང་བཅས་གཞན་ཁ་ལས་ཕར་ཡང་གནམ་མེད་ས་མེད་བལྟ་དགོ་པས། འབད་ནི་འདི་ཏེ་ཨ་ནི་ཚར་གཅིག་སྦེ་ལུས་སོ་ཡི་ཟེར་ཞུ་ནི་ལགས། དེ་བཞིན་ཁྲིམས་སྲུང་འགག་སྡེ་ནང་ལུ་སྨད་འཚོང་དང་འབྲེལ་བའི་སྙན་ཞུ་དེ་ཅིག་ར་ཐོ་བཀོད་འབད་དེ་མེད་རུང་གནས་ཚུལ་འབྱུང་ཁུངས་དང་འཁྲིལཝ་ད་ལུ་འདས་པའི་ལོ་ཚུ་ནང་ལུ་ཁྲིམས་སྲུང་འགག་པ་ཚུ་གིས་རྒྱལ་ཁབ་ནང་འཁོད་ལས་སྨད་འཚོང་རྐྱབ་མི་ལེ་ཤ་ཅིག་ར་བཟུང་ཡོདཔ་ཨིན་མས། དེ་ཚུ་ཡང་མང་ཤོས་ཅིག་རྒྱལ་ཁབ་ཀྱི་ཚོང་འབྲེལ་ལྟེ་བ་ཅིག་ཨིན་མི་ཕུན་ཚོགས་གླིང་གི་ཁྲོམ་ལས་བཟུང་ནུག། དེ་བཟུམ་སྦེ་དང་ཞག་ཁམས་ཅིག་ཁར་ལུ་ཁྲིམས་སྲུང་འགག་པ་ཚུ་གིས་ཕུན་ཚོགས་གླིང་ཁྲོམ་ཁར་ལུ་ཧུམ་པ་རྐྱབ་ས་ལས་ཕར་སྨད་འཚོང་འཐབ་མི་ཚུ་ནང་ཧང་སྟོང་མ་ཞིབ་དཔྱད་ཚུ་འབད་ནུག། སྨད་འཚོང་གི་ལཱ་འདི་ཁྲིམས་ལུགས་ལས་འགལ་བ་འབད་ནི་དེ་གིས་ཁོང་ལཱ་འབད་མི་ཚུ་ལུ་ཕྱིའི་གཟུགས་དང་ནང་གི་སེམས་ཁམས་གཉིས་ཆ་ར་ལུ་རྩུབ་སྤྱོད་བྱུང་དོ་ཡོདཔ་ཨིན་མས། It's mostly on violence, like getting abused by people or their clients. They usually do not དེ་བཟུམ་མའི་གི་ལཱ་འབད་མི་ཨམ་སྲུ་དེ་ཚུ་ལུ་རྩུབ་སྤྱོད་དེ་ཡང་ཁོང་དང་གཅིག་ཁར་ལུ་འབྲེལ་བ་འཐབ་སྟེ་སྦེ་འདོད་སྤྱོད་འབད་བར་འོང་མི་ཚུ་གིས་འབདཝ་ཨིན་པས། ཏེ་དེ་ཡང་འདོད་སྤྱོད་འབད་བར་འོང་མི་དེ་ཚུ་གིས་ཁོང་རའི་འདོད་པ་དེ་ཚིམ་ཅི་ཏི་རུ་བྱིན་མི་བཏུབ་དོ་ཡོདཔ་ལས་བརྟེན་སྨད་འཚོང་འཐབ་མི་ཚུ་ལུ་སྟབས་མ་བདེཝ་དེ་ར་ཏི་རུ་ཐོབ་མ་ཚུགས་མི་དེ་ཐོན་ཏེ་སྦེ་འདུག། དེ་འབདཝ་ལས་བརྟེན་ཏེ་སྦེ་ཁོང་སྨད་འཚོང་འཐབ་མི་ཚུ་ལུ་རྩུབ་སྤྱོད་བྱུང་སྟེ་སྦེ་ཡོད་རུང་ཏེ་དེ་གི་ཐབས་ལམ་ག་ནི་ཡང་མེདཔ་ལས་བརྟེན་ཏེ་སྦེ་ཁོང་ལུ་སྟབས་མ་བདེཝ་བྱུང་མི་གི་སྐོར་ལས་ག་ལུ་ཡང་སྙན་ཞུ་འབད་མ་ཚུགས་པར་ལུས་དོ་ཡོདཔ་ཨིན་པས། ཏེ་དེ་ལས་དེ་བཟུམ་མའི་གི་སྟབས་མ་བདེཝ་བྱུང་མི་གཙོ་བོ་ཅིག་སྨད་འཚོང་གི་ལཱ་དེ་ཁྲིམས་འགལ་གྱི་ལཱ་ཅིག་འབད་ནི་དེ་གིས་ཨིན་པས། ཏེ་ང་བཅས་འབད་ས་ལུ་ཟླཝ་རེ་ནང་ལུ་ཨམ་སྲུ་ཚུ་གིས་ཞབས་ཏོག་བྱིན་ཚར་བའི་ཤུལ་ལུ་ཏི་རུ་ཐོབ་མ་ཚུགས་པའི་གནད་དོན་ལྔ་དང་དྲུག་དེ་ར་ཡོདཔ་ཨིན་པས། Not paying for their services and, I mean, like, abuses they, I mean, face from their clients. མི་ག་ར་གིས་ག་ཅི་མནོཝ་མས་ཟེར་སླབ་པ་ཅིན་ལུས་ཚོང་རྐྱབ་ནི་འདི་ཏེ་ཨམ་སྲུ་འདི་ཚུ་ཏེ་གི་ཐ་ཆུ་འདི་གིས་ཨིན་མས་ཏེ་ཟེར། ལཱ་འབད་དགོ་མ་མནོ་ཨིན་པས་ཟེར། ཏི་རུ་འཇམ་ཏོང་ཏོ་སྦེ་བཟོ་ནི་གི་ཚུལ་འོང་མས་ཏེ་ཟེར་སླབ་མས་ལགས། ཏེ་དེ་སྦེ་རྩ་ལས་ར་མེན་ཟེར་ཞུ་ནི་ཨིན་ལགས། ཨ་ནི་གི་ལཱ་འདི་ནང་ལུ་ལྷོད་པའི་སྒང་ལས་གནམ་མེད་ས་མེད་ལཱ་ཁག་ཡོད་ལགས། ཉེན་ཁ་ང་ད་ཅི་ཞུ་དོ་བཟུམ་སྦེ། དང་པ་ཟེར་སླབ་ད་ངོ་ཚ་ཡང་དེ་ཨོབ་སྨོ་ལགས། འབད་ནི་གི་ནང་ལུ། གཉིས་པ་ཟེར་སླབ་ད་ལུ་ཆགས་སྡང་ཕྱོགས་རིས་ལེ་ཤ་ཅིག་ར་འདུག། གསུམ་པ་ཟེར་སླབ་ད་ལུ་དེ་ལས་རོགས་ཀྱིས་དེ་ལས་ཏེ་དྲང་བཏུང་ཨིན་པ་གོ་ཤིག་ལགས། དེ་ལས་ཡོདཔ་ཅིག་ཁར་ལུ་ངོ་ཚ་འབད་ར་མ་ཚུགས་པའི་སྒང་ལས་སྐྱོ་ཟེར་མ་ཚུགས་པའི་སྒང་ལས་ཏེ་ཆང་འཐུང་དགོཔ་ཐོན་དགོ་མས་ཤིག། དེ་ལས་ཌྲགསི་ལག་ལེན་འཐབ་དགོཔ་འོང་དགོ་མས་ཤིག་ལགས། ཏེ་ཨ་ནི་བཟུམ་སྦེ་ཏེ་ལ་ལུ་ཅིག་ཏེ་འབད་ར་མ་ཚུགས་པར་རང་སྲོག་རང་གིས་བཅད་དེ་གིས་སྦེ་ཏེ་ཤི་མི་ཏེ་ཁོང་འདུག་ལགས། ང་འབད་བ་ཅིན་ཏེ་ཨ་ནི་ཡུདཔ་ཐེངས་ཅིག་གཉིད་ལམ་བཟུམ་ཅིག་སྦེ་སྡོད་པའི་སྐབས་ལུ་ཏེ་མི་དེ་མགུ་ཏོ་ནམ་མཁའ་ཐུག་སྦེ་གྱང་ཁོག་ཕྱེད་ཀ་བརྩིགས་སྦེ་འབད་ཞིནམ་ལས་དཔའ་ཡུམ་དང་ཏེ་ག་ནི་མེད་དེ་སྦེ་འབད་རུང་ར་ཨ་ནི་ཏེ་སྡོད་དགོཔ་གནམ་མེད་ས་མེད་གལ་ཆེ་བས་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་ལུས་ཚོང་རྐྱབ་མི་ཅིག་ཨིན་ཟེར་སླབ་པའི་སྒང་ལས་ཏེ་མ་ཤི་ཚུན་ཚོད་བར་ན་ལུ་རྒས་ཏེ་གིས་སྦེ་མ་ཤི་ཚུན་ཚོད་ཀྱི་བར་ན་ལུ་ཨ་རྟག་ར་ངོ་ཚ་འདྲོག་ཡིབ། རོགས་ཀྱིས་དྲང་ཨ་ཙི་ཙི་འབད་བ་ཅིན་རོགས་ཀྱིས་ཕར་ཌི་ཊེན་འོག་ཁང་ནང་ལུ་བཙུགས་སྨོ་གོ་ཤིག་ལགས། ཏེ་འོག་ཁང་ནང་ལྷོད་པའི་སྒང་ལས་འོག་ཁང་ནང་གི་མི་འདི་ཚུ་གིས་ཁོང་ར་ལཱ་ག་བཟུམ་བཀྲ་མ་ཤིས་ཤིས་འབདཝ་ཨིན་ཏེ་འབད་རུང་ར་ཏེ་ལུས་ཚོང་རྐྱབ་མི་འདི་ཏེ་ཁོང་འདི་སྐྱོ་སི་སི་ཁོང་འདི་རྔམ་སི་སི་ཅིག་བཟུམ་སྦེ་དེ་གིས་སྦེ་མིག་ཏོ་བལྟ་སྦེ་ཨ་ནི་སྦེ་ལགས། དེ་ལས་ཏེ་མི་ལ་ལུ་ཅིག་གིས་བང་ཆེན་བཙོང་ལུས་འབྲེལ་འབད། དེ་ལས་ཏེ་མི་མ་ཤེས་པ་གིས་ཏེ་ག་ཅི་མི་འབད་ནི། མི་ཤེསཔ་མཐོངམ་ཁྲིམས་བདག་འཛིན་འབད་མི་འདི་ཚུ་གིས་དེ་ལས་ཏེ་ཨ་ནི་འདི་ཚུ་ལུ་དེ་ལས་ཏེ་ཁྲིམས་ཅིག་ཡོད། ཁོང་ག་ཏེ་བཀལ་མི་ཚུགས་ཟེར་མནོ་བའི་སྒང་ལས་བང་ཆེན་བཙོང་དྲང་ཆོག་ཆོག་སླབ་ཆོག་ཆོག་ཁམས་ལོག་སི་སི་སྦེ་བལྟ་ཆོག་ཆོག་སྦེ་འབད་བའི་སྒང་ལས་ང་བཅས་ར་འགྲོ་བ་མིའི་དབང་ཆ་སྡོད་པའི་སྐབས་ལུ་རང་ག་ཅི་འབད་ནི་ཨིན་ན་ཨ་ནི་གི་དབང་ཚད་ར་མིན་འདུག་པ་ལགས། ད་རུང་ཁོང་སྨད་འཚོང་འཐབ་མི་ཚུ་ལུ་ལུས་འབྲེལ་ལས་སྤེལ་བའི་ནད་གཞི་ཚུ་ཡང་ཐོབ་དོ་ཡོདཔ་ཨིནམ་ད་དེ་གིས་སྦེ་མི་སྡེ་ནང་ལུ་ནད་འབུབ་ཨེཆ་ཨའི་བི་ཐོབ་མི་གི་གནད་དོན་འདི་མཐོ་ཤོས་ཅིག་ཨིནམ་སྦེ་ཐོ་བཀོད་འབད་དེ་སྦེ་འདུག། ཏེ་ང་བཅས་ཀྱི་ཞིབ་འཚོལ་ནང་ལུ་ག་དེ་སྦེ་ཐོན་ཏེ་གི་ཡོད་གོ་ཟེར་བ་ཅིན་ད་སྨད་འཚོང་མ་ཚུ་ཆང་འཐུང་སྟེ་གི་སྦེ་ཁོང་ལུས་འབྲེལ་འབད་མི་ནང་ལུ་ཀོན་ཌོམ་འདི་ཕོ་མཚན་ཤུབས་འདི་ཏེ་མ་ཏེ་གྱངས་ཁ་འདི་ཏེ་མ་ཚུགས་ཅིག་སྦེ་ལག་ལེན་འཐབ། དེ་ལས་ད་ང་བཅས་ཀྱིས་ད་རུང་ག་དེ་སྦེ་བལྟ་ཡི་གོ་ཟེར་བ་ཅིན་ཏེ་ཆང་མ་འཐུང་མི་ཚུ་གིས་ག་དེ་སྦེ་ལག་ལེན་འཐབ་དོ་ག་ཟེར་བལྟཝ་ད་ལུ་ཏེ་ཕོ་མཚན་ཤུབས་འདི་འདི་ཚུ་ནང་ལུ་ཨ་ཙི་གྱངས་ཁ་མཐོ་སུ་ཅིག་སྦེ་ལག་ལེན་འཐབ་སྟེ་གི་སྦེ་དེ་སྦེ་ཐོན་ཏེ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་རྒྱུ་ཏེ་ད་བཅུད་འདི་ཏེ་ད་ཆང་ལས་སྦེ་བརྟེན་ཏེ་གི་སྦེ་ཏེ་ཉེན་ཁ་གི་ས་གོ་ནང་འཛིན་ནི་འདི་ཨ་ཙི་ཙི་ཏེ་ཁོང་གི་ནང་ལུ་མཐོ་སུ་ཅིག་སྦེ་འདུག་ཟེར་ཞུ་ནི་ལགས། ད་དེ་ལས་ད་གཞན་མི་ཅིག་འདི་ག་ཅི་འདུག་གོ་ཟེར་བ་ཅིན་ཏེ་སྨད་འཚོང་མ་འདི་ཚུ་མང་ཤོས་ཅིག་ལུས་འབྲེལ་འགོ་ཐོག་དང་པ་འབདཝ་ད་ལོ་ན་ཆུང་ཀུ་ལས་ཏེ་འགོ་བཙུགས་པ་ལུ་བརྟེན་ཏེ་གི་སྦེ་དཔེ་འབད་བ་ཅིན་ early sexual debut ཟེར་15 years ང་བཅས་ཀྱི་ཏེ་སྐྱེས་ལོ་འབད་བ་ཅིན་15་དེ་ཅིག་ནང་ལས་མང་ཤོས་ཅིག་གིས་ཏེ་ལུས་འབྲེལ་འགོ་ཐོག་དང་པ་འབད་ནི་འགོ་བཙུགས་ནུག་ཟེར་ཞུ་ནི་ལགས། ཏེ་ང་བཅས་ཨམ་སྲུ་འདི་ཚུ་ཏེ་ལུས་འབྲེལ་འགོ་ཐོག་དང་པ་ལོ་ན་ཆུང་ཀུ་ལས་འབད་ད་འགྱོ་ཅིག་འབད་བ་ཅིན་འདི་ནང་ལུ་ཉེན་ཁ་ནད་འབུཔ་HIV ཐོབ་ནི་རྐྱངམ་ཅིག་མེན། རང་སོ་སོ་གི་sexual and reproductive health ཟེར་ཏེ་རང་རང་སོ་སོ་གི་ཏེ་ད་འདི་ནང་ལུ་སྟབས་མ་བདེཝ་སྦོམ་སྦེ་ར་ཏེ་ཐོན་ནི་ཡོད་ཟེར་ཞུ་ནི་ལགས། ད་ལྟོ་ལས་ར་ངོས་མ་ལེན་པར་ཏེ་ཨ་ནི་HIV འདི་ང་བཅས་ར་གིས་མ་ཤེས་པར་འབད་ཞིནམ་ལས་མར་ག་ཅི་ལོ་ཨན་ཌར་གྲའུནཌ་ནང་ལུ་ང་བཅས་ར་མེ་འབར་ཏེ་འབར་འགྱོ་ནི་གི་ཉེན་ཁ་འདུག་པ་ལགས། མེ་འབར་ཏེ་འབར་འགྱོ་ཞིནམ་ལས་འབད་ཞིནམ་ལས་དེ་ལས་ཨ་ནི་ང་བཅས་ར་ཡར་ང་བཅས་ར་གི་སོ་སའི་ཊི་ནང་ལུ་ང་བཅས་ར་གི་མི་སྡེ་ནང་ལུ་མི་ག་ར་འཛོམས་ཞིནམ་ལས་ཡོད་པའི་ནང་ལུ་ཨ་ནི་ནང་ལུ་དེ་ལས་ཏེ་དར་ཁྱབ་འབད་དེ་གི་སྦེ་འགྱོ་ནི་གི་ཉེན་ཁ་འདུག་ལགས། ད་ཨ་ནི་འབདཝ་ད་ལུ་ཉེན་ཁ་འདི་ག་ཅི་འདུག་ཟེར་སླབ་པ་ཅིན་མ་འོངས་པ་ལུ་ང་བཅས་ར་གི་རྒྱལ་ཁབ་ཀྱི་དཔལ་འབྱོར་དང་གོང་འཕེལ་ཡར་རྒྱས་ལས་དེ་ལས་ང་བཅས་ར་གི་རྒྱལ་ཁབ་ཀྱི་དེ་ལས་ཏེ་དགའ་སྐྱིད་དཔལ་འཛོམས་ལུ་ར་གནོད་ནི་གི་ཉེན་ཁ་ཡོད་ལགས། དཔེར་ན་མ་ཤེས་པ་ཅིན་མི་སྟོང་ཕྲག་སྟོང་ཕྲག་སྦེ་HIV ན་མི་ཧེ་པ་ཊའི་ཊིས་བི་ན་མི་ལུས་འབྲེལ་ལས་འབད་ཡོད་ཀྱི་ན་ཚ་ན་མི་ཨ་ལུ་གིས་ཨ་ནི་བཟུམ་སྦེ་པོརོབ་ལེམ་ཐོན་ཏེ་སྦེ་དཀའ་ངལ་ཐོན་ཏེ་འོང་སྟེ་འབད་བ་ཅིན་རྒྱལ་ཁབ་ལུ་གྱོང་ག་དེམ་ཅིག་ཕོག་ནི་མས་ལགས། སྨན་ག་དེམ་ཅིག་ལུ་ཉོ་བྱིན་དགོ་ནི་མས། ཌོག་ཊར་ག་དེམ་ཅིག་ལུ་བྱིན་དགོ་ནི་མས་ལགས། ནདཔ་ལུ་བསླབ་བྱ་ག་དེམ་ཅིག་ལུ་བྱིན་དགོཔ་ཐོན་ནི་མས་ལགས། ག་དེམ་ཅིག་བདག་འཛིན་འབད་དགོཔ་ཐོན་ནི་མས་ལགས། ད་ཨ་ནི་འབདཝ་ད་ལུ་མ་འོངས་པ་ལུ་ཏེ་ང་བཅས་ར་རྒྱལ་ཁབ་ལུ་ར་ཐོ་ཕོག་ནི་གི་ཉེན་ཁ་ཡོད་ལགས། ད་ང་བཅས་ཀྱིས་ཨ་ནི་སྦེ་བལྟཝ་ད་ལུ་ཏེ་ལུས་ཚོང་རྐྱབ་མི་འདི་མི་770,000་ནང་ལས་མི་50 60་དེ་ཅིག་ར་ཨིན་མས་ཏེ་ཟེར་ཨ་ནི་སྦེ་འབད་འབད་ཡང་ཆ་སྦེ་སྡོད་ནི་མི་འོང་ཟེར་མནོཝ་མས་ལགས། ང་འབད་བ་ཅིན་ཏེ་ཨ་ནི་ལས་རིམ་འདི་མ་འབདཝ་འདྲཝ་ཅིག་འབད་བ་ཅིན་ཏེ་ད་མ་བུམོ་ན་གཞོན་ཆུང་ཀུ་ཙང་ཙ་ར་ཨིན་མས། ཏེ་མི་རྒན་ཤོས་ཚུ་གིས་ཁོང་གུ་HIV བཀལ། ཏེ་ཁོང་ལས་བརྟེན་ཏེ་གིས་སྦེ་འབད་ཞིནམ་ལས་ག་ར་ལུ་HIV བཀལ་ནི་གི་ཉེན་ཁ་ཡོད་ལགས། ཏེ་ད་རེས་ནངས་པ་ཁོང་སྨད་འཚོང་འཐབ་མི་ཚུ་དང་གཅིག་ཁར་ཞབས་ཏོག་གི་ལཱ་འབད་མི་འབྲེལ་ཡོད་ལས་སྡེ་ཚུ་གིས་བསམ་འཆར་ཚུ་འདྲ་མིན་སྣ་ཚོགས་སྦེ་བཤད་དེ་ཡོདཔ་ཨིན། When you talk about sex work, people feel that it's, you know, about promoting sex work. But if you look at this network, it's not about promoting sex work. ང་གིས་སྨད་འཚོང་གི་ལོ་རྒྱུས་སླབ་ད་ལུ་ཏེ་དར་ཁྱབ་བཏང་ནི་གི་ལོ་རྒྱུས་མེན། ང་གིས་མི་གཅིག་ལུ་ར་དེ་བཟུམ་མའི་གི་ལཱ་འདི་བཞག་དགོ་ཟེར་སླབ་མི་ཚུགས། ག་ཅི་སྦེ་ཟེར་བ་ཅིན་ང་གིས་ཁོང་ཆ་ཁྱབ་དགའ་ཏོག་ཏོ་དང་སྐྱིད་ཏོག་ཏོ་སྦེ་འཚོ་བ་སྐྱོང་སྡོད་ཚུགས་པའི་གི་འོང་འབབ་ཀྱི་ཐབས་ལམ་གཞན་ཅིག་བྱིན་མི་ཚུགས། ཏེ་དེ་བཟུམ་སྦེ་ང་བཅས་ཁོང་ལུ་རྒྱབ་སྐྱོར་བྱིན་མི་གི་ལས་སྡེ་ཅིག་ཨིན་ཏེ་འབད་རུང་ལཱ་འདི་བཞག་དགོ་པས་སླབ་མི་ཚུགས། དེ་སྦེ་སླབ་ད་པ་ཅིན་ང་བཅས་ཀྱིས་ཁོང་ལུ་ཉེས་རིགས་ཕྱེ་ནི་དང་ཡང་ན་ཁོང་གི་ལཱ་འདི་ལུ་དམའ་ཕབ་རྐྱབ་ཨིན་པས། ང་གིས་འབད་བ་ཅིན་ལཱ་ག་ཅི་ར་འབད་དེ་འབད་རུང་ལཱ་ཨིན་ཟེར་མནོཝ་མས། Platform whereby they can raise their voice and their issues, and so that the law can deal according to themselves. ད་རུང་ཕྱི་གི་ཧབ་ལ་འབད་བ་ཅིན་འདི་རུང་ཨ་ནི་བཟུམ་འདི་ཚུ་གི་ལག་ཁྱེར་རེ་ཡོད། ཏེ་འབད་ཆོག་ཐངས་མེད་ཡོད་པའི་འདི་གིས་འབདཝ་ད་ལུ་གནམ་མེད་ས་མེད་ཚུལ་མཐུན་སྦེ་པྲོ་ཕེ་ཤ་ནཱལ་སྦེ་འབད་བའི་ལམ་སྲོལ་འདུག། ཁོང་ལུ་ཉེན་སྲུང་འདུག། ཁོང་ལུ་གསོ་བའི་ཞབས་ཏོག་འདུག། ཁོང་ལུ་ཁོང་གི་དོན་ལས་ཏེ་རྒྱབ་མི་སྦེ་ཁྲིམས་ཁང་ནང་འགྱོ་དགོ་རུང་རྩོད་གཞི་ཕྱེ་མི་གི་རྒྱབ་མི་འདི་ཚུ་སྒྲིང་སྒྲིང་ཡོད་པའི་འདི་ཁོང་འཚོལ་དགོཔ་འགྱོ་དགོཔ་ག་ནི་མིན་ནུག། ཞབས་ཏོག་ཕར་ཕུལ། ཏེ་ཁོང་ར་གི་ལམ་ལུགས་ཚུ་ལེགས་ཤོམ་སྦེ་འདུག་ལགས། ཏེ་ང་བཅས་ནཱ་འདི་ནད་པ་མེད་པ་ལས་བརྟེན་ཏེ་གིས་སྦེ་ཏེ་ལཱ་འདི་འབད་དགོཔ་ད་ལུ་ཁྲིམས་ཅིག་སྒྲིང་སྒྲིང་སྦེ་མེད་པ་ལས་བརྟེན་མ་འོངས་པ་ལུ་ཏེ་ད་ཨ་ནི་འདི་གནམ་མེད་ས་མེད་སྟབས་མ་བདེཝ་སྦོམ་འབྱུང་ནི་གི་ཉེན་ཁ་འདུག། ཏེ་དེ་དང་བསྟུན་བསྟུན་གྱི་ད་གཞུང་གི་ཁ་ཐུག་ལས་འབྲེལ་བ་ཡོད་པའི་ལས་སྡེ་འདི་ཚུ་གིས་ཏེ་དེ་ལུ་ལམ་ལུགས་དང་སྒྲིག་གཞི་ཅིག་མ་བཟོ་བ་ཅིན་འདི་ཏེ་ད་ལྟོ་ཧ་མ་ཧ་བ་ཅིན་ཕྱི་ནི་འདི་ཕྱི་ར་ཕྱི་སོང་ཟེར་ཞུ་ནི་ལགས། ཨ་ནི་འདི་ང་བཅས་ར་ཏེ་བརྟུལ་ཞུགས་སྦུག་ལུ་བཙུགས་ཏེ་གིས་སྦེ་སྨོ་ལགས། ཁྲིམས་བཟོ་མི་འབད་བ་ཅིན་ཁྲིམས་བཟོ་མི། ཁྲིམས་བཀལ་མི་འབད་བ་ཅིན་ཁྲིམས་བཀལ་མི་ཨིན་མས་གོ་ཤིག་ལགས། དེ་ནང་ལུ་ལས་རིམ་འབད་མི་གི་མི་སྡེ་ལས་ཚོགས་ཡང་ཅིན་འབད་བ་ཅིན་ང་བཅས་ར་གི་ཏེ་ག་ཅི་ལོ་མི་ནིསི་ཊི་རི་ཨིན་པ་ཅིན་ག་ར་གཅིག་ཁར་སྡོད་དེ་གིས་སྦེ་ལོ་རྒྱུས་གསུང་གྲོས་གནང་དགོཔ་འདི་གནམ་མེད་ས་མེད་གལ་ཆེ་ལགས། ད་ཨ་ནི་ཚུ་ག་ར་ང་བཅས་ར་འབྲུག་པའི་གི་མི་སེར་ཨིན་པས་ལགས། གཞན་ཁ་ལས་འོང་མི་གི་ཅ་ལ་རྩ་ལས་ར་མེན་མས་ལགས། མི་མེན་མས་ལགས། ང་བཅས་ར་འབྲུག་པའི་གི་མི་སེར་ཨིན་པས་ལགས། ང་བཅས་ར་འབྲུག་པའི་མི་སེར་སྟབས་མ་བདེཝ་འདི་མས་ལགས། ད་ཨ་ནི་འབདཝ་ད་ལུ་ང་བཅས་ར་ག་ར་གིས་Penal Code of Bhutan, section 373 འདི་ལགས། ད་ཨ་ནི་འདི་ང་བཅས་ར་ད་ རི་པིཊ་འབད་ནི་གི་དུས་ཚོད་འདི་གནམ་མེད་ས་མེད་རན་ཆི་ནུག་ཟེར་མནོཝ་མས་ལགས། ད་ད་ལྟོ་ཚུན་ཚོད་ཀྱི་ད་ང་བཅས་ཀྱིས་ཨེག་ཛེཀཊ་ད་ཨ་ནི་སྦེ་ཌེ་ཊ་འདི་བཞག་བཞགཔ་མེད། ཨིན་རུང་ང་ར་གིས་ཤེས་ཤེསཔ་ཅིག་དང་མཐོང་མཐོངམ་ཞུ་བ་ཅིན་མི་ཁལ་ལྷགཔ་ཅིག་འདི་ད་ལྟོ་ཚུན་ཚོད་ལོ་གསུམ་བཞི་ཅིག་གི་བར་ན་ལུ་ཨ་ནི་བཟུམ་མའི་ཤུགས་སྦེ་ར་ཐོན་མི་མི་ཁལ་ལྷགཔ་ཅིག་དེ་ཅིག་འདི་ང་བཅས་འབྲེལ་བ་འཐབ་ཅི་ཟེར་ཞུ་ནི་སྦེ་ཨིན་ལགས། ཁོང་བཟུམ་ལུ་རྒྱབ་སྐྱོར་འབད་དགོ་པ་ཅིན་དང་པ་ཅིག་ཁོང་ག་དང་ག་ཨིན་ན་དེ་ལས་ག་ཏེ་ལས་ཕར་ར་མངམ་འཁྱམས་པས་ན་དེ་འབྲེལ་བ་ཡོད་པའི་གི་ལས་སྡེ་འདི་ཚུ་གིས་ལེགས་ཤོམ་སྦེ་སར་ཝེ་འབད་སྦེ་ཤེས་དགོཔ་ཅིག་འདུག་ལགས་ཧེ་མ་ར། ཏེ་དེ་ལས་འདི་ཚུ་ག་ར་ལེགས་ཤོམ་སྦེ་ཀ་ལེཀཊ་འབད་ཚར་ཞིནམ་ལས་ཏེ་དེ་ལས་ཁོང་ལུ་རྒྱབ་སྐྱོར་འདི་ད་ལ་ལུ་ད་ཨ་ལུ་གསོ་ནི་ཡོད་སྨོ་སྨོ་མེད་འབད་མི་འདི་ཚུ་ལུ་ད་རུང་ལ་ལུ་གིས་དེ་སྦེ་མཛད་མཛད་དེ་ལགས། ད་དཔེ་འབད་བ་ཅིན་ན་གཞོན་ལམ་སྟོན་ཟེར་སྨོ་ལགས། ན་གཞོན་ལམ་སྟོན་གྱིས་དེ་སྦེ་ར་མཛད་དེ་ང་ར་གིས་ཤེས་མི་འདི་ལས། དེ་ལས་ཁོང་གིས་འདི་ག་དེ་སྦེ་མཛད་དེ་ཟེར་བ་ཅིན་རུང་ཏེ་བུ་གཞི་ལེ་ཤ་ཡོད་པ་ཅིན་ཕམ་འདི་ལུ་ཚོང་ཁང་ཆུང་ཀུ་རེ་བཙུགས་བྱིན་པས་ལགས། ད་སྟོང་ཕྲག་ 70 80 འབུམ་ཧ་གོ་ཀ་གོ་གི་པཱན་དུ་ཀཱན་རེ་འདྲཝ་བཙུགས་བྱིན། ཏེ་དེ་གིས་སྦེ་སཱས་ཊེན་སྦེ་ཨ་ལུ་འདི་ཚུ་གསོ་ནི་ཨ་ནི་ཚུ་དེ་སྦེ་འབད་དེ་འབད་ལགས། ཏེ་སྨད་འཚོང་འདི་བཀག་ནི་དང་ལྟ་རྟོག་འབད་ནིའི་དོན་ལུ་ལས་སྡེ་ཚུ་གིས་འོས་འབབ་ཡོད་པའི་སྲིད་བྱུས་དང་ལས་རིམ་གྱི་ཐབས་ལམ་ཚུ་སྟོན་དགོཔ་འདི་ཁག་ཆེཝ་སྦེ་ར་འདུག་ཟེར་ཞུ་ནི་ཨིན། སི་ར་མིག་བཟོ་སྐྲུན་ནང་ལུ་གཞི་སྒྱུར་གྱི་ལཱ་སྦོམ་སྦེ་བཟོ་ཡོད་པའི་འཇིགས་བྲལ་ལས་སྡེ་གིས་བཟོ་སྐྲུན་འབད་ཡོད་པའི་མཐིང་གཞིའི་ཊའིལ་ཚུ་ལག་ལེན་འཐབ་པ་ཅིན་རང་གི་ཁྱིམ་ནང་གི་མཐིང་གཞི་གི་དཔེ་རིས་མ་འདྲཝ་ག་བཟུམ་འབྲི་དགོ་རུང་འཇམ་ཧིང་དང་འཁྲིལ་མཛེས་ཏོག་ཏོ་སྦེ་འབྲི་ཚུགསཔ་ཨིན། དེ་འབདཝ་ལས་རང་སོའི་ཁྱིམ་ནང་གི་མཐིང་གཞི་ཚུ་འཇའ་ཆི་ཆི་དང་མི་ཁ་མཛེས་ཏོག་ཏོ་བཟོ་ཐབས་ལུ་ཐིམ་ཕུག་ཧེ་ཇོ་ལུ་ཡོད་པའི་འཇིགས་བྲལ་ལས་སྡེ་གི་སྤུས་ཚད་ཅན་གྱི་དཔེ་རིས་མ་འདྲཝ་ལེ་ཤ་ཡོད་པའི་མཐིང་གཞི་ཊའིལ་ཚུ་ལག་ལེན་འཐབ་གནང་། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཐིམ་ཕུག་ཧེ་ཇོ་ལུ་ཡོད་པའི་འཇིགས་བྲལ་ལས་སྡེ་ནང་ལུ་བྱོན་གནང་། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འཕྲུལ་རིགཔ་14དང་སྲུང་སྐྱོབ་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་9པའི་སྤྱི་ཚེས་15ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2323434དང་ཐད་ཀར་ཨང་4_33དེ་ལས་www.bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་ཐད་ཀར་ཨང་13__ནང་ལུ་འབྲེལ་བ་འཐབ་ནི་གི་དུས་ཚོད་འདི་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཕར་འགྱངས་འབད་དེ་ཞབས་ཏོག་ཚུ་ཕུལ་འོང་ཟེར་མས། ཁ་གསལ་གྱི་དོན་ལུ་13__དང་ཡང་ན་རྒྱལ་སྤྱིའི་ཞབས་ཏོག་ལེན་མི་ཚུ་གིས་97582743_ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་སྒོ་ནོར་གོང་འཕེལ་ཚད་འཛིན་གྱིས་གསལ་བསྒྲགས་འབད་མི་ནང་རྒྱལ་ཁབ་ནང་འཁོད་ཀྱི་སྒེར་སྡེ་གོང་འཕེལ་གཏང་ཐབས་ལུ་དམིགས་ཏེ་འབྲུག་སྒོ་ནོར་གོང་འཕེལ་ཚད་འཛིན་གྱི་ཐོན་སྐྱེད་ཚུ་ཚོང་པ་ཚུ་ལུ་ཚོང་འབྲེལ་འཐབ་བཅུག་ནི་ཟེར་མས། དེ་འབདཝ་ལས་སྤྱི་ཟླ་9པའི་སྤྱི་ཚེས་1ལས་གཤམ་འཁོད་ངོས་འཛིན་ཅན་གྱི་ཚོང་པ་ཚུ་ལུ་ཚོང་སྒྱུར་འཐབ་བཅུག་འོང་ཟེར་མས། དེ་ཡང་ཐིམ་ཕུག་ཧོང་ཀོང་མར་ཀེཊ་ལུ་འབད་བ་ཅིན་Farm Fresh Livestock Hub NPPF Colony ནང་ཨིན་པ་ཅིན་སིབ་འཇམ། དེ་བཟུམ་སྦེ་ཐིམ་ཕུག་BIL ཡིག་ཚང་གི་གདོང་ཕྱོགས་ལུ་འབད་བ་ཅིན་Local Dairy Product། ཆུ་བ་ཆུ་ལུ་ཕན་བདེ་ཤོབ་དང་ལྕང་འཁོར་ལོ་ལུ་ལྕང་འཁོར་ལོ་ཨའུཊ་ལེཊ། བ་བི་ས་ལུ་ཟླ་བ་སྒྲོལ་མ་ཇེ་ནེ་རལ་ཤོབ། ལྕང་སྒང་ཁ་ལུ་Golden Convenience Store། དེ་ལས་ཆུ་ཁ་ལུ་ཨིན་པ་ཅིན་ཕུན་ཚོགས་གླིང་ལུ་ལྷ་སྐྱིད་ཧོ་ཊེལ་གྱི་གདོང་ཕྱོགས་ལུ་ཡོད་པའི་ཀུན་བཟང་མཱརཊ། སྤ་རོ་ཁྲོམ་ཁར་འབད་བ་ཅིན་Good Enterprise། བུམ་ཐང་བཱད་པ་ལ་ཐང་ལུ་ཚེ་རིང་ཇེ་ནེ་རལ་ཤོབ། བསམ་གྲུབ་ལྗོངས་མཁར་བསམ་རང་ལུ་འབད་བ་ཅིན་PD ཚོང་ཁང་། དེ་ལས་བྱུ་ར་མོང་སྒར་ལུ་འབྱོར་ལྡན་ཟས་ཀྱི་ཚོང་ཁང་ཚུ་ཨིན་མས། ཁ་གསལ་གྱི་དོན་ལུ་www.bhutanlivestock.bt ནང་གཟིགས་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་30ཚུན་སྤ་རོ་ལས་ག་ཡ་དང་ག་ཡ་ལས་སྤ་རོ་ཚུན་མི་ངོམ་བཞི་ཡོད་པ་ཅིན་50%མར་ཕབ་ཀྱི་ཞབས་ཏོག་ཡོད་ཟེར་མས། འདི་ནང་ལུ་ཁ་ཚིག་འགན་ལེན་ཚུ་ཡང་ཡོད་ཟེར་ཨིནམ་མ་ཚད་ཁ་གསལ་སྦེ་མཁྱེན་ཐབས་དང་ཤོག་འཛིན་25གི་དོན་ལུ་ཉེ་འདབས་ཀྱི་འབྲུག་མཁའ་འགྲུལ་གྱི་ཚོང་སྒྱུར་ངོ་ཚབ་དང་ཡང་ན་ཐད་ཀར་ཨང་13__གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱི་རྣམ་གྲོལ་ཐོག་ལས་ཉིན་གྲངས་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ལས་དེ་ཡང་ད་ལྟོ་མི་ཡི་ལུས་རྟེན་ཐོབ་པའི་རིང་ལུ་དམ་པའི་ཆོས་ཡང་དག་པ་སྦེ་སྒྲུབ་མ་ཚུགས་རུང་ སྒྲུབ་ཚུགས་པའི་ཁེ་ཕན་རེ་མི་འོང་ག་མནོ་སྟེ་དུས་ཅི་སྤྱི་ཟླ་8པ་ལས་བོད་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་མཇལ་ནི་གི་ཐུགས་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། Tenzin Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་སི་ཨོ་ཨི་དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་གི་དོན་ལུ་ཨིང་སྐད་དང་ལྷོ་མཚམས་ཀྱི་ལས་རིམ་བཟོ་མི་དང་གསལ་བཤད་པའི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་9པའི་སྤྱི་ཚེས་8ཚུན་ཕར་འགྱངས་འབད་ཡི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སི་ར་མིག་བཟོ་སྐྲུན་ནང་ལུ་གཞི་སྒྱུར་གྱི་ལཱ་སྦོམ་སྦེ་བཟོ་ཡོད་པའི་འཇིགས་བྲལ་ལས་སྡེ་གིས་བཟོ་སྐྲུན་འབད་ཡོད་པའི་མཐིང་གཞི་ཊའིལ་ཚུ་ལག་ལེན་འཐབ་པ་ཅིན་རང་གི་ཁྱིམ་ནང་གི་མཐིང་གཞི་གི་དཔེ་རིས་མ་འདྲཝ་ག་བཟུམ་འབྲི་དགོ་རུང་འཇམ་ཧིང་དང་འཁྲིལ་མཛེས་ཏོག་ཏོ་སྦེ་འབྲི་ཚུགསཔ་ཨིན། དེ་འབདཝ་ལས་རང་སོའི་ཁྱིམ་ནང་གི་མཐིང་གཞི་ཚུ་འཇའ་ཆི་ཆི་དང་མི་ཁ་མཛེས་ཏོག་ཏོ་བཟོ་ཐབས་ལུ་ཐིམ་ཕུག་ཧེ་ཇོ་ལུ་ཡོད་པའི་འཇིགས་བྲལ་ལས་སྡེ་གི་སྤུས་ཚད་ཅན་གྱི་དཔེ་རིས་མ་འདྲཝ་ལེ་ཤ་ཡོད་པའི་མཐིང་གཞི་ཊའིལ་ཚུ་ལག་ལེན་འཐབ་གནང་། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཐིམ་ཕུག་ཧེ་ཇོ་ལུ་ཡོད་པའི་འཇིགས་བྲལ་ལས་སྡེ་ནང་ལུ་བྱོན་གནང་། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འཕྲུལ་རིགཔ་14དང་སྲུང་སྐྱོབ་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་9པའི་སྤྱི་ཚེས་15ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2343434དང་ཐད་ཀར་ཨང་4ཀླད་ཀོར་33དེ་ལས་www.bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་ཐད་ཀར་ཨང་130000ནང་ལུ་འབྲེལ་བ་འཐབ་ནི་གི་དུས་ཚོད་འདི་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཕར་འགྱངས་འབད་དེ་ཞབས་ཏོག་ཚུ་ཕུལ་འོང་ཟེར་མས། ཁ་གསལ་གྱི་དོན་ལུ་130000དང་ཡང་ན་རྒྱལ་སྤྱིའི་ཞབས་ཏོག་ལེན་མི་ཚུ་གིས་9758276300ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་སྒོ་ནོར་གོང་འཕེལ་ཚད་འཛིན་གྱིས་གསལ་བསྒྲགས་འབད་མི་ནང་རྒྱལ་ཁབ་ནང་འཁོད་ཀྱི་སྒེར་སྡེ་གོང་འཕེལ་གཏང་ཐབས་ལུ་དམིགས་ཏེ་འབྲུག་སྒོ་ནོར་གོང་འཕེལ་ཚད་འཛིན་གྱི་ཐོན་སྐྱེད་ཚུ་ཚོང་པ་ཚུ་ལུ་ཚོང་འབྲེལ་འཐབ་བཅུག་ནི་ཟེར་མས། དེ་འབདཝ་ལས་སྤྱི་ཟླ་9པའི་སྤྱི་ཚེས་1ལས་གཤམ་འཁོད་ངོས་འཛིན་ཅན་གྱི་ཚོང་པ་ཚུ་ལུ་ཚོང་སྒྱུར་འཐབ་བཅུག་འོང་ཟེར་མས། དེ་ཡང་ཐིམ་ཕུག་ཧོང་ཀོང་མར་ཀེཊ་ལུ་འབད་བ་ཅིན་Farm Fresh Livestock Hub NPPF Colony ནང་ཨིན་པ་ཅིན་སིབ་འཇམ། དེ་བཟུམ་སྦེ་ཐིམ་ཕུག་BIL ཡིག་ཚང་གི་གདོང་ཕྱོགས་ལུ་འབད་བ་ཅིན་Local Dairy Product། ཆུ་བ་ཆུ་ལུ་ཕན་བདེ་ཤོབ་དང་ལྕང་འཁོར་ལོ་ལུ་ལྕང་འཁོར་ལོ་ཨའུཊ་ལེཊ། བ་བི་ས་ལུ་ཟླ་བ་སྒྲོལ་མ་ཇེ་ནེ་རལ་ཤོབ། ལྕང་སྒང་ཁ་ལུ་Golden Convenience Store། དེ་ལས་ཆུ་ཁ་ལུ་ཨིན་པ་ཅིན་ཕུན་ཚོགས་གླིང་ལུ་ལྷ་སྐྱིད་ཧོ་ཊེལ་གྱི་གདོང་ཕྱོགས་ལུ་ཡོད་པའི་ཀུན་བཟང་མཱརཊ། སྤ་རོ་ཁྲོམ་ཁར་འབད་བ་ཅིན་Good Enterprise། བུམ་ཐང་བཊ་པ་ལ་ཐང་ལུ་ཚེ་རིང་ཇེ་ནེ་རལ་ཤོབ། བསམ་གྲུབ་ལྗོངས་མཁར་བསམ་རང་ལུ་འབད་བ་ཅིན་PD ཚོང་ཁང་། དེ་ལས་བྱུ་ར་མོང་སྒར་ལུ་འབྱོར་ལྡན་ཟས་ཀྱི་ཚོང་ཁང་ཚུ་ཨིན་མས། ཁ་གསལ་གྱི་དོན་ལུ་www.bhutanlivestock.bt ནང་གཟིགས་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་30ཚུན་སྤ་རོ་ལས་ག་ཡ་དང་ག་ཡ་ལས་སྤ་རོ་ཚུན་མི་ངོམ་བཞི་ཡོད་པ་ཅིན་བརྒྱ་ཆ་50མར་ཕབ་ཀྱི་ཞབས་ཏོག་ཡོད་ཟེར་མས། འདི་ནང་ལུ་ཁ་ཚིག་འགན་ལེན་ཚུ་ཡང་ཡོད་ཟེར་ཨིནམ་མ་ཚད་ཁ་གསལ་སྦེ་མཁྱེན་ཐབས་དང་ཤོག་འཛིན་25གི་དོན་ལུ་ཉེ་འདབས་ཀྱི་འབྲུག་མཁའ་འགྲུལ་གྱི་ཚོང་སྒྱུར་ངོ་ཚབ་དང་ཡང་ན་ཐད་ཀར་ཨང་130000 གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱི་རྣམ་འགྲེལ་ཐོག་ལས་ཉིན་གྲངས་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ལས་དེ་ཡང་ད་ལྟོ་མི་ཡི་ལུས་རྟེན་ཐོབ་པའི་རིང་ལུ་དམ་པའི་ཆོས་ཡང་དག་པ་སྦེ་སྒྲུབ་མ་ཚུགས་རུང་ སྒྲུབ་ཚུགས་པའི་ཁེ་ཕན་རེ་མི་འོང་ག་མནོ་སྟེ་དུས་ཅི་སྤྱི་ཟླ་8པ་ལས་བོད་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་མཇལ་ནི་གི་ཐུགས་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། Tenzin Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་སི་ཨོ་ཨི་དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་གི་དོན་ལུ་ཨིང་སྐད་དང་ལྷོ་མཚམས་ཀྱི་ལས་རིམ་བཟོ་མི་དང་གསལ་བཤད་པའི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་9པའི་སྤྱི་ཚེས་8ཚུན་ཕར་འགྱངས་འབད་ཡི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སི་ར་མིག་བཟོ་སྐྲུན་ནང་ལུ་གཞི་སྒྱུར་གྱི་ལཱ་སྦོམ་སྦེ་བཟོ་ཡོད་པའི་འཇིགས་བྲལ་ལས་སྡེ་གིས་བཟོ་སྐྲུན་འབད་ཡོད་པའི་མཐིང་གཞིའི་ཊའིལ་ཚུ་ལག་ལེན་འཐབ་པ་ཅིན་རང་གི་ཁྱིམ་ནང་གི་མཐིང་གཞི་གི་དཔེ་རིས་མ་འདྲཝ་ག་བཟུམ་འབྲི་དགོ་རུང་འཇམ་ཧིང་དང་འཁྲིལ་མཛེས་ཏོག་ཏོ་སྦེ་འབྲི་ཚུགསཔ་ཨིན། དེ་འབདཝ་ལས་རང་སོའི་ཁྱིམ་ནང་གི་མཐིང་གཞི་ཚུ་འཇའ་ཆི་ཆི་དང་མི་ཁ་མཛེས་ཏོག་ཏོ་བཟོ་ཐབས་ལུ་ཐིམ་ཕུག་ཧེ་ཇོ་ལུ་ཡོད་པའི་འཇིགས་བྲལ་ལས་སྡེ་གི་སྤུས་ཚད་ཅན་གྱི་དཔེ་རིས་མ་འདྲཝ་ལེ་ཤ་ཡོད་པའི་མཐིང་གཞི་ཊའིལ་ཚུ་ལག་ལེན་འཐབ་གནང་། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཐིམ་ཕུག་ཧེ་ཇོ་ལུ་ཡོད་པའི་འཇིགས་བྲལ་ལས་སྡེ་ནང་ལུ་བྱོན་གནང་། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འཕྲུལ་རིགཔ་14དང་སྲུང་སྐྱོབཔ་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་9པའི་སྤྱི་ཚེས་15ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2343434དང་ཐད་ཀར་ཨང་4ཀླད་ཀོར་33དེ་ལས་www.bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་ཐད་ཀར་ཨང་13ཀླད་ཀོར་ཀླད་ཀོར་ནང་ལུ་འབྲེལ་བ་འཐབ་ནི་གི་དུས་ཚོད་འདི་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཕར་འགྱངས་འབད་དེ་ཞབས་ཏོག་ཚུ་ཕུལ་འོང་ཟེར་མས། ཁ་གསལ་གྱི་དོན་ལུ་13ཀླད་ཀོར་ཀླད་ཀོར་དང་ཡང་ན་རྒྱལ་སྤྱིའི་ཞབས་ཏོག་ལེན་མི་ཚུ་གིས་97582763ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་སྒོ་ནོར་གོང་འཕེལ་ཚད་འཛིན་གྱིས་གསལ་བསྒྲགས་འབད་མི་ནང་རྒྱལ་ཁབ་ནང་འཁོད་ཀྱི་སྒེར་སྡེ་གོང་འཕེལ་གཏང་ཐབས་ལུ་དམིགས་ཏེ་འབྲུག་སྒོ་ནོར་གོང་འཕེལ་ཚད་འཛིན་གྱི་ཐོན་སྐྱེད་ཚུ་ཚོང་པ་ཚུ་ལུ་ཚོང་འབྲེལ་འཐབ་བཅུག་ནི་ཟེར་མས། དེ་འབདཝ་ལས་སྤྱི་ཟླ་9པའི་སྤྱི་ཚེས་1ལས་གཤམ་འཁོད་ངོས་འཛིན་ཅན་གྱི་ཚོང་པ་ཚུ་ལུ་ཚོང་སྒྱུར་འཐབ་བཅུག་འོང་ཟེར་མས། དེ་ཡང་ཐིམ་ཕུག་ཧོང་ཀོང་མར་ཀེཊ་ལུ་འབད་བ་ཅིན་Farm Fresh Livestock Hub NPPF Colony ནང་ཨིན་པ་ཅིན་སིབ་འཇམ། དེ་བཟུམ་སྦེ་ཐིམ་ཕུག་BIL ཡིག་ཚང་གི་གདོང་ཕྱོགས་ལུ་འབད་བ་ཅིན་Local Dairy Product། ཆུ་བ་ཆུ་ལུ་ཕན་བདེ་ཤོབ་དང་ལྕང་འཁོར་ལོ་ལུ་ལྕང་འཁོར་ལོ་ཨའུཊ་ལེཊ། བ་བི་ས་ལུ་ཟླ་བ་སྒྲོལ་མ་ཇེ་ནེ་རལ་ཤོབ། ལྕང་སྒང་ཁ་ལུ་Kelden Convenience Store། དེ་ལས་ཆུ་ཁ་ལུ་ཨིན་པ་ཅིན་ཕུན་ཚོགས་གླིང་ལུ་ལྷ་སྐྱིད་ཧོ་ཊེལ་གྱི་གདོང་ཕྱོགས་ལུ་ཡོད་པའི་ཀུན་བཟང་མཱརཊ། སྤ་རོ་ཁྲོམ་ཁར་འབད་བ་ཅིན་Good Enterprise། བུམ་ཐང་བཱད་པ་ལ་ཐང་ལུ་ཚེ་རིང་ཇེ་ནེ་རལ་ཤོབ། བསམ་གྲུབ་ལྗོངས་མཁར་བསམ་རང་ལུ་འབད་བ་ཅིན་PD ཚོང་ཁང་། དེ་ལས་བྱུ་ར་མོང་སྒར་ལུ་འབྱོར་ལྡན་ཟས་ཀྱི་ཚོང་ཁང་ཚུ་ཨིན་མས། ཁ་གསལ་གྱི་དོན་ལུ་www.bhutanlivestock.bt ནང་གཟིགས་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་30ཚུན་སྤ་རོ་ལས་ག་ཡ་དང་ག་ཡ་ལས་སྤ་རོ་ཚུན་མི་ངོམ་བཞི་ཡོད་པ་ཅིན་བརྒྱ་ཆ་50མར་ཕབ་ཀྱི་ཞབས་ཏོག་ཡོད་ཟེར་ཨིན་མས། འདི་ནང་ལུ་ཁ་ཚིག་འགན་ལེན་ཚུ་ཡང་ཡོད་ཟེར་ཨིནམ་མ་ཚད་ཁ་གསལ་སྦེ་མཁྱེན་ཐབས་དང་ཤོག་འཛིན་མཁོ་མངགས་ཀྱི་དོན་ལུ་ཉེ་འདབས་ཀྱི་འབྲུག་མཁའ་འགྲུལ་གྱི་ཚོང་སྒྱུར་ངོ་ཚབ་དང་ཡང་ན་ཐད་ཀར་ཨང་13ཀླད་ཀོར་ཀླད་ཀོར་གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་གནམ་གྲུའི་ཐོག་ལས་ཉིན་གྲངས་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ལས་དེ་ཡང་ད་ལྟོ་མིའི་ལུས་རྟེན་ཐོབ་པའི་རིང་ལུ་དམ་པའི་ཆོས་ཡང་དག་པ་སྦེ་སྒྲུབ་མ་ཚུགས་རུང་སྒྲུབ་ཚུགས་པའི་ཁེ་ཕན་རེ་མི་འོང་ག་མནོ་སྟེ་དུས་ཅི་སྤྱི་ཟླ་8པ་ལས་བོད་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་མཇལ་ནི་གི་ཐུགས་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་གི་དོན་ལུ་ཨིང་སྐད་དང་ལྷོ་མཚམས་ཀྱི་ལས་རིམ་བཟོ་མི་དང་གསལ་བཤད་པའི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་དགུ་པའི་སྤྱི་ཚེས་8ཚུན་ཕར་འགྱངས་འབད་ཡི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ཏེ་ལོག་སྟེ་ར་ཁྱེད་ལུ་དཔལ་འབྱོར་གྱིས་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་དབང་འདུས་ཕོ་བྲང་རྫོང་ནང་ལུ་ཏེ་བདེ་མཆོག་གི་སྐུ་འདྲ་ཅིག་དང་ལུ་ན་ནང་སྟོན་བཅུད་ལུ་ཡོད་པའི་དཔལ་ལྡན་ལྷ་མོའི་ལྷ་ཁང་ནང་ལུ་དཔལ་ལྡན་ལྷ་མོའི་འཁོར་20གི་སྐུ་འདྲ་ཚུ་གནང་ནུག། རྒྱལ་ཁབ་ནང་ཆུ་མ་ལང་པའི་དཀའ་ངལ་སེལ་ནི་གི་དོན་ལུ་ཡུ་ཨེསི་ཌོ་ལར་ས་ཡ་8 དང་འབུམ་9 གནས་པའི་ལས་འགུལ་ཅིག་འགོ་བཙུགས་ནུག། རྒྱལ་ཁབ་ནང་འགོ་དང་པ་ཧའི་བི་རིཌ་ཅེསི་གི་འགྲན་བསྡུར་ཅིག་འགོ་འདྲེན་འཐབ་མི་གི་ནང་ལུ་འབྲུག་པའི་ཅེསི་རྩེད་མི་ཚུ་གིས་ཡུ་ཨེསི་གི་རྩེད་མི་ཚུ་དང་ཆ་དོ་འགྲན་འབད་ནུག། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་དབང་འདུས་ཕོ་བྲང་རྫོང་གི་དོན་ལུ་ཏེ་རྒྱུ་ཟངས་ལས་གྲུབ་པའི་བདེ་མཆོག་གི་སྐུ་འདྲ་ཅིག་དང་ལུ་ན་ནང་སྟོན་བཅུད་ལུ་ཡོད་པའི་དཔལ་ལྡན་ལྷ་མོའི་ལྷ་ཁང་གི་དོན་ལས་དཔལ་ལྡན་ལྷ་མོའི་འཁོར་20གི་སྐུ་འདྲ་ཚུ་གནང་ནུག། ཏེ་བདེ་མཆོག་གི་སྐུ་འདྲ་འདི་དབང་འདུས་ཕོ་བྲང་རྫོང་གི་འདུ་ཁང་ནང་ད་རིས་ཕུལ་གནང་ནུག། ཏེ་དེ་ལས་དཔལ་ལྡན་ལྷ་མོའི་གི་འཁོར་གྱི་སྐུ་འདྲ་ཚུ་གཟའ་སྤེནམ་གི་ཚེ་ལུ་ན་ནང་གི་མི་སེར་ཚུ་གིས་ཞུ་ཞིནམ་ལས་དཔལ་ལྡན་ལྷ་མོའི་ལྷ་ཁང་ནང་ལུ་ཕུལ་ཡོདཔ་ཨིན་པས། ཏེ་ལྷ་ཁང་འདི་ཡང་སྤྱི་ལོ་2018ལུ་མི་དབང་མངའ་བདག་རིན་པོ་ཆེ་གིས་བཀའ་གནང་མི་དང་བསྟུན་ཏེ་བཞེངས་ཡོདཔ་ཨིན། གཞལམ་སྒང་རྫོང་ཁག་བར་དོ་དང་ཏེ་ཤིང་མཁར་རྒེད་འོག་ནང་ལུ་ནདཔ་འབག་མི་སྣུམ་འཁོར་ཅིག་མེད་ནི་དེ་གིས་གློ་བུར་གྱི་གནས་སྟངས་རེ་ཐོན་པའི་སྐབས་སྟབས་མ་བདེཝ་ཚུ་ཐོན་དོ་ཡོདཔ་ཨིན་པས། དེ་ཡང་རྒེད་འོག་འདི་གཉིས་ཀྱི་ནང་ལས་ཏེ་གསོ་བའི་སྨན་ཁང་ཐག་ཉེ་ཤོས་འདི་ར་ཏེ་ཀི་ལོ་མི་ཊར་60དེ་ཅིག་གི་ས་ཁར་འགྱོ་དགོཔ་ཨིན་པས། དེ་མ་ཚད་ལམ་གྱི་གནས་སྟངས་ཡང་ལེགས་ཤོམ་མེདཔ་ལས་ནདཔ་ཚུ་དུས་ཚོད་ཁར་སྨན་ཁང་ནང་སྐྱེལ་ནི་གི་དོན་ལུ་ཏེ་སྣུམ་འཁོར་ཐོབ་ཚུགས་པར་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། གནད་དོན་དེ་གི་སྐོར་ལས་འཕྲལ་ཁམས་ཅིག་ཁར་རྫོང་ཁག་ཚོགས་འདུ་ཚོགས་པའི་སྐབས་རྒེད་འོག་གཉིས་ཀྱི་ཏེ་འགོ་ཁྲིདཔ་ཚུ་གིས་རྒེད་འོག་འདི་གཉིས་ཀྱི་དོན་ལུ་ནདཔ་འབག་མི་སྣུམ་འཁོར་ཅིག་དགོ་པའི་ཞུ་བ་ཕུལ་ནུག། བར་དོ་དང་ཤིང་མཁར་རྒེད་འོག་གཉིས་ཀྱི་ས་གནས་གཞུང་གི་འགོ་ཁྲིདཔ་ཚུ་གིས་རྒེད་འོག་འདི་གཉིས་འདི་ནང་ནདཔ་འབག་མི་སྣུམ་འཁོར་རེ་ཐོབ་ཚུགས་པ་ཅིན་དེ་གིས་གློ་བུར་གྱི་སྟབས་མ་བདེཝ་ཐོན་པའི་སྐབས་ནདཔ་ཚུ་དུས་ཚོད་ཁར་སྨན་བཅོས་འབད་ཚུགས་ནི་ཨིནམ་མ་ཚད་མི་ཚུ་གི་སྲོག་སྐྱབས་ཡང་འབད་ཚུགས་ནི་མས་ཟེར་ཨིན་མས། བར་དོ་དང་ཤིང་མཁར་ཟེར་མི་འདི་ད་རྩ་ནས་མཐའ་ཐུག་ཅིག་སྦེ་འབདཝ་ད་ལུ་ད་སྣུམ་འཁོར་ལམ་འདི་ཚུ་ད་ལེགས་ཤོམ་ཅིག་མེད་འབདཝ་ད་ལུ་ད་ནདཔ་སྐྱེལ་འདྲེན་གྱི་སྣུམ་འཁོར་འདི་གནམ་མེད་ས་མེད་ཁག་ཆེ་དྲགས་ཅིག་ཐལ་འགྱུར་ཡར་སོ་ཞུ་ནི་ལགས། ཁྲིད་ཁྲིད་ནདཔ་ཚུ་ཅིག་རེ་ཨ་ནི་བཟུམ་སྦེ་འོང་འབདཝ་ད་ད་གསོ་བའི་གི་མཐུན་རྐྱེན་ག་ནི་ཡང་མེད་འབདཝ་ད་ད་ང་བཅས་བུ་ལི་གི་ཨ་ནི་སྨན་ཁང་གི་འགྲུལ་འཁོར་འབུ་བ་ནཱ་ལས་ཕར་ལྷོདཔ་ད་གནམ་མེད་ས་མེད་ད་ལམ་རིང་དེ་མ་ཚད་ད་ལམ་གྱི་གནས་སྟངས་ཀྱི་ཨ་ནི་འབདཝ་ད་ལུ་ད་སྟབས་མ་བདེཝ་འདི་གནམ་མེད་ས་མེད་ཡོད་ལགས། ཏེ་གསོ་བའི་ལྷན་ཁག་གིས་སྤྱི་ལོ་2021ལུ་བར་དོ་རྒེད་འོག་ལུ་མཐུན་རྐྱེན་ཆ་ཚང་ཡོད་མི་ནདཔ་འབག་མི་སྣུམ་འཁོར་ཅིག་བྱིན་ནུག། ཨིན་རུང་སྤྱི་ལོ་2021ལུ་ནད་ཡམས་ཀྱི་དུས་ཚོད་ཁར་ལྷན་ཁག་གིས་སྣུམ་འཁོར་འདི་ལོག་ལེན་པའི་ཤུལ་རྒེད་འོག་ལུ་མ་བཏངམ་ཨིན་པས། ང་བཅས་ཀྱིས་ཧེ་མ་ཕར་ལུ་གནང་མི་གི་ཚབ་འདི་གནང་ཞིནམ་ལས་ཏེ་ཕར་ཚབ་འདི་ང་བཅས་ལུ་རྙིངམ་ཅིག་གནང་ཡི་ལགས། ད་རྙིངམ་འདི་གིས་ང་བཅས་ལུ་ཕན་མ་ཐོགས་ག་ཟེར་བ་ཅིན་ཏེ་ཕན་འདི་ཐོགས་ཡི། ཨིན་རུང་ར་དཔེ་སྦེ་ཞུ་བ་ཅིན་ནཱ་ལས་ཤངས་པ་རྫོང་ཁག་ལས་ཕར་ང་བཅས་ཁོམ་ཤར་རྒེད་འོག་ལྟེ་བ་ཚུན་ཚོད་འབད་བ་ཅིན་ཀི་ལོ་མི་ཊར་བཅད་པ་ཅིན་ཀི་ལོ་མི་ཊར་133གི་ཚད་ཨིན་ལགས། ལམ་འདི་ཚུ་ག་ར་ང་བཅས་ར་གིས་ད་སི་ནང་བཏང་བཏངམ་མེན་ག་ར་ཏེ་ང་བཅས་ར་གི་ཤིང་ལམ་འདི་ཚུ་ག་ར་གནམ་བྱཱར་གྱི་སྐབས་སུ་ལུ་ཤིང་ལམ་འདི་ཚུ་ག་ར་མེདཔ་འགྱོ་འབད་ནི་འདི་གིས་ནདཔ་འདི་ཚབས་ཆེན་ཅིག་ཐོན་ཏེ་ཕར་ལས་འོང་དེ་གི་ལམ་བར་ན་ལྷོད་པའི་སྐབས་སུ་ལུ་ཏེ་མེདཔ་འདི་ཐོབ་སྦེ་ལུས་པ་ཅིན་དེ་གིས་གནམ་མེད་ས་མེད་ཏེ་ཉེན་ཁ་འདུག་ལགས། དེ་ལུ་གཞལམ་སྒང་རྫོང་ཁག་གསོ་བའི་འགོ་དཔོན་གྱིས་ཞུ་མི་ནང་གནད་དོན་འདི་གི་སྐོར་ལས་འབྲེལ་བ་ཡོད་པའི་དབང་འཛིན་ལུ་ཞུ་བ་ཕུལ་ཏེ་ཡོད་ཟེར་ཨིན་མས། རྫོང་ཁག་གི་ཁ་ཐུག་ལས་ང་བཅས་ཧེ་མ་ཁོམ་ཤར་གྱི་སྨན་ཁང་གི་གནས་སྐོར་འདི་ད་ཨིན་ཅི་མིན་ཅི་ང་བཅས་ལུ་ལོག་གསར་པ་ར་གནང་དགོ་ཟེར་ང་གིས་རྫོང་ཁག་གི་ཁ་ཐུག་ལས་ཁ་ཆ་ར་ཡི་གུ་ཡར་ཕུལ་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་རྫོང་ཁག་བདག་སྐྱོང་གི་ཁ་ཐུག་ལས་ཡར་དྲག་ཤོས་མདོ་ཆེན་དང་དྲག་ཤོས་དྲུང་འཚོ་དང་གཅིག་ཁར་བསྟུན་ཏེ་འབད་དེ་གིས་སྦེ་ཏེ་ག་དེ་དྲག་དྲག་ང་བཅས་ཀྱི་ཧེ་མ་གི་ཨེམ་བུ་ལེནསི་མ་ཐོབ་སྟེ་འབད་རུང་གསརཔ་ག་དེ་དྲག་དྲག་གནང་ནི་སྦེ་ང་བཅས་ཀྱིས་ནཱ་རྫོང་ཁག་གི་ཁ་ཐུག་ལས་ཡི་གུ་ཕུལ་ཏེ་ང་བཅས་ཀྱི་ཁ་ཐུག་ལས་ཕོ་ལོ་ཨཔ་འབད་གེ་ཟེར་ཞུ་ནི་ལགས། ཏེ་གཞན་མི་ཚོགས་འདུའི་འཐུས་མི་ཚུ་གིས་ཡང་བར་དོ་དང་ཤིང་མཁར་རྒེད་འོག་གི་ས་གནས་གཞུང་གི་འགོ་ཁྲིདཔ་ཚུ་གིས་ཞུ་བ་ཕུལ་མི་འདི་ལུ་རྒྱབ་སྐྱོར་ཡོདཔ་སྦེ་ཞུ་ནུག། དེ་ཡང་ཁོང་འཐུས་མི་ཚུ་གིས་རྒེད་འོག་འདི་གཉིས་འདི་ནང་གསོ་བའི་ཞབས་ཏོག་ཡར་དྲག་བཏང་ནི་ནང་ཕན་ཐོགས་ཚུགས་ནི་མས་ཟེར་ཨིན་མས། ཏེ་ད་རེས་གཞལམ་སྒང་རྫོང་ཁག་ནང་ལུ་ནདཔ་འབག་མི་སྣུམ་འཁོར་བདུན་ཡོདཔ་ཨིན་པས། གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ཐིམ་ཕུག་གི་ཁྲིམས་སྲུང་རྙོག་འཛིང་ལྟ་རྟོག་སྡེ་ཚན་གྱིས་གཟའ་ཕུརཔ་གི་ཚེ་ཐིམ་ཕུག་ཡུལ་ཚོའི་སྤང་ལས་ཏེ་སྐྱེས་ལོ་26ལས་29གི་བར་ན་འབད་མི་རྙོག་འཛིང་ནང་སོང་འཐབ་པའི་གི་དོགས་པ་ཡོད་མི་ཕོ་སྐྱེས་གཉིས་དང་ཏེ་ཨམ་སྲུ་གཅིག་བཟུང་ནུག། ཏེ་ཁྲིམས་སྲུང་སྡེ་ཚན་གྱིས་ཁོང་ཆ་ཁྱབ་སྦེ་གསང་བའི་སྙན་ཞུ་ཐོབ་པའི་གི་ཤུལ་ལུ་ཡུལ་ཚོའི་སྤང་ལས་བཟུང་ཡོདཔ་ཨིན་པས། ཏེ་ཁྲིམས་སྲུང་འགག་པ་གིས་ཁོང་ཆ་ཁྱབ་རྙོག་འཛིང་ནང་སོང་འཐབ་པའི་དོགས་པ་ལུ་བརྟེན་ཁོང་གི་ཁྱིམ་ནང་ལུ་ཏེ་ཞིབ་དཔྱད་ཚུ་འབད་བའི་སྐབས་ཏེ་ཁོང་འབད་ས་ལས་རྙོག་རྫས་སྟོང་ཕྲག་39ལྷགཔ་ཅིག་ཐོབ་ཡོདཔ་ད་ད་ལྟོ་ཚུན་ཚོད་རྙོག་རྫས་བཟུང་མི་ཚུ་གི་གྲས་ལས་གྱངས་ཁ་མཐོ་ཤོས་ཨིན་མས། ཏེ་ད་རུང་ཁྲིམས་སྲུང་འགག་པ་གིས་དུས་ཚོད་ཕྱི་རུ་ར་དོགས་པ་ཡོད་པའི་ཨམ་སྲུ་དེ་གི་ཏེ་རྨགཔ་དེ་ཡང་ཐིམ་ཕུག་ཁྲོམ་ཁ་ལས་བཟུང་ནུག། ཏེ་ཞིབ་དཔྱད་ཚུ་འབད་བའི་སྐབས་རྙོག་རྫས་དེ་ཨམ་སྲུ་དེ་དང་མོ་གི་རྨགཔ་དེ་གིས་རྒྱ་ཡི་སྒང་གི་ཏེ་ཚོང་པ་ཅིག་ལས་ལེན་ནུག་ཟེར་ཨིན་པས། དེ་དང་གཅིག་ཁར་ལུ་ཏེ་ཁྲིམས་སྲུང་གིས་ས་མཚམས་ཕྱི་ཁ་ལས་རྙོག་རྫས་འབག་འོང་མི་གི་སྣུམ་འཁོར་དེ་འཚོལ་བའི་སྒང་ཡོདཔ་ཨིན་པས། བསམ་གྲུབ་ལྗོངས་མཁར་རྫོང་ཁག་བདེ་བ་ཐང་རྒེད་འོག་གི་མི་སེར་ཚུ་ཏེ་ཨེ་མ་གི་ལཱ་རྩ་འགེངས་ཏེ་འབད་བའི་གི་ཤུལ་ལུ་ད་རེས་ཨེ་མ་གི་གོང་ལེགས་ཤོམ་མེདཔ་ལས་མི་ཚུ་དབུགས་སྐམ་སྟེ་འདུག། ཏེ་དེ་ཡང་ན་ཧིང་དང་ཕྱདཔ་ད་དུས་ཅི་ཨེ་མ་ཀེ་ཇི་རེ་ལུ་དངུལ་ཀྲམ་120དེ་རེ་གི་ཏེ་གོང་མར་ཕབ་སྟེ་ཡོདཔ་ལས་མི་ཚུ་འོང་འབབ་བཟོ་ནི་ལུ་ཐོ་ཕོག་ནི་མས་ཟེར་ཨིན་མས། སྡེ་བ་ཐང་སྡོང་ཕུག་གཡུས་ཚན་ནང་ལས་བྱང་ཆུབ་ལྷ་མོ་གིས་ཨེ་མ་བཙོང་སྟེ་འོང་འབབ་དངུལ་ཀྲམ་སྟོང་ཕྲག་30དེ་ཅིག་བཟོ་དོ་ཡོདཔ་ཨིན་མས། ཨིན་རུང་ དུས་ཅི་ཁྲོམ་ཁ་ལུ་ཨེ་མའི་གོང་མར་ཕབ་སོང་སྟེ་ཡོདཔ་ལས་འོང་འབབ་དངུལ་ཀྲམ་སྟོང་ཕྲག་གཅིག་ཡང་བཟོ་ཚུགས་པར་ལཱ་ཁག་བཏང་ནི་མས་ཟེར་བཤད་ཅི། ཏེ་ན་ཧིང་ཨེ་མ་ཀེ་ཇི་གང་ལུ་དངུལ་ཀྲམ་200་རེ་ཐོབ་ཚུགས་དོ་ཡོད་རུང་དུས་ཅི་དངུལ་ཀྲམ་80་ཡང་ཐོབ་ཚུགས་པར་ལཱ་ཁག་བཏང་དོ་ཡོདཔ་ཨིན་མས། གོ་མ་ཨ་ནི་ལས་ཨའི་ཐ་དུམ་བུ་ག་སོ་ལོ། ཧེ་མ་ཨེ་མའི་གོང་ལེགས་ཤོམ་སྦེ་ཐོབ་ཚུགས་དོ་ཡོདཔ་མ་ཚད་བཙོང་མ་ཚུགས་པའི་དཀའ་ངལ་ཡང་མེད། ཨིན་རུང་ད་རེས་གོང་ལེགས་ཤོམ་ཐོབ་མི་ཚུགས་པས། དེ་ཁར་ཨེ་མ་བསྡུ་མ་ཚརཝ་ལས་ཆརཔ་རྐྱབ་ནི་དེ་གིས་ཨེ་མ་ཚུ་རུལ་འགྱོཝ་མས། ཐེངས་ཤིག་པ་ཉམས་སུ་མ་ཁེལ་ནི་རང་ད་འགྲིག་ལ་མེན་ན། ཐུ་རི་ཕང་ངོ་ནས་ལོ་ནི་གོ་མ་ཨ་ནི་ལོ་200་རེ་ཕང་མྱོང་ཆོག་ལགས། ན་ཧིང་ཨེ་མ་ཀེ་ཇི་གང་ལུ་དངུལ་ཀྲམ་200་རེ་ཐོབ་ཚུགས་ཏེ་ཡོད་རུང་དུས་ཅི་དངུལ་ཀྲམ་80་ཡང་ཐོབ་མི་ཚུགས་པས། ང་བཅས་ཨེ་མ་ཚུ་སྡེ་བ་ཐང་ཁྲོམ་ཁར་བཙོང་བར་འབག་སྟེ་ཡོད་རུང་འཕྲལ་འཕྲལ་ཨེ་མ་བཙོང་མི་ཚུགས་པས། དེ་གིས་སྦེ་ཨེ་མ་ ཡིད་ཆེས་ནང་ལས་ཨུ་ཁུ་རང་ནང་ནི་མ་ཕུད་པན་ཐན་ཆ་ལགས། ང་ཀའོ་ཅ་ཐ་ནོ་ནི་ཨོ་མོ་ནི་ཧང་པ་མི་ད་ཟི་རང་ཤོ་ནི་ནི། ང་བཅས་ཨེ་མ་ཚུ་ཁྲོམ་ཁར་བཙོང་པར་འབག་དོ་ཡོད་རུང་ཨེ་མའི་གོང་ཐོབ་མི་ཚུགས་པས། དེ་གིས་སྦེ་འཕྲལ་འཕྲལ་ཨེ་མ་ཀེ་ཇི་གང་ལུ་དངུལ་ཀྲམ་50་དང་60་དེ་ཅིག་སྦེ་བཙོང་དགོ་པས། ཨིན་ཨོམ་ཏ་ནི་ཡ་ལ་ནི་བིན་ཧ་རེ་ན་ཨིན་ལགས། ཏེ་དུས་ཅི་ཨེ་མའི་གོང་ཐོབ་མ་ཚུགསཔ་ལས་མི་ཚུ་ད་ལས་ཕར་ཨེ་མའི་ལཱ་འབད་ནི་འདི་བཞག་དགོ་ནི་བཟུམ་ཅིག་འདུག་ཟེར་ཨིན་མས། ཨོ་ད་བུ་ཐོར་ཨའི་སོ་ནམ་པ་ཨ་དིད་ཀེ་ལ་ནི་ཨོམ། གོང་ལེགས་ཤོམ་སྦེ་ར་ཐོབ་པ་ཅིན་ལཱ་བརྩོན་ཤུགས་བསྐྱེད་དེ་འབད་ནི་ནང་སེམས་ཤུགས་ཐོབ་པས། ཨིན་རུང་དུས་ཅི་བཟུམ་སྦེ་ཨེ་མའི་གོང་མ་ཐོབ་པའི་སྒང་ལས་ལཱ་འབད་ནི་གི་གི་ཐ་ཡང་བཅུག་མས། ལ་ནི་ཨོམ་ཨའི་ལས་ཕི་གན་བུ་སྤྲོ་བ་ཐུར་ཨུ་ཧུ་མ་ལ་ཨ་ནི་ཞུན་ཆ་ན། 80་ར་ཐུར་ག་ལམ་ནི་ཨེ་རང་ཕན་ཤུ་ལ་ལ་སར། ཨེ་མ་ཀེ་ཇི་གང་ལུ་དངུལ་ཀྲམ་80་ཐོབ་མི་འདི་ཁེབ་ས་ར་མེད། ལགཔ་ཅིག་བཙུགས་ཏེ་ལཱ་འབད་བ་ཅིན་དེ་ལུ་གླ་དངུལ་ཀྲམ་300་སྤྲོད་དགོ། ལས་ཀ་ལས་པོ་རི་ཕ་ལ་ནི་རང་ཏེ་ལུ་ཉོག་མ་ལ་ནི། ཏེ་རྫོང་ཁག་དང་རྒེད་འོག་གི་ཧོངས་ལས་མི་སེར་ཚུ་ལུ་ཨེ་མ་བཙོང་ནི་གི་ཆ་རོགས་འབད་དོ་ཡོད་རུང་དུས་ཅི་ཁྲོམ་ཁ་ལུ་ཨེ་མ་ལེ་ཤ་འབག་འོང་མི་ཐོན་དོ་ཡོདཔ་ལས་གོང་འདི་མར་ཕབ་སོང་ནུག་ཟེར་ཨིན་མས། དེ་ཡང་བཀྲ་ཤིས་སྒང་དང་མོང་སྒར་དེ་ལས་པདྨ་དགའ་ཚལ་གྱི་མི་ཚུ་གིས་ཡང་ཨེ་མ་བཙོང་པར་བསམ་གྲུབ་ལྗོངས་མཁར་ལུ་འབག་འོང་དོ་ཡོདཔ་སྦེ་བཤད་ཅི། ཏེ་མི་ཚུ་གིས་ཨེ་མའི་ལཱ་འཕྲོ་མཐུད་དེ་ར་བརྩོན་ཤུགས་བསྐྱེད་བཅུག་ནིའི་དོན་ལུ་རྫོང་ཁག་བདག་སྐྱོང་གིས་ཨེ་མའི་ཐོན་ཤུགས་དེ་གིས་ཨེབ་ཅི་དང་ཨེ་ཛི་བཟོ་སྟེ་ཚོང་འབྲེལ་འཐབ་ནི་གི་འཆར་གཞི་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་བསོད་ནམས་བཀྲ་ཤིས་ཀྱིས་བསྡུ་སྒྲིག་འབདཝ་ཨིན། རྒྱལ་ཁབ་ནང་ཆུ་མ་ལང་པའི་དཀའ་ངལ་སེལ་ནི་གི་དོན་ལུ་ཡུ་ཨེསི་ཌོ་ལར་ས་ཡ་བརྒྱད་དང་འབུམ་དགུ་གནས་པའི་ལས་འགུལ་ཅིག་འགོ་བཙུགས་ཡོདཔ་ཨིན་མས། ཏེ་མ་དངུལ་འདི་དངུལ་ཀྲམ་གུ་ལུ་རྩིས་ཕབ་པ་ཅིན་དངུལ་ཀྲམ་ས་ཡ་739་ལྷགཔ་ཅིག་གི་རྩིས་ཨིན་པས། ལོ་ལྔ་གི་རིང་ལུ་འགོ་འདྲེན་འཐབ་ནི་ཨིན་མི་གི་ལས་འགུལ་དེ་འཛམ་གླིང་རང་བཞིན་གནས་སྟངས་མཐུན་རྐྱེན་གྱིས་གོང་འཕེལ་ཉུང་སུ་འགྱོ་མི་རྒྱལ་ཁབ་ཚུ་ཡི་ཏེ་མ་དངུལ་དང་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་ཚུ་གིས་རྒྱབ་སྐྱོར་འབདཝ་ཨིན་པས། ཏེ་ལས་འགུལ་དེ་གིས་མགར་ས་དང་སྤུ་ན་ཁ་དེ་ལས་རྩི་རང་རྫོང་ཁག་ཚུ་ནང་ཆུའི་དཀའ་ངལ་ཚུ་ཏེ་སེལ་ནི་གི་དམིགས་གཏད་བསྐྱེདཔ་ཨིན་མས། ལས་འགུལ་དེ་ནང་ལུ་གཞུང་གི་ཧོངས་ལས་མཉམ་འབྲེལ་གྱི་མ་དངུལ་ཡུ་ཨེསི་ཌོ་ལར་ས་ཡ་25་ཐེབས་བཏང་ཞིནམ་ལས་དེ་གིས་མི་སྟོང་ཕྲག་37་ལྷགཔ་ཅིག་ལུ་ཕན་ཐོགས་པའི་རེ་བ་ཡོདཔ་ཨིན་མས། ཏེ་ལས་འགུལ་དེ་གིས་གྲུབ་འབྲས་ལེ་ཤ་སྟོན་ནི་ཨིན་མི་གི་གྲས་ལས་མི་རློབས་སྟོང་ཕྲག་19་ལྷགཔ་ཅིག་ལུ་ཞིང་ཆུ་དང་འཐུང་ཆུ་བཀྲམ་ནི་སྦེ་དམིགས་གཏད་བསྐྱེདཔ་ཨིན་མས། ད་རུང་ལས་འགུལ་གྱི་ལཱ་ཚུ་ནང་ཆུའི་རྐ་ཚུ་འཛིན་སྐྱོང་དང་བསྐྱར་གསོ་འབད་ནི་དེ་ལས་གནམ་གཤིས་འགྱུར་བ་དང་མཐུན་པའི་སོ་ནམ་གྱི་ལཱ་འགོ་བཙུགས་ཚུགས་ནི་ཚུ་ཚུད་དེ་ཡོདཔ་ཨིན་མས། དེ་གུ་ལས་འགུལ་དེ་གིས་རྒྱལ་ཁབ་ནང་གནམ་གཤིས་འགྱུར་བ་དང་མཐུན་པའི་ཆུའི་མཐུན་རྐྱེན་ཡར་དྲག་བཏང་སྟེ་དཔལ་འབྱོར་དང་གསོ་བ་དེ་ལས་བཟའ་འཐུང་ཉེན་སྲུང་ཚུ་སྒྲིང་སྒྲིང་བཟོ་ཚུགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། འབྲུག་མཉམ་རུབ་ཚོགས་པ་གིས་ད་རེས་ད་རུང་ར་ཏེ་འདེམས་ངོ་ཅིག་གསལ་བསྒྲགས་འབད་ནུག། ཏེ་བསམ་རྩེ་བཀྲ་ཤིས་ཆོས་གླིང་འདེམས་ཁོངས་ཀྱི་ནང་ལས་འབྲུག་མཉམ་རུབ་ཚོགས་པའི་གི་འདེམས་ངོ་འདི་ཨ་མི་ན་གུ་རུང་གིས་དོ་འགྲན་འབད་ནི་ཨིན་པས། མོ་གིས་ཨོསི་ཊྲེ་ལི་ཡ་ལུ་ཡོད་པའི་ཨི་ཌིཐ་གོ་ཝན་གཙུག་ལག་སློབ་སྡེ་གི་ནང་ལས་ཤེས་རིག་གི་ནང་ལུ་གཙུག་ལག་གོང་མའི་ཤེས་ཚད་སྦྱངས་ཡོདཔ་མ་ཚད་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་གི་ནང་ལས་ཤེས་རིག་གི་ནང་ལུ་གཙུག་ལག་གཞི་འཛིན་གྱི་ཏེ་ཤེས་ཡོན་ཡང་སྦྱངས་ནུག། ཏེ་མོ་གིས་སློབ་དཔོན་དང་ལེགས་སྦྱར་བ་སྦེ་ཕྱག་ཞུ་ཡོདཔ་ཨིན་པས། ཏེ་འབྲུག་མཉམ་རུབ་ཚོགས་པ་གིས་སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་འདུའི་བཙག་འཐུ་གི་དོན་ལུ་ད་ལྟོ་ཚུན་ཚོད་འདེམས་ངོ་14་གསལ་བསྒྲགས་འབད་ཚར་ཏེ་ཡོདཔ་ཨིན། དེ་བཟུམ་སྦེ་ཏེ་འབྲུག་ཕུན་སུམ་ཚོགས་པ་གིས་སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་འདུའི་བཙག་འཐུ་གི་དོན་ལུ་ཏེ་ད་རེས་རྒྱལ་ས་ལུ་འདེམས་ངོ་གསུམ་གསལ་བསྒྲགས་འབད་ནུག། ཏེ་འདེམས་ངོ་ཚུ་གིས་སྤ་རོ་དང་སྤུ་ན་ཁ་དེ་ལས་བཀྲ་ཤིས་སྒང་རྫོང་ཁག་གི་འདེམས་ཁོངས་ཚུ་ནང་ལས་དོ་འགྲན་འབད་ནི་ཨིན་པས། ཚོགས་པ་དེ་གིས་ད་ལྟོ་ཚུན་ཚོད་འདེམས་ངོ་23་གསལ་བསྒྲགས་འབད་ཚར་ཏེ་ཡོདཔ་ཨིན། སྤ་རོ་རྫོང་ཁག་རྡོ་དཀར་ཤར་པ་འདེམས་ཁོངས་ནང་ལས་འབྲུག་ཕུན་སུམ་ཚོགས་པའི་འདེམས་ངོ་འདི་ཟེ་ཀོ་ཨིན་མས། སྐྱེས་ལོ་54་ལང་མི་འདེམས་ངོ་འདི་གིས་ཐའི་ལེནཌ་གྱི King Mongkut University of Information Technology ལས་བརྡ་དོན་འཕྲུལ་རིག་ནང་མཐོ་རིམ་གོང་མའི་ཤེས་ཚད་སྦྱངས་ནུག། ཁོ་གིས་ཧེ་མ་བསྟན་རྒྱས་ལྷན་ཁག་གི་འོག་ལུ་ཚོང་འབྲེལ་གཙོ་འཛིན་འགོ་དཔོན་སྦེ་ཕྱག་ཞུ་ཡོདཔ་ཨིན་མས། སྐྱེས་ལོ་51་ལང་མི་བསྟན་འཛིན་ཚེ་དབང་གིས་སྤུ་ན་ཁ་རྫོང་ཁག་བློན་པོ་ཁ་སྟོད་དབང་འདེམས་ཁོངས་ནང་ལས་འབྲུག་ཕུན་སུམ་ཚོགས་པའི་འདེམས་ངོ་སྦེ་དོ་འགྲན་འབད་ནི་ཨིན་མས། ཁོ་གིས་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་ནང་ལས་སེམས་ཅན་ཚན་རིག་ནང་མཐོ་རིམ་ཤེས་ཡོན་དང་སྒོ་ནོར་སྨན་བཅོས་ནང་ཌིཔ་ལོ་མ་གི་ཤེས་ཚད་མཐར་འཁྱོལ་ནུག། སྲིད་ཚོགས་ནང་མ་འཛུལ་བའི་ཧེ་མ་ཁོ་གིས་ལོ་དགུ་གི་རིང་སྒེར་སྡེ་ནང་ལཱ་འབད་དེ་ནུག། དེ་གི་ཧེ་མ་ཁོ་གིས་ཞི་གཡོག་དང་ས་གནས་གཞུང་ནང་ཕྱག་ཞུ་ཡོདཔ་ཨིན་མས། བཀྲ་ཤིས་སྒང་རྫོང་ཁག་བཀང་ལུང་བསམ་མཁར་དབུ་ཟུར་རོང་འདེམས་ཁོངས་ནང་ལས་འབྲུག་ཕུན་སུམ་ཚོགས་པའི་འདེམས་ངོ་འདི་སྐྱེས་ལོ་59ལང་མི་ཀརྨ་ཆོས་འཕེལ་ཨིན་མས། ཁོ་གིས་USAགི་ཨེ་རི་ཛོ་ན་སི་ཊེཊ་ཡུ་ནི་ཝར་སི་ཊི་ལས་བཟོ་རིག་ནང་མཐོ་རིམ་གོང་མའི་ཤེས་ཚད་སྦྱངས་ཡོདཔ་ཨིན་མས། ཏེ་སྲིད་ཚོགས་ནང་མ་འཛུལ་བའི་ཧེ་མ་ཁོ་གིས་འཛམ་གླིང་སྤྱི་ཚོགས་ཀྱིས་རྒྱབ་སྐྱོར་འབད་ཡོད་པའི་གནམ་གཤིས་འགྱུར་བའི་ལས་འགུལ་ཅིག་ནང་མཁས་མཆོག་ཅིག་སྦེ་ལཱ་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། ད་ལས་ཕར་སྤ་རོ་ལུ་སྡོད་མི་ཚུ་གིས་རྩེདམོ་གི་རིགས་གསརཔ་ཅིག་ཡང་རྩེ་ནི་གི་གོ་སྐབས་ཐོབ་ནི་ཨིན་པས། དེ་ཡང་ད་རེས་USལས་ཁས་བླངས་སྡེ་ཚན་ཅིག་གིས་སྤ་རོ་FCདང་གཅིག་ཁར་མཉམ་འབྲེལ་འབད་དེ་སྤ་རོ་འུ་ཆུ་གི་ཏེ་རྩེད་རིགས་ཀྱི་ས་གོ་ནང་པིཀལ་བོལ་ཟེར་མི་རྩེདམོ་གསརཔ་ཅིག་སྒོ་འབྱེད་འབད་ནུག། པིཀལ་བོལ་ཟེར་མི་གི་རྩེདམོ་འདི་ཡང་ཏེ་ཊེ་ནིས་ཀྱི་རྩེདམོ་བཟུམ་སྦེ་ར་མི་གཉིས་དང་ཏེ་ཡང་བཞི་སྦེ་རྩེ་བཏུབ་པའི་རྩེདམོ་གསརཔ་ཅིག་ཨིནམ་ད་རྩེདམོ་འདི་ཏེ་USལུ་དར་ཁྱབ་འགྱོ་དོ་ཡོད་མི་རྩེདམོ་ཅིག་ཨིན་མས། རྩེདམོ་འདི་གི་མཐུན་རྐྱེན་འདི་ཡང་སྤ་རོ་རབ་སྡེའི་བླམ་གནས་བརྟན་གྱིས་འཁྲུལ་སེལ་འབད་དེ་སྒོ་འབྱེད་འབད་ཡི། ཏེ་ས་གོ་འདི་ནང་རྩེདམོ་འདི་རྩེ་སའི་མཐུན་རྐྱེན་གསུམ་བཙུགས་ཡོདཔ་ལས་འདི་ནང་ལུ་མི་12ཀྱིས་རྩེད་འགྲན་འབད་ཚུགས་ནི་ཨིན་མས། ད་རུང་དེ་བཟུམ་གྱི་མཐུན་རྐྱེན་འདི་ཐིམ་ཕུག་བདེ་ཆེན་ཆོས་གླིང་འབྲིང་རིམ་སློབ་གྲྭ་གོང་མ་དང་སྟག་ལྷ་ཁ་བཀྲ་ཤིས་འབྲུག་རྒྱལ་དགོན་པ་ལུ་ཡང་གསརཔ་རྐྱབ་ཡོདཔ་ཨིན་མས། ཏེ་རྩེད་རིགས་འདི་ཚུ་བཙུགས་ནི་གི་དོན་ལུ་ཁས་བླངས་སྡེ་ཚན་གྱི་ཧོངས་ལས་US་ཌོ་ལར་45000་དང་ཅ་ཆས་ཚུ་རྒྱབ་སྐྱོར་འབད་ནུག། ད་རུང་སྡེ་ཚན་འདི་གིས་སློབ་སྟོན་པ་ཁལ་གཅིག་དེ་ཅིག་ལུ་སྦྱོང་བརྡར་ཡང་བྱིན་ནི་ཨིན་མས། We just found out 2 days ago that we've been accepted to participate as ང་བཅས་ད་རེས་ཀྱི་ཟླ་མཇུག་ཁར་རྒྱ་ནག་ལུ་ཨེ་ཤི་ཡ་རྩེད་རིགས་འགྲན་བསྡུར་ནང་རྩེདམོ་འདི་འགྲེམས་སྟོན་འབད་ནི་གི་དོན་ལས་ངོས་ལེན་ཐོབ་ཅི། དེ་གིས་སྦེ་རྩེདམོ་འདི་ཤུལ་ལས་ཨོ་ལིམ་པིག་གི་འགྲན་བསྡུར་ཚུ་ནང་ཚུད་པའི་གི་རེ་བ་བསྐྱེད་དོ། ད་རུང་རྩེདམོ་འདི་ད་རེས་ནངས་པ་ཨ་ལོ་ཚུ་དང་མི་སྦོམ་ཚུ་གི་ནང་འཁོད་ཡོངས་གྲགས་འགྱོ་དོ་ཡོདཔ་མ་ཚད་ཁྱད་རིག་གི་རྩེད་རིགས་འབད་མི་ཚུ་ཡང་ཡོད། དེ་བཟུམ་སྦེ་འབྲུག་ལུ་ཡང་རྩེདམོ་འདི་གིས་སྤྲོ་བ་འབྱུང་ཚུགས་པའི་གི་རེ་བ་ཡོད། Promise you that pickleball will bring even greater happiness to the country of Bhutan. We will try to popularize this sports. ད་རེས་ཚར་གཅིག་རྩེདམོ་འདི་སྤ་རོ་རྫོང་ཁག་ནང་འཁོད་ལུ་རྐྱངམ་གཅིག་དར་ཁྱབ་བཏང་ནི་དང་རྩེད་འགྲན་འབད་མི་ལེ་ཤ་ཅིག་ལུ་སྦྱོང་བརྡར་བྱིན་ནི་སྦེ་ཨིན། དེ་ལས་ནཱ་ལུ་རྩེད་འགྲན་འབད་མི་ལེ་ཤ་ཐོན་པའི་ཤུལ་ང་བཅས་ཀྱིས་འགྲན་བསྡུར་དང་སྦྱོང་བརྡར་གྱི་ལས་རིམ་ཚུ་འགོ་འདྲེན་འཐབ་འོང། So this is the way forward as of now. ད་རུང་སྤ་རོ་རྐང་རྩེད་སྡེ་ཚན་གྱིས་སློབ་སྟོན་པ་དང་རྩེད་འགྲན་འབད་མི་ལ་ལུ་ཅིག་ལུ་འཐུས་སྤྲོད་མ་དགོ་པར་སྦྱོང་བརྡར་འབད་ནི་ཨིན་རུང་རྩེདམོ་འདི་དར་ཁྱབ་འགྱོ་བའི་སྒང་ལས་འཛིན་སྐྱོང་གི་འཐུས་དུམ་གྲ་རེ་ལེན་ནི་ཟེར་ཨིན་མས། རྩེདམོ་འདི་རྩེ་ད་སྦེ་འབདཝ་ད་གིས་གནམ་མེད་ས་མེད་མ་འདྲཝ་ཅིག་འདི་མིན་འདུག་ཟེར་ཞུ་ནི་ལགས། ཨ་ནི་ཧ་ལམ་ང་བཅས་ཡང་སི་ཀུལ་ནང་ལུ་ཊེ་བཱལ་ཊེ་ནིས་ཨ་ནི་ཚུ་བཟུམ་སྦེ་ར་འདུག་ཟེར་ཞུ་ནི། ཨ་ནི་རྩེཝ་ད་འདི་གཟུགས་ག་ར་སྤར་དགོ་པས་སྨོ་ལགས། ཚདཔ་འཐེན་ཨ་ནི་བཟུམ་འབད་བའི་སྒང་ལས་འདི་གཟུགས་ཁམས་སྒྲིང་སྒྲིང་བཞག་ནི་འདི་ལུ་འདི་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ། འདི་རྩེདམོ་འདི་གསརཔ་ཅིག་མས་ལགས། འདི་རྩེདམོ་འདི་སྤྲོ་བ་ཆེ་ཏོག་ཏོ་འདུག་ལགས། ཏེ་འདི་རྩེདམོ་འདི་རྩེཝ་ད་ལཱ་ཁག་ཡང་མིན་འདུག་ཟེར་ཞུ་ནི། ཏེ་འདི་རྩེདམོ་གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་ཅིག་འདུག། འདི་རྩེདམོ་འདི་རྩེ་བ་ཅིན་རང་ལུས་སྦྱོང་ཡང་ཐོབ་པས་ཟེར་ཞུ་ནི་ལགས། ཏེ་ཁྱིམ་ནང་སྡོད་རུང་ཏེ་འོ་ལས་རྩེདམོ་འདི་རྩེཝ་ད་ལུས་སྦྱོང་རེ་ཐོབ་པས་སྤྲོ་བ་འདུག་ཟེར་ཞུ་ནི། པི་ཀལ་བོལ་འདི་སྤྱི་ལོ་1965ལས་USལུ་གཞི་བཙུགས་འབད་དེ་ད་རེས་འཛམ་གླིང་པི་ཀལ་བོལ་ཚོགས་པ་ནང་འཐུས་མི་རྒྱལ་ཁབ་60ལྷགཔ་ཅིག་ཡོདཔ་ཨིན་མས། ཨིན་རུང་འབྲུག་རྒྱལ་ཁབ་འདི་ད་ལྟོ་ཚོགས་པ་འདི་གི་འཐུས་མིའི་གྲངས་སུ་མ་འཛུལ་བར་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་འགོ་དང་པ་ཧའི་བི་རིཌ་ཅེསི་གི་འགྲན་བསྡུར་ཅིག་འགོ་འདྲེན་འཐབ་མི་གི་ནང་ལུ་འབྲུག་པའི་ཅེསི་རྩེད་མི་ཚུ་གིས་USགི་མངའ་སྡེ་ནིའུ་ཇར་སི་ལས་ཏེ་ཅེསི་རྩེད་མི་ཚུ་དང་གཅིག་ཁར་དོ་འགྲན་འབད་ཡོདཔ་ཨིན། ཏེ་ཧའི་བི་རིཌ་ཅེསི་གི་འགྲན་བསྡུར་འདི་ཡང་ཡོངས་འབྲེལ་ནང་སྦེ་རྩེད་དོ་ཡོད་རུང་ཏེ་རྩེད་འགྲན་འབད་མི་ཚུ་མི་མང་གི་ས་གོ་ཚུ་ནང་འཛོམས་སྡོདཔ་ཨིན་པས། ཏེ་ད་རེས་མཇུག་བསྡུ་སྟེ་ཡོད་མི་ཉིནམ་གཉིས་ཀྱི་འགྲན་བསྡུར་འདི་ཡང་USགི་ཅེསི་རྩེད་མི་ཚུ་དང་ཏེ་འབྲེལ་བ་བཟོ་ཞིནམ་ལས་རྒྱལ་ཁབ་ནང་ཅེསི་གི་ཏེ་རྩེདམོ་འདི་ཡར་དྲག་གཏང་ནི་གི་དོན་ལུ་འགོ་འདྲེན་འཐབ་ནུག། འགྲན་བསྡུར་དེ་ནང་འབྲུག་པའི་ཅེསི་རྩེད་མི་13གྱིས་ནིའུ་ཇར་སི་གི་ཝེསཊ་ཕིལཌ་ཅེསི་ཀ་ལབ་ནང་ལས་ཅེསི་རྩེད་མི་10དང་གཅིག་ཁར་རྩེད་ཡོདཔ་ཨིན། ཏེ་འབྲུག་པའི་ཅེསི་རྩེད་མི་ཆ་ཁྱབ་འབྲུག་རྒྱལ་འཛིན་གཙུག་ལག་སློབ་སྡེ་ནང་འཛོམས་ཡོདཔ་ཨིན། དམིགས་ཡུལ་ངོ་མ་ར་ང་བཅས་རའི་འབྲུག་རྒྱལ་ཁབ་ཀྱི་རྩེད་འགྲན་པ་ཚུ་དང་USགི་རྩེད་འགྲན་པ་ཚུ་གི་བར་ན་འབྲེལ་བ་འཐབ་བཅུག་ནི་དང་དེ་ལས་ཁོང་རའི་དམག་རྩེད་ཀྱི་རྩེད་རིགས་འདི་ཡར་རྒྱས་གཏང་ནི་དེ་ལས། ཉིནམ་གཉིས་ཀྱི་འགྲན་བསྡུར་སྐབས་ཝེསཊ་ཕིལཌ་ཅེསི་ཀླབ་དང་གཅིག་ཁར་རྩེད་འགྲན་ཁག་39རྩེད་ས་ལས་འབྲུག་པའི་སྡེ་ཚན་གྱིས་རྩེད་འགྲན་ཁག་བདུན་ནང་རྒྱལ་ཁ་ཐོབ་ནུག། འགྲན་བསྡུར་ནང་གྲལ་ཁར་གཏོགས་མི་ཚུ་གིས་སླབ་མིའི་ནང་འགྲན་བསྡུར་དེ་ནང་ལས་ཉམས་མྱོང་སྦོམ་སྦེ་ར་ཐོབ་ཅི་ཟེར་ཨིན་མས། འགོ་དང་པ་ང་བཅས་རྩེདཔ་ད་མ་པ་ལས་ང་བཅས་བཅའ་རྡོ་འཐབ་ང་བཅས་འདྲོག་འབདཝ་མས་སྨོ་ལགས། དེ་འབདཝ་ད་ང་བཅས་ག་དེམ་ཅིག་ལྷབ་ལྷབ་འབད་དེ་འབད་ཞུ་རུང་ང་བཅས་གནམ་མེད་ས་མེད་ད་མི་གསརཔ་འབདཝ་ད་ལུ་ང་བཅས་མ་པ་ལས་བཅའ་རྡོ་འཐབ་ང་བཅས་ད་འདྲོགཔ་མས་པ། དེ་འབདཝ་ད་ཕྱི་ཁ་གི་མི་འདི་ཚུ་ཁོང་དང་གཅིག་ཁར་རྩེདཔ་ད་འབདན་ང་བཅས་ཨ་ནི་ཀོན་ཕི་ཌེནསི་ཅིག་ཐོབ་པས་ལགས། ཏེ་ང་བཅས་ཀྱིས་ཁོང་དང་འདྲན་འདྲ་འབད་ཚུགས་ནི་མས་ཟེར་བའི་ང་བཅས་ཨ་ནི་ཅིག་ཐོབ་པས་ལགས། ཕྱི་རྒྱལ་གྱི་རྩེད་འགྲན་པ་ཚུ་དང་གཅིག་ཁར་རྩེད་ནི་འདི་ལཱ་ཁག་འདུག། ཨིན་རུང་ཉམས་མྱོང་ལེགས་ཤོམ་སྦེ་ཐོབ་ཚུགསཔ་ལས་ཤུལ་ལས་དེ་བཟུམ་གྱི་གོ་སྐབས་མང་སུ་སྦེ་ཐོབ་པའི་རེ་བ་ཡོད། Chess Federation should འབྲུག་ཅེསི་ཚོགས་པ་གིས་དེ་བཟུམ་མའི་འགྲན་བསྡུར་འཕྲལ་འཕྲལ་ར་འགོ་འདྲེན་འཐབ་རུང་བཏུབ་པས་ཟེར་མནོ་དོ། ན་གཞོན་ཚུ་གི་དོན་ལས་ཡང་གོ་སྐབས་བཟངམ་ཅིག་ཨིན་མས། འགྲན་བསྡུར་འགོ་འདྲེན་འཐབ་མི་ཨ་ལེག་ཛན་ཌར་ཧུ་གིས་སླབ་མིའི་ནང་ཁོ་གིས་ཅེསི་འདི་རྒྱལ་སྤྱིའི་རྩེདམོ་ཅིག་སྦེ་ཡར་དྲག་བཏང་སྟེ་མི་ཚུ་མཉམ་འབྲེལ་འབད་བཅུག་ནིའི་དམིགས་ཡུལ་བསྐྱེད་དོ་ཟེར་ཨིན་མས། I just wanted to bring together people through chess, right? འགྲན་བསྡུར་འདི་ནང་ལས་ང་གིས་མི་ཚུ་འབྲེལ་བ་བཟོ་བཅུག་ནི་ལུ་དམིགས་ཡུལ་བསྐྱེད་དོ། ཏེ་འགྲན་བསྡུར་འདི་རེ་བ་བསྐྱེད་མི་ལས་ལྷག་སྟེ་ལེགས་ཤོམ་སོང་ཡི། ཡུ་ཨེསི་གི་རྩེད་འགྲན་པ་ཚུ་འབྲུག་དང་འཛམ་གླིང་ནང་ངོ་སྤྲོད་འབད་ཚུགས་ཏེ་ཡོདཔ་ལས་ག་ར་གི་དོན་ལུ་ལེགས་ཤོམ་ཨིན་མས། Great thing for all of us. Bring chess to Bhutan. འགྲན་བསྡུར་འགོ་འདྲེན་འཐབ་མི་ཚུ་གིས་ད་ལས་ཕར་འགྲན་བསྡུར་འདི་ལོ་ལྟར་གྱི་ལས་རིམ་ཅིག་སྦེ་བཟོ་ནིའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་དབང་འདུས་ཕོ་བྲང་རྫོང་ནང་ལུ་བདེ་མཆོག་གི་སྐུ་འདྲ་ཅིག་དང་ལུ་ན་ནང་སྟོན་བཅུད་ལུ་ཡོད་པའི་དཔལ་ལྡན་ལྷ་མོའི་ལྷ་ཁང་ནང་ལུ་དཔལ་ལྡན་ལྷ་མོའི་འཁོར་20གི་ཏེ་སྐུ་འདྲ་ཚུ་གནང་ནུག། རྒྱལ་ཁབ་ནང་ཆུ་མ་ལང་པའི་དཀའ་ངལ་སེལ་ནི་གི་དོན་ལུ་ཡུ་ཨེསི་ཌོ་ལར་ས་ཡ་8དང་འབུམ་དགུ་གནས་པའི་ལས་འགུལ་ཅིག་འགོ་བཙུགས་ནུག། རྒྱལ་ཁབ་ནང་འགོ་དང་པ་ཧའི་བི་རིཌ་ཅེསི་གི་འགྲན་བསྡུར་ཅིག་འགོ་འདྲེན་འཐབ་མི་གི་ནང་ལུ་འབྲུག་པའི་ཅེསི་རྩེད་མི་ཚུ་གིས་ཡུ་ཨེསི་ཨེ་གི་ཏེ་ཅེསི་རྩེད་མི་ཚུ་དང་གཅིག་ཁར་དོ་འགྲན་འབད་ནུག། འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་བཟུམ་སྦེ་ཏེ་ཤར་ལྷོ་དང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་གློག་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ཏེ་འཕྲོ་མཐུད་དེ་སྦེ་ར་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་བདུན་པའི་ཚེས་20གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི། ཁྱིམ་གསར་པའི་ནང་འཛུལ་ནི། གོ་གནས་གསརཔ་བསྐོ་ནི། དགའ་སྟོན་རྟེན་འབྲེལ་བརྩི་ནི། ཚོང་ལཱ་གསརཔ་འགོ་བཙུགས་ནི། སྡོད་གནས་སྤོ་ནི་དང་གོང་མའི་ཞབས་སར་བཅར་ནི། ཞིང་ཁ་སོན་བཏབ་ནི་ཚུ་ལེགས་ཤོམ་འདུག། དེ་བཞིན་ལས་འབད་བསྟུན་གྲོས་འབད་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོ་གི་རྒྱུ་ལམ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལུ་དང་ཏེ་ཕྱི་རུ་ཆུ་ཚོད་6དང་སྐར་མ་49ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་བདུན་པའི་21ཏེ་གཟའ་ལྷགཔ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ཉམསམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ལྷ་ཚུ་གསོལ་ནི་དང་ཕྱྭ་འགུགས་རྐྱབ་ནི། གོ་གནས་གསརཔ་བསྐོ་ནི། ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི། ཁྱིམ་གསར་པའི་ནང་འཛུལ་ནི། ཁྱིམ་ཐོག་བཀབ་ནི། ཚོང་ལཱ་གསརཔ་འགོ་བཙུགས་ནི་དང་ལས་འབད་བསྟུན་གྲོས་འབད་ནི་ཚུ་ག་ནི་ཡང་འབད་མི་བཏུབ་པས། ཨིན་རུང་ཏེ་གནངས་ཚེ་ཀླུ་ཐེབས་ཡོདཔ་ལས་ཀླུ་མཆོད་ནི་དང་ཀླུའི་བུམ་གཏེར་བཙུགས་ནི་ཚུ་ལེགས་ཤོམ་འདུག། ཏེ་མཁའ་འགྲོ་གི་རྒྱུ་ལམ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་ཏེ་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་མི་མང་གསལ་བསྒྲགས་དང་གཞན་ལས་རིམ་ཚུ་ཏེ་རིམ་པ་བཞིན་དུ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། སེ་ར་མིག་བཟོ་སྐྲུན་ནང་ལུ་གཞི་སྒྱུར་གྱི་ལཱ་སྦོམ་སྦེ་བཟོ་ཡོད་པའི་འཇིགས་བྲལ་ལས་སྡེ་གིས་བཟོ་སྐྲུན་འབད་ཡོད་པའི་མཐིང་གཞི་ཊའིལ་ཚུ་ལག་ལེན་འཐབ་པ་ཅིན་རང་གི་ཁྱིམ་ནང་གི་མཐིང་གཞི་གི་དཔེ་རིས་མ་འདྲཝ་ག་བཟུམ་འབྲི་དགོ་རུང་འཇམ་ཧིང་དང་འཁྲིལ་མཛེས་ཏོག་ཏོ་སྦེ་འབྲི་ཚུགསཔ་ཨིན། དེ་འབདཝ་ལས་རང་སོའི་ཁྱིམ་ནང་གི་མཐིང་གཞི་ཚུ་འཇའ་ཆི་ཆི་དང་མི་ཁ་མཛེས་ཏོག་ཏོ་བཟོ་ཐབས་ལུ་ཐིམ་ཕུག་ཧེ་ཇོ་ལུ་ཡོད་པའི་འཇིགས་བྲལ་ལས་སྡེ་གིས་སྤུས་ཚད་ཅན་གྱི་དཔེ་རིས་མ་འདྲཝ་ལེ་ཤ་ཡོད་པའི་མཐིང་གཞི་ཊའིལ་ཚུ་ལག་ལེན་འཐབ་གནང་། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཐིམ་ཕུག་ཧེ་ཇོ་ལུ་ཡོད་པའི་འཇིགས་བྲལ་ལས་སྡེ་ནང་ལུ་བྱོན་གནང་། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འཕྲུལ་རིགཔ་14དང་སྲུང་སྐྱོབ་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་9པའི་སྤྱི་ཚེས་15ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2343434དང་ཐད་ཀར་ཨང་4་33དེ་ལས་www.bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་ཐད་ཀར་ཨང་1300ནང་ལུ་འབྲེལ་བ་འཐབ་ནི་གི་དུས་ཚོད་འདི་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཕར་འགྱངས་འབད་དེ་ཞབས་ཏོག་ཚུ་ཕུལ་འོང་ཟེར་མས། ཁ་གསལ་གྱི་དོན་ལུ་1300དང་ཡང་ན་རྒྱལ་སྤྱིའི་ཞབས་ཏོག་ལེན་མི་ཚུ་གིས་9758276300ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་སྒོ་ནོར་གོང་འཕེལ་ཚད་འཛིན་གྱིས་གསལ་བསྒྲགས་འབད་མི་ནང་རྒྱལ་ཁབ་ནང་འཁོད་ཀྱི་སྒེར་སྡེ་གོང་འཕེལ་གཏང་ཐབས་ལུ་དམིགས་ཏེ་འབྲུག་སྒོ་ནོར་གོང་འཕེལ་ཚད་འཛིན་གྱི་ཐོན་སྐྱེད་ཚུ་ཚོང་པ་ཚུ་ལུ་ཚོང་འབྲེལ་འཐབ་བཅུག་ནི་ཟེར་མས། དེ་འབདཝ་ལས་སྤྱི་ཟླ་9པའི་སྤྱི་ཚེས་1ལས་གཤམ་འཁོད་ངོས་འཛིན་ཅན་གྱི་ཚོང་པ་ཚུ་ལུ་ཚོང་སྒྱུར་འཐབ་བཅུག་འོང་ཟེར་མས། དེ་ཡང་ཐིམ་ཕུག་ཧོང་ཀོང་མར་ཀེཊ་ལུ་འབད་བ་ཅིན་Farm Fresh Livestock Hub NPPF Colony ནང་ཨིན་པ་ཅིན་སིབ་འཇམ། དེ་བཟུམ་སྦེ་ཐིམ་ཕུག་BIL ཡིག་ཚང་གི་གདོང་ཕྱོགས་ལུ་འབད་བ་ཅིན་Local Dairy Product། ཆུ་བ་ཆུ་ལུ་ཕན་བདེ་ཤོབ་དང་ལྕང་འཁོར་ལོ་ལུ་ལྕང་འཁོར་ལོ་ཨའུཊ་ལེཊ། བ་བི་ས་ལུ་ཟླ་བ་སྒྲོལ་མ་General Shop། ལྕང་སྒང་ཁ་ལུ་Golden Convenience Store། དེ་ལས་ཆུ་ཁ་ལུ་ཨིན་པ་ཅིན་ཕུན་ཚོགས་གླིང་ལུ་ལྷ་སྐྱིད་ཧོ་ཊེལ་གྱི་གདོང་ཕྱོགས་ལུ་ཡོད་པའི་ཀུན་བཟང་མཱརཊ། སྤ་རོ་ཁྲོམ་ཁར་འབད་བ་ཅིན་Good Enterprise། བུམ་ཐང་བཱད་པ་ལ་ཐང་ལུ་ཚེ་རིང་General Shop། བསམ་གྲུབ་ལྗོངས་མཁར་བསམ་རང་ལུ་འབད་བ་ཅིན་PD ཚོང་ཁང་། དེ་ལས་བྱུ་ར་མོང་སྒར་ལུ་འབྱོར་ལྡན་ཟས་ཀྱི་ཚོང་ཁང་ཚུ་ཨིན་མས། ཁ་གསལ་གྱི་དོན་ལུ་www.bhutanlivestock.bt ནང་གཟིགས་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་30ཚུན་སྤ་རོ་ལས་ག་ཡ་དང་ག་ཡ་ལས་སྤ་རོ་ཚུན་མི་ངོམ་བཞི་ཡོད་པ་ཅིན་50%མར་ཕབ་ཀྱི་ཞབས་ཏོག་ཡོད་ཟེར་མས། དེ་ནང་ལུ་ཁ་ཚིག་འགན་ལེན་ཚུ་ཡང་ཡོད་ཟེར་ཨིནམ་མ་ཚད་ཁ་གསལ་སྦེ་མཁྱེན་ཐབས་དང་ཤོག་འཛིན་མཁོ་མངགས་ཀྱི་དོན་ལུ་ཉེ་འདབས་ཀྱི་འབྲུག་མཁའ་འགྲུལ་གྱི་ཚོང་སྒྱུར་ངོ་ཚབ་དང་ཡང་ན་ཐད་ཀར་ཨང་1300གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱི་གནམ་གྲུའི་ཐོག་ལས་ཉིན་གྲངས་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ལས་དེ་ཡང་ད་ལྟོ་མིའི་ལུས་རྟེན་ཐོབ་པའི་རིང་ལུ་དམ་པའི་ཆོས་ཡང་དག་པ་སྦེ་སྒྲུབ་མ་ཚུགས་རུང་སྒྲུབ་ཚུགས་པའི་ཁེ་ཕན་རེ་མི་འོང་ག་མནོ་སྟེ་དུས་ཅི་སྤྱི་ཟླ་8པ་ལས་བོད་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་མཇལ་ནི་གི་ཐུགས་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། Tenzin Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་offer letter ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་20%ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་གི་དོན་ལུ་ཨིང་སྐད་དང་ལྷོ་མཚམས་ཀྱི་ལས་རིམ་བཟོ་མི་དང་གསལ་བཤད་པའི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་9པའི་སྤྱི་ཚེས་8ཚུན་ཕར་འགྱངས་འབད་ཡི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ད་རེས་ཐིམ་ཕུག་རྒྱལ་ས་ལུ་སྦེ་ནོར་བུ་ལའིཊ་ཟེར་མི་LED ལའིཊ་གི་ཅ་ཆས་ཚུ་ཕྱི་རྒྱལ་ཁབ་ལས་སྦེ་ནང་འདྲེན་འབད་དེ་ཨེ་སེམ་བཱལ་ཟེར་སྒྲིག་ཁང་ཚུ་ནང་ལུ་སྦེ་འབད་དོ་ཡོདཔ་ཨིན་མས། ཏེ་LED ཤེལ་ཏོག་དང་དེའི་ཨ་རྟག་ལག་ལེན་འཐབ་མི་ཤེལ་ཏོག་གཉིས་ཀྱི་བར་ན་ཁྱད་པར་འདི་ངོ་མ་ར་ང་བཅས་ར་གློག་ཤུགས་ཀྱི་ནུས་ཤུགས་ཚུ་ཉུང་སུ་སྦེ་སྤྱོད་དོ་ཡོདཔ་ཨིན་མས། ཏེ་ནོར་བུ་ལའིཊ་གིས་འབད་བ་ཅིན་ད་རེས་LED ཤེལ་ཏོག་གི་གློག་ཤུགས་དགུ་འབད་མི་ཚུ་ལུ་དངུལ་ཀྲམ་88སྦེ་བཙོང་དོ་ཡོདཔ་ཨིནམ་ད་སྤྱིར་བཏང་ད་རེས་ཁྲོམ་ཁ་གི་ཚོང་ཁང་ཚུ་ལས་འབད་བ་ཅིན་དངུལ་ཀྲམ་200རེ་འབད་དོ་ཡོདཔ་ཨིན་མས། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ང་བཅས་ད་གཡུས་སྒོ་ལས་ཕར་བལྟ་སྟེ་འགྱོ་བལྟཝ་ད་ལུ་ལགས། ད་གཡུས་ཁ་ནང་ལས་ཕར་ས་མཐའ་ཟུར་སོ་ནམ་པ་ འདི་ཕར་བཞུགས་མི་འདི་ཚུ་གིས་ག་ར་བལབ་སྔོན་མ་གི་དང་ཕུ་གི་བལབ་ཨ་ནི་དམརཔོ་འདི་ཧེ་ལོ་ཇེན་བལབ་ཟེར་སླབ་མས། ག་ར་ཨ་ནི་ལག་ལེན་འཐབ་སྟེ་འདུག་པ་ལགས། ཏེ་ང་བཅས་ཀྱིས་ཁོང་ལུ་ཝ་ཏེ་བལབ་དཀརཔོ་འདི་ལག་ལེན་འཐབ་ནི་དེ་སྦེ་ག་ཅི་སྦེ་ལག་ལེན་འཐབ་སྨོ་ཟེར་སླབ་ད་ཁོང་གིས་མང་ཤོས་ཀྱིས་ར་པ་ཨ་ནི་བལབ་དཀརཔོ་འདི་ཏེ་ང་བཅས་ཀྱིས་ཉོ་ར་མི་ཚུགས་པས་ཟེར། ཏེ་གོང་ཚད་འདི་སྒང་ལས་300་400་སྦེ་ཏེ་ཕར་ཨིན་ཌི་ཡ་ལས་ནང་འདྲེན་འཐབ་འཐབ་ཀྱི་བལབ་འདི་ཚུ་ཁྲོམ་ཁ་ལས་ཕར་གོང་ཚད་ཨ་ནི་སྦེ་འདུག་ཟེར། ཏེ་ང་བཅས་ཀྱིས་འདི་ཉོ་ར་མི་ཚུགས་པས་ཟེར་མང་ཤོས་ར་ཁོང་ད་ཉོ་མ་ཚུགས་ནི་དེ་གིས་ཨ་ནི་བལབ་དམརཔོ་འདི་ར་ལག་ལེན་འཐབ་འདུག་པ་ལགས། ཏེ་ང་བཅས་ར་དེ་ལས་ཁོང་ན་གཞོན་ང་དང་གཅིག་ཁར་ཁོང་ན་གཞོན་ལྔ་དེ་ཅིག་ཡོད་ལགས། ཏེ་ཁོང་དང་གཅིག་ཁར་སྡོད་སྦེ་ཏེ་ཨ་ནི་བཟུམ་སྦེ་ཨིན་པས། ཏེ་ང་བཅས་ཨ་ནཱ་ལས་གོ་སྐབས་ཅིག་ལེན་གེ་མེན་ན་ཟེར་སླབ་ད་ཏེ་ཁོང་གིས་ཨིན་མས་ཟེར་སླབ། དེ་ལས་ང་བཅས་སྡོད། དེ་ལས་ཨ་ནི་བལབ་དཀརཔོ་འདི་ང་བཅས་ལྔ་དྲུག་དེ་ཅིག་ཉོ་སྦེ་ཏེ་ཞིབ་འཚོལ་ཅིག་འབད་ད་ལགས་ང་བཅས་ར་གིས། ཏེ་ཞིབ་འཚོལ་ཅིག་འབད་ད་དེ་ལས་ངེ་གི་ནང་ལུ་རུང་ཕར་བདེ་བ་ཐང་ལས་བདེ་བ་ཐང་ཨ་ནི་ཕར་པོ་ལི་ཊེག་ནིག་ལས་རུང་པཱསི་འབད་མི་གི་ཁོང་ཨེ་ལེག་ཊི་ཤན་གཉིས་གསུམ་ཅིག་ཡོད་ཨ་ལོ་ལགས། ཏེ་ཁོང་དང་གཅིག་ཁར་སྡོདཔ་ད་ལུ་དེ་ལས་ང་བཅས་ཀྱིས་དེ་ལས་ཨ་ནཱ་ལས་ཕོ་ཚོད་ཅིག་ཐོན་ཡི་ལགས། ཏེ་ང་བཅས་ཀྱིས་བལབ་འདི་ང་བཅས་ར་གིས་བཟོ་སྦེ་ཨ་ནི་འབད་བ་ཅིན་དེ་ལས་མི་སེར་ལུ་ཁེ་ཏོག་ཏོ་སྦེ་བྱིན་ཚུགས་ནི་མས་ཟེར། ག་ར་ཏེ་དེ་ཡང་མ་དགོ་པའི་ཅ་ཆས་འདི་ཚུ་ག་ར་བཏོན་བཏང་། དེ་ལས་དགོ་པའི་ཅ་ཆས་རྐྱངམ་ཅིག་བཞག། སྤུས་ཚད་ལས་འབད་དེ་འབད་རུང་ཡང་ཏེ་རུང་ནང་འདྲེན་འབད་མི་གི་བལབ་ཅོག་ར་གཅིག་སྦེ་སྤུས་ཚད་ད་ལོ་གེ་རན་ཊི་ཟེར་སླབ་མས་ལགས་ཁོང་གིས། ཏེ་ཨ་ནི་ཡང་ལོ་གཉིས་དང་ལྔ་གི་བར་ན་ལས་ཕར་ང་བཅས་ཀྱིས་བྱིན་ཞིན་ན་ཏེ་ང་བཅས་ཨ་ནི་འདི་ཚུ་ཡང་ག་ར་ཊེསཊ་འབད་ཀོ་ལི་ཕའིཌ་འབད་ཞིན་ན་ཏེ་ད་ལྟོ་ང་བཅས་ཀྱིས་ད་གནས་སྐབས་ཅིག་ཨ་ནི་སྦེ་མཐོང་ཞིན་ན་དེ་ལས་ང་བཅས་ཀྱིས་ཨ་ནི་ལཱ་འདི་འགོ་བཙུགས་ཟེར་ཞུ་ནི། ད་ག་དེ་སྦེ་ཟེར་སྨོ་ལགས། ད་རིས་ནཱ་ཏེ་ཅ་ཆས་འདི་ཚུ་ཏེ་ནང་འདྲེན་འབད་དེ་གིས་སྦེ་ཏེ་ག་ར་ནཱ་ལུ་ང་བཅས་ར་ཏེ་སྒྲིག་ཁང་འདི་ཚུ་ནང་ལུ་སྒྲིགཔ་ཨིན་མས་ལགས། ད་ཨེ་སེམ་བཱལ་འབདཝ་ཟེར་ཏེ་དེ་སྦེ་སླབ་ཨིན་མས་ལགས། འདི་ཚུ་ག་དེ་སྦེ་ཟེར་ཨིན་ན་ཅ་ཆས་འདི་ཚུ་ག་ཅི་ག་ཅི་འདྲཝ་ར་ཡོད་ག་འདི་ཚུ་ཚར་ཅིག་སྟོན་གནང་པ་ཅིན་ལགས། ཏེ་ནཱ་ ལགས་ལགས། ང་བཅས་ཀྱིས་ཐབས་ཅིག་འབད་བ་ཅིན་བལབ་ནང་ན་ལུ་ང་བཅས་ཀྱིས་ཨ་ནི་ཅ་ཆས་འགྱོ་དགོཔ་ཁོང་ལྔ་དེ་ཅིག་ཡོད་ལགས། ད་ཨ་ནི་འདི་DOB་ཟེར་སླབ་མས་ལགས། Drivers on board ཟེར་བལབ་ནང་མེ་འབར་མི་གི་ཨ་ནི་འདི་ཚུ་འདི་ག་ར་LED་ཨིན་ལགས། ཨ་ནི་ཏེ་ང་བཅས་ང་ད་ཅི་ཞུ་དོ་བཟུམ་སྦེ་ཨ་ནི་འདི་ཚུ་ཡང་ང་བཅས་མ་དགོཔ་འདི་ཚུ་ག་ར་བཏོན་བཏང་སྟེ་ང་བཅས་ར་ནཱ་དགོ་མི་རྐྱངམ་ཅིག་བཙུགས་སྦེ་ལགས། སྤུས་ཚད་ཡོད་མི་དགོ་མི་རྐྱངམ་ཅིག་བཙུགས་སྦེ་ཨ་ནི་འདི་Drivers on board ཟེར་སླབ་ཨིན་ལགས། དེ་ལས་ཨ་ནི་འདི་ཧིཊ་སིངཀ་ཟེར་སླབ་ཨིན་ལགས། ཏེ་བལབ་དྲོད་བཏགས་པ་ཅིན་ཏེ་ཁོ་གིས་ཨ་ནི་དྲོད་མ་བཏགས་པར་ཁོ་གིས་བཞག་ཚུགས་པས་ལགས། ནང་ན་ལུ་ཨ་ནི་ཧིཊ་སིངཀ་ཟེར། དེ་ལས་ཨ་ནི་འདི་ཌི་ཕིའུ་ཛར་ཟེར་སླབ་ཨིན་ལགས། ཏེ་བལབ་ནང་ན་ལུ་མེ་འབརཝ་ཅིག་དེ་ལས་ཨ་ནི་མེ་འདི་ཕར་བཏང་སྟེ་འོད་འདི་ཨ་ནི་གིས་གཏོར་བཏངམ་མས་པ་ལགས། ཌི་ཕིའུ་ཛར་ཟེར། དེ་ལས་ང་བཅས་ཀྱིས་འདི་གི་ཐོག་ཁ་གི་ཨ་ནཱ་བཙུགས་ནི་གི་B22་ཀེབ་ཟེར། ཏེ་ཨ་ནི་སི་ཀྲུ་སྦེ་ཡོད་མི་ཡང་ཏེ་ཨ་ནི་B22་ཀེབ་ཟེར་སླབ་ཨིན། དེ་ལས་ང་བཅས་ཀྱིས་དེ་ལས་གཙོ་བོ་ར་ཅིག་ཨ་ནི་IC་ཌ་རའི་ཝར་ཟེར་སླབ་ཨིན་ལགས། ཨ་ནི་འདི་ཏེ་ང་བཅས་ཀྱིས་ཡར་ལས་ཨ་ནི་སྦེ་བཏང་སྟེ་ང་བཅས་ར་གི་བཏུབ་ཅ་ཆས་འབག་འོང་། ཨ་ནི་སྦེ་བཏང་སྟེ་འབག་ཞིན་ན་ལགས། དེ་ལས་ད་ཨ་ཕི་ནང་ལུ་འབད་དགོཔ་ག་ཅི་ཡང་མེད་ལགས། ང་བཅས་ཀྱིས་འབག་འོང་། དེ་ལས་ཨ་ནི་འདི་བཅག་ཞིན་ན་དེ་ལས་རོགས་ཁོང་ར་གི་ཝཊ་དང་གཅིག་ཁར་བསྟུན་ཏེ་ཨ་ནི་ཡང་བཅག་སྦེ་ཁོང་ར་གི་ད་ཨ་ནི་ཝཊ་དང་གཅིག་ཁར་བསྟུན། དེ་ལས་ཨ་ཕི་ནང་ལུ་ཨ་ནི་ནང་ལུ་ཕིཊ་རྐྱབ་སྦེ་ལགས། དེ་ལས་ཕིཊ་རྐྱབ། དེ་ལས་ད་ཅི་འབད་བ་ཅིན་ཨ་ནཱ་བཟོ་ཚར་ཚརཝ་མས། ཏེ་ང་བཅས་ཀྱིས་ཨ་ནི་ཕིཊ་རྐྱབ་ནང་ན་ལུ་ཨ་ནི་བཙུགས། དེ་ལས་ཨ་ནི་B22་ཀེབ་འདི་བཙུགས་སྦེ་ཨ་ནེམ་ཅིག་ར་ཨིན་ལགས། འབད་དགོཔ་འདི། ད་འདི་ཚུ་ནཱ་འབག་འོང་སྦེ་ག་ར་སྒྲིག་ཁང་འདི་ནང་ལུ་ཨ་ནི་སྦེ་མཛད་དོ་མས་སྨོ། ཨིན་ལགས། ཏེ་ང་བཅས་ནཱ་ཨ་ལུ་ཡོདཔ་ཅིག་བརྒྱད་དེ་ཅིག་ཏེ་རོགས་ག་ར་ཁོང་ར་རོགས་ཨ་ཕི་ནང་ཁྱད་ཆོས་འགྱོ་སྟེ་ཡོད་ལགས། ཨ་ནི་ག་ར་སྒྲིག་ཁང་ནང་རྐྱབ་སྦེ་ནཱ་ར་ཨ་ནི་བཟུམ་སྦེ་འབདཝ་ཨིན། ལགས། ཏེ་ལྟ་མ་ག་དེ་སྦེ་ང་བཅས་ར་ད་འདི་ཚུ་ཅ་ཆས་འདི་ཚུ་ག་དེ་སྦེ་སྒྲིག་ཁང་སྒྲིག་སྟེ་གི་སྦེ་དེ་ལས་ང་བཅས་ར་གི་ཏེ་LED་གི་ད་ཤེལ་ཏོག་འདི་ག་དེ་སྦེ་ཏེ་མེ་འབར་ཚུགས་ཚུགས་ཀྱི་བར་ན་ལུ་ག་དེ་སྦེ་བཟོ་དོ་ག་འདི་ཚུ་ང་བཅས་ཀྱིས་ལྟ་མ་སྟོན་འོང་ཟེར་ཞུ་ནི་ལགས། ད་འཕྲོ་མཐུད་དེ་ར་དྲི་བ་ཅིག་ཨ་ནི་ཞུ་དགོ་པས་ལགས། ཏེ་ང་བཅས་ར་ད་རིས་LED་གི་ཤེལ་ཏོག་འདི་ལགས་ད་རིས་ནཱ་གིས་བཟོ་མི་དང་ཏེ་ང་བཅས་ར་ཁྲོམ་ཁ་ལས་ཡོད་མི་གི་ད་ཤེལ་ཏོག་འདི་ཚུ་ད་གོང་གི་ཁྱད་པར་འབད་བ་ཅིན་ག་དེ་སྦེ་ཡོད་ག། ད་LED་གི་ཤེལ་ཏོག་ཟེར་མི་འདི་ལགས་ང་བཅས་ཀྱིས་ག་དེམ་ཅིག་ལུ་གོ་བ་ལེན་ནི་ཨིན་ན་ཨ་ནི་ཚུ་ཡང་ཅིག་ཧིང་སངས་ས་སྦེ་གསུང་གནང་པ་ཅིན་ལགས། ད་སྔོན་མ་གི་བལབ་ཨ་ནི་ཧེ་ལོ་ཇེན་དམརཔོ་འདི་ལགས། བལབ་དམརཔོ་འདི་ཨ་ཕི་འདི་ཡོདཔ་ཅིག་དང་ད་སྔོན་མ་གི་བལབ་གི་100་ཝཊ་དང་ད་རིས་ནངས་པ་གི་ད་ཨ་ནི་LED་གི་བལབ་ཡོདཔ་ཅིག་ཝཊ་བཞི་འབད་མི་འདི་ཨ་ནི་ཁོང་གཉིས་ཀྱི་ཁྱད་པར་འདི་ཡང་བཞི་འབད་མི་འདི་ལུ་དྭངས་འབད་མི་ཚུགས་པས་ལགས། དྭངས་གནམ་མེད་ས་མེད་ཅ་དིང་སྟེ་སྦེ། དེ་ལས་ཨ་ནཱ་ལས་འདི་དེ་ལས་ཝཊ་ལྔ་དྲུག་བདུན་དགུ་བཅུ་ཐམ་ཨ་ནི་སྦེ་འགྱོཝ་མས་པ་ལགས། ཨ་ནི་འདི་ཏེ་སྔོན་མ་གི་100་ཝཊ་དང་ད་ནངས་པ་གི་ཝཊ་བཞི་གི་བར་ན་ལུ་ཁྱད་པར་ད་100་ཝཊ་དང་ཝཊ་བཞི་གི་བར་ན་ཁྱད་པར་འདི་ད་60་ 96དེ་ཅིག་ཡར་སོ་ཡི། ད་ཨ་ནེམ་ཅིག་གི་ཁྱད་པར་འདུག་པ་ལགས། ད་དང་འབད་བ་ཅིན་ལགས། ད་ང་གིས་ནཱ་ལུ་ང་བཅས་ཧ་གོ་ནི་གི་དོན་ལས་ཨ་ནི་སྦེ་ཞུ་བ་ཅིན་ཨ་ནེམ་ཅིག། དེ་ལས་ཨ་ནི་ང་བཅས་འོང་ལགས། ཏེ་གློག་ཤུགས་ཀྱི་ཚད་ཡང་ད་དཔྱེ་འབད་བ་ཅིན་ཨ་ནི་ཨེལ་ཨི་ཌི་དང་ཨ་ནི་ཧེ་ལོ་ཇེན་གྱི་བར་ན་ལུ་ཁྱད་པར་འདི་བརྒྱ་ཆ་ལས་འབད་བ་ཅིན་85འདུག་པ་ལགས། 85ཨ་ནི་གིས་ཉུངམ་མས་པ་ལགས། ཨ་ནི་གིས་ཏེ་ད་ཨ་ནི་འདི་ཚུ་འདི་ད་ནངས་པ་ག་གིས་གཟིགས་ས་མེད། མཐོང་ར་མིན་འདུག། ད་གོང་ཚད་ཀྱི་ཐོག་ལས་འབད་བ་ཅིན་ད་ང་ད་ཅི་ཞུ་དོ་བཟུམ་སྦེ་ཨིན་ལགས། ང་བཅས་ཀྱི་ཨ་ནི་ཧེ་ལོ་ཇེན་བཱལབ་འདི་མི་སེར་འདི་ཚུ་གིས་ད་ལྟོ་ཡང་བརྒྱ་ཆ་90དེ་ཅིག་གིས་ཨ་ནི་ཧེ་ལོ་ཇེན་བཱལབ་ར་ལག་ལེན་འཐབ་སྡོད་ནུག། ཏེ་ཁོང་གིས་ཏེ་ཨ་ནི་བཱལབ་དཀརཔོ་འདི་ཁོང་གིས་ཉོ་ནི་གི་རུང་འོས་འབབ་ར་མིན་འདུག། ག་ཅི་སྨོ་ཟེར་བ་ཅིན་གོང་གནམ་མེད་ས་མེད་སྦོམ་མས་ཟེར། ཨ་ནི་ལུ་བལྟ་སྟེ་ད་ང་བཅས་ཀྱིས་འབད་བ་ཅིན་ད་དཔྱེ་འབད་བ་ཅིན་ཨ་ནི་འདི་9ཝཊ་མས། ང་བཅས་ཀྱི་གོང་ཚད་འདི་88ཙམ་ཅིག་ར་ཨིན་ལགས། ད་རུང་ང་བཅས་ཀྱིས་ཨ་ཙི་ཅིག་བུང་ཚོང་སྦེ་འབག་པ་ཅིན་ང་བཅས་ཀྱིས་60ལུ་བྱིན་མི་ལགས་ཨ་ནི་འདི། དེ་ལས་སྤུས་ཚད་དང་ཨ་ནི་འདི་ཚུ་ཡང་གནམ་མེད་ས་མེད་ད་གཞན་མི་ཕར་ལས་རུང་ཁོང་གིས་ད་ཨ་ནི་ཨེལ་ཨི་ཌི་བཱལབ་བཟོ་མི་ར་ང་བཅས་ཀྱིས་ཡང་སྤུས་ཚད་ཨ་ནི་སྦེ་ར་བཟོ་སྟེ་ལགས། ད་ལོ་གཉིས་དང་ལྔ་གི་བར་ན་བཟོ། དེ་ཕྱི་ཁ་ལས་ལྕགས་ཡང་མི་ལྕགས་ལགས། ག་དེ་ཅིག་ག་དེ་སྦེ་བཏང་བླུགས་ལྕགས་ཡང་མི་ལྕགས། དེ་ལས་མེདཔ་འགྱོ་སྟེ་འབད་རུང་ང་བཅས་ར་གིས་ལོག་སྟེ་ལེན། ང་བཅས་ར་གིས་ཉོ་ཞིན་ན་ཏེ་ཨ་ཕི་ནང་ཅ་ཆས་འདི་ཚུ་ག་ར་ང་བཅས་ཀྱིས་ལོག་སྟེ་བཙུགས། ཨ་ནི་ག་དེ་སྦེ་ཨིན་ན་ད་ཅི་ནཱ་གིས་གསུངས་མི་གུ་ད་གློག་འདི་ག་དེམ་ཅིག་སྦེ་ད་ཨ་ནི་ཚུ་ཏེ་ནངས་པ་གནངས་ཚེ་ད་ང་བཅས་ར་གི་ད་ལྟོ་ཨེལ་ཨི་ཌི་ཤེལ་ཏོག་འདི་སྨོ་ལགས། ད་ཁྱིམ་ནང་ལུ་རང་གིས་ལག་ལེན་འཐབ། ཏེ་རྙིངམ་འགྱོ་བའི་སྒང་ལས་གློག་འདི་ཏེ་ནཱ་བུ་གིས་ལེན་ནི་གི་ད་འདི་ཚུ་གི་ད་ལམ་ལུགས་འདི་ཚུ་ཡང་ནཱ་བཟོ་དོ་ཟེར་ཏེ་འབདཝ་ད་ལུ་ག་དེ་སྦེ་ཏེ་ག་ཅི་ཟེར། ད་ང་བཅས་ཀྱིས་ཨ་ནི་པགས་ཀོ་གུ་ར་ང་བཅས་ཀྱིས་བྲིས་ཏེ་ཡོད་ལགས། ད་ཨ་ནི་བཱལབ་འདི་ཁོང་གིས་ཉོ་ཞིན་ན་ད་ཡོདཔ་ཅིག་ལོ་གསུམ་བཞི་གི་རྒྱབ་ཁ་ལས་ད་བཱལབ་འདི་གནགཔོ་སྦེ་འགྱོ་ཡང་ལག་ལེན་འཐབ་མ་བཏུབ་པ་ཅིན་ང་བཅས་ཀྱིས་ལོག་སྟེ་བཱལབ་ལུ་ཡོདཔ་ཅིག་ཏི་རུ་20རེ་འབད་རུང་ཡང་15རེ་འབད་རུང་ང་བཅས་ཀྱིས་བྱིན་ཞིན་ན་ཨ་ནི་གློག་ང་བཅས་ཀྱིས་ལོག་ཉོ་བས་ལགས། ཨ་ནི་ཉོ་ཞིན་ན་དེ་ལས་ཨ་ནི་བཱལབ་འདི་ཚུ་ག་ར་ཕྱགས་གསརཔ་བཟོ། དེ་ལས་ནང་ན་གི་ཅ་ཆས་འདི་ག་ཅི་མེདཔ་འགྱོ་ཡི་ན་ཡང་ང་ད་ཅི་ཞུ་དོ་བཟུམ་སྦེ་ལགས། ཨ་ནི་མེདཔ་འགྱོ་བ་ཅིན་ང་བཅས་ཀྱིས་ཨ་ནི་ར་སོར་བཏང་། དེ་ལས་ང་བཅས་ཀྱིས་ཨ་ནི་མེདཔ་འགྱོ་བ་ཅིན་ང་བཅས་ཀྱིས་ཨ་ནི་ར་སོར་བཏང་སྦེ་ལགས། ཏེ་ཅ་ཆས་སོར་དགོཔ་ཨ་ནི་གཉིས་རྐྱངམ་ཅིག་འབད་དོ་བ་ལགས། ཏེ་ཨ་ནི་གཉིས་སོར་ཞིན་ན་དེ་ལས་ང་བཅས་ཀྱིས་ཡང་ཨ་ནི་འདི་ཚུ་འདི་ང་བཅས་ཀྱིས་གསརཔ་སྦེ་བཟོ་ཞིན་ན་དེ་ལས་ལོག་སྟེ་ཁོང་ར་ལུ་གོང་ཚད་ལས་བརྒྱ་ཆ་50སྦེ་ཕབ་ཞིན་ན་ང་བཅས་ཀྱིས་ལོག་སྟེ་ཁོང་ར་ལུ་བཙོང་ནི་ལགས། ཏེ་ག་དེམ་ཅིག་སྦེ་རུང་ཁོང་གིས་ཉོ་མ་བཏུབ་པ་ཅིན་ཏེ་ང་བཅས་ཨ་ནི་བཱལབ་འདི་ཚུ་ག་ར་སྒྲོམ་ཞིན་ན་དེ་ལས་རུང་གཡུས་ཁ་མཐའ་ཟུར་རུང་ལྷ་ཁང་གྲྭ་ཚང་སྒོམ་སྡེ་དེ་ལས་ང་བཅས་ར་གི་སློབ་གྲྭ་དེ་ལས་ཨ་ནི་བཱལབ་ཉོ་མ་ཚུགས་མི་གི་དེ་ལས་མི་ད་བཱལབ་ཉོ་མ་ཚུགས་མི་མི་འདི་ཚུ་ཡོད་པ་ཅིན་ང་བཅས་ཁོང་ལུ་རུང་ཞལ་འདེབས་སྦེ་བྱིན་ནི་སྦེ་ང་བཅས་ཀྱིས་ཨ་ནི་སྦེ་བཀོད་ནི་གི་དེ་ལས་ང་བཅས་ཀྱིས་ཨ་ནི་པགས་ཀོ་གུ་ཡང་ག་ར་ཨ་ནི་སྦེ་ད་ཨ་ནི་མ་བཏུབ་བཏུབ་སྦེ་བྲིས་ཏེ་ཡོད་ལགས། ཏེ་ནོར་བུ་ལའིཊ་གཞི་བཙུགས་འབད་མི་གིས་སླབ་དོ་བཟུམ་འབད་བ་ཅིན་དེ་བཟུམ་སྦེ་གཞི་བཙུགས་འབད་མི་དེ་གིས་སྤྱིར་བཏང་20ཅན་ནི་ལས་མར་ཕབ་འབད་ནི་ཨིནམ་ད་ན་གཞོན་ཚུ་ལུ་ལཱ་གཡོག་ཚུ་ཡང་སྤྲོད་ཚུགས་ནི་གི་གོ་སྐབས་ཚུ་འདུག་ཟེར་ཨིན་མས། ཏེ་ཨེལ་ཨི་ཌི་ཤེལ་ཏོག་དེ་གི་ཅ་ཆས་ཚུ་ག་ར་ནང་འདྲེན་འབད་དེ་ང་བཅས་ར་ན་གཞོན་ཚུ་གིས་སྒྲིག་ཁང་ཚུ་འབད་དོ་ཡོདཔ་ཨིན་མས། ལགས་སོ། ཏེ་ད་ང་བཅས་ནོར་བུ་ལའིཊ་ཏེ་ཨ་ནི་ད་ལྟོ་ད་ཨ་ནི་བཟུམ་ཅིག་ཅིག་སྦེ་ཞུ་བ་ཅིན་འདི་ཏེ་ནང་ཟེར་ལུ་ཨ་ནི་བཟུམ་ག་དེ་སྦེ་བཟོ་དོ་ག་ཏེ་ནཱ་ལས་པོརོ་སེསི་ག་དེ་སྦེ་བཟོ་དོ་ག་ཨ་ནི་ཆུང་ཀུ་ཅིག་ཞུ་བ་ཅིན་ཏེ་དང་པ་ར་ཨ་ནི་བཟུམ་སྦེ་ཏེ་ཌི་ཨོ་བི་ཟེར་ཨ་ནི་བཟུམ་ལེ་ཤ་ཏེ་ཨ་ནཱ་ལས་ཁོང་ཌའི་ཨོཌ་གིས་ཨ་ནི་བཟུམ་སྦེ་ཨ་ནི་འབག་འོང་། ཏེ་ཨ་ནཱ་ལས་ང་བཅས་རེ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 ་ནཱ་ལས་འཐུ་ཞིནམ་ལས་དེ་ལས་ཨ་ནཱ་ཨའི་སི་ཌི་རའི་བར་ཟེར་ལགས། ཏེ་ཨ་ནི་ད་9ཝཊ་གི་མས། 9ཝཊ་གི་ཨའི་སི་ཌི་རའི་བར་ཁོ་ར་གིས་ར་ཚད་དང་བསྟུན་བསྟུནམ་གི་ཨ་ནི་བཟུམ་སྦེ་ཡར་ལས་ག་ར་བཟོ་སྦེ་སྦེ། ཏེ་ངོ་མ་ར་ཏེ་ནཱ་ད་ཀ་རེནཊ་ཤུགས་འོངམ་ད་ཨ་ནི་བཟུམ་འབདཝ་ད་ལུ་ཏེ་ཤོརཊ་མི་འགྱོ་ནི་གི་དོན་ལས། སོ་ཨ་ནཱ་ལས་ད་ལྟོ་གི་ནང་འདི་ད་པ་ལཱསི་ད་པ་ལཱསི་ཟེར་ཨ་ནི་པ་ལཱསི་ད་པ་ལཱསི་ནཱ་བཙུགས། སོ་ད་ནཱ་ལས་ཨ་ནི་ཀེ་རེམཔ་འབད། ཏེ་ཨ་ཙི་ད་ཨ་ནི་བཟུམ་ཝའི་ཡར་ལུས་འདུག་ག་ཡང་ཅིན་ཀ་ནེག་ཤཱན་ཀྲིག་ཀྲི་ཕོག་ནུག་ག་ཨ་ནི་ཅིག་བལྟ་འབད་ཞིནམ་ལས་དེ་ལས་ང་གིས་འབད་ནཱ་ལས་ཕར་ཁོང་ཕར་ཨ་ནི་བཙུགས་མི་འདི་ནང་ལུ་ཕར་པཱསི་འབད་བས། ལགས། དེ་ལས་ཨ་ནི་ག་ར་ད་བཏུབ་ནུག་མི་བཏུབ་ནུག་ག་དེ་ལས་ལའིན་འདི་ཚུ་ག་དེ་སྦེ་འདུག་ག་ཨ་ནི་ཚུ་པུ་ར་ལེགས་ཤོམ་སྦེ་བལྟ་ཞིནམ་ལས་དེ་ལས་ཨ་ནཱ་ལས་སྦེ་ང་གིས་ཕར་པན་ཅིང་ནང་ལུ་སྦེ་བཏང་པས། ཕར་པན་ཅིང་ནང་ལུ་ཁོང་ཕར་པན་ཆི་འབད་ནི་གི་དེ་ལས་ཁོང་ར་ཊིམ་སོ་སོ་སྦེ་ར་ཡོད། ལགས། ད་ཨ་ནི་ཌི་ཨོ་བི་དང་ཨ་ནི་ཨའི་སི་ཌི་རའི་བར་འདི་ཨ་ནི་སྦེ་ཕར་ལས་ཕིགསི་རྐྱབ་སྦེ་དེ་ལས་ངེའི་ལག་པར་ལྷོད་པས། ཏེ་ངེའི་ལག་པར་ལྷོདཔ་ད་ལུ་ཏེ་ཨ་ནི་བཟུམ་སྦེ་ཧིཊ་སིངཀ་ཟེར་ཞུ་ཡི་ལགས། ཧིཊ་སིངཀ་ཟེར་ཨ་ནི་སྦེ་སྦོམ་ཨ་ནི་སྦེ་ཝཊ་དང་འཁྲིལ་འཁྲིལ་ཨ་ནི་སྦེ་སྦོམ་ཆུང་སྦེ་ཡོད་ལགས། ཏེ་ཨ་ནི་འདི་དེ་ལས་ཨ་ནི་སྦེ་ཧིཊ་སིངཀ་ནང་བཙུགས་ཞིནམ་ལས་དེ་ལས་ཧིཊ་སིངཀ་ནང་བཙུགས་སྦེ་སྦེ་དེ་ལས་ཨ་ནི་བི་ཊི་ཊུ་བེསི་འདི་བཙུགས་པས་ལགས། ཏེ་ཨ་ནི་བེསི་ཟེར་མ་འདྲཝ་མ་འདྲཝ་འོན་འདི་མ་འདྲཝ་ལེ་ཤ་འདུག་ལགས། E27ཨ་ནི་བཟུམ་སྦེ་འདུག་ལགས། ཏེ་ང་བཅས་འབྲུག་རྒྱལ་ཁབ་ནང་འདི་མང་ཤོས་ཅིག་ཏེ་ཨ་ནི་ བིཊ་རུཊ་འདི་ལག་ལེན་འཐབ་འདི་ཏེ་ང་བཅས་ནོར་བུ་ལའིཊསི་གིས་ཏེ་བིཊ་རུཊ་ཀྱིས་སྦེ་བཟོ་ཡི་ལགས། དེ་ལས་ཨ་ནི་འདི་བིཊ་རུཊ་ཀྱི་པིན། བིཊ་རུཊ་ཀྱི་པིན་འདི་དེ་ལས་ང་བཅས་མ་ཝའི་ཡར་ཕིགསིང་གི་དོན་ལུ་ལགས། ཏེ་ཨ་ནཱ་ལུ་སོལ་ཌ་རིང་རྐྱབ་རུང་བཏུབ་པས། ཏེ་ཨ་ནི་ང་བཅས་ཀྱིས་འདི་ཏེ་ཨ་ནི་ནོཊ་འདི་བཙུགས་དོ་ཞུ་ནི། དེ་ལས་ཨ་ནི་ད་ཨ་ནི་མར་འོག་ལུ་ཨ་ནི་ཕིགསི་རྐྱབ་སྦེ་དེ་ལས་ང་བཅས་ཀྱིས་ཨ་ནི་ཀྲིམ་པར་མེ་ཤིན་ནང་བཙུགས། ཏེ་ཀྲིམ་པར་མེ་ཤིན་ནང་བཙུགས་སྦེ་ཏེ་ཨ་ནི་ཏེ་ཀྲིམ་འབད། ཏེ་ཀྲིམ་འབད་ཞིནམ་ལས་དེ་ལས་ང་ནེགསི་པར་སོན་ནང་ཊེསི་ཊིང་གི་དོན་ལུ་བསྐྱལ་དོ། ང་གིས་ནཱ་ཊེསི་ཊིང་ནང་ལྷོདཔ་ད་ལུ་འདི་ཁོ་གིས་ཕར་ལས་ཨ་ནི་སྦེ་བཟོ་སྦེ་བཏང་མི་འདི་ཨ་ནི་ཝཊ་མི་ཊར་ཟེར་ཞུ་བའི་ཏེ་ཨ་ནི་ནང་ལུ་ཝཊ་འདི་ཀོན་ཕརམ་འབད་བས་ལགས། ཏེ་ཨ་ནཱ་བཟུམ་ཅིག་འབད་བ་ཅིན་ད་ཨ་ནཱ་9ཝཊ་ཟེར་མས་སྨོ་ལགས། ཏེ་ཨ་ནཱ་ལས་ཨ་ནཱ་ཀོན་ཕརམ་འགྱོ་ཞིནམ་ད་ལས་ཏེ་ང་གིས་ག་མིང་གི་དོན་ལུ་ཨ་ནི་མར་བཞག་ནི་གི་དོན་ལུ་ཕར་ག་མིང་ནང་ལུ་བཏང་པས་ལགས། ཕར་ལས་ག་ར་ཨེ་སེམ་བཱལ་འབད་སྦེ་ཏེ་ངེའི་ལག་པར་ཨ་ནི་སྦེ་ཏེ་འོང་ལགས། སྒམ་མ་བཞག་པར། ཏེ་ཨ་ནི་ནང་ལས་ང་གིས་ནཱ་སྒམ་བཞག་སྦེ་ཏེ་ཨ་ནི་སྒམ་སྐམ་ས་ཨིན་ལགས་ནཱ་འདི། ཏེ་སྒམ་འདི་ཨ་ནི་སྦེ་ཏེ་འོང་པ་ལགས། མར་ལས་ཉོཝ་ད་འདི། ཏེ་ཨ་ནི་སྒམ་འདི་ནཱ་ཨ་ནི་པོ་ཏོ་ནང་བླུགས་སྦེ་ཨ་ནི་འདི་སྒམ་བཞག་ནི་གི་དོན་ལུ་པོ་ཏོ་ཆུང་ཀུ་འདི་ནང་བླུགས་སྦེ་ཏེ་ནཱ་ང་གིས་སྒམ་ཨ་ནི་སྦེ་ནཱ་སྒམ་བཞག་འོང་ལགས་ཨ་ནི་སྦེ། སྒམ་འདི་ཨ་ནི་པིན་ཏང་ཏ་སྦེ་བཞག་དགོ་ལགས་ཨ་ནི། ཏེ་ཨ་ནི་སྒམ་བཞག་ཚརཝ་ཅིག་ཏེ་ང་གིས་ནཱ་སྐམ་ནི་བཞག་འོང་པ་ལགས། ཏེ་སྐམ་ནི་འདི་མེ་ཤིན་ཨ་ནི་གིས་སྐམ་འོང་ལགས། ཨ་ནི་གིས་ཏེ་མི་ནིཊ་གཅིག་དེ་ཅིག་ནང་སྐམ་སོང་ལགས་ཏེ། ཏེ་ཨ་ནི་སྦེ་མི་ནིཊ་གཅིག་དེ་ཅིག་ནང་སྐམ་ཚརཝ་ཅིག་ཏེ་སྐམ་ཚར་མི་འདི་ང་གིས་ཏེ་ཨ་ནི་འདི་ཡར་འཐུ་སྦེ་ཨ་ནི་སྐམ་མི་འདི་ཚུ་ཡར་འཐུ་སྦེ་ཏེ་ཨ་ནི་ཌི་ཕིའུ་ཛར་མགུ་ཏོ་འདི་བཙུགས་དགོ་པ་ལགས། ཨ་ནི་ཌི་ཕིའུ་ཛར་འདི་ཨ་ནི་སྦེ་ད་ཊེབ་ད་བཙུགས་བཞག་སྦེ་དེ་ལས་ཨ་ནི་འདི་ཕར་པེ་ཀེ་ཇིང་རུམ་ནང་བསྐྱལ་འོང་ཟེར་ཞུ་ནི་ལགས། ལགས་ཏེ་ད་མཇུག་ར་ཨ་ནི་ག་ར་འབད་ཚར་ཞིནམ་ལས་དེ་ལས་ང་བཅས་ཀྱི་ཕའི་ནཱལ་ཊེསི་ཊིང་ཅིག་ལགས། ད་ལ་ལུ་ད་སྒམ་བཟུམ་ཅིག་འབད་བ་ཅིན་སྒམ་ལེགས་ཤོམ་སྦེ་འགྱོ་ནུག་ག་མ་འགྱོ་ནུག་ག། ཏེ་མ་གི་བི་ཊུ་ཊུ་བཟུམ་ཅིག་འབད་བ་ཅིན་བི་ཊུ་ཊུ་ཡང་ཏེ་ལེགས་ཤོམ་སྦེ་འགྱོ་ནུག་མ་འགྱོ་ནུག་ག་ཨ་ནི་ཚུ་ག་ར། ཏེ་ཁྲེ་ཁྲེ་ཨ་ནི་སྐད་ཅིག་རྐྱབ་ནི་ཨ་ནི་བཟུམ་འབདཝ་ད་ལུ་ད་ཝའི་ཡར་ཀ་ནེག་ཤཱན་འདི་ཚུ་ལགས། ལགས་དེ་ལས་ཨ་ནཱ་ལས་ག་ར་མཇུག་བསྡུ་ཞིནམ་ལས་དེ་ལས་ཕའི་ནཱ་ལི་ད་ཨ་ནི་ཊེསི་ཊིང་ཅིག་ད་ཁོ་ག་ར་ཏེ་ད་ཨ་ནཱ་ལས་ད་འབདན་ག་ར་བཏུབ་མས་ཟེར། དེ་ལས་ཨ་ནཱ་ལས་འདི་ཊེསི་རྐྱབ་ཚར་ཞིནམ་ལས་དེ་ལས་ཨ་ནཱ་ལས་འདི་དེ་ལས་ང་བཅས་ཕར་པེ་ཀེ་ཇིང་དང་དེ་ལས་ཨ་ནི་MRP རེཊ་བཟོ་ས་ལུ་ཨ་ནི་སོ་སོ་ནང་སྦེ་དེ་ལས་ཨ་ནཱ་ལས་སྦེ་ག་ར་སོ་སོ་གི་རུམ་ནང་སྦེ་བཏང་དོ་ཟེར་ཞུ་ནི། ལགས་སོ། ནཱ་འབད་བ་ཅིན་ནཱ་པེ་ཀེ་ཇིང་རུམ་ཨིན། སོ་ནཱ་བཱལབ་པེཀ་རྐྱབ་སྦེ་དེ་ལས་MRP སེཊ་འབད་དེ་ལས་ནཱ་ལས་སྦེ་ང་བཅས་བཏངམ་ཨིན། ལགས། ད་གོང་ཚད་ཀྱི་ཐད་ལུ་འབད་རུང་ད་རིས་ནཱ་LED ད་ཤེལ་ཏོག་འདི་ཚུ་དང་དེ་ལས་ང་བཅས་ར་ཁྲོམ་ཁ་ལུ་ཡོད་མི་གི་ཤེལ་ཏོག་འདི་ཚུ་གི་བར་ན་ལུ་ཁྱད་པར་རེ་ཡོད་ག། ག་དེམ་ཅིག་གི་ཚད་ཁྱད་པར་ཡོད་ག། ནཱ་གི་བཙོང་མི་འདི་གུ་ཤེལ་ཏོག་འདི་ཚུ་ལགས། ཨ་ནི་ཚུ་གི་སྐོར་ལས་ཅིག་གསུང་གནང་ད། ད་གོང་ཚད་ཀྱི་ཐད་ཁར་འབད་བ་ཅིན་ད་ཨ་ནི་འདི་22ཝཊ་མས་ལགས། ང་བཅས་ཀྱིས་200ཙམ་ཅིག་ཨིན་ལགས། དོ་རུང་བུང་ཚོང་ལུ་ང་བཅས་ཀྱིས་ཨ་ནཱ་ལས་མར་ཕབ་སྟེ་བྱིན་མི་ལགས། དེ་ལས་ཨ་ནི་འབད་བ་ཅིན་ང་བཅས་ཀྱིས་18ཝཊ་ལགས། དེ་ལས་གོང་ཚད་འདི་འབད་བ་ཅིན་158ལགས། དེ་ལས་ཨ་ནི་འདི་ང་བཅས་ཀྱི་15ཝཊ་མས། ཝཊ་15མས་ལགས། ཏེ་གོང་ཚད་འདི་འབད་བ་ཅིན་130ལགས། དེ་ལས་འདི་དང་འདྲཝ་སྦེ་ར་ཝཊ་12ལགས། ཏེ་གོང་ཚད་འདི་འབད་བ་ཅིན་100ལགས། དེ་ལས་འདི་མཇུག་ར་ང་བཅས་ཀྱི་ཝཊ་9འདི་ལགས། ཏེ་གོང་ཚད་འདི་འབད་བ་ཅིན་88ལགས། ང་བཅས་ཀྱིས་གོང་ཚད་ཨ་ནེམ་ཅིག་ཕབ་སྟེ་ང་བཅས་ར་ས་གནས་མཐའ་ཟུར་ནང་སྡོད་མི་འདི་ཚུ་ལུ་ཨ་ནི་ཁོང་ཕར་བཞུགས་མི་འདི་ཚུ་གི་དོན་ལུ་ཏེ་གོང་ཚད་ཨ་ནེམ་ཅིག་ཨིན་ཟེར་སླབ་པ་ཅིན་ཁོང་གིས་ཨ་ནི་དགའ་ཐོབ་སྦེ་ཉོ་འབག་མས་པ་ལགས། ཏེ་དགའ་ཐོབ་སྦེ་ཉོ་འབག་ཞིནམ་ལས་ཏེ་ཁོང་ཕར་ཨ་ནི་ལག་ལེན་འཐབ་པ་ཅིན་ལགས། དེ་ལས་ང་བཅས་ཀྱི་གློག་ཨ་ནི་གློག་མེ་འདི་ཚུ་ཡང་ཏེ་ད་ཁོང་གིས་ཧེ་ལོ་ཇན་དང་ཨ་ནི་ཕྱདཔ་ད་ལུ་ང་ད་ཅི་ཞུ་དོ་བཟུམ་སྦེ་ལགས་88དེ་ཅིག་མར་ཕབ་སྦེ་མས་པ་ལགས། ཏེ་ཁོང་གིས་ཕར་ཕབ་ད་ར་ང་བཅས་ར་ནཱ་གི་རྒྱལ་ཡོངས་ཀྱི་ནང་ལུ་དེ་ལས་ཏེ་གློག་ཤུགས་ག་དེ་ཅིག་མར་ཕབ་ཅི་ང་བཅས་ཨ་ནེམ་ཅིག་ཁེབ་ས་ཏེ་གཞུང་ལུ་ཡང་ཏེ་ཁོང་གིས་ཨ་ནེམ་ཅིག་མར་རུ་གློག་ཤུགས་མར་ཕྱི་རྒྱལ་ཁབ་ནང་བཙོངམ་ད་ལུ་ང་བཅས་གཞུང་ལུ་མ་དངུལ་ཨ་ནེམ་ཅིག་ཕན་ཐོགས་ནི་མས་པ་ལགས། ཏེ་མནོ་བསམ་ཨ་ནེམ་ཅིག་བཏང་སྦེ་ད་ཏེ་ནཱ་འབྲུག་རྒྱལ་ཁབ་ནང་བསྐྱོད་ནཱ་ར་སྡོད་ནཱ་ར་བཟའ་ད་གཞུང་དང་མི་སེར་ལུ་ཕན་པ་ཅིག་ག་ཅི་འབད་མི་ཚུགས་ཟེར་ཅིག་འདི་མནོ་བསམ་ཨ་ནི་ཅིག་བཏང་སྦེ་པ་ཨ་ནི་འབད་བ་ཅིན་ལེགས་ཤོམ་མས་མས་ཟེར་སླབ་སྦེ་ང་བཅས་ཏེ་ཨ་ནི་ཁེ་ཏོག་ཏོ་སྦེ་བཟོ། ཏེ་མི་སེར་འདི་ཚུ་ག་ར་ལུ་ཏེ་འོས་འབབ་ཡོདཔ་སྦེ་བཟོ་སྦེ་ཏེ་བཙོང་མི་ཅིག་འདི་ཨ་ནི་ཨིན་ཟེར་ཞུ་ནི་ལགས། ད་ཅི་ད་རིས་འདི་བཟུམ་མའི་གི་ད་ལཱ་འདི་ཚུ་ད་ལྟོ་གསརཔ་སྦེ་འགོ་བཙུགས་པའི་གི་ནམ་དུས་ལུ་ད་གདོང་ལེན་འདྲཝ་ག་ཅི་ག་ཅི་ར་བྱུང་མས་ལགས། ད་གདོང་ལེན་འདི་ད་སླབ་པ་ཅིན་ནཱ་སླབ་སྦེ་མི་ཚང་ནི་མས། ད་ང་གིས་གདོང་ལེན་ནང་ལས་ད་སྦོམ་ཤོས་ཅིག་སླབ་པ་ཅིན་ད་གདོང་ལེན་འདི་གཙོ་བོ་ར་མ་དངུལ་ཅིག་མས་ལགས། མ་དངུལ་ཅིག། ད་རང་ནང་ཡོད་མི་འདི་ ད་ཨ་ནི་ཞིབ་འཚོལ་རེ་འབད་བའི་ལོ། དེ་ལས་ཨ་ནི་ཅ་ཆས་འདི་ཚུ་ནང་འདྲེན་འབད་བའི་ཟེར་ང་བཅས་ཀྱིས་ད་ངེའི་མ་དངུལ་ལས་ག་ར་ཨ་ནཱ་བཙུགས་སྦེ། ད་ཨ་ནཱ་ལས་ཕར་ཡང་ད་ས་གོ་འབད་རུང་ཨ་ཙི་ཅིག་བདེ་ཏོག་ཏོ་བྱ་ཨ་ཙི་སྦོམ་སྦེ། དེ་ལས་ད་ཨ་ལུ་ནཱ་གི་ད་ན་གཞོན་ལུ་ཡང་གཡོག་གི་གོ་སྐབས་ཨ་ཙི་ཅིག་ལེགས་ཤོམ་སྦེ་མང་སུ་སྦེ་བྱིན་ནི་འབད་བ་ཅིན་ད་ས་གོ་འབད་རུང་ཨ་ཙི་བདེ་ཏོག་ཏོ་སྦེ་བཙུགས་དགོཔ་འདི་ཁག་ཆེ་བས་ལགས། ཏེ་ཨ་ནི་བཙུགས་པར་འགྱོ་གེ་ཟེར་ད་ལྟོ་ང་ལུ་མ་དངུལ་གྱི་དཀའ་ངལ་ཡོད་ལགས། ད་མ་དངུལ་ཁང་འདི་ཚུ་ནང་ལས་ད་རོགས་ཀྱིས་དོ་གཏད་མེད་པར་དངུལ་རེ་མི་ཐོབ་པས་ལགས། ཏེ་ཨ་ནི་འབད་ནི་གིས་ད་ཨ་ནི་གི་དཀའ་ངལ་ཡོད། ང་གིས་དངུལ་ཁང་ནང་བཙུགས་སྦེ་ཏེ་ཁོང་གིས་རོགས་ང་ལུ་འདི་ད་ལྟོ་འདི་བྱིན་མ་བཏུབ་ལགས། ཨ་ནི་གི་ད་དཀའ་ངལ་སྦོམ་ཅིག་ཨ་ནི་ཡོད་ཟེར་ཞུ་ནི། ད་ད་ལྟོ་མ་པ་གཞི་བཙུགས་འབད་དེ་གིས་སྦེ་ད་ཧ་ལམ་ཅིག་ད་ལོ་ལང་མ་ལང་ཅིག་འགྱོ་དོ་ཡོད་མས། ད་ཨ་ནི་འབདཝ་ད་ལུ་ད་ད་རིས་ང་བཅས་ར་ནཱ་ཅ་ཆས་འདི་ཚུ་ནཱ་འབག་འོང་ད་སྒྲིག་ཁང་འདི་ཚུ་སྒྲིག་དེ་ལས་ད་བཙོང་ནི་གི་འདི་ཚུ་འགོ་བཙུགས་ཡི་ག་ལགས། ག་དེ་སྦེ་ཡོད་ལགས། ཅ་ཆས་ད་ཨེལ་ཨི་ཌི་ང་བཅས་ར་ཤེལ་ཏོག་འདི་ཚུ་ད་ཚོང་འབྲེལ་གྱི་ནང་ལུ་ད་བཙོང་ནི་འདི་ཚུ་འགོ་བཙུགས་ཡི་ག་ལགས། ག་དེ་སྦེ་འདུག་ལགས། ལགས་སོ་ལགས། ང་བཅས་ཀྱིས་ད་ཨ་ནི་སྒྲིག་ཁང་དང་ཨེ་སེམ་བི་ལི་འདི་ཚུ་བཟོ་སྦེ་ཨ་ནི་ངེའི་ཚོང་འབྲེལ་འདི་འགོ་བཙུགས་སྦེ་ཧ་ལམ་ཟླཝ་ལྔ་དེ་ཅིག་ཡར་སོ་ཡི་ལགས། ཏེ་ཟླཝ་ལྔ་དེ་ཅིག་ལུ་ང་བཅས་ཀྱིས་བལབ་བསྡོམས་ཀྱིས་ཧ་ལམ་80000་དེ་ཅིག་ང་བཅས་ཀྱིས་བཟོ་ཚར་ཡི་ལགས། བལབ་ཨ་ནེམ་ཅིག་བཟོ་ཚར་ཨེ་སེམ་བལ་འབད་སྦེ། དེ་ལས་ཏེ་ཚོང་འབྲེལ་གྱི་ནང་འདི་ང་བཅས་ཚོང་འབྲེལ་འཐབ་སྟེ་ཏེ་ང་བཅས་ཀྱིས་བལབ་འདི་ཚུ་ད་རྫོང་ཁག་འབད་བ་ཅིན་ང་བཅས་ཀྱིས་བུམ་ཐང་ཀྲོང་གསར་ཧཱ་སྤ་རོ་དར་དཀར་ན་རྩི་རང་དེ་ལས་ཐིམ་ཕུག་དེ་ལས་དབང་འདུས་ཕོ་བྲང་དང་སྤུ་ན་ཁ་ང་བཅས་ཨ་ནེམ་ཅིག་བསྐྱལ་ཡི་ལགས། ཏེ་ཨ་ནེམ་ཅིག་བསྐྱལ་ཏེ་ཧ་ལམ་ཟླཝ་གཉིས་དེ་ཅིག་ཡར་སོ་ཡི། ད་ཨ་ནེམ་ཅིག་བསྐྱལ་ཚར་བའི་ཤུལ་ལུ་ང་བཅས་ཀྱིས་མ་དངུལ་དེ་ཅིག་འབད་བ་ཅིན་ང་བཅས་ཀྱིས་ཧ་ལམ་འབུམ་25་དེ་ཅིག་བཟོ་ཡི་ལགས། ད་ལྟོ་ཟླཝ་གཉིས་ཀྱི་བར་ན་ལུ། ད་དོ་རུང་ར་ད་ཁ་སྐོང་སྦེ་དོ་རུང་མཁོ་མངགས་འབད་མི་སྨོ་ལགས། ད་ཨ་ནི་བཟུམ་འབད་མི་འདུག་ག་ལགས། ག་དེ་སྦེ་འདུག་ལགས། གནས་སྟངས་ནཱ་བུ་གི་ཁ་ཐུག་ལས་ད་ཤར་ཕྱོགས་རྫོང་ཁག་ནང་ལས་ཕར་ལྷོ་ཕྱོགས་རྫོང་ཁག་ནང་ལས་ཕར་གཙོ་བོ་ང་བཅས་ར་ད་མང་ཤོས་ཅིག་ད་རྫོང་ཁག་ནང་ལས་ཕར་འགྱོ་གཡུས་ཚན་ནང་ལས་ཕར་ཡང་འགྱོ་བལྟཝ་ད་ལུ་ད་ཁོང་གིས་མཁོ་མངགས་འབད་མི་རེ་འདུག་ག་ལགས། ད་ད་རིས་ཨེལ་ཨི་ཌི་གི་ད་ཤེལ་ཏོག་འདི་དགོ་པའི་གི་འདི་ཚུ་ག་དེ་སྦེ་འདུག་ལགས། དེ་ཡོད་ལགས། ད་ཁོང་གིས་གཙོ་བོ་ར་ཨ་ནི་ཁག་ཆེ་བས་ལགས། ཁོང་གིས་ད་ཨ་ནི་ཧ་གོ་དགོཔ་འདི་ལགས། ད་གོང་ཚད་ཨ་ནེམ་ཅིག་མས་ཟེར། ད་ང་ད་ཅི་ཞུ་དོ་བཟུམ་སྦེ་ང་བཅས་ཀྱི་གོང་ཚད་ད་22ཝཊ་ལུ་འདི་གོང་ཚད་200། དེ་ལས་ཨ་ནི་ད་ཝཊ་15་ལུ་འདི་ཏེ་གོང་ཚད་ག་ཅི་ལོ་གོང་ཚད་འདི་160་དེ་ཅིག། དེ་ལས་ཨ་ནི་ཝཊ་12་ལུ་འདི་ང་བཅས་གོང་ཚད་120་དེ་ཅིག་སྦེ། ད་གོང་ཚད་པ་ཨ་ནི་ཨེལ་ཨི་ཌི་བལབ་འདི་གོང་ཚད་ཨ་ནེམ་ཅིག་ཁེ་ཏོག་ཏོ་སྦེ་ཐོབ་པས་ཟེར་ཁོང་ལུ་གཙོ་བོ་ཁག་ཨ་ནི་ཧ་གོ་དགོཔ་འདི་ཁག་ཆེ་བས་ལགས། ཏེ་ཁོང་གིས་ཨ་ནི་སྦེ་ད་ཅི་འབད་བ་ཅིན་ང་བཅས་དང་ཞག་ཕར་དབང་འདུས་ཕོ་བྲང་ལས་ཕར་འགྱོ་སྦེ་ཏེ་ང་བཅས་ཀྱིས་ཏེ་ཕར་ལུ་ཨ་ནི་དབང་འདུས་ཕོ་བྲང་ལུ་བཙུགསཔ་ད་ཏེ་མི་འདི་ཚུ་གིས་གནམ་མེད་ས་མེད་ཏེ་ཕར་གྱི་མི་འདི་ཚུ་གིས་པ་གོང་ཚད་ཨ་ནི་བཟུམ་སྦེ་ཁེ་ཏོག་ཏོ་ཟེར་གནམ་མེད་ས་མེད་སྤུ་སྟེ་འོང་། ཏེ་ཨ་ནི་ཕར་དབང་འདུས་ཕོ་བྲང་ལས་ཕར་དར་ཁྱབ་ཐེབས་སྦེ་ཏེ་ཨ་ནི་ཁོང་གིས་གནམ་མེད་ས་མེད་ཏེ་ཕར་ད་དབང་འདུས་ཕོ་བྲང་ལས་ང་བཅས་ཀྱིས་བཙོང་ནི་ང་བཅས་ཡང་དགོ་ནི་ཟེར་ང་བཅས་ཡང་ཨ་ནི་སྦེ་འབད་དགོ་པས་ཟེར་གནམ་མེད་ས་མེད་ཨ་ནི་སྦེ་བཏང་སྟེ་འོངམ་འོང་ས་མེད། ད་ང་བཅས་ཀྱིས་ཕར་ནམ་ག་དེ་ཅིག་བསྐྱལ་ཚུགས་ག་ག་དེ་སྦེ་བསྐྱལ་ན་ཨ་ནི་གི་གདོང་ལེན་ཅིག་ཐོན་ཏེ་ཡོད་ལགས། ད་ནངས་པ་འབད་བ་ཅིན་ང་བཅས་ཀྱིས་ད་ལྟོ་འདི་བལབ་ནང་རྐྱངམ་ཅིག་སྦེ་བཟོ་ཡི་ལགས། བལབ་ཝཊ་5་དང་ཅིག་བཟོ་ཡི། དེ་ལས་ང་བཅས་ཀྱིས་དོ་རུང་ཤུལ་མ་མ་པ་བཟོ་ནི་ཡང་འགོ་བཙུགས་ཡི། དེ་ལས་ང་བཅས་ཀྱིས་ནཱ་བིལ་ཌིང་ནང་ལས་ཕར་བཙུགས་ནི་གི་སར་ཕེསི་ལའིཊ་ལོ། དེ་ལས་ཀོན་སིལ་ལའིཊ་ལོ། དེ་དང་འདྲཝ་སྦེ་ཊིའུབ་ལའིཊ་ཟེར་ང་བཅས་ཀྱིས་ཨ་ནི་གསུམ་ཡང་བཟོ་ནི་གི་འགོ་བཙུགས་ཡི་ཟེར་ཞུ་ནི་ལགས། དེ་ལས་ད་ལྟོ་འདི་ས་གོ་འབད་རུང་ཨ་ཙི་ཅིག་གོ་ལྡོག་དྲགས་སྦེ་སྟབས་མ་བདེ་ཁག་ཁ་སྦེ་ཡོད། ཏེ་མཇུག་ལས་མཇུག་སུ་འདི་ང་བཅས་ཀྱི་ས་གོ་ཡང་ཨ་ཙི་ཅིག་བང་ཆེ་ཏོག་ཏོ་སྦེ་དེ་ལས་ན་གཞོན་འདི་ཚུ་ལུ་གཡོག་གི་གོ་སྐབས་ཡང་མང་ཤོས་སྦེ་བྱིན་ནི་གི་རེ་བ་ཡོད་ཟེར་ཞུ་ནི་ལགས། ང་བཅས་ནཱ་འབྲུག་རྒྱལ་ཁབ་ནང་འབད་མ་ཚུགསཔ་འདི་ཚུ་འདི་འབད་མ་ཚུགསཔ་འདི་མ་པ་ལས་མི་སྲིད་པས་ལགས། འབད་ཚུགས་པས་ལགས། ཨིན་རུང་ཡང་ད་གཞུང་དང་དེ་ལས་འདི་དང་འདྲ་བའི་གི་ལས་སྡེ་འདི་ཚུ་གི་རྒྱབ་སྐྱོར་དང་དེ་ལས་ད་རོགས་རམ་ཨ་ཙི་རེ་བྱིན་པ་ཅིན་ང་བཅས་ན་གཞོན་འདི་ཚུ་ལུ་ལྕོགས་གྲུབ་འདི་མ་པ་ལས་འདུག་ཟེར་ཞུ་ནི། ཏེ་ནོར་བུ་ལའིཊ་འདི་དུས་ཅི་དབྱིན་ཟླ་གཉིས་པའི་ནང་ལུ་འགོ་བཙུགས་ཏེ་ཡོདཔ་ཨིནམ་ད་ད་རེས་འབདཝ་ད་རྫོང་ཁག་བརྒྱད་དེ་ཅིག་ནང་ལུ་བཀྲམ་སྤེལ་70000་དེ་ཅིག་བཟོ་སྐྲུན་འབད་དེ་བཀྲམ་སྤེལ་འབད་དེ་འདུག། ཏེ་ཨེལ་ཨི་ཌི་ཤེལ་ཏོག་འདི་གིས་ད་རེས་ཨ་རྟག་ལག་ལེན་འཐབ་མི་འདི་བ་ལས་བརྒྱ་ཆ་70་དེ་ཅིག་གློག་ཤུགས་ཀྱི་ནུས་ཤུགས་མར་ཕབ་སྦེ་ལག་ལེན་འཐབ་ཚུགས་དོ་ཡོདཔ་ཨིན་མས། སི་ར་མིག་བཟོ་སྐྲུན་ནང་ལུ་གཞི་བསྒྱུར་གྱི་ལཱ་སྦོམ་སྦེ་བཟོ་ཡོད་པའི་འཇིགས་བྲལ་ལས་སྡེ་གིས་བཟོ་སྐྲུན་འབད་ཡོད་པའི་མཐིང་གཞིའི་ཊའིལ་ཚུ་ལག་ལེན་འཐབ་པ་ཅིན་རང་གི་ཁྱིམ་ནང་གི་མཐིང་གཞི་གི་དཔེ་རིས་མ་འདྲཝ་ག་བཟུམ་འབྲི་དགོ་རུང་འཇམ་ཧིང་དང་འཁྲིལ་མཛེས་ཏོག་ཏོ་སྦེ་འབྲི་ཚུགསཔ་ཨིན། དེ་འབདཝ་ལས་རང་སོའི་ཁྱིམ་ནང་གི་མཐིང་གཞི་ཚུ་འཇའ་ཆི་ཆི་དང་མིག་ཁར་མཛེས་ཏོག་ཏོ་བཟོ་ཐབས་ལུ་ཐིམ་ཕུག་ཧེ་ཇོ་ལུ་ཡོད་པའི་འཇིགས་བྲལ་ལས་སྡེ་གི་སྤུས་ཚད་ཅན་གྱི་དཔེ་རིས་མ་འདྲཝ་ལེ་ཤ་ཡོད་པའི་མཐིང་གཞིའི་ཊའིལ་ཚུ་ལག་ལེན་འཐབ་གནང་། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཐིམ་ཕུག་ཧེ་ཇོ་ལུ་ཡོད་པའི་འཇིགས་བྲལ་ལས་སྡེ་ནང་ལུ་བྱོན་གནང་། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འཕྲུལ་རིགཔ་14དང་སྲུང་སྐྱོབཔ་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་དགུ་པའི་སྤྱི་ཚེས་15ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2343434དང་ཐད་ཀར་ཨང་4_33དེ་ལས་www.bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་ཐད་ཀར་ཨང་1300ནང་ལུ་འབྲེལ་བ་འཐབ་ནི་གི་དུས་ཚོད་འདི་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཕར་འགྱངས་འབད་དེ་ཞབས་ཏོག་ཚུ་ཕུལ་འོང་ཟེར་མས། ཁ་གསལ་གྱི་དོན་ལུ་1300དང་ཡང་ན་རྒྱལ་སྤྱིའི་ཞབས་ཏོག་ལེན་མི་ཚུ་གིས་9758276430ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་སྒོ་ནོར་གོང་འཕེལ་ཚད་འཛིན་གྱིས་གསལ་བསྒྲགས་འབད་མི་ནང་རྒྱལ་ཁབ་ནང་འཁོད་ཀྱི་སྒེར་སྡེ་གོང་འཕེལ་གཏང་ཐབས་ལུ་དམིགས་ཏེ་འབྲུག་སྒོ་ནོར་གོང་འཕེལ་ཚད་འཛིན་གྱི་ཐོན་སྐྱེད་ཚུ་ཚོང་པ་ཚུ་ལུ་ཚོང་འབྲེལ་འཐབ་བཅུག་ནི་ཟེར་མས། དེ་འབདཝ་ལས་སྤྱི་ཟླ་དགུ་པའི་སྤྱི་ཚེས་1ལས་གཤམ་འཁོད་ངོས་འཛིན་ཅན་གྱི་ཚོང་པ་ཚུ་ལུ་ཚོང་སྒྱུར་འཐབ་བཅུག་འོང་ཟེར་མས། དེ་ཡང་ཐིམ་ཕུག་ཧོང་ཀོང་མར་ཀེཊ་ལུ་འབད་བ་ཅིན་Farm Fresh Livestock Hub NPPF Colony ནང་ཨིན་པ་ཅིན་སིབ་འཇམ། དེ་བཟུམ་སྦེ་ཐིམ་ཕུག་BIL ཡིག་ཚང་གི་གདོང་ཕྱོགས་ལུ་འབད་བ་ཅིན་Local Dairy Product། ཆུ་བ་ཆུ་ལུ་ཕན་བདེ་ཤོབ་དང་ལྕང་འཁོར་ལོ་ལུ་ལྕང་འཁོར་ལོ་ཨའུཊ་ལེཊ། བ་བི་ས་ལུ་ཟླ་བ་སྒྲོལ་མ་ཇེ་ནེ་རལ་ཤོབ། ལྕང་སྒང་ཁ་ལུ་Golden Convenience Store། དེ་ལས་ཆུ་ཁ་ལུ་ཨིན་པ་ཅིན་ཕུན་ཚོགས་གླིང་ལུ་ལྷ་སྐྱིད་ཧོ་ཊེལ་གྱི་གདོང་ཕྱོགས་ལུ་ཡོད་པའི་ཀུན་བཟང་མཱརཊ། སྤ་རོ་ཁྲོམ་ཁར་འབད་བ་ཅིན་Good Enterprise། བུམ་ཐང་བཱད་པ་ལ་ཐང་ལུ་ཚེ་རིང་ཇེ་ནེ་རལ་ཤོབ། བསམ་གྲུབ་ལྗོངས་མཁར་བསམ་རང་ལུ་འབད་བ་ཅིན་PD ཚོང་ཁང་། དེ་ལས་མཇུག་ར་མོང་སྒར་ལུ་འབྱོར་ལྡན་ཟས་ཀྱི་ཚོང་ཁང་ཚུ་ཨིན་མས། ཁ་གསལ་གྱི་དོན་ལུ་www.bhutanlivestock.bt ནང་གཟིགས་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དགུ་པའི་སྤྱི་ཚེས་30ཚུན་སྤ་རོ་ལས་ག་ཡ་དང་ག་ཡ་ལས་སྤ་རོ་ཚུན་མི་ངོམ་བཞི་ཡོད་པ་ཅིན་50%མར་ཕབ་ཀྱི་ཞབས་ཏོག་ཡོད་ཟེར་མས། དེ་ནང་ལུ་ཁ་ཚིག་འགན་ལེན་ཚུ་ཡང་ཡོད་ཟེར་ཨིནམ་མ་ཚད་ཁ་གསལ་སྦེ་མཁྱེན་ཐབས་དང་ཤོག་འཛིན་25གི་དོན་ལུ་ཉེ་འདབས་ཀྱི་འབྲུག་མཁའ་འགྲུལ་གྱི་ཚོང་སྒྱུར་ངོ་ཚབ་དང་ཡང་ན་ཐད་ཀར་ཨང་1300གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱི་གནམ་གྲུའི་ཐོག་ལས་ཉིན་གྲངས་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ལས་དེ་ཡང་ད་ལྟོ་མི་ཡི་ལུས་རྟེན་ཐོབ་པའི་རིང་ལུ་དམ་པའི་ཆོས་ཡང་དག་པ་སྦེ་སྒྲུབ་མ་ཚུགས་རུང་སྒྲུབ་ཚུགས་པའི་ཁེ་ཕན་རེ་མི་འོང་ག་མནོ་སྟེ་དུས་ཅི་སྤྱི་ཟླ་8པ་ལས་བོད་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་མཇལ་ནི་གི་ཐུགས་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། Tenzin Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་20%ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་གི་དོན་ལུ་ཨིང་སྐད་དང་ལྷོ་མཚམས་ཀྱི་ལས་རིམ་བཟོ་མི་དང་གསལ་བཤད་པའི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་དགུ་པའི་སྤྱི་ཚེས་8ཚུན་ཕར་འགྱངས་འབད་ཡི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སི་ར་མིག་བཟོ་སྐྲུན་ནང་ལུ་གཞི་བསྒྱུར་གྱི་ལཱ་སྦོམ་སྦེ་བཟོ་ཡོད་པའི་འཇིགས་བྲལ་ལས་སྡེ་གིས་བཟོ་སྐྲུན་འབད་ཡོད་པའི་མཐིང་གཞིའི་ཊའིལ་ཚུ་ལག་ལེན་འཐབ་པ་ཅིན་རང་གི་ཁྱིམ་ནང་གི་མཐིང་གཞི་གི་དཔེ་རིས་མ་འདྲཝ་ག་བཟུམ་འབྲི་དགོ་རུང་འཇམ་ཧིང་དང་འཁྲིལ་མཛེས་ཏོག་ཏོ་སྦེ་འབྲི་ཚུགསཔ་ཨིན། དེ་འབདཝ་ལས་རང་སོའི་ཁྱིམ་ནང་གི་མཐིང་གཞི་ཚུ་འཇའ་ཆི་ཆི་དང་མི་ཁ་མཛེས་ཏོག་ཏོ་བཟོ་ཐབས་ལུ་ཐིམ་ཕུག་ཧེ་ཇོ་ལུ་ཡོད་པའི་འཇིགས་བྲལ་ལས་སྡེ་གི་སྤུས་ཚད་ཅན་གྱི་དཔེ་རིས་མ་འདྲཝ་ལེ་ཤ་ཡོད་པའི་མཐིང་གཞིའི་ཊའིལ་ཚུ་ལག་ལེན་འཐབ་གནང་། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཐིམ་ཕུག་ཧེ་ཇོ་ལུ་ཡོད་པའི་འཇིགས་བྲལ་ལས་སྡེ་ནང་ལུ་བྱོན་གནང་། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འཕྲུལ་རིགཔ་14དང་སྲུང་སྐྱོབ་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་དགུ་པའི་སྤྱི་ཚེས་15ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2343434དང་ཐད་ཀར་ཨང་4_33དེ་ལས་www.bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་ཐད་ཀར་ཨང་13__ནང་ལུ་འབྲེལ་བ་འཐབ་ནི་གི་དུས་ཚོད་འདི་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཕར་འགྱངས་འབད་དེ་ཞབས་ཏོག་ཚུ་ཕུལ་འོང་ཟེར་མས། ཁ་གསལ་གྱི་དོན་ལུ་13__དང་ཡང་ན་རྒྱལ་སྤྱིའི་ཞབས་ཏོག་ལེན་མི་ཚུ་གིས་97582763_ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་སྒོ་ནོར་གོང་འཕེལ་ཚད་འཛིན་གྱིས་གསལ་བསྒྲགས་འབད་མི་ནང་རྒྱལ་ཁབ་ནང་འཁོད་ཀྱི་སྒེར་སྡེ་གོང་འཕེལ་གཏང་ཐབས་ལུ་དམིགས་ཏེ་འབྲུག་སྒོ་ནོར་གོང་འཕེལ་ཚད་འཛིན་གྱི་ཐོན་སྐྱེད་ཚུ་ཚོང་པ་ཚུ་ལུ་ཚོང་འབྲེལ་འཐབ་བཅུག་ནི་ཟེར་མས། དེ་འབདཝ་ལས་སྤྱི་ཟླ་དགུ་པའི་སྤྱི་ཚེས་1ལས་གཤམ་འཁོད་ངོས་འཛིན་ཅན་གྱི་ཚོང་པ་ཚུ་ལུ་ཚོང་སྒྱུར་འཐབ་བཅུག་འོང་ཟེར་མས། དེ་ཡང་ཐིམ་ཕུག་ཧོང་ཀོང་མར་ཀེཊ་ལུ་འབད་བ་ཅིན་Farm Fresh Livestock Hub NPPF Colony ནང་ཨིན་པ་ཅིན་སིབ་འཇམ། དེ་བཟུམ་སྦེ་ཐིམ་ཕུག་BIL ཡིག་ཚང་གི་གདོང་ཕྱོགས་ལུ་འབད་བ་ཅིན་Local Dairy Product། ཆུ་བ་ཆུ་ལུ་ཕན་བདེ་ཤོབ་དང་ལྕང་འཁོར་ལོ་ལུ་ལྕང་འཁོར་ལོ་ཨའུཊ་ལེཊ། བ་བི་ས་ལུ་ཟླ་བ་སྒྲོལ་མ་ཇེ་ནེ་རལ་ཤོབ། ལྕང་སྒང་ཁ་ལུ་ཀལ་ཌེན་ཀོན་ཝི་ནེནསི་སི་ཊོར། དེ་ལས་ཆུ་ཁ་ལུ་ཨིན་པ་ཅིན་ཕུན་ཚོགས་གླིང་ལུ་ལྷ་སྐྱིད་ཧོ་ཊེལ་གྱི་གདོང་ཕྱོགས་ལུ་ཡོད་པའི་ཀུན་བཟང་མཱརཊ། སྤ་རོ་ཁྲོམ་ཁར་འབད་བ་ཅིན་གུཌ་ཨེན་ཊར་པྲའིཛ། བུམ་ཐང་བཱད་པ་ལ་ཐང་ལུ་ཚེ་རིང་ཇེ་ནེ་རལ་ཤོབ། བསམ་གྲུབ་ལྗོངས་མཁར་བསམ་རང་ལུ་འབད་བ་ཅིན་PD ཚོང་ཁང་། དེ་ལས་བྱུ་ར་མོང་སྒར་ལུ་འབྱོར་ལྡན་ཟས་ཀྱི་ཚོང་ཁང་ཚུ་ཨིན་མས། ཁ་གསལ་གྱི་དོན་ལུ་www.bhutanlivestock.bt ནང་གཟིགས་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དགུ་པའི་སྤྱི་ཚེས་30ཚུན་སྤ་རོ་ལས་ག་ཡ་དང་ག་ཡ་ལས་སྤ་རོ་ཚུན་ མི་ངོམ་བཞི་ཡོད་པ་ཅིན་བརྒྱ་ཆ་50་མར་ཕབ་ཀྱི་ཞབས་ཏོག་ཡོད་ཟེར་ཨིན་མས། འདི་ནང་ལུ་ཁ་ཚིག་འགན་ལེན་ཚུ་ཡང་ཡོད་ཟེར་ཨིནམ་མ་ཚད་ཁ་གསལ་སྦེ་མཁྱེན་ཐབས་དང་ཤོག་འཛིན་མཁོ་མངགས་ཀྱི་དོན་ལུ་ཉེ་འདབས་ཀྱི་འབྲུག་མཁའ་འགྲུལ་གྱི་ཚོང་སྒྱུར་ངོ་ཚབ་དང་ཡང་ན་ཐད་ཀར་ཨང་130000གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་རྣམ་གྲོལ་ཐོག་ལས་ཉིན་གྲངས་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ལས་དེ་ཡང་ད་ལྟོ་མི་ཡི་ལུས་རྟེན་ཐོབ་པའི་རིང་ལུ་དམ་པའི་ཆོས་ཡང་དག་པ་སྦེ་སྒྲུབ་མ་ཚུགས་རུང་སྒྲུབ་ཚུགས་པའི་ཁེ་ཕན་རེ་མི་འོང་ག་མནོ་སྟེ་དུས་ཅི་སྤྱི་ཟླ་8པ་ལས་བོད་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་མཇལ་ནི་གི་ཐུགས་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། Tenzin Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་སི་ཨོ་ཨི་དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་གི་དོན་ལུ་ཨིང་སྐད་དང་ལྷོ་མཚམས་ཀྱི་ལས་རིམ་བཟོ་མི་དང་གསལ་བཤད་པའི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་9པའི་སྤྱི་ཚེས་8ཚུན་ཕར་འགྱངས་འབད་ཡི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་32260000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། You're watching the BBS News with me, Kulawati Guragai. In the headlines, His Majesty the King grants statues for Wangdue Dzong and Pelden Lhamoi Lhakhang in Lunana. Government and UNDP launch close to 9 million US dollar project to address the country's water shortage. Bhutan and US Friendship Bridge Chess Tournament strengthens international chess bonds. His Majesty the King has granted a bronze Dechokku for the Dukhang of Wangdue Phodrang Dzong and the 20 Pelden Lhamoi Khor for the Pelden Lhamoi Lhakhang in Tenche, Lunana. The Dechokku, or the depiction of Chakrasamvara, was installed in the Dukhang of the Wangdue Dzong today. The retinue of Pelden Lhamo was received by the people of Lunana on Friday and installed in the Lhakhang, which was built upon royal command and consecrated in 2018. Accessing healthcare facilities, especially in times of emergencies such as during accidents and deliveries, is a challenge for the residents of Bardo and Shingkhar Gewogs in Zhemgang. The nearest healthcare center that provides treatment beyond the primary health center is located about 60 kilometers from the two Gewogs. The road conditions are bad, which means it is difficult to get a vehicle or reach the healthcare center on time. During the recent Zhemgang Dzongkhag Tshogdu, the local leaders of two Gewogs raised the need for an ambulance each in Bardo and Shingkhar. The local leaders of Bardo and Shingkhar said having an ambulance each in their respective gewogs would improve response time during emergencies and save lives. Bardo and Shingkhar are the most remote communities, and on top of that, the roads are not well paved and it often gives us problems to reach patients to nearby hospitals. The need for an ambulance has become very urgent. We face challenges quite often when taking patients to the nearest hospitals in Buli during an emergency, especially in critical cases where immediate medical attention is crucial. Also, due to remote locations and the bad road conditions, we have a big problem of transporting patients to referral hospitals. The Health Ministry did provide a fully equipped ambulance for Bardo Gewog in 2020, which was given by the Turkish government. But the ministry took it back during the COVID-19 pandemic in 2021, and the ambulance was never returned to the Gewog thereafter. ང་བཅས་ཀྱིས་ཧེ་མ་ཕར་ལུ་གནང་མི་གི་ཚབ་འདི་གནང་ཞིནམ་ལས་ཏེ་ཕར་ཚབ་འདི་ང་བཅས་ལུ་རྙིངམ་ཅིག་གནང་ཡི་ལགས། After the ministry took back the new ambulance, we were given a replacement. Although old, it did benefit us, but it breaks down frequently. The ambulance has to travel about 133 kilometers to Zhemgang from Bardo, and the road condition is bad. So there are safety concerns if we are not provided with a well-functioning ambulance. Responding to the local leaders' concerns, the district health officer said a letter has already been submitted to the health ministry for immediate replacement of the old ambulance. རྫོང་ཁག་གི་ཁ་ཐུག་ལས་ང་བཅས་ཧེ་མ་ཁོམ་ཤར་གྱི་སྨན་ཁང་གི། We have written to the ministry for an immediate replacement of the old ambulance for Khomshar in Bardo, and in line with that, we will follow up for Shingkhar as well and try getting ambulances very soon. ནཱ་རྫོང་ཁག་གི་ཁ་ཐུག་ལས་ཡི་གུ་ཕུལ་ཏེ་ང་བཅས་ཀྱི་ཁ་ཐུག་ལས་ཕོ་ལོ་ཨཔ་འབད་གེ་ཟེར་ཞུ་ནི་ལགས། Other DT members also supported the local leaders of Bardo and Shingkhar. They said providing ambulances in these two gewogs will improve healthcare accessibility and emergency responses in these areas. Zhemgang currently has seven ambulances in total. For Pema Samdrup in Zhemgang, Karma Samten Wangda, BBS News. The Narcotic Drugs and Law Enforcement Unit in Thimphu has arrested three individuals, two men and a woman, for illicit drug trafficking. They were apprehended on Wednesday from Yusupang in Thimphu. The suspects are a couple, both 29 years old, and a 26-year-old man. They were caught following a tip-off. According to the police, they have been tracking the suspects for a while. During a search of the couple's home, the police found more than 39,000 SP Plus capsules, the largest drug seizure to date. Although the couple tested negative for drug use, the 26-year-old tested positive. After investing much of their time and resources into cultivating chili, farmers of Dewathang Gewog in Samdrup Jongkhar have met with disappointingly low returns. The price for a kilogram of the spice has dropped by around 120 ngultrum this season compared to the previous year. This has created a sense of discouragement besides affecting their income. Jangchup Lhamo from Domphu village in Dewathang usually earns up to 30,000 ngultrum from selling chili. But this year, with a decrease in chili price in the market, she says it will be difficult to make even 1,000 ngultrum from selling the spice. Last year, the lowest price for the spice the villagers fetched was 200 ngultrum per kilogram. And this year, the highest they earn is 80 ngultrum for a kilogram. Before, our chili used to fetch high prices and we did not have any problem in selling the spice. Now, we don't fetch good prices. On top of that, the crop is getting damaged during heavy rainfall as we are unable to harvest. Last year we could earn 200 ngultrum for a kilogram, but this year we are getting only 80 ngultrum. We take the spice to Dewathang town to sell, and sometimes we are unable to sell it. So we have to leave the crop in the field without harvesting. We take chili to the market to sell, but price is less and without any option, sometimes we end up selling the spice for 50 to 60 ngultrum per kilogram. The drop in the price has also left the farmers discouraged to cultivate the spice hereafter. If we can fetch good price, it keeps us motivated to do more agriculture works. But when prices are not good like this year, I feel discouraged to work. Fetching 80 ngultrum for a kilogram is not profitable for us as we have to hire workers paying 300 ngultrum per head. The Dewathang Gewog Agriculture Extension Office and Samdrup Jongkhar District Administration are currently helping the villagers in marketing the spice. The district administration says the price of the chili has decreased because of the abundant supply in the market this time. Chili harvest from Pema Gatshel, Trashigang, Mongar and Trashiyangtse are also brought to Samdrup Jongkhar town for sale. To keep the farmers encouraged to continue cultivating the spice, the district agriculture office say they are planning to produce value-added products including chili powder and pickles. For Kinley Wangchuk in Samdrup Jongkhar, this is Tashi Dekar for BBS News. To address water shortages and declining water quality in the country, a new project worth 8.9 million US dollars, which is equivalent to over 739 million ngultrum, has been launched. The 5-year project, called Advancing Climate Resilience of the Water Sector in Bhutan, is supported by the Global Environment Facility's Least Developed Countries Fund and the UNDP. It intends to solve water issues in Gasa, Punakha and Tsirang. With an additional of 25 million US dollars in co-financing from the government, the project is expected to benefit over 37,000 people. From the many outcomes, the project aims to provide improved water infrastructure, which will ensure access to irrigation and drinking water for over 19,000 people, with nearly half of them being women. The project's activities include restoring and managing the water sources and introducing climate-resilient agriculture practices and livelihoods, among others. The project is also expected to enhance the climate resilience of the water sector and help safeguard the nation's economy, health, food security, and livelihood against heat waves and droughts, floods, rising temperatures, and changing weather patterns brought about by climate change. Namgay Dem, BBS News. The Druk Nyamrup Tshogpa has declared one more candidate. Amina Gurung will represent the party from Tashicholing constituency in Samtse. She has a master's degree in education from Edith Cowan University in Australia and postgraduate diploma in education from Samtse College of Education. She has worked as a teacher, lecturer and entrepreneur for the past 20 years. The party has declared 14 candidates so far. The Druk Phuensum Tshogpa has declared three more candidates. The candidates will represent constituencies in Paro, Punakha and Trashigang. The candidates were revealed today in the capital. The party has declared 23 candidates so far. Zeko is the party's candidate for the Dogar Shaba constituency in Paro. The 54-year-old holds a Master's in Information Technology from King Mongkut University of Information Technology in Thailand. He worked in the civil service as the chief trade officer with the erstwhile Ministry of Economic Affairs. And 51-year-old Tenzin Tshewang will represent the Limbukha Towang constituency in Punakha. He has a bachelor's in animal science and a diploma in animal husbandry from the College of Natural Resources. Before joining the party, he worked in the private sector for 9 years. Prior to that, he also served in the civil service and the local government in various capacities. 59-year-old Karma Chophel is the party's candidate from Kanglung Samkhar Udzorong constituency in Trashigang. He studied Master of Science in Engineering from Arizona State University, Tempe, Arizona, USA. Prior to joining the party, he served as the national technical expert for a UN-funded project on climate change adaptation. For Devika Pradhan, Namgay Dem, BBS News. Sports enthusiasts in Paro can look forward to enjoy playing a new game. A group of volunteers from the United States, in collaboration with Paro FC, has launched the new sport, pickleball, and its facility in the district. It was opened at the Woochu Sports Arena in Paro today. Pickleball is a racket or paddle sport in which two or four players hit a hollow plastic ball with paddles over a net. It is one of the fastest growing sports in the United States. The opening of the sport and the sport facility started with the Trisul ceremony led by the Lam Nuten of Rinpung Dratshang. The sport facility includes three pickleball courts with the capacity to accommodate 12 players. It is constructed in a full-length lawn tennis court. Similar courts were also constructed in Dechencholing Higher Secondary School and Talakha Tashi Drugel Monastery in Thimphu. Volunteers have spent over 45,000 US dollars to build the courts and provide the materials. They will also train about 20 coaches from the three institutes in the coming days. We just found out 2 days ago that we've been accepted to participate as a showcase exhibition sport at the Asian Games, which are in China at the end of this month. This is a major step for us to get into, hopefully, a future Olympic game. So pickleball is not only growing quickly amongst the children and older adults, we now have professional pickleball players. And I can promise you that pickleball will bring even greater happiness to the country of Bhutan. We will try to popularize this sports, so within the Dzongkha, and we will try to bring in as many players as possible to train. And once we have enough number of players, participants, then we will organize tournament and training. So this is the way forward as of now. Paro FC will train some of its coaches and players and others for free as of now, and will charge a minimal fee when the sport gains popularity to meet the maintenance costs. རྩེདམོ་འདི་རྩེད་ད་སྦེ་འབདཝ་ད་འདི་གནམ་མེད་ས་མེད་མ་འདྲཝ་ཅིག་འདི་མིན་འདུག་ཟེར་ཞུ་ནི། This game is not difficult to play. It's like the table tennis that we play in schools. While playing, we are fully engaged physically and we can sweat more. I think it will be a good game for fitness. གཟུགས་ཁམས་སྒྲིང་སྒྲིང་བཞག་ནི་འདི་ལུ་འདི་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི། འདི་རྩེདམོ་འདི་གསརཔ་ཅིག་མས་ལགས། འདི་རྩེདམོ་འདི་སྤྲོ་ཆེ་ཏོག་ཏོ་འདུག། The game is fun and easy to learn. I've enjoyed a lot. We can also exercise through this game rather than staying idle at home. རྩེད་པ་ཅིན་རང་ལུས་སྦྱོང་ཡང་ཐོབ་པས་ཟེར་ཞུ་ནི་ལགས། Pickleball was invented in 1965 as children's backyard games in the United States. The World Pickleball Federation has more than 60 member countries for now. Bhutan is not yet a member country. For Namgay Wangchuk in Paro, this is Tashi Dekar for BBS News. In the first ever hybrid chess tournament, Bhutanese chess players competed against players from New Jersey in the United States of America. A hybrid tournament is a format where the games are played online, but the participants are physically present in the public places. The two-day tournament, which concluded today, is to strengthen the chess community in the country by fostering connections with chess enthusiasts in the United States. 13 Bhutanese players played against 10 players from the Westfield Chess Club in New Jersey. The Bhutanese participants gathered at the Royal University of Bhutan, creating an atmosphere of shared enthusiasm and excitement. We are significantly expecting a growth and a great development in the field of chess in Bhutan, mainly because this is a first ever hybrid tournament, and I think this will open a pathway for future tournaments in the international level. During the two-day tournament, Bhutan achieved victory in 7 out of 39 games against the New Jersey Westfield Chess Club. Regardless of the outcome, participants emphasized that the tournament was an invaluable experience. I think they are, you know, way far better than us, but that doesn't mean that we are behind. You know, like, by looking their games, we get encouraged and, you know, like, competing them gives us confidence. It's been tough playing with players from outside Bhutan, and also hopefully we get more chances in the future, as it is a very good experience. Chess Federation should organize these things more, so this would be a great experience for young talents. Alexander Hu, a key organizer of the tournament and a chess advocate, said he wants to promote chess as a global game and bring people together through it. I just wanted to bring together people through chess, right? Because I want this to be a global game. And the tournament itself went great. It went much smoother than expected. And I think this will be a great thing for all of us. Bring chess to Bhutan and introduce US players to other players around the world and strengthening our global community. Looking ahead, the organizers hope to make the tournament an annual event. Karma Samten Wangda for BBS News. Reminder of the headlines. His Majesty the King grants statues for Wangdue Dzong and Pelden Lhamoi Lhakhang in Lunana. Government and UNDP launch close to 9 million US dollar project to address the country's water shortage. Bhutan and US Friendship Bridge Chess Tournament strengthens international chess bonds. In the weather forecast from the National Center for Hydrology and Meteorology, partly to mostly cloudy weather with light rain over isolated parts of the country during the next 72 hours. Thunderstorms with lightning are likely over southern and southeastern parts of the country. That is all we have from the newsroom. For more updates, visit us at bbs.bt. We are also on Facebook, Twitter, Instagram, and YouTube. Thank you for joining us. The Bhutan Telecom Limited announces vacancies for the post of 14 technicians and one security guard. Interested candidates may submit your applications along with the relevant documents to the HR and Admin Section, Corporate Support Service Division, Bhutan Telecom in Thimphu within 15th of September 2023 before 4 p.m. For details, please log on to www.bt.bt or call 02343434 or extension number 4033 during office hours. The Bhutan Livestock Development Corporation Limited informs its patrons that in order to participate in developing the private sectors in the country, they have now privatized the sales and distributions of their products by switching to dealership. From 1st of September 2023, the sales of BLDCL products will be operated through the following identified dealers. The large dealers include the Farm Fresh Livestock Hub in Hong Kong Market and Sipjam in NPPF Colony in Thimphu. Similarly, small dealers are Local Dairy Product located opposite to BIL office, Phende Shop in Chubachu, Changkhorlo Outlet in Changkhorlo, Dawa Dema General Shop in Babesa, and Kelden Convenience Store located in Changangkha in Thimphu. In Chukha, their small dealer is Kunsang Mart located opposite to Lhaki Hotel in Phuentsholing, and for Paro, Good Enterprise in Paro Town. In Bumthang, Samdrup Jongkhar and Mongar, their products will be operated by the Tshering General Shop in Batpalathang, PD Tsongkhang in Samrang, Jordan Seki Tsongkhang at Mongar Vegetable Market, respectively. For details, please log on to www.bhutanlivestock.bt or visit their Facebook page. The Drukair Royal Bhutan Airlines is pleased to announce the extension of their call center's operational hours from 7 a.m. to 9 p.m. For any assistance, dial 1300 toll-free number from within Bhutan or call +975 8276430 for international callers. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service would like to announce that the deadline for the submission of application for the post of radio producer or anchor, English and Lhotsham, is extended till 8th of September 2023. For details, please contact HR section at 322600. The Druk Air, Royal Bhutan Airlines, is pleased to announce a limited time special discount of 50% for a group of four on Paro Gaya Paro round trip travel, valid until 30th of September 2023. Conditions apply. For more information and bookings, please visit Druk Air's nearest sales office or dial 1300 toll-free number. The Department of Human Settlement notifies the general public that the Ministry of Infrastructure and Transport, along with the GovTech and other relevant agencies, is developing an integrated system for buildings, infrastructure, land, taxation, and other services provision as per the instruction of the government. The ministry will cover 64 urban centers to collect household data and register all buildings and units. The data collection process has already been initiated in Thimphu, Phuentsholing, and Paro. As part of the process, two types of QR codes are being used for every building, containing unit, and building address. The codes are being used for the following purposes. One, to register all units and buildings in the country for effective services delivery, affordable housing, and disaster management. Two, to ensure data currency so that the public or agencies can scan the code and fill in their details as and when required. Household details will be updated in the housing database automatically when a new tenant moves in and scans the code. Three, minimize physical enumeration. Four, to display location, building, and unit numbers only. Household details cannot be accessed by scanning. And number five, facilitate development of the integrated system. Therefore, all agencies and public are requested to cooperate with the enumeration teams from the ministry, respective local governments, and Office of Desuung. The teams will not be able to enumerate the buildings or units that are locked or inaccessible. However, where possible, QR codes will be pasted. Therefore, all those units or building where the codes are missing or where household details could not be collected are requested to contact the focal persons listed below. Miss Bhawana Chetri at bchetri@moit.gov.bt for Thimphu Dzongkhag and Thimphu Thromde. Mr. Kinley Wangyal at kwangyal@moit.gov.bt for Paro, Haa and Punakha. Mr. Nyima Yuzir Tenzin at nytenzin@moit.gov.bt for Wangdue, Gasa, Chukha, Samtse and Phuentsholing Thromde. Mr. Yeshe Nidup at ynidup@moit.gov.bt for Bumthang, Sarpang, Gelephu Thromde, Trongsa, Tsirang and Dagana. Mr. Sangay Rinzin at srinzin@moit.gov.bt for Samdrup Jongkhar Dzongkhag and Thromde, Trashigang, Lhuentse and Pema Gatshel. Mr. Khemlal Chetri at klchetri@moit.gov.bt for Trashiyangtse, Zhemgang and Mongar. The respective local governments will inform the public about the dates and timings of the data collection. All those who do not give their details will be missed out from the housing database and will not be able to avail the services later. Therefore, all are requested to declare the details transparently, take care of the codes, and inform the above officials if the codes are misplaced or not working. Use the scan feature at www.zhijhar.bt to check the codes. Kuzuzangpo, warmest welcome to Bhutan This Week, our weekly news magazine program with me, Kipchu. Our top stories of the week. Her Royal Highness Princess Sonam Dechen Wangchuck graces convocation of National Law School, of India Universities. Budget ready for multidisciplinary hospital, says Health Minister. And research proposes new solutions to address growing unemployment concerns. Her Royal Highness Princess Sonam Dechen Wangchuck graced the 31st annual convocation of the National Law School of India University at Bengaluru in India on 26th August. Her Royal Highness was in India on a 4-day visit at the invitation of the Government of India. Her Royal Highness graced the convocation as the chief guest. The National Law School of India University, or NLSIU, is a public law school. The convocation ceremony was attended by the Chief Justice of India, Justices of the Supreme Court of India, and Judges of the High Court of India, Chairperson of the Bar Council of India and its members, ministers and officials of the state government of Karnataka, and other dignitaries from India's legal fraternity. As the chief guest, Her Royal Highness also addressed around 2,000 guests. In the convocation address, Her Royal Highness highlighted the important role legal professionals can play as social engineers in society and urged the graduating students to live by the values of justice, service, and wisdom in their professional lives. His Majesty, my father, the fourth king, believed that as people need good doctors when they are sick, they need justice when they are wronged. To ensure a just, equitable, and sustainable society, he introduced the visionary framework of Gross National Happiness, or GNH. The GNH framework Guided by GNH, Our Majesties the Kings have demonstrated that justice, service, and wisdom are not mere ideals, but pillars that sustain a harmonious nation. Their profound service and commitment to justice is what makes them the true social engineers of Bhutan. Her Royal Highness also congratulated the Indian Space and Research Organization for the historic Chandrayaan-3 soft landing, taking India to the moon. I would like also today to take the opportunity to offer my congratulations to ISRO and to India for the absolutely historic soft landing on the moon, on the lunar South Pole. It was an amazing event to watch, and we celebrated together with you. So thank you so much for listening to me today. Dhanyavad. བཀྲ་ཤིས་བདེ་ལེགས། The National Law School of India University is considered a torchbearer in legal education in India and is one of the partner universities of the Jigme Singye Wangchuck School of Law. Her Royal Highness also held an interactive session with the students. Her Royal Highness and the Chief Justice of India also inaugurated the university's new library yesterday. During the visit, Her Royal Highness met senior officials of Government of India and the judiciary and representatives of leading law firms and companies in India. This is Devika Pradhan for BBS News. Health experts say it is harder for men to express their emotions compared to women. This has led to high suicide rates in men. Data maintained by the Royal Bhutan Police show more males dying by suicide compared to females in the past 4 years. Psychiatrists at the National Referral Hospital say when men attempt suicide, their methods are more extreme compared to women. In 2022 and 2021, out of the 212 cases of suicide recorded by the RBP, 144 were men. Similarly, in 2020 and 2019, there were 209 suicide cases with almost 140 men. According to the World Health Organization, more than twice as many males die due to suicide compared to females. Dr. Dambar Kumar Nirola, a psychiatrist with the National Referral Hospital, says men tend to suffer silently. Women are more forthcoming when it comes to seeking help, whereas men could also be suffering, but the thing is, many men tend to show that they are mentally strong. That's the perception that we have. Everybody think, "Oh, you are a man, you should be strong," and all that thing. So instead of seeking help, they might resort to sort of peer support, in which case sometimes they indulge in alcohol or drug or something like that, just to self-medicate themselves, and they may not seek help in time. According to a BBC News report, women are more likely to be diagnosed with depression and make suicide attempts. However, men are more likely to die by suicide. Renew, an organization which provides counseling services free of cost for all family members affected by domestic violence and gender-based violence, say, despite the organization being open to all genders, men rarely come to seek help. Renew says the men who do not come to seek support are mostly those who suffer economic abuse at home. So it's mainly, one is economic abuse and followed by ཨ་ནི་ལགས emotional abuse. Renew སླབ་ད་ལུ་they think that no, it's only for women ཨིན་མས་ཟེར་སླབ་འོང་པ། Because the last acronym, it itself stands for women ཟེར་འདུག་པ། And that's the wrong perception ཨིན་མས་ལགས། Renew སླབ་ད་ལུ it's not only for women ལགས, it's also for men as well ལགས. And there is no gender biasness or gender discrimination when it comes to Renew ལགས. This year, six men sought help from Renew along with 147 females, including four minors. Meanwhile, Doctor Nirola suggests not to ignore anyone you know may be suffering mentally. Moreover, he said to empathize with them rather than sympathizing. If you or anyone you know is in need of support, you can contact the PEMA Secretariat in their toll-free hotline number 1010 or 112. You can also get an appointment to see counselors in hospitals across the country. Singye Dema, BBS News. With hospitals across the country short of medical professionals, a growing number of individuals are turning to medical services offered by private diagnostic centers and unauthorized clinics. People say they are visiting the private center for faster and more efficient healthcare solutions. BBS talked to several residents in Thimphu who said there is a need for more authorized private clinics in the country. Considering the long waiting hours and a lack of health workers at the National Referral Hospital, many people choose to visit the authorized private diagnostic centers and other unauthorized clinics. I came from Gelephu for medical checkup to Thimphu Hospital for the endoscopy. Appointment was on 4th of October, so it is too long to me to wait for that. So I opt for private diagnostic service checkup. So it is very easier, faster and reliable. We do not regret availing ourselves of the medical services from private clinics. The services are worth the money, it's faster. And I think it will be very convenient for everyone if there are more private clinics like this in every district. हामीलाई लेट हुने रहेछ नि त। It is challenging for us to wait in line, and sometimes we cannot meet the doctors at the hospitals. It would be better if the government could either authorize more private clinics or improve the services and number of the staff at hospitals. होइन, अब दोर्खा भयो। According to the Health Ministry, patients should not avail themselves of the services from unauthorized private clinics due to health safety concerns. Recently, the ministry issued a notification after rumors circulated about patients visiting unauthorized private clinics in the capital. This is, like, basically to do with in regards to the safety of our public. Like, since these unauthorized clinics are not being validated by any agencies, there are high risks in terms of the qualification of the person itself, and the other is, like, the quality of the equipment, and as well as the services that is being provided by those clinics. The Health Ministry is in the process of drafting the Bhutan Healthcare Services Regulations, which includes guidelines to improve both public and private health services. Officials said that the ministry has plans to authorize more diagnostic centers and private clinics with priority in dental services. According to the ministry, for now, they do not have any rules regarding private clinics and diagnostic centers. Once the regulation is finalized, the ministry plans to strictly monitor the operation of unauthorized private clinic. The ministry has no record on the number of unauthorized private clinics. However, there are nine private diagnostic centers in the country. Namgay Dem, BBS News. The Health Ministry says it has finalized a budget of 5 billion ngultrum to start multidisciplinary hospital services. The services will mainly include kidney and heart transplant surgeries and advanced cancer treatment. The Health Minister says the services will be provided from the National Referral Hospital. The minister added that the fund has been managed from international donors and development partners. Once the multidisciplinary hospital starts providing services, the country will no longer have to refer patients abroad for treatment. Currently, the ministry spends about 1 billion ngultrum annually for the referral and treatment of patients abroad. According to the minister, it is mostly kidney patients that are referred outside, followed by cancer and heart patients. We faced a lot of challenges during the pandemic. Hospitals in foreign countries did not allow our patients to travel to their countries. We had no specialists here who could treat these patients. The minister also added that to build the competency of the country's healthcare workers, the ministry will hire experts from abroad to train local doctors in heart and kidney transplant and cancer treatment. མར་ལས་རཱཇ་བིདི་གི་ཌོག་ཊར་འདི་ཚུ་ནཱ་འོང་ཞིནམ་ལས་ང་བཅས་ཀྱི་ཌོག་ཊར་འདི་ཚུ་ནཱ་ཊེ་རེན་འབད་དེ་ལོ། We will have doctors from Raj Bedi Hospital come and train our doctors here. Through collaborations with their doctors, we will ensure that our doctors receive hands-on training and continuous guidance to build self-sufficient health specialists. ཨ་ནི་སྦེ་བྱིན་ཞིནམ་ལས་ཏེ་ཁོང་གིས་མར་ལས་ཡར་ཀོན་ཊི་ནུ་ཨས་སྦེ་གའིཌ་འབད་དེ་གིས་སྦེ་ཏེ་ང་བཅས་ཀྱི་ནཱ་གི་པྲོ་གརམ་འདི་ཨ་ནི་སྦེ་བིལཌ་འབད་ནི་ཨིན་ཟེར་ཞུ་ནི་སྦེ་ཨིན་ལགས། According to the Prime Minister's office, the initiative is not part of the five-year plans. It is also not certain as to when the hospital will be ready to provide services. Namgay Dem, BBS News. The National Referral Hospital performed cochlear implant surgeries for the first time in February this year. Three patients underwent the surgery and they said their lives have improved after the surgery. A cochlear implant is a small, complex electronic device that helps improve hearing for people with severe hearing loss. However, the patients said they are facing difficulties, especially when they are in a crowd, as the implant has a microphone which picks up all sounds. A mother of six, Kinzang Lhamo from Tebisa in Punakha, is one of the patients. She said she became deaf in 2021 and since then she had difficulty communicating. She runs a yogurt manufacturing business at Thilekang in Punakha. མ་གོ་བར་སྡོད་པའི་དུས་ཚོད་ནང་ལུ་ང་གིས་ཏེ་ད་རྒྱབ་སྒོ་འགྱོ་ཞིནམ་ལས་ང་གིས་མི་གིས་ག་ཅི་སླབ་དོ་ག། I am unable to hear and sense what is coming from behind and what people are talking about. I find myself rather dull. Even when I talk, I cannot speak clearly. I cannot do my business properly. But after surgery, today I can interact properly with anyone. མི་ག་བཟུམ་ཅིག་དང་མཉམ་དུ་འབྲེལ་བ་འཐབ་སྟེ་འབད་རུང་ཡང་ད་ང་གིས་གནམ་མེད་ས་མེད་ལེགས་ཤོམ་སྦེ་འབྲེལ་བ་འཐབ་ཚུགས་པས་ལགས་ད། རྡོ་རྗེ། རྡོ་རྗེ། བསམ་འཕེལ། སངས་རྒྱས། བསམ་འཕེལ། བསམ་འཕེལ། She said after the surgery, she attends rehabilitation training, which is provided by the audiologist at the National Referral Hospital twice a month. And this has helped her to interact with people. Cochlear implant འདི་འབད་དེ་སུའིཆ་ཨོན་འབད། After the cochlear implant and the day the doctor switched on the machine, I was able to hear the sound of water and people's voices. When I go outside, I can hear the vehicles' noises and birds chirping. Then from the next day onward, I was able to hear more words but unable to understand. ཚིག་འདི་ཚུ་ཨ་ཙི་ཨ་ཙི་གོ་མས་པ་ལགས། Similarly, 21-year-old Yeshe Tshering from Trongsa, who underwent the surgery, said his life has improved. ཧེ་མ་ག་དེ་སྦེ་འགྱོ་ཡི་ཟེར་བ་ཅིན་གནམ་གྲུ་མ་གོ་འགྱོ་སྦེ་དེ་ལས་ག་ཏེ་འགྱོ་རུང་དེ་ལས་ག་ཏེ་འགྱོ་རུང་བམ་བིང་ཆ་ཆ་རོགས་དགོ། In the past, I need someone to accompany me wherever I go. It was difficult for me to understand when someone talked from behind. After the surgery, I can go anywhere on my own. I can even communicate on phone now. ཕམ་སྤུན་ཆ་ལུ་བརྒྱུད་འཕྲིན་ཅིག་བཏང་རུང་ག་ཅི་འབད་རུང་སྟབས་བདེ་ཏོག་ཏོ་སྦེ་དགོ་མས་ཟེར་ཞུ་ནི་སྦེ་ཨིན་ལགས། According to doctors, the rehabilitation training, which includes speech therapy, is to make the patients get used to sounds. Normally, after cochlear implant, on the 21st day, there is something called switch on, where we actually switch on the implant. So until that day, even after a successful implant, patients won't be able to hear anything. So once you switch on the implant on the 21st day, then they begin to hear the sound. But the sound that you hear through the cochlear implant is different from how we hear normally through our normal biological ears. So for that, we need to train the patient. So we need to make the patient getting used to the sound that is being heard through the cochlear implant. ད་ཨ་ནི་ཨིམ་པ་ལཱནཊ་གི་ནང་ལས་གོ་མི་གི་ཚིག་འདི་ང་བཅས་ཀྱི་ནེ་ཅུ་རལ་དང་རང་བཞིན་གྱི་སྐད་དང་དབྱེ་བ་མེདཔ་སྦེ་བཟོ་ནི་གི་དོན་ལུ་ཨ་ནི་ནདཔ་འདི་གི་ Auditory training is practiced to make the patients hear natural sounds that are received from the sound processor. It will be good to give a minimum of two sessions a week. But due to lack of human resources, we are providing training once a week. Likewise, we are giving mapping service once in 2 weeks. སྤྲོད་མི་མི་གནམ་མེད་ས་མེད་མེདཔ་འབད་ནི་དེ་གིས་ཧབ་ཏ་རེ་ལུ་ཏེ་ཚར་རེ་བདུན་ཕྲག་རེ་ལུ་ཚར་རེ་སྦེ་ང་བཅས་ཕུལ་དོ་ཟེར་ཞུ་ནི་ལགས། Although the implant service is a life-changing hearing support, the sustainability of the service is a concern for National Referral Hospital, as the implant is expensive. The cost of one implant is estimated to be around 800,000 ngultrum. The main challenge at the moment that we face is now how can we sustain this program? Because cochlear implant project is a very important and has a huge impact for the beneficiaries. However, at the moment, you know, it is still a costly intervention. If you consider the cost of the implant, each implant is costing around, almost around 8 lakhs ngultrum. During the second phase, which will happen in November, a few children will receive the implant. According to the National Referral Hospital, they hope to provide a similar kind of service to elderly people if there is a sufficient budget. The hospital had allocated 20 million ngultrum for the 12th five-year plan for the service. For Karma Wangdi, Namgay Dem, BBS News. A committee has been formed to investigate Attorney General Lungten Tupjur following a possible collusion between two suspended High Court justices, the Attorney General and a Kuensel editor. Earlier this month, the judiciary suspended the two justices of the High Court for causing a deliberate miscarriage of justice in a case of drug smuggling and possession involving two defendants. Soon after the judiciary issued a news release suspending two of its justices, the Prime Minister wrote to the Attorney General asking for an explanation about the case. The Attorney General then submitted an explanation to the Prime Minister, following which he submitted a letter of voluntary resignation. However, the resignation was not considered, and the Prime Minister's office, as per the Office of the Attorney General Act of Bhutan 2015, formed a committee for a proper hearing. The outcome of the committee's decision will determine the next course of action for the Attorney General. According to the Prime Minister's office, the committee can decide as soon as possible. As per Section 93 of the OAG Act, the Attorney General will be removed or will be required to resign if he or she is found violating the code of conduct and willfully violates any provision of law that substantially and adversely affects the interest of the office. The Act also states that the Attorney General should ensure that no conflict of interest arises between his official duties and private interests, financial or otherwise. According to the Prime Minister's office, the committee is independent and their names will not be revealed to prevent influence from the public. The PMO said additional information will not be shared until the committee makes their decision. Unless the present Attorney General is proven guilty, a new Attorney General will not be appointed. Samten Dolkar, BBS News. Much to the relief of the commuters and people in the east, the Kuri Ghonrey Bridge in Mongar, which collapsed twice, will be reconstructed in 2 months. The Infrastructure and Transport Minister confirmed this, saying a modular bridge will be constructed this time. A modular bridge consists of prefabricated parts that can be installed quickly in the field. The bridge initially collapsed on 23rd May along with a dumper truck. It collapsed again in June after 2 weeks of its reconstruction. ཟམ་དེ་ཨིན་རྒྱུ་འདི་ཧེ་མ་གི་བཟུམ་སྦེ་ར་ཨིན། Although the bridge might look similar to the older one, the materials and quality are going to be different. For the weight of the materials, it is not less than 50 metric tons, and we have already selected the materials. We have the budget and have already placed the order. According to experts, we can complete the construction in 2 months. ཟླཝ་གཉིས་ནང་ལུ་འདི་རྐྱབ་ཚར་འོང་ཟེར། Now, if you have parcels coming in from abroad at the Bhutan Post Office in Thimphu, expect longer periods before getting your hands on the parcel. Delays in the dispatch of international parcels from the post office have led to growing frustration among the people. They say the use of the new electronic customs management system, or ECMS, has made the parcel dispatch process complicated and lengthy. The ECMS was introduced by the Department of Revenue and Customs to reduce cost and ensure a smoother and more efficient trade environment. The new system is currently being implemented across all eight regional revenue and customs offices to streamline trade at the borders. However, the people who use the services of the post office to receive parcels from abroad are not happy with the long waiting periods to receive their parcels. One of the main complaints is the time it takes to collect parcels sent from abroad at the post office. People BBS talked to said that the ECMS has caused unnecessary delays and confusion when they go to the post office. The ECMS also requires taxpayer numbers or TPN numbers to process deliveries. However, for people who do not have taxpayer numbers, they say they are unable to collect parcels at the post office. The Department of Revenue and Customs said that they acknowledge the concerns. The department added that the ECMS is still in its initial stages of implementation and people would require time to get used to the new system. For those without taxpayer number, the department says that they can collect their parcels using their citizenship identity number. However, they need to have proof that they are not registered taxpayers. Meanwhile, officials from the Bhutan Post Office said, though the system was introduced with good intentions, the process of dispatching international parcels have been delayed. Earlier, the post office dispatched around 16 international parcels daily. With the introduction of the ECMS, only three to four international parcels are dispatched in a day. The Customs Department say that the current issue is temporary and that people will get used to the new system. Meanwhile, for those who rely on prompt and hassle-free deliveries, concerns still remain. With camera person Chimi Rinzin, Karma Samten Wangda, BBS News. The persistent unemployment issue, particularly youth unemployment, has been a growing concern in the country. However, a recent research by one of the employment officers in the country sheds light on a potential solution. The research emphasizes the importance of encouraging school-to-work transition programs to bridge the skills gap in the job market. Phurba Sonam Waiba, an employment officer with the Ministry of Industry, Commerce and Employment, based his findings and learnings from the 10th, 11th and 12th five-year plans. Currently under review, the research recommends implementing the three Ps framework, prepare, promote and place, as a comprehensive approach to address unemployment. The three P model can systematically address youth unemployment issues. And this logical three P model is, like already mentioned, prepare, promote and place. Well, if we see today, we are more concentrated and the works and initiatives are more visible in terms of the last P portion, which is place, placement of job seekers here and there. So therefore, the very activities that we include in preparation, promotion of job seekers is also very equally important. He also suggested introducing school-to-work transition programs, including apprenticeships, industry-based learning programs, and internships. He added that these programs would play a vital role in addressing unemployment. According to the National Statistics Bureau, the current unemployment rate in the country stands at 5.9%, with the youth unemployment rate at 28.6%. Tashi Yangden, BBS News. And that's it for this week. Do join us as we bring you more news and updates next week. Take care and goodbye. The Bhutan Telecom Limited announces vacancies for the post of 14 technicians and one security guard. Interested candidates may submit your applications along with the relevant documents to the HR and Admin Section, Corporate Support Service Division, Bhutan Telecom in Thimphu within 15th of September 2023 before 4 p.m. For details, please log on to www.bt.bt or call 02343434 or extension number 4033 during office hours. The Bhutan Livestock Development Corporation Limited informs its patrons that in order to participate in developing the private sectors in the country, they have now privatized the sales and distributions of their products by switching to dealership. From 1st of September 2023, the sales of BLDCL products will be operated through the following identified dealers. The large dealers include the Farm Fresh Livestock Hub in Hong Kong Market and Sipjam in NPPF Colony in Thimphu. Similarly, small dealers are Local Dairy Product located opposite to BIL office, Phende Shop in Chubachu, Changkhorlo Outlet in Changkhorlo, Dawa Dema General Shop in Babesa, and Kelden Convenience Store located in Changangkha in Thimphu. In Chukha, their small dealer is Kunsang Mart located opposite to Lhaki Hotel in Phuentsholing, and for Paro, Good Enterprise in Paro Town. In Bumthang, Samdrup Jongkhar and Mongar, their products will be operated by the Tshering General Shop in Batpalathang, PD Tsongkhang in Samrang, Jordan Seki Tsongkhang at Mongar Vegetable Market, respectively. For details, please log on to www.bhutanlivestock.bt or visit their Facebook page. The Drukair Royal Bhutan Airlines is pleased to announce the extension of their call center's operational hours from 7 a.m. to 9 p.m. For any assistance, dial 1300 toll-free number from within Bhutan or call +975 8276430 for international callers. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service would like to announce that the deadline for the submission of application for the post of radio producer or anchor, English and Lhasam, is extended till 8th of September 2023. For details, please contact HR section at 322600. The Drukair Royal Bhutan Airlines is pleased to announce a limited time special discount of 50% for a group of four on Paro Gaya Paro round trip travel, valid until 30th of September 2023. Conditions apply. For more information and bookings, please visit Drukair's nearest sales office or dial 1300 toll-free number. The Department of Human Settlement notifies the general public that the Ministry of Infrastructure and Transport, along with the GovTech and other relevant agencies, is developing an integrated system for buildings, infrastructure, land, taxation, and other services provision as per the instruction of the government. The ministry will cover 64 urban centers to collect household data and register all buildings and units. The data collection process has already been initiated in Thimphu, Phuentsholing, and Paro. As part of the process, two types of QR codes are being used for every building, containing unit, and building address. The codes are being used for the following purposes. One, to register all units and buildings in the country for effective services delivery, affordable housing and disaster management. Two, to ensure data currency so that the public or agencies can scan the code and fill in their details as and when required. Household details will be updated in the housing database automatically when a new tenant moves in and scans the code. Three, minimize physical enumeration. Four, to display location, building and unit numbers only. Household details cannot be accessed by scanning. And number five, facilitate development of the integrated system. Therefore, all agencies and public are requested to cooperate with the enumeration teams from the ministry, respective local governments, and Office of Desuung. The teams will not be able to enumerate the buildings or units that are locked or inaccessible. However, where possible, QR codes will be pasted. Therefore, all those units or building where the codes are missing or where household details could not be collected are requested to contact the focal persons listed below. Miss Bhawana Chetri at bchetri@moit.gov.bt for Thimphu Dzongkhag and Thimphu Thromde. Mr. Kinley Wangyal at kwangyal@moit.gov.bt for Paro, Haa and Punakha. Mr. Nyima Yuzir Tenzin at nytenzin@moit.gov.bt for Wangdue, Gasa, Chukha, Samtse and Phuentsholing Thromde. Mr. Yeshe Nidup at ynidup@moit.gov.bt for Bumthang, Sarpang, Gelephu Thromde, Trongsa, Tsirang and Dagana. Mr. Sangay Rinzin at srinzin@moit.gov.bt for Samdrup Jongkhar Dzongkhag and Thromde, Trashigang, Lhuentse and Pema Gatshel. Mr. Khemlal Chetri at klchetri@moit.gov.bt for Trashiyangtse, Zhemgang and Mongar. The respective local governments will inform the public about the dates and timings of the data collection. All those who do not give their details will be missed out from the housing database and will not be able to avail the services later. Therefore, all are requested to declare the details transparently, take care of the codes, and inform the above officials if the codes are misplaced or not working. Use the scan feature at www.zhichar.bt to check the codes. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Zangpo, you're watching the BBS News with me, Kulawati Guragai. In the headlines, His Majesty the King grants statues for Wangdue Dzong and Pelden Lhamoi Lhakhang in Lunana. Government and UNDP launch close to 9 million US dollar project to address the country's water shortage. Bhutan and US Friendship Bridge Chess Tournament strengthens international chess bonds. His Majesty the King has granted a bronze Dechokku for the Dukhang of Wangdue Phodrang Dzong and the 20 Pelden Lhamoi Khor for the Pelden Lhamoi Lhakhang in Tenche, Lunana. The Dechokku, or the depiction of Chakrasamvara was installed in the Dukhang of the Wangdue Dzong today. The retinue of Pelden Lhamo was received by the people of Lunana on Friday and installed in the Lhakhang, which was built upon royal command and consecrated in 2018. Accessing healthcare facilities, especially in times of emergencies such as during accidents and deliveries, is a challenge for the residents of Bardo and Shingkhar Gewogs in Zhemgang. The nearest healthcare center that provides treatment beyond the primary health center is located about 60 kilometers from the two Gewogs. The road conditions are bad, which means it is difficult to get a vehicle or reach the healthcare center on time. During the recent Zhemgang Dzongkhag Tshogdu, the local leaders of two Gewogs raised the need for an ambulance each in Bardo and Shingkhar. The local leaders of Bardo and Shingkhar said having an ambulance each in their respective gewogs would improve response time during emergencies and save lives. Bardo and Shingkhar are the most remote communities, and on top of that, the roads are not well paved and it often gives us problems to reach patients to nearby hospitals. The need for an ambulance has become very urgent. We face challenges quite often when taking patients to the nearest hospitals in Bulli during an emergency, especially in critical cases where immediate medical attention is crucial. Also, due to remote locations and the bad road conditions, we have a big problem of transporting patients to referral hospitals. The Health Ministry did provide a fully equipped ambulance for Bardo Gewog in 2020, which was given by the Turkish government. But the ministry took it back during the COVID-19 pandemic in 2021, and the ambulance was never returned to the Gewog thereafter. ང་བཅས་ཀྱིས་ཧེ་མ་ཕར་ལུ་གནང་མི་གི་ཚབ་འདི་གནང་ཞིནམ་ལས་ཏེ་ཕར་ལུ་ཚབ་འདི་ང་བཅས་ལུ་རྙིངམ་ཅིག་གནང་ཡི་ལགས། After the ministry took back the new ambulance, we were given a replacement. Although old, it did benefit us, but it breaks down frequently. The ambulance has to travel about 133 kilometers to Zhemgang from Bardo, and the road condition is bad. So there are safety concerns if we are not provided with a well-functioning ambulance. ལམ་བར་ན་ལྷོད་པའི་སྐབས་སུ་ལུ་ཏེ་མེདཔ་སྦེ་ཐོབ་སྦེ་ལུས་པ་ཅིན་དེ་གིས་གནམ་མེད་ས་མེད་ཏེ་ཉེན་ཁ་འདུག་ལགས། Responding to the local leaders' concerns, the district health officer said a letter has already been submitted to the health ministry for immediate replacement of the old ambulance. རྫོང་ཁག་གི་ཁ་ཐུག་ལས་ང་བཅས་ཧེ་མ་ཁོམ་ཆ་གི་སྨན་ཁང་གི། We have written to the ministry for an immediate replacement of the old ambulance for Khomshar in Bardo, and in line with that, we will follow up for Shingkhar as well and try getting ambulances very soon. ནཱ་རྫོང་ཁག་གི་ཁ་ཐུག་ལས་ཡི་གུ་ཕུལ་ཏེ་ང་བཅས་ཀྱི་ཁ་ཐུག་ལས་ཕོ་ལོ་ཨཔ་འབད་གེ་ཟེར་ཞུ་ནི་ལགས། Other DT members also supported the local leaders of Bardo and Shingkhar. They said providing ambulances in these two gewogs will improve healthcare accessibility and emergency responses in these areas. Zhemgang currently has seven ambulances in total. For Pema Samdrup in Zhemgang, Karma Samten Wangda, BBS News. The Narcotic Drugs and Law Enforcement Unit in Thimphu has arrested three individuals, two men and a woman, for illicit drug trafficking. They were apprehended on Wednesday from Yusupang in Thimphu. The suspects are a couple, both 29 years old, and a 26-year-old man. They were caught following a tip-off. According to the police, they have been tracking the suspects for a while. During a search of the couple's home, the police found more than 39,000 SP Plus capsules, the largest drug seizure to date. Although the couple tested negative for drug use, the 26-year-old tested positive. After investing much of their time and resources into cultivating chili, farmers of Dewathang Gewog in Samdrup Jongkhar have met with disappointingly low returns. The price for a kilogram of the spice has dropped by around 120 ngultrum this season compared to the previous year. This has created a sense of discouragement besides affecting their income. Jangchup Lhamo from Domphu village in Dewathang usually earns up to 30,000 ngultrum from selling chili. But this year, with a decrease in chili price in the market, she says it will be difficult to make even 1,000 ngultrum from selling the spice. Last year, the lowest price for the spice the villagers fetched was 200 ngultrum per kilogram. And this year, the highest they earn is 80 ngultrum for a kilogram. Before, our chili used to fetch high prices and we did not have any problem in selling the spice. Now, we don't fetch good prices. On top of that, the crop is getting damaged during heavy rainfall as we are unable to harvest. Last year we could earn 200 ngultrum for a kilogram, but this year we are getting only 80 ngultrum. We take the spice to Dewathang town to sell and sometimes we are unable to sell it. So we have to leave the crop in the field without harvesting. We take chili to the market to sell, but price is less and without any option, sometimes we end up selling the spice for 50 to 60 ngultrum per kilogram. The drop in the price has also left the farmers discouraged to cultivate the spice hereafter. If we can fetch good price, it keeps us motivated to do more agriculture works. But when prices are not good like this year, I feel discouraged to work. Fetching 80 ngultrum for a kilogram is not profitable for us as we have to hire workers paying 300 ngultrum per head. The Dewathang Gewog Agriculture Extension Office and Samdrup Jongkhar District Administration are currently helping the villagers in marketing the spice. The district administration says the price of the chili has decreased because of the abundant supply in the market this time. Chili harvest from Pema Gatshel, Trashigang, Mongar and Trashiyangtse are also brought to Samdrup Jongkhar town for sale. To keep the farmers encouraged to continue cultivating the spice, the district agriculture office say they are planning to produce value-added products including chili powder and pickles. For Kinley Wangchuk in Samdrup Jongkhar, this is Tashi Dekar for BBS News. To address water shortages and declining water quality in the country, a new project worth 8.9 million US dollars, which is equivalent to over 739 million ngultrum, has been launched. The 5-year project, called Advancing Climate Resilience of the Water Sector in Bhutan, is supported by the Global Environment Facility's Least Developed Countries Fund and the UNDP. It intends to solve water issues in Gasa, Punakha and Tsirang. With an additional of 25 million US dollars in co-financing from the government, the project is expected to benefit over 37,000 people. From the many outcomes, the project aims to provide improved water infrastructure, which will ensure access to irrigation and drinking water for over 19,000 people, with nearly half of them being women. The project's activities include restoring and managing the water sources and introducing climate-resilient agriculture practices and livelihoods, among others. The project is also expected to enhance the climate resilience of the water sector and help safeguard the nation's economy, health, food security, and livelihood against heat waves and droughts, floods, rising temperatures, and changing weather patterns brought about by climate change. Namgay Dem, BBS News. The Druk Nyamrup Tshogpa has declared one more candidate. Amina Gurung will represent the party from Tashicholing constituency in Samtse. She has a master's degree in education from Edith Cowan University in Australia and postgraduate diploma in education from Samtse College of Education. She has worked as a teacher, lecturer and entrepreneur for the past 20 years. The party has declared 14 candidates so far. The Druk Phuensum Tshogpa has declared three more candidates. The candidates will represent constituencies in Paro, Punakha and Trashigang. The candidates were revealed today in the capital. The party has declared 23 candidates so far. Zeko is the party's candidate for the Dogar Shaba constituency in Paro. The 54-year-old holds a Master's in Information Technology from King Mongkut University of Information Technology in Thailand. He worked in the civil service as the chief trade officer with the erstwhile Ministry of Economic Affairs. And 51-year-old Tenzin Tshewang will represent the Limbukha Towang constituency in Punakha. He has a bachelor's in animal science and a diploma in animal husbandry from the College of Natural Resources. Before joining the party, he worked in the private sector for 9 years. Prior to that, he also served in the civil service and the local government in various capacities. 59-year-old Karma Chophel is the party's candidate from Kanglung Samkhar Udzorong constituency in Trashigang. He studied Master of Science in Engineering from Arizona State University, Tempe, Arizona, USA. Prior to joining the party, he served as the national technical expert for a UN-funded project on climate change adaptation. For Devika Pradhan, Namgay Dem, BBS News. Sports enthusiasts in Paro can look forward to enjoy playing a new game. A group of volunteers from the United States, in collaboration with Paro FC, has launched the new sport, pickleball, and its facility in the district. It was opened at the Woochu Sports Arena in Paro today. Pickleball is a racket or paddle sport in which two or four players hit a hollow plastic ball with paddles over a net. It is one of the fastest growing sports in the United States. The opening of the sport and the sport facility started with the Trisul ceremony led by the Lam Nuten of Rinpung Dratshang. The sport facility includes three pickleball courts with the capacity to accommodate 12 players. It is constructed in a full-length lawn tennis court. Similar courts were also constructed in Dechencholing Higher Secondary School and Talakha Tashi Drugel Monastery in Thimphu. Volunteers have spent over 45,000 US dollars to build the courts and provide the materials. They will also train about 20 coaches from the three institutes in the coming days. We just found out 2 days ago that we've been accepted to participate as a showcase exhibition sport at the Asian Games, which are in China at the end of this month. This is a major step for us to get into, hopefully, a future Olympic game. So pickleball is not only growing quickly amongst the children and older adults, we now have professional pickleball players. And I can promise you that pickleball will bring even greater happiness to the country of Bhutan. We will try to popularize this sports, so within the Dzongkha, and we will try to bring in as many players as possible to train. And once we have enough number of players, participants, then we will organize tournament and training. So this is the way forward as of now. Paro FC will train some of its coaches and players and others for free as of now, and will charge a minimal fee when the sport gains popularity to meet the maintenance costs. རྩེདམོ་འདི་རྩེ་ལྟ་བའི་འབདཝ་ད་གིས་གནམ་མེད་ས་མེད་མ་འདྲཝ་ཅིག་འདི་མིན་འདུག་ཟེར་ཞུ་ནི། This game is not difficult to play. It's like the table tennis that we play in schools. While playing, we are fully engaged physically and we can sweat more. I think it will be a good game for fitness. གཟུགས་ཁམས་སྒྲིང་སྒྲིང་བཞག་ནི་འདི་ལུ་འདི་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ། འདི་རྩེདམོ་འདི་གསརཔ་ཅིག་མས་ལགས། འདི་རྩེདམོ་འདི་སྤྲོ་བ་ཆེ་ཏོག་ཏོ་འདུག། The game is fun and easy to learn. I've enjoyed a lot. We can also exercise through this game rather than staying idle at home. རྩེ་བ་ཅིན་རང་ལུས་སྦྱོང་ཡང་ཐོབ་པས་ཟེར་ཞུ་ནི་ལགས། Pickleball was invented in 1965 as children's backyard games in the United States. The World Pickleball Federation has more than 60 member countries for now. Bhutan is not yet a member country. For Namgay Wangchuk in Paro, this is Tashi Dekar for BBS News. In the first ever hybrid chess tournament, Bhutanese chess players competed against players from New Jersey in the United States of America. A hybrid tournament is a format where the games are played online, but the participants are physically present in the public places. The two-day tournament, which concluded today, is to strengthen the chess community in the country by fostering connections with chess enthusiasts in the United States. 13 Bhutanese players played against 10 players from the Westfield Chess Club in New Jersey. The Bhutanese participants gathered at the Royal University of Bhutan, creating an atmosphere of shared enthusiasm and excitement. We are significantly expecting a growth and a great development in the field of chess in Bhutan, mainly because this is a first ever hybrid tournament, And I think this will open a pathway for future tournaments in the international level. During the two-day tournament, Bhutan achieved victory in 7 out of 39 games against the New Jersey Westfield Chess Club. Regardless of the outcome, participants emphasized that the tournament was an invaluable experience. I think they are, you know, a way far better than us, but that doesn't mean that we are behind. You know, like, by looking their games, we get encouraged and, you know, like, competing them gives us confidence. It's been tough playing with players from outside Bhutan, and also hopefully we get more chances in the future, as it is a very good experience. Chess Federation should organize these things more, so this would be a great experience for young talents. Alexander Hu, a key organizer of the tournament and a chess advocate, said he wants to promote chess as a global game and bring people together through it. I just wanted to bring together people through chess, right? Because I want this to be a global game. And the tournament itself went great. It went much smoother than expected. And I think this will be a great thing for all of us. Bring chess to Bhutan and introduce US players to other players around the world and strengthening our global community. Looking ahead, the organizers hope to make the tournament an annual event. Karma Samten Wangda for BBS News. Reminder of the headlines. His Majesty the King grants statues for Wangdue Dzong and Palden Lhamoi Lhakhang in Lunana. Government and UNDP launch close to 9 million US dollar project to address the country's water shortage. Bhutan and US Friendship Bridge Chess Tournament strengthens international chess bonds. In the weather forecast from the National Center for Hydrology and Meteorology, partly to mostly cloudy weather with light rain over isolated parts of the country during the next 72 hours. Thunderstorms with lightning are likely over southern and southeastern parts of the country. That is all we have from the newsroom. For more updates, visit us at bbs.bt. We are also on Facebook, Twitter, Instagram, and YouTube. Thank you for joining us. The Bhutan Telecom Limited announces vacancies for the post of 14 technicians and one security guard. Interested candidates may submit your applications along with the relevant documents to the HR and Admin Section, Corporate Support Service Division, Bhutan Telecom in Thimphu within 15th of September 2023 before 4 PM. For details, please log on to www.bt.bt or call 02343434 or extension number 4033 during office hours. The Bhutan Livestock Development Corporation Limited informs its patrons that in order to participate in developing the private sectors in the country, they have now privatized the sales and distributions of their products by switching to dealership. From 1st of September 2023, the sales of BLDCL products will be operated through the following identified dealers. The large dealers include the Farm Fresh Livestock Hub in Hong Kong Market and Sipjam in NPPF Colony in Thimphu. Similarly, small dealers are Local Dairy Product located opposite to BIL office, Phende Shop in Chubachu, Changkhorlo Outlet in Changkhorlo, Dawa Dema General Shop in Babesa, and Kelden Convenience Store located in Changangkha in Thimphu. In Chukha, their small dealer is Kunsang Mart located opposite to Lhaki Hotel in Phuentsholing, and for Paro, Good Enterprise in Paro town. In Bumthang, Samdrup Jongkhar and Mongar, their products will be operated by the Tshering General Shop in Batpalathang, PD Tshongkhang in Samrang, Jordan Seki Tshongkhang at Mongar Vegetable Market respectively. For details, please log on to www.bhutanlivestock.bt or visit their Facebook page. The Drukair Royal Bhutan Airlines is pleased to announce the extension of their call center's operational hours from 7 a.m. to 9 p.m. For any assistance, dial 1300 toll-free number from within Bhutan or call +975 8276430 for international callers. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service would like to announce that the deadline for the submission of application for the post of radio producer or anchor, English and Lhatsam, is extended till 8th of September 2023. For details, please contact HR section at 322600. The Drukair Royal Bhutan Airlines is pleased to announce a limited time special discount of 50% for a group of four on Paro Gaya Paro round trip travel, valid until 30th of September 2023. Conditions apply. For more information and bookings, please visit Drukair's nearest sales office or dial 1300 toll-free number. The Department of Human Settlement notifies the general public that the Ministry of Infrastructure and Transport, along with the GovTech and other relevant agencies, is developing an integrated system for buildings, infrastructure, land, taxation, and other services provision as per the instruction of the government. The ministry will cover 64 urban centers to collect household data and register all buildings and units. The data collection process has already been initiated in Thimphu, Phuentsholing, and Paro. As part of the process, two types of QR codes are being used for every building, containing unit, and building address. The codes are being used for the following purposes. One, to register all units and buildings in the country for effective services delivery, affordable housing, and disaster management. Two, to ensure data currency so that the public or agencies can scan the code and fill in their details as and when required. Household details will be updated in the housing database automatically when a new tenant moves in and scans the code. Three, minimize physical enumeration. Four, to display location, building, and unit numbers only. Household details cannot be accessed by scanning. And number five, facilitate development of the integrated system. Therefore, all agencies and public are requested to cooperate with the enumeration teams from the ministry, respective local governments, and Office of Desuung. The teams will not be able to enumerate the buildings or units that are locked or inaccessible. However, where possible, QR codes will be pasted. Therefore, all those units or building where the codes are missing or where household details could not be collected are requested to contact the focal persons listed below. Miss Bhawana Chetri at bchetri@moit.gov.bt for Thimphu Dzongkhag and Thimphu Thromde. Mr. Kinley Wangyal at kwangyal@moit.gov.bt for Paro, Haa and Punakha. Mr. Nyima Yuzir Tenzin at nytenzin@moit.gov.bt for Wangdue, Gasa, Chukha, Samtse and Phuentsholing Thromde. Mr. Yeshe Nidup at ynidup@moit.gov.bt for Bumthang, Sarpang, Gelephu Thromde, Trongsa, Tsirang and Dagana. Mr. Sangay Rinzin at srinzin@moit.gov.bt for Samdrup Jongkhar Dzongkhag and Thromde, Trashigang, Lhuentse and Pema Gatshel. Mr. Khemlal Chetri at klchetri@moit.gov.bt for Trashiyangtse, Zhemgang and Mongar. The respective local governments will inform the public about the dates and timings of the data collection. All those who do not give their details will be missed out from the housing database and will not be able to avail the services later. Therefore, all are requested to declare the details transparently, take care of the codes, and inform the above officials if the codes are misplaced or not working. Use the scan feature at www.zhichar.bt to check the codes. Kuzuzangpo, warmest welcome to Bhutan This Week, our weekly news magazine program with me, Kipchu. Our top stories of the week. Her Royal Highness Princess Sonam Dechen Wangchuck graces convocation of National Law School of India University. Budget ready for multidisciplinary hospital, says Health Minister. And research proposes new solutions to address growing unemployment concerns. Her Royal Highness Princess Sonam Dechen Wangchuck graced the 31st annual convocation of the National Law School of India University at Bengaluru in India on 26th August. Her Royal Highness was in India on a 4-day visit at the invitation of the Government of India. Her Royal Highness graced the convocation as the chief guest. The National Law School of India University, or NLSIU, is a public law school. The convocation ceremony was attended by the Chief Justice of India, Justices of the Supreme Court of India, and Judges of the High Court of India, Chairperson of the Bar Council of India and its members, ministers and officials of the state government of Karnataka, and other dignitaries from India's legal fraternity. As the chief guest, Her Royal Highness also addressed around 2,000 guests. In the convocation address, Her Royal Highness highlighted the important role legal professionals can play as social engineers in society and urged the graduating students to live by the values of justice, service, and wisdom in their professional lives. His Majesty, my father, the fourth king, believed that as people need good doctors when they are sick, they need justice when they are wronged. To ensure a just, equitable, and sustainable society, he introduced the visionary framework of Gross National Happiness, or GNH. The GNH framework Guided by GNH, Our Majesties the Kings have demonstrated that justice, service, and wisdom are not mere ideals, but pillars that sustain a harmonious nation. Their profound service and commitment to justice is what makes them the true social engineers of Bhutan. Her Royal Highness also congratulated the Indian Space and Research Organization for the historic Chandrayaan-3 soft landing, taking India to the moon. I would like also today to take the opportunity to offer my congratulations to ISRO and to India for the absolutely historic soft landing on the moon, on the lunar South Pole. It was an amazing event to watch, and we celebrated together with you. So thank you so much for listening to me today. Dhanyavad. Wekrsih delek. The National Law School of India University is considered a torchbearer in legal education in India and is one of the partner universities of the Jigme Singye Wangchuck School of Law. Her Royal Highness also held an interactive session with the students. Her Royal Highness and the Chief Justice of India also inaugurated the university's new library yesterday. During the visit, Her Royal Highness met senior officials of Government of India and the judiciary and representatives of leading law firms and companies in India. This is Devika Pradhan for BBS News. Health experts say it is harder for men to express their emotions compared to women. This has led to high suicide rates in men. Data maintained by the Royal Bhutan Police show more males dying by suicide compared to females in the past 4 years. Psychiatrists at the National Referral Hospital say when men attempt suicide, their methods are more extreme compared to women. In 2022 and 2021, out of the 212 cases of suicide recorded by the RBP, 144 were men. Similarly, in 2020 and 2019, there were 209 suicide cases with almost 140 men. According to the World Health Organization, more than twice as many males die due to suicide compared to females. Dr. Dambar Kumar Nirola, a psychiatrist with the National Referral Hospital, says men tend to suffer silently. Women are more forthcoming when it comes to seeking help, whereas men could also be suffering. But the thing is, many men tend to show that they are mentally strong. That's the perception that we have. Everybody think, "Oh, you are a man, you should be strong," and all that thing. So instead of seeking help, they might resort to sort of peer support, in which case sometimes they indulge in alcohol or drug or something like that, just to self-medicate themselves, and they may not seek help in time. According to a BBC News report, women are more likely to be diagnosed with depression and make suicide attempts. However, men are more likely to die by suicide. Renew, an organization which provides counseling services free of cost for all family members affected by domestic violence and gender-based violence, say despite the organization being open to all genders, men rarely come to seek help. Renew says the men who do not come to seek support are mostly those who suffer economic abuse at home. So it's mainly, one is economic abuse and followed by ཨ་ནི་ལགས emotional abuse. Renew སླབ་ད་ལུ they think that no, it's only for women ཨིན་མས་ཟེར་སླབ་འོང་པ། Because the last acronym, it itself stands for women ཟེར་འདུག་པ། And that's the wrong perception ཨིན་མས་ལགས། Renew སླབ་ད་ལུ it's not only for women ལགས, it's also for men as well ལགས. And there is no gender biasness or gender discrimination when it comes to Renew ལགས. This year, six men sought help from Renew along with 147 females, including four minors. Meanwhile, Dr. Nirola suggests not to ignore anyone you know may be suffering mentally. Moreover, he said to empathize with them rather than sympathizing. If you or anyone you know is in need of support, you can contact the PEMA Secretariat in their toll-free hotline number 1010 or 112. You can also get an appointment to see counselors in hospitals across the country. Singye Dema, BBS News. With hospitals across the country short of medical professionals, a growing number of individuals are turning to medical services offered by private diagnostic centers and unauthorized clinics. People say they are visiting the private center for faster and more efficient healthcare solutions. BBS talked to several residents in Thimphu who said there is a need for more authorized private clinics in the country. Considering the long waiting hours and a lack of health workers at the National Referral Hospital, many people choose to visit the authorized private diagnostic centers and other unauthorized clinics. I came from Gelephu for medical checkup to Thimphu Hospital for the endoscopy. Appointment was on 4th of October, so it is too long to me to wait for that. So I opt for private diagnostic service checkup. So it is very easier, faster and reliable. སྒེར་གྱི་སྨན་ཁང་དེ་ཏི་རུ་སྤྲོད་དགོ་རུང་། We do not regret availing ourselves of the medical services from private clinics. The services are worth the money, it's faster. And I think it will be very convenient for everyone if there are more private clinics like this in every district. ཕན་ཐོགས་པས་ཟེར་ཞུ་ནི་མེན། हामीलाई लेट हुने रहेछ नि त। It is challenging for us to wait in line, and sometimes we cannot meet the doctors at the hospitals. It would be better if the government could either authorize more private clinics or improve the services and number of the staff at hospitals. होइन, अब दोर्खा भयो। According to the Health Ministry, patients should not avail themselves of the services from unauthorized private clinics due to health safety concerns. Recently, the ministry issued a notification after rumors circulated about patients visiting unauthorized private clinics in the capital. This is, like, basically to do with in regards to the safety of our public. Like, since these unauthorized clinics are not being validated by any agencies, there are high risks in terms of the qualification of the person itself, and the other is, like, the quality of the equipment, and as well as the services that is being provided by those clinics. The Health Ministry is in the process of drafting the Bhutan Healthcare Services Regulations, which includes guidelines to improve both public and private health services. Officials said that the ministry has plans to authorize more diagnostic centers and private clinics with priority in dental services. According to the ministry, for now, they do not have any rules regarding private clinics and diagnostic centers. Once the regulation is finalized, the ministry plans to strictly monitor the operation of unauthorized private clinic. The ministry has no record on the number of unauthorized private clinics. However, there are nine private diagnostic centers in the country. Namgay Dem, BBS News. The Health Ministry says it has finalized a budget of 5 billion ngultrum to start multidisciplinary hospital services. The services will mainly include kidney and heart transplant surgeries and advanced cancer treatment. The Health Minister says the services will be provided from the National Referral Hospital. The minister added that the fund has been managed from international donors and development partners. Once the multidisciplinary hospital starts providing services, the country will no longer have to refer patients abroad for treatment. Currently, the ministry spends about 1 billion ngultrum annually for the referral and treatment of patients abroad. According to the minister, it is mostly kidney patients that are referred outside, followed by cancer and heart patients. We faced a lot of challenges during the pandemic. Hospitals in foreign countries did not allow our patients to travel to their countries. We had no specialists here who could treat these patients. The minister also added that to build the competency of the country's healthcare workers, the ministry will hire experts from abroad to train local doctors in heart and kidney transplant and cancer treatment. མར་ལས་རཱཇ་བིད་དི་གི་ཌོག་ཊར་འདི་ཚུ་ནཱ་འོང་ཞིནམ་ལས་ང་བཅས་ཀྱི་ཌོག་ཊར་འདི་ཚུ་ནཱ་ཊེ་རེན་འབད་དེ་ལོ། We will have doctors from Raj Bedi Hospital come and train our doctors here. Through collaborations with their doctors, we will ensure that our doctors receive hands-on training and continuous guidance to build self-sufficient health specialists. ཨ་ནི་སྦེ་བྱིན་ཞིནམ་ལས་ཏེ་ཁོང་གིས་མར་ལས་ཡང་ཀོན་ཊི་ནུ་ཨས་སྦེ་གའིཌ་འབད་དེ་གིས་སྦེ་ཏེ་ང་བཅས་ཀྱི་ནཱ་གི་པོརོ་གརམ་འདི་ཨ་ནི་སྦེ་བིལཌ་འབད་ནི་ཨིན་ཟེར་ཞུ་ནི་སྦེ་ཨིན་ལགས། According to the Prime Minister's office, the initiative is not part of the five-year plans. It is also not certain as to when the hospital will be ready to provide services. Namgay Dem, BBS News. The National Referral Hospital performed cochlear implant surgeries for the first time in February this year. Three patients underwent the surgery and they said their lives have improved after the surgery. A cochlear implant is a small, complex electronic device that helps improve hearing for people with severe hearing loss. However, the patients said they are facing difficulties, especially when they are in a crowd, as the implant has a microphone which picks up all sounds. A mother of six, Kinzang Lhamo from Tebisa in Punakha is one of the patients. She said she became deaf in 2021 and since then she had difficulty communicating. She runs a yogurt manufacturing business at Thilekang in Punakha. མ་གོ་བར་སྡོད་པའི་དུས་ཚོད་ནང་ལུ་ང་གིས་ཏེ་ད་རྒྱབ་སྒོ་འགྱོ་ཞིནམ་ལས་ང་གིས་མི་གིས་ག་ཅི་སླབ་དོ་ག། I am unable to hear and sense what is coming from behind and what people are talking about. I find myself rather dull. Even when I talk, I cannot speak clearly. I cannot do my business properly. But after surgery, today I can interact properly with anyone. མི་ག་བཟུམ་ཅིག་དང་མཉམ་དུ་འབྲེལ་བ་འཐབ་སྟེ་འབད་རུང་ད་ང་གིས་གནམ་མེད་ས་མེད་ལེགས་ཤོམ་སྦེ་འབྲེལ་བ་འཐབ་ཚུགས་པས་ལགས་ད། རྡོ་རྗེ། རྡོ་རྗེ། བསམ་འཕེལ། སངས་རྒྱས། བསམ་འཕེལ། བསམ་འཕེལ། She said after the surgery, she attends rehabilitation training, which is provided by the audiologist at the National Referral Hospital twice a month, and this has helped her to interact with people. Cochlear implant འདི་འབད་དེ་སུའིཆ་ཨོན་འབད། After the cochlear implant and the day the doctor switched on the machine, I was able to hear the sound of water and people's voices. When I go outside, I can hear the vehicles' noises and birds chirping. Then from the next day onward, I was able to hear more words but unable to understand. ཚིག་འདི་ཚུ་ཨ་ཙི་ཨ་ཙི་གོ་མས་པ་ལགས། Similarly, 21-year-old Yeshe Tshering from Trongsa, who underwent the surgery, said his life has improved. ཧེ་མ་ག་ཅི་འགྱོ་ས་བ་ཅིན་ གནམ་གྲུ་མ་དགོ་འགྱོ་སྦེ་དེ་ལས་ག་ཏེ་འགྱོ་རུང་དེ་ལས་ག་ཅི་འགྱོ་རུང་བུམོ་བུམོ་ཆ་ཆ་རོགས་དགོ། In the past, I need someone to accompany me wherever I go. It was difficult for me to understand when someone talked from behind. After the surgery, I can go anywhere on my own. I can even communicate on phone now. བུམོ་བུམོ་ཆ་ལུ་འགྱོ་ཅི་བཏང་རུང་ག་ཅི་འབད་རུང་སྟབས་བདེ་ཏོག་ཏོ་སྦེ་དགོ་མས་ཟེར་ཞུ་ནི་སྦེ་ཨིན་ལགས། According to doctors, the rehabilitation training, which includes speech therapy, is to make the patients get used to sounds. Normally, after cochlear implant, on the 21st day, there is something called switch on, where we actually switch on the implant. So until that day, even after a successful implant, patients won't be able to hear anything. So once you switch on the implant on the 21st day, then they begin to hear the sound. But the sound that you hear through the cochlear implant is different from how we hear normally through our normal biological ears. So for that, we need to train the patient. So we need to make the patient getting used to the sound that is being heard through the cochlear implant. ད་ཨ་ནི་ཨིམ་པི་ལེནཊ་གི་ནང་ལས་གོ་མི་གི་ཚིག་འདི་ང་བཅས་ཀྱི་ནེ་ཅུ་རལ་དང་རང་བཞིན་གྱི་སྐད་དང་དབྱེ་བ་མེདཔ་སྦེ་བཟོ་ནི་གི་དོན་ལུ་ཨ་ནི་ནདཔ་འདི་གིས། Auditory training is practiced to make the patients hear natural sounds that are received from the sound processor. It will be good to give a minimum of two sessions a week. But due to lack of human resources, we are providing training once a week. Likewise, we are giving mapping service once in 2 weeks. སྤྲོད་མི་མི་གནམ་མེད་ས་མེད་མེདཔ་འབད་ནི་དེ་གིས་ཧབ་ཏ་རེ་ལུ་ཏེ་ཚར་རེ་བདུན་ཕྲག་རེ་ལུ་ཚར་རེ་སྦེ་ང་བཅས་ཕུལ་དོ་ཟེར་ཞུ་ནི་ལགས། Although the implant service is a life-changing hearing support, the sustainability of the service is a concern for National Referral Hospital, as the implant is expensive. The cost of one implant is estimated to be around 800,000 ngultrum. The main challenge at the moment that we face is now how can we sustain this program? Because cochlear implant project is a very important and has a huge impact for the beneficiaries. However, at the moment, you know, it is still a costly intervention. If you consider the cost of the implant, each implant is costing around, almost around 8 lakhs ngultrum. During the second phase, which will happen in November, a few children will receive the implant. According to the National Referral Hospital, they hope to provide a similar kind of service to elderly people if there is a sufficient budget. The hospital had allocated 20 million ngultrum for the 12th five-year plan for the service. For Karmo Wangdi, Namgay Dem, BBS News. A committee has been formed to investigate Attorney General Lungten Tupjur following a possible collusion between two suspended High Court justices, the Attorney General and a Kuensel editor. Earlier this month, the judiciary suspended the two justices of the High Court for causing a deliberate miscarriage of justice in a case of drug smuggling and possession involving two defendants. Soon after the judiciary issued a news release suspending two of its justices, the Prime Minister wrote to the Attorney General asking for an explanation about the case. The Attorney General then submitted an explanation to the Prime Minister, following which he submitted a letter of voluntary resignation. However, the resignation was not considered, and the Prime Minister's office, as per the Office of the Attorney General Act of Bhutan 2015, formed a committee for a proper hearing. The outcome of the committee's decision will determine the next course of action for the Attorney General. According to the Prime Minister's office, the committee can decide as soon as possible. As per Section 93 of the OAG Act, the Attorney General will be removed or will be required to resign if he or she is found violating the code of conduct and willfully violates any provision of law that substantially and adversely affects the interest of the office. The Act also states that the Attorney General should ensure that no conflict of interest arises between his official duties and private interests, financial or otherwise. According to the Prime Minister's office, the committee is independent and their names will not be revealed to prevent influence from the public. The PMO said additional information will not be shared until the committee makes their decision. Unless the present Attorney General is proven guilty, a new Attorney General will not be appointed. Samten Dolkar, BBS News. Much to the relief of the commuters and people in the east, the Kuri Ghone Bridge in Mongar, which collapsed twice, will be reconstructed in 2 months. The Infrastructure and Transport Minister confirmed this, saying a modular bridge will be constructed this time. A modular bridge consists of prefabricated parts that can be installed quickly in the field. The bridge initially collapsed on 23rd May along with a dumper truck. It collapsed again in June after 2 weeks of its reconstruction. ཟམ་དེ་ཨིན་རྒྱུ་འདི་ཧེ་མ་གི་བཟུམ་སྦེ་ར་ཨིན། Although the bridge might look similar to the older one, the materials and quality are going to be different. For the weight of the materials, it is not less than 50 metric tons, and we have already selected the materials. We have the budget and have already placed the order. According to experts, we can complete the construction in 2 months. ཟླཝ་གཉིས་ནང་ལུ་འདི་རྐྱབ་ཚར་འོང་ཟེར། Now, if you have parcels coming in from abroad at the Bhutan Post Office in Thimphu, expect longer periods before getting your hands on the parcel. Delays in the dispatch of international parcels from the post office have led to growing frustration among the people. They say the use of the new electronic customs management system, or ECMS, has made the parcel dispatch process complicated and lengthy. The ECMS was introduced by the Department of Revenue and Customs to reduce cost and ensure a smoother and more efficient trade environment. The new system is currently being implemented across all eight regional revenue and customs offices to streamline trade at the borders. However, the people who use the services of the post office to receive parcels from abroad are not happy with the long waiting periods to receive their parcels. One of the main complaints is the time it takes to collect parcels sent from abroad at the post office. People BBS talked to said that the ECMS has caused unnecessary delays and confusion when they go to the post office. The ECMS also requires taxpayer numbers or TPN numbers to process deliveries. However, for people who do not have taxpayer numbers, they say they are unable to collect parcels at the post office. The Department of Revenue and Customs said that they acknowledge the concerns. The department added that the ECMS is still in its initial stages of implementation and people would require time to get used to the new system. For those without taxpayer number, the department says that they can collect their parcels using their citizenship identity number. However, they need to have proof that they are not registered taxpayers. Meanwhile, officials from the Bhutan Post Office said, though the system was introduced with good intentions, the process of dispatching international parcels have been delayed. Earlier, the post office dispatched around 16 international parcels daily. With the introduction of the ECMS, only three to four international parcels are dispatched in a day. The Customs Department say that the current issue is temporary and that people will get used to the new system. Meanwhile, for those who rely on prompt and hassle-free deliveries, concerns still remain. With camera person Chimi Rinzin, Karma Samten Wangda, BBS News. The persistent unemployment issue, particularly youth unemployment, has been a growing concern in the country. However, a recent research by one of the employment officers in the country sheds light on a potential solution. The research emphasizes the importance of encouraging school-to-work transition programs to bridge the skills gap in the job market. Phurba Sonam Waiba, an employment officer with the Ministry of Industry, Commerce and Employment, based his findings and learnings from the 10th, 11th and 12th five-year plans. Currently under review, the research recommends implementing the three Ps framework, prepare, promote and place, as a comprehensive approach to address unemployment. The 3P model can systematically address youth unemployment issues. And this logical 3P model is, like already mentioned, prepare, promote and place. Well, if we see today, we are more concentrated and the works and initiatives are more visible in terms of the last P portion, which is place, placement of job seekers here and there. So therefore, the very activities that we include in preparation, promotion of job seekers is also very equally important. He also suggested introducing school-to-work transition programs, including apprenticeships, industry-based learning programs, and internships. He added that these programs would play a vital role in addressing unemployment. According to the National Statistics Bureau, the current unemployment rate in the country stands at 5.9%, with the youth unemployment rate at 28.6%. Tashi Yangden, BBS News. And that's it for this week. Do join us as we bring you more news and updates next week. Take care and goodbye. The Bhutan Telecom Limited announces vacancies for the post of 14 technicians and one security guard. Interested candidates may submit your applications along with the relevant documents to the HR and Admin Section, Corporate Support Service Division, Bhutan Telecom in Thimphu within 15th of September 2023 before 4 p.m. For details, please log on to www.bt.bt or call 02343434 or extension number 4033 during office hours. The Bhutan Livestock Development Corporation Limited informs its patrons that in order to participate in developing the private sectors in the country, they have now privatized the sales and distributions of their products by switching to dealership. From 1st of September 2023, the sales of BLDCL products will be operated through the following identified dealers. The large dealers include the Farm Fresh Livestock Hub in Hong Kong Market and Sipjam in NPPF Colony in Thimphu. Similarly, small dealers are Local Dairy Product located opposite to BIL office, Phende Shop in Chubachu, Changkhorlo Outlet in Changkhorlo, Dawa Dema General Shop in Babesa, and Kelden Convenience Store located in Changangkha in Thimphu. In Chukha, their small dealer is Kunsang Mart located opposite to Lhaki Hotel in Phuentsholing, and for Paro, Good Enterprise in Paro Town. In Bumthang, Samdrup Jongkhar and Mongar, their products will be operated by the Tshering General Shop in Batpalathang, PD Tsongkhang in Samrang, Jordan Seki Tsongkhang at Mongar Vegetable Market, respectively. For details, please log on to www.bhutanlivestock.bt or visit their Facebook page. The Drukair Royal Bhutan Airlines is pleased to announce the extension of their call center's operational hours from 7 a.m. to 9 p.m. For any assistance, dial 1300 toll-free number from within Bhutan or call +975 8276430 for international callers. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service would like to announce that the deadline for the submission of application for the post of radio producer or anchor, English and Lhatsam, is extended till 8th of September 2023. For details, please contact HR section at 322600. The Drukair Royal Bhutan Airlines is pleased to announce a limited time special discount of 50% for a group of four on Paro Gaya Paro round trip travel, valid until 30th of September 2023. Conditions apply. For more information and bookings, please visit Drukair's nearest sales office or dial 1300 toll-free number. The Department of Human Settlement notifies the general public that the Ministry of Infrastructure and Transport, along with the GovTech and other relevant agencies, is developing an integrated system for buildings, infrastructure, land, taxation, and other services provision as per the instruction of the government. The ministry will cover 64 urban centers to collect household data and register all buildings and units. The data collection process has already been initiated in Thimphu, Phuentsholing, and Paro. As part of the process, two types of QR codes are being used for every building, containing unit, and building address. The codes are being used for the following purposes. One, to register all units and buildings in the country for effective services delivery, affordable housing, and disaster management. Two, to ensure data currency so that the public or agencies can scan the code and fill in their details as and when required. Household details will be updated in the housing database automatically when a new tenant moves in and scans the code. Three, minimize physical enumeration. Four, to display location, building, and unit numbers only. Household details cannot be accessed by scanning. And number five, facilitate development of the integrated system. Therefore, all agencies and public are requested to cooperate with the enumeration teams from the ministry, respective local governments, and Office of Desuung. The teams will not be able to enumerate the buildings or units that are locked or inaccessible. However, where possible, QR codes will be pasted. Therefore, all those units or building where the codes are missing or where household details could not be collected are requested to contact the focal persons listed below. Miss Bhawana Chetri at bchetri@moit.gov.bt for Thimphu Dzongkhag and Thimphu Thromde. Mister Kinley Wangyal at kwangyal@moit.gov.bt for Paro, Haa and Punakha. Mister Nyima Yuzir Tenzin at nytenzin@moit.gov.bt for Wangdue, Gasa, Chukha, Samtse and Phuentsholing Thromde. Mister Yeshe Nidup at ynidup@moit.gov.bt for Bumthang, Sarpang, Gelephu Thromde, Trongsa, Tsirang and Dagana. Mister Sangay Rinzin at srinzin@moit.gov.bt for Samdrup Jongkhar Dzongkhag and Thromde, Trashigang, Lhuentse and Pema Gatshel. Mister Khemlal Chetri at klchetri@moit.gov.bt for Trashiyangtse, Zhemgang and Mongar. The respective local governments will inform the public about the dates and timings of the data collection. All those who do not give their details will be missed out from the housing database and will not be able to avail the services later. Therefore, all are requested to declare the details transparently, take care of the codes, and inform the above officials if the codes are misplaced or not working. Use the scan feature at www.zhichar.bt to check the codes.